སྦེ་རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ཧེ་མ་གི་བདུན་ཕྲག་ནང་རྒྱལ་ས་ལུ་དྲུང་འཚོ་ཚུ་གིས་དོན་ཧིང་གུ་ལུ་དོན་ཐོན་ཡོད་མི་ནདཔ་གཉིས་གཤག་བཅོས་འབད་མ་དགོ་པར་སྨན་བཅོས་ཅིག་འབད་དེ་བསུབ་ཚུགས་ནུག། ཏེ་ཨེ་ཊི་རི་ཡལ་སེབ་ཊལ་ཌི་ཕེཀཊ་ཟེར་དོན་ཧིང་གི་སྐྱོན་འདི་ཡང་སྐྱེ་བའི་སྒང་ལས་ར་ཐོན་དོ་ཡོདཔ་ད་དེ་སྨན་བཅོས་མ་འབད་བ་ཅིན་དོན་ཧིང་ལཱ་འབད་མ་བཏུབ་ཐལ་ནི་དང་གཟེར་ཁམས་ཀྱི་ནད་ཚུ་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ནདཔ་གཉིས་སྨན་བཅོས་འབད་མི་གི་གྲས་ལས་གཅིག་སྐྱེས་ལོ་70ལང་མི་བཀྲ་ཤིས་ཨིནམ་ད་མོ་ར་ལོ་8ཀྱི་རིང་བུང་བཏང་མ་ཚུགསཔ་ཐལ་བའི་ཁར་ལམ་ཐག་རིངམོ་སྦེ་འགྱོ་མ་ཚུགསཔ་ཐལ་ཡོདཔ་ཨིན་མས། ཏེ་མོ་ར་དགེ་ལེགས་ཕུག་སྨན་ཁང་ནང་ལས་ཐིམ་ཕུག་ལུ་བཏང་ནུག། དཀའ་ངལ་དེ་ཨ་ནི་དོན་ཧིང་དེ་ཨ་ནི་སྦེ་བུང་ཆེ་ཨ་ནི་སྦེ་ཐོན་ཞིནམ་ལས་བུང་ཆེ་ཨ་ནི་སྦེ་གཟུགས་སྦོ་ད་བཟུམ་སྦེ་ཨ་ནི་སྦེ་སྡོད་ལགས། འཕྲལ་འཕྲལ་ཁར་ཨ་ནི་སྦེ་སྡོད། ཏེ་འཕྲལ་འཕྲལ་ཁར་སངས་ཨ་ནི་སྦེ་ཨོ་པ་རེ་ཤཱན་འབད་ཞིནམ་ལས་ཏེ་བུང་ཆེ་ནི་དང་ཨ་ནི་བཟུམ་མའི་ད་ཏེ་ཧིང་སངས་ས་ར་འགྱོ་དོ། སྨན་བཅོས་འདི་ཡང་དང་པ་ར་དུང་ཕྱུར་གཅིག་ཁྲག་རྩ་བརྒྱུད་དེ་དོན་ཧིང་གུ་བཀལ་ཞིནམ་ལས་དྲུང་འཚོ་ཚུ་གིས་འཕྲུལ་ཆས་ལག་ལེན་འཐབ་སྟེ་དོན་ཡོད་མི་འདི་བསུབཔ་ཨིན་མས། དེ་ལས་དུང་ཕྱུར་འདི་ལོག་སྟེམ་ཨིན་མས། སྨན་བཅོས་འདི་ཕྱི་རྒྱལ་ལུ་འབད་དགོ་པ་ཅིན་དངུལ་ཀྲམ་འབུམ་གཉིས་ལས་འབུམ་ཕྱེད་དང་གསུམ་གྱི་བར་ན་སླབ་ཨིན་མས། སྨན་བཅོས་འབད་མི་འདི་དོན་ཧིང་གི་མཁས་མཆོག་དྲུང་འཚོ་མ་ཧེཤ་གུ་རུང་ཨིནམ་ད་ཁོ་གིས་སྨན་བཅོས་ཀྱི་བྱ་རིམ་འདི་ཅེན་ནའི་ལས་ཨིན་མི་དྲུང་འཚོ་ཀོ་ཐན་དམ་སི་ཝ་ཀུ་མར་དང་གཅིག་ཁར་སྦེ་འགོ་འདྲེན་འཐབ་ནུག། དྲུང་འཚོ་མ་ཧེཤ་གིས་སླབ་མིའི་ནང་སྨན་བཅོས་འདི་ཡང་དྲུང་འཚོ་ཀོ་ཐན་དམ་གྱིས་ལམ་སྟོན་བྱིན་མི་དང་ཅ་ཆས་ཚུ་ལྷོད་ཡོདཔ་ལས་འབད་ཚུགས་ཡི་ཟེར་ཨིན་མས། ང་བཅས་ཌི་ཝའིསི་ཀོ་ལོ་ཞར་ཟེར་སླབ་མི་ལགས། ཌི་ཝའིསི་ཀོ་ལོ་ཞར་གྱི་དོན་ལས་མར་བཏང་འབད་དོ་ལགས། ཨ་ནི་ཨེ་ཨེསི་ཌི་ཡོད་མི་ཆ་ཁྱབ་ཌི་ཝའིསི་ལག་ལེན་འཐབ་སྟེ་དོན་འདི་བསུབ་ཚུགས་ག་མི་ཚུགས་ག་ཨ་ནི་བརྟག་དཔྱད་འབད་ནིའི་དོན་ལས་ང་བཅས་སི་ཀི་རི་ནིང་པོ་རོ་གརམ་ཅིག་བཟོ་ཡི་ལགས། ད་ཟླཝ་དང་པ་གི་ཚེས་10ལུ་ང་བཅས་འབད་ཡི་ལགས། ཨིན་རུང་སྨན་བཅོས་འདི་གིས་ཕན་ཐོགས་མ་ཚུགས་མི་ནདཔ་ཚུ་ཨིན་པ་ཅིན་དོན་ཧིང་ར་གཤག་བཅོས་འབད་དགོཔ་ཨིན་མས། ཏེ་དྲུང་འཚོ་གིས་སླབ་མིའི་ནང་དྲོད་རྒྱས་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་གི་ཞབས་ཏོག་འདི་ཡང་བྱིན་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། དེ་དང་གཅིག་ཁར་སྤྱི་ཟླ་ལྔ་པའི་ནང་ཡང་བཀྲ་ཤིས་བཟུམ་མའི་ནདཔ་མང་སུ་ཅིག་ལུ་སྨན་བཅོས་འདི་འབད་ནི་ལཱ་བཀོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་དང་ཐའི་ལེནཌ་གྱི་བར་ན་ད་ལྟོ་ཚུན་ཚོད་ཞལ་འཛོམས་ཁག་བཞི་ཚོགས་པའི་ཤུལ་ལུ་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་གུ་མཚན་རྟགས་བཀོད་ནུག། དེ་འབདཝ་ལས་རྒྱལ་ཁབ་གཉིས་ཀྱི་བར་ན་ཕྱི་ཚོང་དང་ནང་འདྲེན་འདི་ཧེ་མ་དང་ཕྱདཔ་ད་སྟབས་བདེ་ཏོག་ཏོ་སྦེ་འཐབ་ཚུགས་ནི་ཨིན་མས། ཏེ་ཐའི་ལེནཌ་འདི་འབྲུག་རྒྱལ་ཁབ་ཀྱི་ཚོང་འབྲེལ་མང་སུ་སྦེ་འཐབ་མི་རྒྱལ་ཁབ་བཞི་པ་ཨིན་མས། བིམ་སི་ཊེཀ་གི་ཞལ་འཛོམས་མ་ཚོགས་པའི་ཧེ་མ་ད་རེས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་དང་ཐའི་ལེནཌ་གྱི་ཚོང་འབྲེལ་བློན་པོ་པི་ཅའི་ན་རིབ་ཐ་ཕཱན་གྱིས་རྒྱལ་ཁབ་གཉིས་ཀྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་གུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་པེ་ཏོང་ཏཱན་ཤི་ན་ཝ་ཏྲ་ཡང་གྲལ་བཞུགས་གནང་ཡོདཔ་ཨིན་མས། ད་རེས་འབྲུག་གིས་ཐའི་ལེནཌ་ལུ་དབྱར་རྩྭ་དགུན་འབུབ་དང་སོ་ནམ་གྱི་ཐོན་སྐྱེད་ཚོད་བསྲེ་དང་ཤིང་འབྲས་དེ་ལས་བཞེས་སྒོའི་རྫས་སྦྱོར་ཚུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཏེ་ཚོང་ཁྲལ་བཀག་ཆ་མེད་པའི་སྐབས་འབྲུག་པའི་ཐོན་སྐྱེད་ཚུ་ཐའི་ལེནཌ་ལུ་ཕྱིར་ཚོང་འཐབ་ད་ཁྲལ་བརྒྱ་ཆ་5་ལས་60་གི་བར་ན་བཀལཝ་ཨིན་མས། དེ་བཟུམ་སྦེ་ཐའི་ལེནཌ་ལས་འབྲུག་ལུ་འཕྲུལ་རིག་གི་ཅ་ལ་དང་གསོ་བའི་ཅ་ཆས་ཚུ་ནང་འདྲེན་འབདཝ་ཨིན་མས། ཨིན་རུང་ཅ་ཆས་དང་ཞབས་ཏོག་གི་ཁྲལ་འདི་རྒྱལ་ཁབ་གཉིས་ཆ་ར་གིས་བཀལ་ནི་ཨིན་མས། གན་ཡིག་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་སྟབས་བདེ་ཏོག་ཏོ་འགྱོ་སྟེ་དཔལ་འབྱོར་གྱི་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིནམ་ད་གཞུང་གིས་གན་ཡིག་འདི་བསྟར་སྤྱོད་འབད་ནི་གི་དོན་ལུ་ཚོགས་ཁང་ནང་གསལ་ཞུ་ཕུལ་ནི་ཨིན་མས། ཏེ་ན་ཧིང་གི་ལོ་ནང་ར་རྒྱལ་ཁབ་གཉིས་ཀྱི་བར་ན་ཡུ་ཨེསི་ཌོ་ལར་ས་ཡ་31་དེ་ཅིག་གནས་པའི་ཚོང་འབྲེལ་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བེང་ཀོག་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་རང་སོ་གི་འོང་འབབ་ཀྱི་ཁྲལ་འདི་དངུལ་ཀྲམ་ཐེར་འབུམ་གཅིག་མ་ལངམ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པ་ཚུན་ཚོད་མི་སྟོང་ཕྲག་70་ལྷགཔ་ཅིག་གིས་རང་སོའི་འོང་འབབ་ཁྲལ་བཏབ་ཡོདཔ་ཨིན་མས། སྤྱི་ལོ་2024་ལོའི་རང་སོའི་འོང་འབབ་ཀྱི་ཁྲལ་འདི་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་བསྡུ་ཡོདཔ་ཨིན་མས། ཏེ་སྤྱི་ལོ་2023་ལུ་འབད་བ་ཅིན་ཁྲལ་དངུལ་ཀྲམ་ཐེར་འབུམ་གཉིས་དང་སྤྱི་ལོ་2022་ལུ་ཐེར་འབུམ་གཉིས་མ་ལངམ་ཅིག་བསྡུ་ནུག། ད་རུང་མི་སྟོང་ཕྲག་གསུམ་ལྷགཔ་ཅིག་གིས་འོང་འབབ་ཀྱི་ཁྲལ་མ་བཏབ་པར་ཡོདཔ་ལས་མ་དངུལ་ཡོངས་བསྡོམས་འདི་ཡར་སེང་འགྱོ་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་དང་འཁྲིལཝ་ད་ཞག་དུས་ཀྱི་ནང་འཁོད་ཁྲལ་མ་བཏབ་མི་ཚུ་ལུ་ཉིནམ་རེ་ལུ་200་མ་དངུལ་100་རེ་ཕོག་འོང་ཟེར་བཤད་ཅི། དེ་མ་ཚད་རང་སོའི་འོང་འབབ་ཀྱི་ཁྲལ་བཏབ་དགོཔ་ཡོད་མི་ལས་བརྒྱ་ཆ་24་ཡར་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཚུ་གིས་ཐའི་ལེནཌ་གི་རྒྱལ་ས་བེང་ཀོག་ལུ་མེ་རི་ཊའིམ་ཊེན་སི་པོརཊ་ཟེར་མཚོ་གྲུ་དང་འབྲེལ་བའི་གི་གན་རྒྱ་ཅིག་གུ་མཚན་རྟགས་བཀོད་ནུག། ཏེ་གན་རྒྱ་འདི་གིས་བེང་གཱལ་མཚོ་ཁུག་གི་ལུང་ཕྱོགས་ནང་ལུ་ཚོང་དང་རྒྱུན་འགྲུལ་ཚུ་སྟབས་བདེ་ཏོག་ཏོ་བཟོ་སྟེ་ཡར་དྲག་བཏང་ནི་རྩིས་རྐྱབ་ཨིན་མས། གན་རྒྱ་གུ་མཚན་རྟགས་བཀོད་ཚར་ཞིནམ་ལས་ཕྱི་འབྲེལ་དང་ཕྱི་ཚོང་བློན་པོ་ཊི་ཨེན་དུང་ངེལ་གྱིས་བིམ་སི་ཊེཀ་གི་བློན་པོ་ལྷན་ཚོགས་ཀྱི་ཞལ་འཛོམས་ཐེངས་20་པའི་ནང་གྲལ་ཁར་གཏོགས་གནང་ནུག། བསམ་རྩེ་སྨན་ཁང་གཡུས་ཚན་ནང་ལུ་རྩི་ས་གི་མི་ལམ་གསརཔ་འདི་གིས་ས་གནས་ཀྱི་མི་སེར་ཚུ་གིས་མ་དོ་བར་དམིགས་བསལ་གྱིས་གནམ་བྱཱར་ན་གཞོན་ཨ་ལུ་ཚུ་ལུ་ཕན་ཐོགས་ཚུགས་པའི་རེ་བ་འདུག། ཨིན་རུང་ལས་འགུལ་འདི་མཇུག་བསྡུ་རནམ་ཅིག་ཁར་ལྷོདཔ་ད་ལུ་ལམ་ཆ་ཤས་ཅིག་སྒེར་གྱི་ས་ཆ་ནང་ཚུད་དེ་ཡོདཔ་ལས་དེ་དགོཔ་ཐོན་ཡོདཔ་ཨིན་མས། ཀི་ལོ་མི་ཊར་ཕྱེད་དང་གཉིས་མ་ལངམ་ཅིག་ཡོད་མི་མི་ལམ་འདི་ནོར་བུ་སྒང་རྒེད་འོག་བདག་སྐྱོང་གིས་དང་ཞག་སྤྱི་ཟླ་12་པའི་ནང་ལས་རྐྱབ་ནི་འགོ་བཙུགས་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་13་གནས་ནུག། ཏེ་མི་ལམ་གསརཔ་འདི་མཇུག་བསྡུ་བའི་སྒང་ལས་སྨན་སྒང་གཡུས་ཚན་གྱི་ཁྱིམ་གུང་པ་75་གིས་མ་དོ་བར་བྲམ་ཟེ་སྒང་དང་ནོར་བུ་སྒང་གཡུས་ཚན་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། मा चाहिँ अलिकति हामीलाई राम्रो सुविधा हुन्छ। མི་ལམ་འདི་གནམ་བྱཱར་ལུ་ཕན་སྦོམ་སྦེ་ཐོགས་ཚུགས། དེ་ཡང་སློབ་ཕྲུག་ཨ་ལུ་ཚུ་འདམ་ནང་ལས་དཀའཝ་སྤྱད་དེ་འགྱོ་དགོཔ་ཐོནམ་མས། नानीहरूलाई पनि सुविधा हुँदैछ सर। ཧེ་མ་འབད་བ་ཅིན་ང་བཅས་ཀྱི་ཨ་ལུ་ཚུ་གནམ་བྱཱར་འདམ་ནང་ལས་ཕར་འགྱོ་དགོཔ་ཐོནམ་མས། ད་ལས་ཕར་ལས་འགུལ་འདི་གིས་སྦེ་མི་ལམ་ལེགས་ཤོམ་བཟོ་ཡོདཔ་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། बर्खाको पानी। སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལྷོདཔ་ད་ལྷམ་དང་ཨམ་སྲུ་ཚུ་འདམ་གྱིས་གང་སྟེ་ལྷོདཔ་མས། ད་ལས་ཕར་དེ་བཟུམ་གྱི་དཀའ་ངལ་མེད་པར་སེམས་དགའ་ཡི། सरकारले बनाइदिएकोमा बहुत धेरै धेरै धन्यवाद। ཨིན་རུང་ལམ་མི་ཊར་340་དེ་ཅིག་སའི་ཇོ་བདག་གི་གནང་བ་མེད་པར་སྒེར་གྱི་ས་ཆ་ནང་ལས་བཏོན་ཡོདཔ་ལས་ད་རེས་སྒེར་གྱི་ས་ཆ་ནང་ཚུད་མི་ཚུ་དེད་བཏང་དགོཔ་ཐོན་ནུག། ཨིན་རུང་ལམ་མི་ཊར་340་དེ་ཅིག་སའི་ཇོ་བདག་གི་གནང་བ་མེད་པར་སྒེར་གྱི་ས་ཆ་ནང་ལས་བཏོན་ཡོདཔ་ལས་ད་རེས་སྒེར་གྱི་ས་ཆ་ནང་ཚུད་མི་ཚུ་དེད་བཏང་དགོཔ་ཐོན་ནུག། ཏེ་ཟླཝ་དག་པ་ཅིག་གི་ཧེ་མ་སའི་ཇོ་བདག་འདི་གཡུས་ཁ་ལུ་འགྱོ་བའི་སྐབས་མི་ལམ་འདི་ཁོ་གི་ས་ནང་ཚུད་དེ་ཡོདཔ་ལས་རྒེད་འོག་ལུ་སྙན་ཞུ་འབད་ཡོདཔ་ཨིན་མས། དེ་ཡང་ཁོ་གི་ས་ཆ་ནང་མི་ལམ་བཏོན་ཡོད་མི་འདི་མེདཔ་སྦེ་བཟོ་སྟེ་ས་ཆ་ཨ་རྟག་ཧ་ལུགས་བཟོ་ནི་དང་ཟད་འགྲོ་གནས་མི་ཚུ་རྒེད་འོག་གིས་འབག་དགོཔ་སྦེ་ཨིན་མས། ཏེ་ད་རེས་རྒེད་འོག་གིས་ལམ་གསརཔ་ཅིག་བཏོན་ནི་གི་དོན་ལུ་ས་འཇལ་གྱི་ལཱ་ཚུ་འབད་དེ་ཡོདཔ་ད་ལས་འགུལ་འདི་ཤུལ་མའི་གི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་བའི་ད་གནམ་བཟང་ངན་དང་ཉིནམ་གཉིས་ཀྱི་གཟའ་སྐར་ཚུ་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་དང་ས་མུ་པུ་དི་སྦེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་དང་དུས་གཉེར་སྤོ་ནི་དེ་ལས་བ་དན་ཡོདཔ་ལས་དར་འཕྱར་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་འབྲུ་ནོར་ཕྱི་ཚོང་འཐབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་གཉིས་པའི་ཚེས་8གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཉི་ནག་དང་དབྱིབས་ལ་དོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོད་ནི་དེ་གིས་ཀླུ་མཆོད་ནི་དང་ཀླུ་བསང་བཏང་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་སྦྱིན་སྲེག་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་བང་མཛོད་བཙུགས་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དུར་ས་བཅག་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་གསོན་གཤིན་གྱི་མོ་རྩིས་བཏབ་ནི་དང་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གླིང་མི་ཐང་ལུ་ལྕགས་ཀྱི་དྲ་མིག་དང་རང་ཤི་ཁ་ལུ་ལྕགས་ཀྱི་རཝ་བགོ་ནི་དེ་ལས་དགེ་ལེགས་ཕུག་ལུ་DEG པི་ལེཊ་ཕོམ་དང་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་11དང་16ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171233704དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་sonam.sangpo908@bt.bt དང་དེ་བཟུམ་སྦེ་ར་171133005དང་ཐད་ཀར་ཨང་6013ཡང་ན་tashi.wangdi@bt.bt གི་ནང་ལུ་འབྲེལ་བ་འཐབ་ནི་དང་དེ་མེན་www.tender.bt ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། བུམ་ཐང་མཁར་ཆུ་གྲྭ་ཚང་དང་དབང་ལུང་སྦྱིན་བདག་གིས་རང་ཟླ་3པའི་ཚེས་1སྤྱི་ཟླ་4པའི་སྤྱི་ཚེས་28ལས་ཟླ་ངོ་གཅིག་གི་རིང་ཐིམ་ཕུག་སྟོན་པ་རྡོར་གདན་མའི་སྐུ་མདུན་ལུ་ནམ་མཁའི་སྙིང་པོ་རིན་པོ་ཆེ་གི་སྙིང་ཐིག་ཡ་བཞི་དང་འདུས་པ་མདོ་དབང་དཀྱིལ་འཁོར་རྒྱ་མཚོའི་འཇུག་ངོགས་ཀྱི་དབང་ལུང་གནང་ནི་ཨིན་མི་དུས་ཚོད་འདི་ཕར་འཕུལ་རྐྱབ་ཡོདཔ་ལས་དབང་ལུང་གནང་ནིའི་དུས་ཚོད་འདི་རང་ཟླ་3པའི་ཚེས་8ལས་རང་ཟླ་4པའི་ཚེས་10། སྤྱི་ཟླ་5པའི་སྤྱི་ཚེས་5ལས་སྤྱི་ཟླ་6པའི་སྤྱི་ཚེས་5ཚུན་གནང་ནི་ཨིནམ་ལས་འབྲེལ་ཡོད་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། RMA གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་ རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀྲ་ཤིས་སྒང་མེ་རག་ལས་ཏེ་གསལ་སྒྲོན་གྱིས་སྦེ་ལགས་ཏེ་ད་འབྲུག་ནང་འཁོད་དང་ཕྱི་རྒྱལ་ལས་ཕར་ཏེ་ལས་རིམ་གཟིགས་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན། ད་ད་ལྟོ་གི་ལས་རིམ་འདི་དམིགས་བསལ་གྱིས་སྦེ་ར་ཏེ་ནཱ་བཀྲ་ཤིས་སྒང་མེ་རག་ལས་ཕུལ་དགོ་མི་གི་ཏེ་དམིགས་ཡུལ་གཙོ་བོ་ར་ལགས་ཏེ་མ་གཞི་ནཱ་བུ་གིས་ཏེ་དང་ཞིནམ་ལས་ར་ཏེ་གནས་ཚུལ་ནང་ལས་ཕར་ཏེ་གཟིགས་གཟིགསཔ་འོང་ཉན་གསན་གསནམ་འོང་ལགས། ཏེ་ནཱ་ཤར་ཕྱོགས་ཁ་ཐུག་ལུ་ལགས་ཏེ་ད་ཨེ་ཏོ་མེ་ཏོ་གི་བདུན་ཕྲག་ཟེར་ལགས་དུས་སྟོན་གྱི་ལས་རིམ་ཅིག་འདི་ཡང་ཏེ་ད་ད་རིས་ཀྱི་སྤྱི་ཟླ་4པ་ཏེ་སྤྱི་ཚེས་3ལས་9ཚུན་ཚོད་འགོ་འདྲེན་འཐབ་ནི་ཨིན་པས་ལགས། ཏེ་ཨ་ནི་གི་ལས་རིམ་གྱི་དོན་ལུ་ཏེ་ད་ད་རིས་ཏེ་ནཱ་བཀྲ་ཤིས་སྒང་རྫོང་ཁག་གི་ཏེ་རྫོང་བདག་ཨོ་རྒྱན་རྡོ་རྗེ་དང་ཏེ་ལྟ་བཤལ་ལས་ཁུངས་ཀྱི་ཏེ་མདོ་ཆེན་དམ་ཆོས་རིག་འཛིན་དང་གཅིག་ཁར་ལགས་དྲི་ལན་གྱི་ལས་རིམ་ཐུང་ཀུ་ཅིག་ཕུལ་ནི་འབད་དོ། ཏེ་ནཱ་བུ་ག་ར་གིས་གཟིགས་གནང་ནི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ནཱ་བུ་གཉིས་ལུ་ཏེ་ལས་རིམ་ནང་ཏེ་བཅའ་མར་གཏོགས་གནང་མི་འདི་ལུ་དགའ་ཤོས་ཏེ་བཀའ་དྲིན་ཆེ་ལགས། ལགས་ཏེ་ད་ངེ་གི་དྲི་བ་ཟེར་མེན་ལགས། ད་ང་ར་གི་རང་རྐྱང་གི་བསམ་འཆར་བཟུམ་ཅིག་སྦེ་ཏེ་དང་ཞིནམ་ལས་ཤེས་དགོ་མནོ་སྟེ་ར་སྡོད་ཡི་ལགས། ཏེ་ད་དང་ཞིནམ་ལས་ར་ཏེ་ནཱ་བུ་ལུ་དྲི་ནི་ཟེར་མནོ་བསམ་བཏང་སྟེ་ཨིན་ལགས། ཏེ་ད་རིས་གོ་སྐབས་ཐོབ་ད་ལུ་དྲི་དགོ་པས་ལགས། ད་ང་བཅས་ར་སླབ་ས་ལས་ཡང་ཏེ་ང་བཅས་འབྲུག་རྒྱལ་ཁབ་འདི་སྐྱེ་ལྡན་རིགས་སྣ་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར་སྨོ་ལགས། ད་ག་ཏེ་ར་བལྟ་སྟེ་འབད་རུང་ཏེ་ད་ག་ནི་བ་མཛེས་ཆ་དང་ལྡན་པའི་རང་བཞིན་གནས་སྟངས་དང་སྐྱེ་ལྡན་རིགས་སྣ་ལགས། ཏེ་འདི་ནང་ལུ་ཏེ་ཤིང་གི་རིགས་དང་མེ་ཏོག་གི་རིགས་ཏེ་འདྲ་མིན་སྣ་ཚོགས་ཏེ་མཐོང་ཚུགས་པས་ལགས། ཏེ་ཨ་ནི་སྐྱེ་ལྡན་རིགས་སྣ་ཏེ་ལེ་ཤ་ཡོད་པའི་གི་གྲས་ལས་ད་ད་རིས་ཀྱི་དུས་སྟོན་འདི་ཨེ་ཏོ་མེ་ཏོག་གི་བདུན་ཕྲག་ཟེར། ག་ཅི་སྦེ་ཨེ་ཏོ་མེ་ཏོག་འདི་ལུ་ར་གཙོ་བོ་བཏོན་ཏེ་གིས་སྦེ་ཨེ་ཏོ་མེ་ཏོག་གི་བདུན་ཕྲག་ཟེར་དེ་སྦེ་འགོ་འདྲེན་འཐབ་དགོཔ་ཨིན་ན་ཟེར་ལགས། ཏེ་ཡང་ཅིན་ཨེ་ཏོ་མེ་ཏོག་ལུ་གཞན་དང་མ་འདྲ་བའི་ཁྱད་ཆོས་ག་ཅི་ར་ཡོདཔ་ཨིན་ན་ཨ་ནི་གི་སྐོར་ལས་ཅིག་གསུང་གནང་ཚུགས་པ་ཅིན་ལགས་དང་པ་ར། ལགས་སོ་བཀའ་དྲིན་ཆེ་ལགས། དང་པ་ར་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ད་རིས་གོ་སྐབས་ཨ་ནི་བཟུམ་ཅིག་བཟོ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ཐད་ཀར་གྱི་ལན་སྦེ་ཞུ་བ་ཅིན་ང་བཅས་ཀྱིས་ཨེ་ཏོ་མེ་ཏོག་དུས་སྟོན་སྦེ་ཨ་ནེ་སྦེ་བརྩི་སྲུང་ཞུ་དགོ་མི་འདི་དང་པམ་དུ་ང་བཅས་ནཱ་འབྲུག་རྒྱལ་ཁབ་ལུ་ཨེ་ཏོ་མེ་ཏོག་གི་རིགས་རྣམས་བསྡོམས་46འདུག་ཟེར་ཞུ་དོ་ལགས། དེའི་གྲས་ལས་41འདི་ཁ་འབག་རིལ་བ་ང་བཅས་ནཱ་མེ་རག་ས་ཁོངས་ནང་འདུག་ཟེར་ཞུ་དོ་ལགས། ཨ་ནི་འབདཝ་ད་ང་བཅས་ནཱ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྫོང་ཁག་ལམ་སྲོལ་ཕྱུག་པའི་གི་རྫོང་ཁག་ཅིག་འབདཝ་ད་ཨ་ནི་འདི་ཚུ་ང་བཅས་གོ་སྐབས་ཅིག་ལེན་གོ་སྐབས་ཅིག་བཟོ་འབད་བ་ཅིན་ལྟ་བཤལ་པ་འདི་ཚུ་ལེ་ཤ་ཅིག་ར་འོང་ནི་གི་གོ་སྐབས་ཅིག་འདུག་ཟེར། ད་ལྟོ་ང་བཅས་ཀྱིས་གོ་སྐབས་བཟོ་མ་ཚུགས་པས། ད་དུས་ད་རེས་ལས་ཕར་ལྟབ་ང་བཅས་དུས་རྒྱུན་དུ་དུས་རྟག་བུ་ན་བུ་ལོ་ལྟར་བཞིན་དུ་ང་བཅས་བརྩི་སྲུང་ཞུ་ནི་གི་གོ་སྐབས་ཅིག་ལེན་དོ་ཟེར་ཞུ་དོ་ལགས། གཅིག་ང་བཅས་ནཱ་ཨེ་ཏོ་མེ་ཏོག་གི་ཁྱད་པར་ཁེ་ཕན་ག་ཅི་འདུག་ག་ཟེར་བ་ཅིན་ཆང་ཡང་བཟོ་ཚུགས་པས། སྨན་ཡང་བཟོ་ཚུགས་པས། དེ་ལས་ང་བཅས་ཀྱི་ནཱ་བཟའ་འཐུང་གི་རིགས་རྣམས་དཔེ་འབད་བ་ཅིན་ང་བཅས་ནཱ་བྲེཌ་ལ་སོགས་པ་བཟའ་བ་ཅིན་ང་བཅས་ཇེམ་ཡང་འགྱོ་བཏུབ་པས་ཟེར་ཞུ་དོ་ལགས། ཨམ་སྲུ་འདི་ཚུ་འཇའ་རིསམོ་བཟོ་ནི་གི་ང་བཅས་སྨན་དབུར་ནི་གི་ཨ་ནི་ཡང་འགྱོ་བཏུབ་པས། ཨ་ནི་འབདཝ་ད་ཁེ་ཕན་ལྔ་དྲུག་དེམ་ཅིག་འདུག། ད་ད་རེས་ང་བཅས་འགོ་ཐོག་དང་པ་འབདཝ་ད་འདི་ང་བཅས་ཀྱི་ནཱ་འདི་ཚུ་ང་བཅས་ནཱ་ཆ་མཉམ་དང་ཅ་ཆས་ཀྱི་ཐོག་ལས་ང་བཅས་བཟོ་མ་ཚུགས། ཨིན་ཏེ་ར་འབད་རུང་ཨ་ནེམ་ཅིག་གི་ཁེ་ཕན་གྱི་ནང་ལས་ཆང་ཅིག་འདི་ང་བཅས་སྒྲུབ་ཚུགས་ཅིག་ང་བཅས་བཟོ་སྟེ་ཡོད་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ཨེ་ཏོ་མེ་ཏོག་གི་དུས་སྟོན་འདི་བརྩི་སྲུང་ཞུ་དགོ་མི་འདི་ཨ་ནི་ཨིན་ཟེར་ཞུ་དོ་ལགས། ཏན་ཏན་ད་ཨེ་ཏོ་མེ་ཏོག་འདི་གཞན་དང་མ་འདྲ་བའི་གི་ཨེ་ཏོ་མེ་ཏོག་ཅིག་ཨིན་པས་སྨོ་ལགས། འདི་ཡང་ག་དེ་སྦེ་ ཨིན་ན། ཏེ་ནཱ་གི་གསུང་གནང་མི་འདི་ལུ་བཀའ་དྲིན་ཆེ། བསམ་པ་རྫོགས་ཅི་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ནཱ་ལྟ་བཤལ་གྱི་མདོ་ཆེན་ལུ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལགས་ཏེ་ད་ཨ་ནི་བཟུམ་སྦེ་ཨེ་ཏོ་མེ་ཏོག་གི་དུས་སྟོན་ཟེར་སྨོ་ལགས། འགོ་དང་པ་ར་ཏེ་ད་ས་གནས་བླམ་དཔོན་རིགས་ལུ་སྦེ་དེ་སྦེ་འགོ་འདྲེན་འཐབ་ནུག་པ་ལགས། དེ་ལས་འགོ་བཟུང་སྟེ་གི་སྦེ་ཏེ་ད་ཨ་ནི་འདི་ལོ་ལྟར་གྱི་ལས་རིམ་བཟུམ་ཅིག་སྦེ་དེ་སྦེ་འགོ་འདྲེན་འཐབ་སྟེ་གི་སྦེ་འདུག་ལགས། ཏེ་ད་དུས་ཅི་འབདཝ་ད་ལུ་ནཱ་ཤར་ཕྱོགས་ཁ་ཐུག་ལུ་ཡང་ཏེ་ད་ཨ་ནི་བཟུམ་མའི་ཨེ་ཏོ་མེ་ཏོག་གི་བདུན་ཕྲག་ཅིག་འགོ་འདྲེན་འཐབ་དགོ་པས་ཟེར་སྨོ་ལགས། ཨ་ནི་འགོ་འདྲེན་འཐབ་དགོ་པའི་གི་དམིགས་ཡུལ་དང་འཆར་སྣང་ཏེ་ཨིང་སྐད་ནང་འབད་བ་ཅིན་བི་ཞཱན་མི་ཤཱན་ཟེར་སྨོ་ལགས། ཏེ་ཨ་ནི་ག་ཅི་ཨིན་ན་ཟེར་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ད་ཞུ་གི་གསུངམ་བཟུམ་སྦེ་ར་ང་བཅས་འབྲུག་རྒྱང་བསྒྲགས་ཀྱི་ནང་ལུ་བྱོན་ཟེར་ཏེ་ཁྱེད་ར་ནཱ་བྱོན་ང་བཅས་ལས་དེ་བཟུམ་མའི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ང་ར་འབད་དེ་ར་འབད་རུང་ཏེ་རྟག་བུ་ར་ནཱ་ལུ་ཞུ་དོ་ལགས། ཏེ་ཨ་ནི་བཟུམ་གྱི་ལས་རིམ་བཟོ་གནངམ་ད་ལུ་ང་བཅས་ཀྱིས་ཕན་ཐོགས་པས་ལགས། ལྟ་བཤལ་གྱི་མི་མང་གིས་ཧ་གོ་ཚུགས་པས་ལགས། ང་བཅས་འབྲུག་མི་མང་གིས་ཧ་གོ་གནམ་མེད་ས་མེད་གལ་ཆེ་ལགས། ཧེ་མ་ར་ང་བཅས་ར་མི་གིས་ཧ་གོ་དགོ་ནི་འདི་ང་བཅས་ར་འབྲུག་པའི་མི་མང་གིས་ད་ཨེ་ཏོ་མེ་ཏོག་གི་བདུན་ཕྲག་འདི་ཨ་ནི་བཟུམ་ཅིག་འདུག་ཟེར་ཁོང་གི་དམིགས་ཡུལ་འདི་ཨ་ནི་སྦེ་ཨིན་པས། ཏེ་ས་གོ་འབད་བ་ཅིན་ཨ་ནི་སྦེ་འདུག། ཉམས་མྱོང་འབད་བ་ཅིན་ཨ་ནི་ཐོབ་པས་ཟེར་ཁོང་གིས་ཧ་གོ་ཞིནམ་ལས་དེ་ལས་ཁོང་གིས་སྦེ་གོ་བ་ད་ཏེ་གཞན་མི་མི་ཕྱི་གླིངཔ་ལུ་དཔེ་མཚོན་མེད་པར་དེ་འབད་ནི་འདི་གིས་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ཀྱི་བླམ་དཔལ་རི་ལུ་འདི་ཨེ་ཏོ་མེ་ཏོག་གི་ཚེས་10ཟེར་རོ་ཌོ་ཌེན་ཌྲོན་ཕེསི་ཊི་ཝལ་ཟེར་ཨིན་ལགས། ཕ་གི་འདི་ད་ནཱ་ལུ་འབད་བ་ཅིན་ཨེ་ཏོ་མེ་ཏོག་གི་བདུན་ཕྲག་ཟེར་སྨོ་ལགས། རོ་ཌོ་ཌེན་ཌྲོན་ཝིཀ་ཟེར། ཏེ་ཅིག་ང་བཅས་ཀྱིས་འབད་བ་ཅིན་མ་པ་དྲག་ཤོས་ཀྱི་འདི་རུ་ཨེ་ཏོ་མེ་ཏོག་གི་ཁུངས་དང་ཕན་པ་ཚུ་ཞུ་ད་ཅི་ཞུ་དེ། ཏེ་ང་བཅས་ཀྱིས་འབད་བ་ཅིན་འབྲུག་རྒྱལ་ཁབ་འདི་མ་པ་རུ་ཕྱི་གླིངཔ་ལུ་འབད་བ་ཅིན་འདི་ནཱ་འོང་དགོ་མནོ་དོ་གི་མིང་གཏམ་ཅིག་ཐོན་ཏེ་སྦེ་རྒྱལ་ཁབ་ཅིག་ཨིན། ཏེ་མི་དབང་མངའ་ཞབས་ཀྱི་སྐུ་དྲིན་གོང་མ་ལས་བརྟེན་ཏེ་ང་བཅས་ཀྱི་ད་ལྟ་བཤལ་གྱི་སྲིད་བྱུས་འབད་དེ་ར་འབད་རུང་ཧའི་ཝེ་ལིའུ་ཟེར་འདི་ནང་ལྟ་བཤལ་ལས་བརྟེན་ཏེ་གི་སྦེ་ཏེ་ང་བཅས་འབྲུག་རྒྱལ་ཁབ་ལུ་ཕན་དགོ་ཟེར་ང་བཅས་མི་སེར་ལུ་ཕན་དགོ་ཟེར་ཏེ་དམིགས་ཡུལ་འདི་ལུ་གཞི་བཞག་སྟེ་གི་སྦེ་ང་བཅས་ལྟ་བཤལ་འདི་དེ་ལུ་གཙོ་བཏོན་དོ་ཞུ་ནི། ད་འདི་ནང་ལུ་ནཱ་གི་ཨེ་ཏོ་མེ་ཏོག་གི་བདུན་ཕྲག་ཟེར་ད་འབྲུག་རྒྱལ་ཁབ་འདི་ད་ཅི་ཞུ་དོ་བཟུམ་ཨིན་ལགས། ཏེ་ཕྱི་ལྟ་བཤལ་གྱི་འདི་ཚུ་རུ་ནཱ་འོང་དགོ་མནོ་སྟེ་གི་སྦེ་རྒྱལ་ཁབ་འདི་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཅིག་མས། ཏེ་འདི་ནང་ལུ་ང་བཅས་མིང་གཏམ་ཐོན་མི་རྒྱལ་ཁབ་ཅིག་མས། རང་བཞིན་གནས་སྟངས་ཀྱི་མིང་གཏམ་ཐོན་མི་རྒྱལ་ཁབ་ཅིག་མས། ཏེ་ཨ་ནི་བཟུམ་གྱི་ཡོད་མི་འདི་གི་ས་གོ་ནང་ལས་ཁོང་གདམ་ཁ་རྐྱབ་དགོཔ་འདི་གཅིག་འདི་ང་བཅས་ཀྱི་ནཱ་ལུ་ཨེ་ཏོ་མེ་ཏོག་ལེགས་ཤོམ་སྦེ་ཤར་ཏེ་གི་སྦེ་ནཱ་ཧིང་འབད་བ་ཅིན་གནམ་མེད་ས་མེད་ཤར་ཡི་ལགས། ད་འདི་པར་མཐོང་སྦེ་འབདཝ་ད་ལུ་ཁོང་གིས་ད་འབདན་ཨ་ནི་འདི་ག་ཏེ་ཨིན་ན་ས་གོ་ཏེ་ང་བཅས་འགྱོ་དགོ་པས་ཟེར། ད་ཧེ་མ་འོང་མི་ལྟ་བཤལ་པ་འདི་ཚུ་ཡང་ད་ལོག་འགྱོ་དགོ་པས་ཟེར་ནཱ་འོང་སྟེ་གི་སྦེ་ཏེ་ང་ར་ཁ་ཙ་མར་བཀྲ་ཤིས་སྒང་གི་ཁྲོམ་འགྱོ་ད་ལྟོ་ལྟ་བཤལ་དག་པ་ཅིག་འདུག་ལགས། ཏེ་ཁྲོམ་གྱི་མི་འདི་ཚུ་ཡང་དྲི་ད་ཡི་ལགས། ད་ལྟོ་འབད་བ་ཅིན་འདི་གནས་སྟངས་ག་དེ་སྦེ་འདུག་ཟེར་ཁོང་ཡང་སེམས་དགའ་སྟེ་འདུག་ལགས། རོགས་ལྟ་བཤལ་ལེ་ཤ་འོང་ཡི་ཟེར། ཏེ་འདི་བཟུམ་མའི་གི་ང་བཅས་ཀྱིས་གོ་བ་བརྡ་སྤྲོད་འབད་ཚུགས་པས་པ་ལགས། འདི་བཟུམ་མའི་གི་ང་བཅས་པར་ནང་འབད་རུང་རྒྱང་མཐོང་ནང་བི་ཌིའོ་ནང་འབད་རུང་སྟོན་བཏུབ་པས་པ་ལགས་ཁོང་ལུ། སོ་སྟོན་བཏུབ་དགོ་པའི་ས་གོ་ཅིག་ནང་ལེགས་ཤོམ་མེད་ནི་འདི་གིས་ད་ཅི་ནཱ་ཨ་ནི་བཟུམ་གྱི་བདུན་ཕྲག་འདི་ནཱ་འགོ་བཙུགས་གནང་མི་འདི་ཨ་ནི་མས་ལགས། ཏེ་ཨ་ནི་ལུ་བརྟེན་ཏེ་གི་སྦེ་ནཱ་འོངམ་ད་ལུ་ང་བཅས་ར་དྷི་འབད་རུང་འབད་ཕོངས་མེད་འབད་དེ་ར་འབད་རུང་མེ་རག་སག་སྟེང་འབད་རུང་ཤེལ་སྟེང་མི་འབད་རུང་འབད་དེ་ར་འབད་རུང་ད་ཁོང་ཨ་ནི་ས་གོ་གི་སྐོར་ལས་ཁོང་ཉམས་མྱོང་ཐོབ་ཚུགས་ནི་ད་མི་དང་གཅིག་ཁར་ནཱ་འབྲེལ་བ་འཐབ་ཚུགས་ནི་ནཱ་ལུ་དཔལ་འབྱོར་གྱི་གོ་སྐབས་ཁོང་ལུ་ཐོབ་ཚུགས་པས་པ་ལགས། སོ་ཨ་ནི་གི་གོ་སྐབས་བཟོ་ཐབས་ལུ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་རེ་བ་སྒྲུབ་ཐབས་ལུ་ང་བཅས་ཀྱི་ལྟ་བཤལ་གྱི་ལས་སྡེ་ལས་བརྟེན་ཏེ་གི་སྦེ་ད་ནཱ་ལུ་ཨ་ནི་བཟུམ་གྱི་གོ་སྐབས་སྦོམ་ཅིག་ཨིན་མས་ཟེར་ང་ར་འདི་གནམ་མེད་ས་མེད་སེམས་དགའ་ཡི་ཞུ་ནི། ལགས་ཏེ་ད་ཨ་ནི་བཟུམ་མའི་ལས་རིམ་འགོ་འདྲེན་འཐབ་པའི་སྐབས་ལུ་ལགས་ཏེ་ལས་རིམ་འགོ་འདྲེན་པ་ཆ་ཁྱབ་ཀྱིས་ད་འབདན་ཨ་ནི་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་ཅི་མས་ཟེར་མིང་གཏམ་གྱི་དོན་ལུ་ད་ཡང་ཅིན་སྨོ་ལགས། ཏེ་ལས་རིམ་ནང་ལུ་ལགས་མི་མང་འདི་ཚུ་འཛོམས་འདི་ནང་ལུ་འོང་བཞེས་སྒོ་རེ་བཟའ་སྟེ་ལྟདམོ་རེ་བལྟ་ལོག་ཁྱིམ་ནང་འགྱོ་ཨ་ནི་སྦེ་འབད་ནི་མེན་པར་ཞིན་ན་ལགས་ཏེ་ནཱ་ལས་རིམ་ནང་ལུ་འོང་སྤྲོ་བ་དང་བཅས་སྦེ་ཏེ་བལྟ་བྱ་མཐོང་བྱ་ཡོན་ཏན་སྣ་ཚོགས་ཐབས་ཤེས་གནས་སྐབས་འདི་ཚུ་ཐོབ་དགོ་པའི་གི་ཏེ་ལས་རིམ་སྣ་ཚོགས་ཚུ་དེ་སྦེ་བརྩམ་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ཨ་ནི་འབདཝ་ད་ལུ་ཏེ་ད་རེས་ཏེ་ལས་རིམ་འགོ་འདྲེན་པ་འདི་ད་ནཱ་བཀྲ་ཤིས་སྒང་རྫོང་ཁག་བདག་སྐྱོང་དང་ལྟ་བཤལ་ལས་ཁུངས་ཨིན་པས་ལགས། ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་ལས་རིམ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོད་ག་ཟེར་ལགས། ཏེ་འདི་དང་གཅིག་ཁར་ལགས་ཏེ་ང་ནཱ་འོང་པའི་སྐབས་ལུ་ཏེ་ང་གིས་ནཱ་མི་སེར་ཆ་ཁྱབ་ལགས་མར་ར་དྷི་དང་ཕོངས་མེད་ཀྱི་མི་སེར་ཆ་ཁྱབ་དེ་ལས་རང་བྱུང་གི་མི་སེར་ཆ་ཁྱབ་ལུ་ཚར་གཅིག་དྲི་ད་ཡི་ལགས། ཏེ་ཡར་ལས་རིམ་ཅིག་དེ་སྦེ་འདུག། ཏེ་ཁྱེད་ཚུ་འགྱོ་དོ་ག། ལས་རིམ་འདི་ཚུ་ག་དེ་སྦེ་ར་འདུག། ཁྱེད་ཀྱིས་ཤེས་ཅི་ག་སླབ་ད། ལས་རིམ་འདི་ཚུ་འདི་ཨ་ནི་སྦེ་འབད་དོ་ཟེར་ཏེ་གོ་ཡི། དེ་འབདཝ་ད་ཁ་གསལ་སྦེ་འདི་ནང་ལུ་ག་ཅི་ར་ཨིན་ག་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་མ་ཚུགས་ཟེར་མི་རེ་རེ་གཉིས་འདི་གིས་དེ་སྦེ་བསམ་འཆར་བཀོད་ནི་འདུག། ཨ་ནི་འབདཝ་ད་ལུ་ནཱ་གིས་ཁ་གསལ་སྦེ་ཅིག་གསུང་གནང་ཟེར་ལགས། མ་པ་ང་བཅས་ད་ལྟོ་མི་རློབས་མ་ཧེ་བཟུམ་ཅིག་ཡོད་ས་གི་རྫོང་ཁག་ཅིག་འབད་བས། ང་བཅས་གུང་པ་རེ་རེ་དང་མི་ངོམ་རེ་རེ་ལུ་ང་བཅས་དར་ཁྱབ་འབད་ནི་འདི་ལཱ་ཁག་འདུག་ལགས། ཨིན་དེ་ར་འབད་རུང་ང་བཅས་ནཱ་རྒེད་འོག་གི་འགོ་ཁྲིདཔ་ཆ་ཁྱབ་ཚར་གསུམ་དེམ་ཅིག་ང་བཅས་ཚར་གཉིས་འདི་ད་རེས་ཨ་ནི་གི་ཐང་ནང་ར་ང་བཅས་ནཱ་གདན་འདྲེན་ཞུ་ང་བཅས་གོ་བརྡ་ཅིག་སྤེལ་ཡི་ཟེར་ཞུ་དོ་ལགས། དེ་ལས་མི་སྡེ་བརྡ་བརྒྱུད་ནང་ཡང་ལས་ཡང་དུ་ང་བཅས་ནཱ་ལྟ་བཤལ་ལས་ཁུངས་ཀྱི་མདོ་ཆེན་གྱི་ཁ་ཐུག་ལས་ང་བཅས་རྫོང་ཁག་གི་ཁ་ཐུག་ལས་རང་ས་གི་ཕར་གདོང་དེབ་ནང་ང་བཅས་ཕར་བཙུགས་ཞིནམ་ལས་མ་བཏུབ་བཏུབ་གནམ་མེད་ས་མེད་ཁྱབ་སྤེལ་ཅིག་འབད་ཡི་ཟེར་ཞུ་དོ། དེ་འབདཝ་ད་རེ་རེ་གཉིས་གཉིས་ཀྱིས་ང་བཅས་སྒྲིག་ལམ་ཤེས་ཡོན་མེད་ནི་འདི་གིས་ཨ་ཙི་རེ་བལྟ་མ་ཚུགས་འོང་། ཨ་ནི་ཅིག་གིས་ང་བཅས་ཀྱི་ནཱ་ཁྱད་པར་ཁྱབ་མ་ཤེས། གཞན་དང་གཞན་འདི་ཚུ་འདི་ང་བཅས་གྲོས་བསྟུན་འབད་ཚར་ཡི་ཟེར་ཞུ་དོ་ལགས། མ་ ང་བཅས་དེད་གཡོགཔ་ཊེག་སི་བཏང་མི་འདི་ཚུ་ཡང་ང་གིས་ཕྱེ་ཅི། མར་ཟ་ཁང་ཇོ་བདག་འདི་ཚུ་ཡང་ཕྱེ་ཅི། གཞན་དང་གཞན་ལུང་ཕྱོགས་ཁ་གི་འགོ་དཔོན་ང་བཅས་བཙུགས་ཏེ་སོ་སོ་སོ་དང་ཆ་མཉམ་གོ་བརྡ་སྤེལ། ན་ཧིང་ང་བཅས་དབྱིན་ཟླ་10པ་ལས་11པ་ཚུན་ཚོད་ང་བཅས་རྒེད་འོག་15ཆ་མཉམ་ནང་ང་བཅས་བཀྲ་ཤིས་སྒང་གི་ལྟ་བཤལ་གོང་འཕེལ་བཏང་ནི་གི་འཆར་གཞི་ཨམ་འདི་ཡང་ང་གིས་སྤྱན་འབུལ་ཕུལ་ཡི་ལགས། ཕར་པར་ཆས་དང་སྦྲགས་ཏེ་ད་ཨ་ནི་སྦེ་ད་ཕར་མི་རྩིས་ནང་འོང་མི་ཆ་ཁྱབ་དང་སྤྱན་འབུལ་ཕུལ་བའི་སྐབས་ལུ་ཕར་འབྲེལ་གཏོགས་དང་བཅའ་མར་གཏོགས་མི་ཆ་ཁྱབ་འདི་མ་བཏུབ་བཏུབ་སྦེ་ཁེན་སེལ་ཆེ་ཟེར་ཞུ་དོ་ལགས། ད་ཨ་ནི་སྦེ་ད་རེ་རེ་གཉིས་གཉིས་ཀྱིས་ཨ་ནི་མ་ཤེས་པར་འོང་མ་ཤེས། ད་རེས་གོ་སྐབས་ཨིན་པས། མ་ཤེས་མི་ཆ་ཁྱབ་ཀྱིས་ད་རེས་ནཱ་ཊི་ཝི་ཅིག་གཟིགས། འབྲུག་རྒྱང་བསྒྲགས་ཀྱི་ལས་རིམ་འདི་ཚུ་གཟིགས་ཚུགས་པ་ཅིན་ག་དེ་ག་དེ་དྲག་དྲག་མཁྱེན་ཚུགས་ནི་མས། ང་བཅས་མི་སྡེ་བརྡ་བརྒྱུད་ཀྱི་ཕེསི་བུཀ་ནང་ཡང་ང་བཅས་ཚུད་ཅི། ཉིནམ་དང་པ་ནང་ག་ཅི་ཨིན་ན་གཉིས་པ་ནང་ག་ཅི་ཨིན་ན་གསུམ་པ་ནང་ག་ཅི་ཨིན་ན་དེ་ལས་མཇུག་མཚམས་ཅིག་ལུ་ང་བཅས་ག་དེ་སྦེ་མཇུག་བསྡུ་ནི་ན་ཆ་མཉམ་གསལ་རི་རི་སྦེ་ང་བཅས་ཀྱིས་མ་མཚམས་མཚམས་སྦེ་ཚུད་དེ་མི་མང་གི་ཁ་ཐུག་ལས་ཐུགས་དོགས་པ་བཞེས་དགོཔ་རྩ་དང་པོ་ལས་ར་མེན་ཟེར་ཞུ་དོ། ང་བཅས་ཀྱིས་རང་རང་གི་ཁ་ཐུག་ལས་མ་ཤེས་པ་ཅིན་ཁྱིམ་ཚང་དང་རེ་ལྟ་རྟོག་ཚང་གཉེན་དང་གྲོགས་འདི་ཚུ་ལུ་གྲོས་བསྟུན་རེ་སྦེ་བསམ་འཆར་འདི་ཚུ་ལེན། རྫོང་ཁག་གིས་ཨ་ནེམ་ཅིག་འབད་དེ་ལོ་ང་བཅས་ཀྱིས་མ་ཤེས་ག་དེ་སྦེ་སྨོ་ཟེར་ལྟ་རྟོག་ཚང་གི་འདུ་ཤེས་ཀྱི་ཐོག་ལུ་གྲོས་བསྟུན་མཉམ་འབྲེལ་ཐོག་ལས་འབད་རུང་ཏེ་ང་བཅས་ཁྱབ་ཆེ་སུ་ཅིག་ཆ་མཉམ་གྱིས་མཁྱེན་ཚུགས་ནི་མས་ཟེར་ཞུ་དོ་ལགས། ལགས་སོ། ཏེ་ནཱ་རྡོ་ཁྱིམ་ལུ་ལགས་ཏེ་ད་ནཱ་ལྟ་བཤལ་ལས་ཁུངས་ཀྱིས་དམིགས་བསལ་གྱིས་སྦེ་ར་སྨོ་ལགས། ཏེ་ནཱ་བཀྲ་ཤིས་སྒང་རྫོང་ཁག་བདག་སྐྱོང་དང་གཅིག་ཁར་མཉམ་འབྲེལ་སྦེ་ཨ་ནི་བཟུམ་མའི་ལས་རིམ་འགོ་འདྲེན་འཐབ་འབདཝ་ད་ལུ་ལགས། ད་ཨ་ནི་ལས་རིམ་འདི་ལས་བརྟེན་ཏེ་སྤྱིར་བཏང་ནཱ་བཀྲ་ཤིས་སྒང་རྫོང་ཁག་གི་མི་སེར་དང་ཏེ་ལྷག་པར་དུ་ནཱ་མེ་རག་དང་སག་སྟེང་གི་མི་སེར་ཆ་ཁྱབ་ཀྱིས་ལགས་ཏེ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་ནང་ལུ་ཁོང་གི་སེམས་ཤུགས་དང་ཏེ་སྤྲོ་བ་འདི་ཚུ་ག་དེ་སྦེ་ར་འདུག། རྒྱབ་སྐྱོར་འདི་ཚུ་ག་དེ་སྦེ་ར་འདུག་ལགས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། ད་ཅི་བཀྲ་ཤིས་རྫོང་བདག་གིས་གསུངས་དོ་བཟུམ་སྦེ་ཨིན་ལགས། ང་ར་ཕར་ཁ་ཙ་མར་གཡུས་ཚན་བདའ་སྟེ་ཤེས་སྦེ་ང་མི་དག་པ་ཅིག་ལུ་དྲིས་ད་ཡི་ལགས། ཁྱོད་ཀྱིས་ཏེ་ཨིན་དོ་མེད་དོ་གི་བདུན་ཕྲག་གི་སྐོར་ལས་ཤེས་ག་ཟེར་ཁོང་གིས་ཤེས་ཟེར་སླབ་མས་ལགས། ད་ང་བཅས་ལུ་འགན་ཁུར་ཡང་སྤྲོད་དེ་ཡོད་ཟེར་རུང་དྲག་ཤོས་ཀྱི་དང་ཆ་ཚར་ལེ་ཤ་ར་ང་བཅས་ལུ་ཞལ་འཛོམས་ཡང་ཚོགས་ཡི། དེ་ལས་ད་རེས་ནངས་པ་འདི་ཝི་ཅེཊ་ནང་ཡང་སླབ་ཚུགས་པས། ཊེ་ལི་གརམ་ནང་སླབ་ཚུགས་པས་ཟེར། ཏེ་ང་ར་གིས་ཉན་ཡང་ལྟ་ཡི་ལགས། ཚོགས་པ་འདི་ཚུ་གིས་ད་ཁ་ཙ་གི་ཉན་ཏོ་དོ་འདི་ག་རི་ཨ་ནི་སྦེ་འགྱོ་དོ་ཟེར། ཁྱོད་ར་བཱསི་ཡང་ང་བཅས་ཀྱི་བཱསི་གི་གོ་སྐབས་ཅིག་ཡང་ཁྱོད་ར་ད་ག་རི་བདའ་མ་དགོ་པར་འདི་ཡང་ཕུལ་ནི་རྫོང་ཁག་ཁ་ཐུག་ལས་ཟེར་དེ་སྦེ་འདུག་ལགས། རོགས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་ནུག། དེ་ལས་ང་བཅས་ཀྱི་ཁ་ཐུག་ལས་འབད་དེ་ར་འབད་རུང་རོགས་ད་ནཱ་ཕར་མི་སེར་དང་ཁ་སླབ་ད་དོ་འདི་རོགས་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་མས་ཟེར་སླབ་མས་ལགས། ད་ཧེ་མ་འབད་བ་ཅིན་ཁོང་གིས་ཚ་གྱང་སྦོམ་ཤོས་ར་ད་རོགས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ད་ལྟ་བཤལ་གནམ་མེད་ས་མེད་ཅིག་འོང་ས་མ་མཐོང་། ཏེ་ད་ལྟོ་ད་འབད་བ་ཅིན་འོང་ནི་འགོ་བཙུགས་དེས་ཟེར། ཏེ་ང་བཅས་ཁ་ཐུག་ལས་འབད་དེ་ར་འབད་རུང་རོགས་རྫོང་ཁག་གིས་ད་གནམ་མེད་ས་མེད་ཕྱག་ལཱ་སྦོམ་གནང་ཡི། ཏེ་ང་བཅས་ཀྱི་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ཡང་རྒྱབ་སྐྱོར་འབད། ཏེ་ང་བཅས་དམིགས་ཡུལ་ངོ་མ་ར་ད་ཚར་གཅིག་གུ་ར་དུས་ཅི་ཐེངས་དང་པ་མས། ཚར་གཅིག་གུ་ར་ཁྱོད་ར་འབད་དེ་ར་འབད་རུང་ང་བཅས་ང་གིས་ག་དེ་སྦེ་སླབ་ཅི་ལགས་ཁོང་ལུ། ཚར་གཅིག་གུ་ར་ཏེ་དུས་ཅི་ཁྱོད་ད་གནམ་མེད་ས་མེད་འབབ་ཁུངས་ཐོབ་མ་ཚུགས་ཟེར་སེམས་མ་ཤི་ཟེར་སླབ་ཨིན་ལགས། ད་དུས་ཅི་གུ་ཐེངས་དང་པ་མས་ལགས། སང་ཕོད་དེ་ལས་ལེགས་ཤོམ་འགྱོ་འོང་མས་ལགས། ང་བཅས་ཀྱིས་ད་དུས་ཅི་ཨ་ཙི་འཐུས་ཤོར་དོ་ང་མི་ཤེས་ལགས། མ་པ་རྩ་འགེངས་ཏེ་རོགས་རྫོང་ཁག་ལས་རྩ་འགེངས་མས། ང་བཅས་ཁ་ཐུག་ལས་རྩ་འགེངས་འོང་ལགས། ཏེ་དེ་མི་སེར་ཁ་ཐུག་ལས་ད་རྒྱབ་སྐྱོར་ད་ཅི་དྲག་ཤོས་ཀྱིས་ཞུ་དོ་བཟུམ་སྦེ་ཨིན། གནམ་མེད་ས་མེད་རྒྱབ་སྐྱོར་ཕུལ་དགོཔ་འདི་གལ་ཆེ་ལགས། ཏེ་ཁོང་སྤྲོ་བ་འདི་འདུག་ལགས། ཏེ་ཁོང་གིས་སླབ་སྟེ་ད་འབདན་ང་བཅས་ནཱ་ལས་མར་ལྟ་བཤལ་པ་ཨ་ཙི་རེ་འོང་ནི་འགོ་བཙུགས་ཏེ་ང་བཅས་སེམས་དགའ་ཡི་ཟེར། ཏེ་གོ་སྐབས་ཡང་འདུག་ཟེར། ཏེ་ཁོང་ཨ་ནི་གྲ་སྒྲིག་གནམ་མེད་ས་མེད་འབད་དེ་ལགས། ཏེ་ཟ་འོག་ངོ་ནི་ཡོད་པ་ལུ་ཏེ་ཐགས་འཐག་ནི་ཡོད་པ་ལུ་ང་བཅས་བཙོང་ནི་གི་ལེ་ཤ་ཡོད་ཟེར། ཏེ་ང་བཅས་ཁོང་སླབ་སྟེ་འབད་ཨིན་ལགས། ང་ཏེ་དྲག་དྲག་ང་བཅས་ཀྱི་མི་འདི་ནཱ་འཁྱིད་འོང་ནི་གི་ད་ཐིམ་ཕུག་ལས་འབད་བ་ཅིན་འདི་སང་ལངས་ཏེ་འདུག་ལགས། ཁོང་ནཱ་འོང་དགོ་མནོ་སྟེ་འདུག་ལགས། ད་ཅི་ཕར་རོགས་འགྲོ་འགྲན་ཨིན་དོ་མེད་དོ་གི་བདུན་ཕྲག་འདི་ཏེ་ནམ་སྨོ་ཟེར། ཏེ་ག་དེ་སྦེ་སྨོ་ཟེར། ཉལ་ས་ས་གོ་འདི་ག་དེ་སྦེ་འགྱོཝ་སྨོ་ཟེར། ཁ་ཙ་ཡང་ད་རིས་ཡང་རོགས་མེ་སེཇ་འོངམ་ཟེར་ཨིན། ཁོང་འོང་དགོ་མནོ་མི་ལེ་ཤ་འདུག། དུས་ཅི་འོང་མ་ཚུགས་སང་ཕོད་འདི་ཁོང་འོང་ར་འོང་ནི་མས་ལགས། ཏེ་སང་ཕོད་ནཱ་འོངམ་ད་ལུ་དེ་བ་དྲགཔ་སྦེ་ཨིན་དོ་མེད་དོ་ཤར་ནི་གི་རེ་བ་ཡོད་ང་བཅས། ཏེ་མི་སེར་ནཱ་ལུ་ཡང་རོགས་ཟེར་དེ་སྦེ་ར་སྤྲོ་བ་ལེན་ཏེ་གིས་སེམས་དགའ་སྟེ་འདུག། ཏེ་རྫོང་ཁག་ལས་ཕྱག་ལཱ་རོགས་མ་བཏུབ་བཏུབ་སྦེ་ཟེར་ནུག་ལགས། ང་བཅས་གནམ་མེད་ས་མེད་ངལ་རངས་ཨིན། ད་ལྟོ་འདི་མཉམ་འབྲེལ་གནམ་མེད་ས་མེད་ལེགས་ཤོམ་བྱུངམ་མས་ཟེར་ཞུ་ནི། དེ་བཟུམ་སྦེ་ང་བཅས་ནཱ་ལུ་རྐྱངམ་ཅིག་མེན་ལགས། རྫོང་ཁག་གཞན་ཁར་ཡང་དེ་སྦེ་ར་འབད་དོ་ཟེར་ཞུ་ནི། ང་བཅས་ཀྱི་འགན་ཁུར་འདི་འབྲུག་རྒྱལ་ཁབ་ཆ་མཉམ་ལུ་ལགས་ང་བཅས་ལྟ་བཤལ་འདི་ལེགས་ཤོམ་སྦེ་འགྱོ་བཅུག་ནི་རེ་བ་དང་དེ་ལས་ང་བཅས་དེ་ལུ་དམིགས་ཏེ་གིས་སྦེ་ར་ཏེ་ལཱ་དེ་ཚུ་འབད་དོ་ཟེར་ཞུ་ནི་ལགས། ཏེ་ད་ཨ་ནི་ཨིན་དོ་མེད་དོ་བདུན་ཕྲག་གི་ལས་རིམ་འདི་ལས་བརྟེན་ཏེ་གིས་སྦེ་ལགས་ཏེ་ད་སྤྱིར་བཏང་ནཱ་བཀྲ་ཤིས་སྒང་རྫོང་ཁག་གི་མི་སེར་དང་ལྷག་པར་དུ་ནཱ་མེ་རག་དང་སག་སྟེང་གི་མི་སེར་ཆ་ཁྱབ་ལུ་ཁེ་ཕན་ག་ཅི་ར་ཡོད་ག། ཡང་ཅིན་ཁོང་གིས་གོ་སྐབས་ག་ཅི་ར་སྤྱོད་ཚུགསཔ་ག་ལེན་ཚུགསཔ་ག་ཟེར་ལགས། དཔེར་ན་ཚོང་པ་དང་ཏེ་མགྱོན་ཁྱིམ་གྱི་སྦྱིན་བདག་འདི་ཚུ་ཡོདཔ་ཏེ་སྨོ་ཤིག་ལགས། ཨ་ནི་འདི་ཚུ་ལུ་ཁེ་ཕན་ག་དེ་སྦེ་ར་ཡོད་ག་ཟེར་ལགས། ང་བཅས་ནཱ་ཁེ་ཕན་ལུ་གཟིགས་པ་ཅིན་དང་པམ་འདི་ང་བཅས་ནཱ་རྒེད་འོག་15དང་ཉེ་འདབས་ཀྱི་རྫོང་ཁག་དེ་ལས་གཞན་དང་གཞན་རྫོང་ཁག་འདི་ཚུ་ལས་ང་བཅས་ཚོང་འབྲེལ་འཐབ་པར་འོང་གེ་ང་བཅས་གོ་སྐབས་ཡོད་ག་ཟེར་ཁོང་གིས་དྲི་བ་ཨ་ནེ་སྦེ་འབད་དེ་ལགས། ད་ཨ་ནེ་སྦེ་ད་ང་བཅས་ག་དེ་སྦེ་ཞུ་ཡི་ག་ཟེར་ཅིན་ཁྱེད་ཆ་ཁྱབ་ལུ་གོ་སྐབས་ཡོད་ཟེར། ང་བཅས་ཀྱི་ནཱ་ཁང་མིག་བཟོ་སྐྲུན་འབད་མི་ཆ་ཁྱབ་ཀྱིས་མ་ལང་པ་ཅིན་ནཱ་ཆ་ཁྱབ་རང་ཟེར་གུར་ཅིག་ཕུབ། བཟའ་ཚང་ཟུར་ཁ་ལུ་ང་བཅས་གུར་ཕུབ་སྦེ་གོ་སྐབས་ལེན་ནི་འདི་ཁག་ཆེ་ཟེར། ང་བཅས་ཤོ་སྙོམས་སྦེ་འདྲ་མཉམ་གྱི་ཐོག་ལས་ང་བཅས་གོ་སྐབས་ཕུལ་དོ་ཟེར་ཞུ་དོ་ལགས། དཔེ་འབད་བ་ཅིན་ང་བཅས་ནཱ་མེ་རག་དང་སག་སྟེང་ང་བཅས་ནཱ་ར་དི་ཁ་ཐུག་ལུ་ང་བཅས་ཀྱི་སྡོད་ས་གི་ཁྱིམ་ཧོམ་སི་ཊེ་དག་པ་ཅིག་ཡོད་ལགས། ང་བཅས་ནཱ་ཨ་ཞང་རྒཔོ་དང་གཞན་དང་མི་སེར་འདི་ཚུ་ང་བཅས་གྲོས་བསྟུན་འབད་བའི་སྐབས་ལུ་ཆ་མཉམ་འབུག་འབད་ཚར་ནུག་ལགས། ཆ་མཉམ་ཁོང་གི་ཁ་ཐུག་ལས་སྔོན་མ་ལས་ར་ནཱ་བརྒྱུད་འཕྲིན་ཅིག་བཏང་ཁོང་དགོ་པས་ཟེར་ཨ་ནི་སྦེ་ངོས་འཛིན་འབད་ནུག། ཨ་ནི་འབདཝ་ད་ང་བཅས་མི་སེར་ཆ་ཁྱབ་ཧོམ་སི་ཊེ་བདག་འཛིན་འཐབ་མི་དང་མགྲོན་སྐྱོང་འབད་མི་ཆ་ཁྱབ་ལུ་འོང་འབབ་འབོར་ཆེ་ཏོག་ཏོ། ན་གཞོན་འདི་ཚུ་ལུ་ང་བཅས་གཡོག་གི་གོ་སྐབས་དང་ཐབས་ཤེས་གནས་སྐབས་སྟོན་ནི་གི་གོ་སྐབས་ཅིག་ད་རེས་བཟང་པོ་ཅིག་ཨིན་པས་ཟེར། ཨ་ནི་འབདཝ་ད་ང་བཅས་ནང་འཁོད་ནང་ལས་ར་ང་བཅས་ལྕོགས་གྲུབ་སྟོན་མ་ཚུགས་རུང་ཕྱི་ཁ་ལས་ཕར་སྤ་རོ་ཐིམ་ཕུག་ལུང་རྩེ་ཁ་ཐུག་ལས་ཁོང་ཚོང་འབྲེལ་འཐབ་པར་འོང་གེ་ཟེར་ཁོང་ཚོང་བཙོང་པར་འོང་གེ་ཟེར་ཨ་ནི་སྦེ་སླབ་མི་འདུག། ད་ཨ་ནི་འབདཝ་ད་ཁོང་འདི་ཚུ་ནཱ་འོང་པ་ཅིན་ང་བཅས་མི་སེར་ཆ་ཁྱབ་ལུ་གོ་བརྡ་ལེགས་ཤོམ་སྦེ་ཨ་ཙི་ཅིག་དཔེ་བལྟ་ནི་གི་གོ་སྐབས་ཅིག་ཨིན་པས་ཟེར། ད་རེས་འདི་ཐེམ་ཐ་ཁ་ལས་ག་བྱོན་རུང་བྱོན་ཆོག་པའི་གི་ང་བཅས་ཀྱིས་ནཱ་གོ་སྐབས་ཨ་ནི་སྦེ་བཟོ་ཡི། ཕུད་རྡོག་གཅིག་ལུ་ཡང་ང་བཅས་རྒྱབ་སྐྱོར་རྐྱབ་མ་ཚུགས། ང་བཅས་རྐྱབ་མ་བཅུག་ཟེར་ཞུ་དོ་ལགས། ལགས་སོ། ཏེ་ད་ནཱ་ལྟ་བཤལ་གྱི་མདོ་ཆེན་ལུ་ལགས། ད་རང་རྐྱང་གི་བསམ་འཆར་དང་ངེ་གི་དོགས་པ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཕྲང་སྟེ་ར་ཞུ་བ་ཅིན་ཏེ་ཕར་ནུབ་ཕྱོགས་རྫོང་ཁག་ཚུ་དང་ཕྱདཔ་ད་ལུ་ལགས། ཏེ་ནཱ་ཤར་ཕྱོགས་རྫོང་ཁག་ཚུ་ནང་ལུ་ལགས། ཏེ་ད་ཡར་རྒྱས་དང་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་ཨ་ཙི་ཙི་རྒྱབ་ཁར་ལུས་དོ་བཟུམ་ཅིག་སྦེ་འདུག་ལགས། ཏེ་ང་གིས་ཨ་ནི་སྦེ་བལྟཝ་ད་ལུ་ཏེ་ནཱ་དཔལ་འབྱོར་གྱི་ཁ་ཐུག་ལས་གོང་འཕེལ་བཏང་ནི་གི་དོན་ལུ་ལགས། ཏེ་གོ་སྐབས་ག་ཏེ་འདུག་ཟེར་བ་ཅིན་ཏེ་ལྟ་བཤལ་ལས་ཁུངས་དང་འབྲེལ་བའི་གི་གོ་སྐབས་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ནཱ་གི་ལགས། ཏེ་ད་ནཱ་ཤར་ཕྱོགས་རྫོང་ཁག་ལུ་ལགས། ཏེ་ཨ་ནི་བཟུམ་སྦེ་ལྟ་བཤལ་དང་འབྲེལ་བའི་གི་མཐུན་རྐྱེན་དང་མཁོ་ཆས་འདི་ཚུ་གཞི་བཙུགས་འབད་ནི་ནང་ལུ་ཏེ་ཐུགས་བཞེད་ག་དེ་སྦེ་ར་གནང་དོ་ག། ཡང་ཅིན་འདི་ནང་ལུ་འོས་འབབ་དང་འོས་འབབ་ག་དེ་སྦེ་ར་འདུག་ག། ཨ་ནི་ཅིག་གསུང་གནང་ཟེར་ལགས། ད་ང་བཅས་ལྟ་བཤལ་ང་ར་ལྟ་བཤལ་ནང་བཅའ་མར་གཏོགས་ཏེ་གི་ལོ་ཁལ་ལྷག་སོ་ཡི་ལགས། ཏེ་ང་བཅས་ཀྱི་མ་འབད་དེ་མེན་ལགས། ཧེ་མ་རོགས་མེ་རག་དང་སག་སྟེང་ནང་ལུ་ང་བཅས་ཀྱིས་ཧའི་ཀིང་ཟེར་རི་ཤལ་འགྱོ་ནི་གི་ལས་རིམ་བཟོ། ཏེ་ནང་ལུ་ཀེམ་པིང་གི་སྒར་རྐྱབ་སྡོད་ནི་གི་ས་གོ་ལེ་ཤ་བཟོ་ཡི་ལགས། ད་ཏེ་དེ་བཟུམ་མའི་གི་ད་ལྟོ་ག་ཅི་ཡོད་ཟེར་བ་ཅིན་ལས་འགུལ་ག་ཅི་ཡོད་ཟེར་བ་ཅིན་GEF Eco Tourism Project ཟེར། ད་UNDP ང་བཅས་ར་འབྲུག་གཞུང་གི་ཐོག་ལས་ཀྱི་སྦེ་ང་བཅས་ཀྱི་རྫོང་ཁག་ལྔ་ལུ་ཡོད་ལགས། ཏེ་དེ་གི་ལས་རིམ་ད་བཀྲ་ཤིས་གཡང་རྩེ་རྫོང་ཁག་མོང་སྒར་བཀྲ་ཤིས་སྒང་དེ་ལས་ལྷུན་རྩེ་གཞལམ་སྒང་སྦེ་སྦེ། ཏེ་དེ་ནང་ལུ་གཙོ་བོ་ར་ང་བཅས་ཨི་ཀོ་ཊུ་རི་ཛམ་ཟེར། དེ་ནང་ལུ་རང་བཞིན་གནས་སྟངས་དང་འབྲེལ་བ་ཡོད་མི་གི་མི་སྡེ་ནང་ལུ་གི་མི་སེར་དང་འབྲེལ་བ་ཡོད་མི་གི་ལས་རིམ་ལེ་ཤ་ཡོད་པ་ལགས། ཏེ་དེ་འགོ་བཙུགས་ད་གཙོ་བོ་ར་ང་བཅས་ཀྱིས་ག་དེ་སྦེ་འདུག་ཟེར་བ་ཅིན་ད་ནུབ་ཕྱོགས་ཝེསཊ་སྨོ་ལགས། ནུབ་ཕྱོགས་ཁ་ཐུག་ལུ་ང་བཅས་ཀྱིས་ད་མཁའ་འགྲུལ་གྱི་ལམ་ལུགས་ཞབས་ཏོག་ཡང་ཕར་མེད། དེ་ལས་གཟིགས་སྒོ་ཅིག་དེ་ཡང་ཕུན་ཚོགས་གླིང་ལས་སྦེ་སྦེ་ཕར་མེད་པ་ལགས། ད་ལྟ་བཤལ་ལུ་འོང་ནི་གི་སྟབས་བདེཝ་དེ་ཕར་ལུ་ཡོད་ནི་དེ་གིས་ནཱ་ལུ་གནམ་མེད་ས་མེད་འོང་མ་ཚུགས་ལགས། ད་ལྟོ་ཚུན་ཚོད་ང་བཅས་ར་གི་ཌོ་མེསི་ཊིཀ་ཨེ་ཡར་ཟེར་ད་སྤ་རོ་ལས་ཡོན་ཕུ་ལ་ལུ་མཁའ་འགྲུལ་གྱི་ཞབས་ཏོག་དེ་ད་ཐད་ཐད་ཁར་འགྱོ་མི་བཏུབ་པས་ལགས། གནམ་གཤིས་ལུ་བརྟེན་ཏེ་གིས་སྦེ། ད་ང་བཅས་ཀྱི་རེ་བ་ཅིག་ག་ཅི་བསྐྱེད་དོ་ཟེར་བ་ཅིན་མར་གཟིགས་སྒོ་དང་གཟིགས་སྒོ་དེ་མར་ད་རང་ག་ལས་ལགས་བསམ་རྫོང་ཁ་ལས་ད་འགོ་བཙུགས་ཡོད་པ་ལགས། ན་ཧིང་དབྱིན་ཟླ་11པ་ལུ་ལགས། དེ་ལས་མར་སྒོ་འབྱེད་རྟེན་འབྲེལ་ཟེར་དེ་ལས་བློན་ཆེན་མི་རྗེ་བློན་ཆེན་ཁོ་ར་མར་བྱོན། ཏེ་ང་བཅས་མར་ལས་གཟིགས་སྒོ་གི་གོ་སྐབས་སྦེ་ད་མར་ལས་འགོ་བཙུགས་ཞིནམ་ལས་ད་ལྟ་བཤལ་ཕར་ལུ་ནུབ་ཕྱོགས་ཁ་ཐུག་འོང་མི་ལྟ་བཤལ་དེ་ཚུ་ལོག་འོང་ནི་གི་ནཱ་གོ་སྐབས་འདུག་པ་ལགས། ད་དེ་བཟུམ་མའི་གི་ང་བཅས་ཀྱིས་ད་ནཱ་ས་གོ་གསརཔ་དེ་ཧེ་མ་བཟུམ་སྦེ་ཕར་སྤ་རོ་ལུ་འགྱོ་སྟེ་གིས་སྦེ་ཐིམ་ཕུག་ལུ་འགྱོ་སྟེ་གིས་སྦེ་ད་ཉིནམ་གཉིས་གསུམ་དེ་ཅིག་ག་རི་ནང་འགྱོ་ནཱ་འོང་མི་དགོ་ཟེར་ང་བཅས་ཀྱིས་ཁོང་ལུ་དེ་སྦེ་ར་སླབ་དོ་ལགས། ཏེ་དེ་འབད་ནི་དེ་གིས་ང་བཅས་ཀྱིས་ད་ཧེ་མ་གི་འབད་མི་དེ་ཚུ་ད་ཁོང་ལུ་སྟབས་བདེཝ་མིན་ནུག་པ་ལགས། ད་ཉིནམ་གཉིས་གསུམ་ཅིག་ནཱ་འགོར་ནི་མས། ནཱ་འོང་ནི་ད་རུང་ལོག་འགྱོ་སྟབས་མ་བདེ་ནི་དེ་གིས་ད་ཧེ་མ་དེ་ཨ་ཙི་ལེགས་ཤོམ་འགྱོ་མ་བཏུབ་ལགས། ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ལས་འགུལ་ཡང་ཡོད། དེ་ནང་ལུ་དེ་ལས་མར་ལས་གཟིགས་སྒོ་ཡང་གསརཔ་འབད་ནི་དེ་གིས་ད་ལེགས་ཤོམ་འགྱོ་འོང་ཟེར་མནོཝ་མས། དེ་བཟུམ་སྦེ་ད་ཕུན་སུམ་ཚོགས་ཚོགས་ཐོག་ནཱ་ལུ་ད་ང་བཅས་ཀྱིས་ཨེ་ཏོ་མེ་ཏོ་གི་བདུན་ཕྲག་ཟེར་འགོ་བཙུགས་མི་དེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། ད་ཅི་ད་ཅི་ནཱ་གི་དྲི་བ་རོགས་ད་སོང་ད་ཞུ་མི་གི་ད་དེ་ནང་ལུ་གོ་སྐབས་ག་དེ་སྦེ་འདུག་ག། ཏེ་ང་ར་ཨ་ནི་སྦེ་ལྟ་འབདཝ་ད་དེ་གནམ་མེད་ས་མེད་གོ་སྐབས་སྦོམ་ཨིན་མས་ཟེར་ཞུ་ནི་ལགས། ད་ང་བཅས་ད་ཟླཝ་ཧ་ལམ་ཡར་སོ་ཡི་ལགས། རོགས་ད་ཞུ་གི་ད་ང་བཅས་ཝི་ཅེཊ་གུརུཔ་ནང་ལུ་བཙུགས་ཏེ་གིས་སྦེ་ད་ཆང་གི་རིག་པ་གསརཔ་ཏེ་ལ་ལུ་ཅིག་གིས་རོགས་ནཱ་ཤ་མུ་གི་ད་བསྡུ་ལེན་འབད་དེ་གིས་སྦེ་བཙོང་ནི་གི་ད་ཧེ་མ་འབད་བ་ཅིན་ཤ་མུ་དེ་སྦེ་ར་བཞག་དོ་ལགས། ད་ང་བཅས་རི་ཤ་འགྱོ་བ་ད་འབད་བ་ཅིན་ད་ཤ་མུ་གི་ཏི་རུ་ཐོབ་པས་ཟེར། དེ་ལས་དེ་བཟུམ་མའི་གི་སུ་ཝི་ནིར་ཟེར་ཏེ་རོགས་ནཱ་ལུ་ང་བཅས་ར་འབད་དེ་ར་འབད་རུང་ནཱ་འོངམ་ད་ལུ་ཅ་ལ་ཉོ་བར་ང་བཅས་ཆ་རོགས་ཚུ་བྱིན་དགོ་པས། སྤུན་ཕམ་སྤུན་ཆ་བྱིན་དགོ། དེ་བཟུམ་སྦེ་རིག་པ་གསརཔ་ད་ཨ་ནི་དེ་གི་བཟོ་ཐབས་ཀྱི་ཨ་ནི་ཚུ་ཅ་ལ་རིགས་དེ་ཚུ་ག་ནཱ་ཐོབ་པས་ལགས། དེ་ཨ་ནི་བཟུམ་གྱི་གོ་སྐབས་རིག་པ་གོ་སྐབས་ལེ་ཤ་ཐོབ་ཚུགས་པས་ལགས། ད་གོ་ལེ་གོ་ལེ་སྦེ་དེ་ཨེ་ཏོ་མེ་ཏོ་བདུན་ཕྲག་ལས་བརྟེན་ཏེ་གིས་བདུན་ཕྲག་ལས་བརྟེན་ཏེ་གིས་སྦེ་དེ་བཟུམ་སྦེ་གི་གོ་སྐབས་ད་ན་གཞོན་ལུ་གོ་སྐབས་ད་ཨ་ནཱ་ལུ་བལྟ་བ་ཅིན་ང་བཅས་ཀྱི་ཧེ་རི་ཊེཇ་ཝི་ལེཇ་ཟེར་ད་ལུ་ན་གཞོན་ཀི་ལཱསི་12བཏང་མི་ཅིག་འདུག་ལགས། ཏེ་མོ་ར་འབད་རུང་ང་བཅས་ཀྱིས་ལེགས་ཤོམ་སྦེ་ནཱ་ལུ་གོ་སྐབས་བྱིན་ཚུགས་པ་ཅིན་མོ་ར་ནཱ་སྡོད་ནི་གི་སེམས་མེད་པ་ལགས། ད་ལྟོ་ཡང་ནཱ་སྡོད་དེ་འདུག། ད་དེ་བཟུམ་མའི་གི་གོ་སྐབས་དེ་གནམ་མེད་ས་མེད་འདུག་ཟེར་ཞུ་ནི། ནཱ་ལུ་ད་ཨ་ནི་བཟུམ་ལས་རིམ་འགོ་བཙུགསཔ་ད་ལུ་རོགས་མི་སེར་དམངས་ཀྱིས་ཡང་ཞབས་ཏོག་ཕུལ། དེ་ལས་དེ་ནང་ལུ་རིག་པ་གསརཔ་ང་བཅས་ཀྱི་ནཱ་རྫོང་ཁག་གིས་འབད་དེ་འབད་རུང་ང་བཅས་ཀྱི་ལྟ་བཤལ་གྱི་ལས་སྡེ་ནང་ང་བཅས་ལྟ་བཤལ་ལས་ཁུངས་ནང་ལས་འབད་དེ་འབད་དེ་ཚུ་གོ་སྐབས་གསརཔ་བསྟན་ཅི། དེ་བཟུམ་མའི་གི་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེན་སར་ཟེར་ནཱ་ལས་རོགས་ཅིག་གནས་སྡོད་ཅིག་འདུག་ལགས། ཁོང་གིས་ང་བཅས་ལུ་ཆ་རོགས་འབད་ཡི་ལགས། དེ་ནང་ལུ་པྲོ་མོཊ་འབད་ནི་གི་ད་ཨ་ནི་བཟུམ་གྱི་ལུ་བརྟེན་ཏེ་གིས་སྦེ་ཁོང་གིས་དེ་ནང་ལུ་གོ་སྐབས་ལེན། ད་ཡོངས་གྲགས་ཐོན་སྦེ་ད་དེ་ནང་ལུ་ད་རུང་ཁོང་ར་གིས་ཨ་ནི་བཟུམ་ཅིག་འགྱོ་ནི་གི་གོ་སྐབས་འདུག་པ་ལགས། ད་གོ་སྐབས་གནམ་མེད་ས་མེད་ལེ་ཤ་ཐོན་ཡི་ལགས། ད་དེ་འབད་ནི་འདི་གིས་ནཱ་ལུ་ཏེ་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ལགས། ང་བཅས་ནཱ་རྐྱངམ་ཅིག་མེན་ལགས། ད་ཁྱོད་བཟུམ་སྦེ་ཨིན་ལགས། ས་གནས་གཞན་ཁར་ཡོད་ལགས། དེ་བཟུམ་མའི་གི་གོ་སྐབས་ད་གོ་སྐབས་འདི་ང་བཅས་ད་བཟོ་སྦེ་ཕུལ་ཏེ་གི་སྦེ་ཁོང་ལུ་ཏེ་ཁོང་གིས་ལེན་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་ར་འབད་དེ་འབད་བ་ཅིན་གནམ་མེད་ས་མེད་སེམས་དགའ་ཟེར་ཞུ་ནི་ཨིན། ལགས་སོ། ཏེ་མ་འོངས་པ་ནང་ལུ་ལགས་ཏེ་ནཱ་ལྟ་བཤལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་སྦེ་ཏེ་ནཱ་ཤར་ཕྱོགས་རྫོང་ཁག་ནང་ལུ་ལྟ་བཤལ་དང་འབྲེལ་བའི་གཞི་རྟེན་མཁོ་ཆས་འདི་ཚུ་གཞི་བཙུགས་སྦེ་ཏེ་ང་བཅས་ནཱ་ལྟ་བཤལ་འདི་ཚུ་འོང་ཏེ་ནཱ་ཤར་ཕྱོགས་ཁ་ཐུག་ལུ་ལགས་ཨ་ཙི་ཙི་དཔལ་འབྱོར་གྱི་གོང་འཕེལ་དེ་སྦེ་བཏང་ཚུགས་དོ་འོང་མནོ་བའི་རེ་བ་ཡོད། རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ནཱ་རྫོང་བདག་ལུ་ལགས་ད་ནཱ་འོང་མི་ཆ་ཁྱབ་ལས་ལགས་ད་ང་གིས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་འཐུས་འདྲཝ་རེ་ལེན་ནི་གི་ལོ་རྒྱུས་ཅིག་འདི་མིན་འདུག། ད་རེས་འགོ་དང་པ་འབད་ནི་འདི་གིས་ཨིན་ན་མ་ཤེས་ལགས། ད་ཤུལ་ལས་འབད་བ་ཅིན་འདི་གི་སྐོར་ལས་ག་དེ་སྦེ་ར་ཐུགས་བཞེད་གནང་དོ་ལགས། འདི་ལྟ་བུ་ན་བུ་ང་བཅས་ནཱ་རིན་མེད་སྟོང་པ་སྦེ་འབད་དེ་ཨ་ཙི་ཅིག་སྟབས་མི་བདེ་ནི་མས་ཟེར། ཡུན་བརྟན་གོང་འཕེལ་ཡུན་བརྟན་གོང་འཕེལ་ཟེར་རང་བཞིན་གནས་སྟངས་སྲུང་སྐྱོབ་ཀྱི་དོན་ལུ་ཡུན་བརྟན་གོང་འཕེལ་འདི་ཚུ་ང་བཅས་ཀྱིས་སེམས་ཁར་བཞག་དགོ་པས་ཟེར་མནོ་སྟེ། དུས་ཅི་འདི་ང་བཅས་ཀྱིས་ཨིན་ཅི་མིན་ཅི་ང་བཅས་ལེན་ནི་ཟེར་ད་ལྟོ་ང་བཅས་འཆར་གཞི་ཡང་མ་བརྩམས། ལོ་རྒྱུས་ཡང་མ་ཐོན་ལགས། ཨིན་དེ་ར་འབད་རུང་ང་བཅས་ནཱ་རོགས་གུ་རུབ་སྦེ་ཚོང་འབྲེལ་འཐབ་མི་ཆ་ཁྱབ་ལས་དུམ་གྲ་རེ་ལེན་ནི་ཟེར། ཁོང་ལཱ་ཁག་སྦེ་ནཱ་འབྱོན་མི་ཆ་ཁྱབ་ཁོང་འབྱོར་པ་ཅན་ཨིན་མས། ཁོང་གནམ་མེད་ས་མེད་ཁེ་ཕན་དེ་ལས་གནམ་མེད་ཁེ་སང་སྟེར་མི་གི་ས་གོ་ཅིག་འབདཝ་ད་ཁོང་ལས་འཐུས་ཨ་ཙི་རེ་ལེན་ནི་གི་རྩིས་རྐྱབ་དོ་ཟེར་ཞུ་དོ། དེ་འབདཝ་ད་མི་སེར་མང་ལོས་འདི་ང་བཅས་ཀྱིས་རིན་མེད་སྟོང་པ་སྦེ་དགའ་དགའ་སྤྲོ་སྤྲོ་སྦེ་ནཱ་བྱོན་བཞུགས་འབད་ནི་གི་མ་གཏོགས་ང་བཅས་ད་ལོ་ངོ་དང་པ་ནང་འདི་ང་བཅས་ཀྱིས་ཕར་འཐུས་ལེན་ནི་དང་ང་བཅས་ཨ་ནི་བཟུམ་ཅིག་བཀལ་ནི་གི་མནོ་བསམ་ད་ལྟོ་མེད་ཟེར་ཞུ་དོ་ལགས། ད་དུས་ཅི་འབད་བ་ཅིན་རིན་མེད་སྟོང་པ་སྦེ་མེན་སྨོ་ལགས། ཤུལ་ལས་འབད་བ་ཅིན་འདི་ཨ་ཙི་ཙི་ཨ་ནི་མེན་སྨོ་ལགས། ལགས་སོ། ཏེ་ནཱ་ལྟ་བཤལ་ལས་ཁུངས་ཀྱི་མདོ་ཆེན་ལུ་ལགས། ད་ཨ་ནི་དུས་སྟོན་འདི་ནང་ལུ་ལགས་ཏེ་ད་ང་བཅས་ནཱ་ནང་འཁོད་ཀྱི་ལྟ་བཤལཔ་སྨོ་ལགས། འབྲུག་པའི་མི་རྐྱངམ་ཅིག་མེན་པར་ཏེ་ད་ཕྱི་རྒྱལ་གྱི་ལྟ་བཤལཔ་ལགས་ཨིན་ཊར་ནེ་ཤ་ནཱལ་ཊུ་རིསིཊ་ག་དེམ་ཅིག་འོང་དོ་ག་ཐོ་བཀོད་ག་དེམ་ཅིག་འབད་དེ་ཡོད་ག་ཟེར་ལགས། འདི་གི་སྐོར་ལས་ཅིག་ལགས། འདི་མ་པ་དྲག་ཤོས་ད་ང་བློ་སླབ་འདི་ར་ཨིན་ལགས། ཏེ་ཨ་ནི་འདི་ནང་ལུ་གྱངས་ཁ་ག་དེ་ཅིག་འོང་ཡི་ག་འདི་གནམ་མེད་ས་མེད་ཤེས་དགོཔ་འདི་ཁག་ཆེ་ལགས་ང་བཅས་ལུ། ཏེ་གྱངས་ཁ་གཅིག་འདི་ང་བཅས་ཀྱི་ཧོ་ཊེལ་ནང་ལས་ཐོབ་ཚུགས་པས་ལགས། དེ་ལས་གཅིག་འདི་མར་བསམ་རྫོང་ཁ་གཟིགས་སྒོ་ནང་ལུ་ང་བཅས་ག་དེ་ཅིག་འོང་དོ་ག། ད་འདི་ནང་ལུ་དང་ཞག་བསམ་རྫོང་ཁ་ལུ་ང་བཅས་ནཱ་བཀྲ་ཤིས་སྒང་ལུ་ད་ལོ་ཀཱལ་གའིཌ་ཟེར་དེ་ལས་མི་སྡེ་གི་ལམ་སྟོན་པ་ཅིག་ང་བཅས་ཀྱིས་ལས་རིམ་ཅིག་འགོ་བཙུགས་ཡི། ཏེ་ཁོང་ག་དེ་ཅིག་འདི་ནང་ལུ་བཅའ་མར་གཏོགས་ཚུགས་པས་ག་དེ་གི་གྱངས་ཁ་ཅིག་བཞག། དེ་ལས་ང་བཅས་ནཱ་ལུ་ཕཱརམ་སི་ཊེ་ཟེར་ད་ལྟོ་མེ་རག་དང་སག་སྟེང་ལུ་ཡོད་ལགས། ཏེ་ར་དེ་དང་ཕོངས་མེད་དེ་ཚུ་ལུ་མེད་ནི་མེད། དེ་འབད་རུང་ད་ནཱ་མི་འོང་མི་ཚུ་ག་ཏེ་ག་ཏེ་ཐལ་དོ་ག་ང་བཅས་ཀྱིས་དེ་ལུ་ཁོང་ལུ་དྲིས། ཏེ་ཨ་ནི་དེ་ལས་དེ་གྱངས་ཁ་ཅིག་ལེན། དེ་ལས་ང་བཅས་ཁྲིམས་སྲུང་འགག་སྡེ་ལུ་ང་བཅས་ཀྱིས་ཆ་རོགས་ཅིག་ལེན་ཡི་ལགས། ད་མར་བཀྲ་ཤིས་སྒང་ཁྲོམ་རྒེད་འོག་ཅིག་དེ་ལས་ནི་མི་ཡར་འོང་མི་དེ་ཚུ་ད་ག་དེ་ཅིག་ནཱ་འགྱོ་མི་འདུག་ག་གྱངས་ཁ་ཅིག་ལེན་ཚུགས་པ་ཅིན་ཆ་རོགས་འབད་གནང་ཟེར། དེ་ནང་ལུ་གྱངས་ཁ་ལེན་ཚུགས་པ་ཅིན་ང་བཅས་གྱངས་ཁ་ཐོབ་ཚུགས་པས་ལགས། དེ་ནང་ལུ་རྒྱལ་སྤྱི་གི་ལྟ་བཤལ་ལུང་ཕྱོགས་ཀྱི་ལྟ་བཤལ་དེ་ལས་ང་བཅས་རའི་ནཱ་འབྲུག་པའི་མི་ལོ་ཀཱལ་ཌོ་མེསི་ཊིཀ་ཟེར་ང་བཅས་རའི་ཐིམ་ཕུག་ལས་འོང་མི་དེ་ང་བཅས་ཡང་ལྟ་བཤལ་མས་ལགས་ནཱ་ལས། ནང་འཁོད་ཀྱི་ལྟ་བཤལ། སོ་ནང་འཁོད་ཀྱི་ལྟ་བཤལ་དེ་ཚུ་དེ་གི་གྱངས་ཁ་དབྱེ་བ་གསུམ་སྦེ་ང་བཅས་གྱངས་ཁ་ཅིག་ད་ག་དེ་དྲག་དྲག་ང་བཅས་ལེན་ཚུགས་ལེན་དགོ་ནི་མས་ལགས། ད་དུས་ཅི་ཨ་ནེམ་ཅིག་འོང་ནུག་ཟེར་སང་ཕོད་ཨ་ནེམ་ཅིག་འོང་ནུག་ཟེར་དེ་རྩིས་ཅིག་བཏོན་ཏེ་གཞུང་གིས་ཟད་འགྲོ་ཨ་ནེམ་ཅིག་བཏངམ་ད་ལུ་ཏེ་ག་དེ་ཅིག་ཕན་པ་འདུག་ག་མི་ག་དེ་ཅིག་འོང་མི་ག་ནཱ་ལུ་ད་གྱངས་ཁ་ལུ་བརྟེན་ཏེ་གིས་རྐྱངམ་ཅིག་མེན་པར་ད་ནཱ་ཚོང་རྐྱབ་མི་དེ་ཚུ་ལུ་དྲི་དགོ་པས་ལགས། ཁྱོད་ཀྱིས་ཁེ་ཕན་ག་དེ་ཅིག་བཟོ་ཚུགས་ཅི་ཟེར། འབབ་ཁུངས་ག་དེ་ཅིག་བཟོ་ཚུགས་ཅི་ཟེར། དེ་བཟུམ་མའི་གི་ང་བཅས་གླ་འཁོར་བཏང་མི་དེ་ཚུ་ལུ་དེ་ནང་ལུ་ཧན་ཚུ་ལས་ཁོང་ལུ་དྲི་དགོཔ་གནམ་མེད་ས་མེད་འདུག། ད་དེ་ང་བཅས་ནཱ་རྫོང་ཁག་དང་ཁ་སླབ་དོ་ཞུ་ནི་ལགས། དེ་ག་དེ་སྦེ་འབད་བ་ཅིན་དྲག་འོང་ག། ཏེ་གཞུང་ལུ་རྩིས་རོགས་ཨ་ནེམ་ཅིག་བཙུགསཔ་ད་ལུ་མི་སེར་ལུ་ཕན་པ་ག་དེ་ཅིག་འདུག་ག་ཟེར། དང་ཞག་ང་བཅས་ཕར་ཧོརན་བིལ་ཟེར་ནཱ་ག་ལེནཌ་ཀྱི་ནང་འགྱོ་བལྟཝ་ད་ལུ་ཁོང་གིས་ཧོརན་བིལ་ཕེསི་ཊི་ཝལ་ཟེར་ཧོརན་བིལ་གྱི་ཚེས་བཅུ་སྦོམ་ཅིག་མས་ལགས། ཏེ་གཞུང་གིས་འབད་བ་ཅིན་ཟད་འགྲོ་ཀོ་རོར་10་དེ་ཅིག་བཏང་དོ་མས་ཟེར། དེ་ལས་མར་མི་སྡེ་གིས་དེ་ལས་སྒེར་གྱིས་འབད་བ་ཅིན་བསྡོམས་ཀྱིས་ཀོ་རོར་50་དེ་ཅིག་བཟུང་ལགས་ཁོང་གིས། དེ་རུང་གཞུང་སྦོམ་དེ་ལས་རྒྱལ་ཁབ་ཏི་རུ་ཡོད་མི་ཅིག་འབད་ནི་དེ་གིས་ཏེ་ཀོ་རོར་10་དེ་ཅིག་ཏེ་ཟད་འགྲོ་བཏང་དོ་ཟེར་མས་ལགས་ཁོང་གིས། དེ་འབདཝ་ད་མར་སྒེར་གྱི་དེ་ཚུ་ཏེ་ཀོ་རོར་50་དེ་ཅིག་བཟོ་དོ་ཟེར། ང་བཅས་ཀྱི་རེ་བ་དེ་སྦེ་ཨིན་ལགས། གོ་ལེ་གོ་ལེ་སྦེ་གཞུང་གིས་སྦེ་ཟད་འགྲོ་གནམ་མེད་ས་མེད་བཏང་མི་དགོ་པས་ལགས། རང་བཞིན་གྱིས་སྦེ་ར་ཁོང་ལས་རིམ་དེ་འགྱོ་བཏུབ་པས་ལགས། དེ་ལས་ནཱ་འོང་མི་ཚོང་ཁོང་ཚོང་རྐྱབ་མི་གིས་ཚོང་ལས་རིམ་འགྲེམས་སྟོན་འབད་མི་གིས་འགྲེམས་སྟོན་འབད་དེ་གིས་སྦེ་འཐུས་སྤྲོད་དེ་གིས་འབད་རུང་ཁོང་ར་གིས་ནང་དུ་ཕིསི་སྤྲོད་དེ་གིས་འབད་རུང་འབད་དེ་གིས་འབད་རུང་དེ་བཟུམ་གྱི་བཟོ་ནི་གི་རེ་བ་ཨིན། ད་གཞུང་གིས་ལྟ་བུ་ན་བུ་ར་ད་ཅི་དྲག་ཤོས་ཀྱིས་གསུངས་ཏེ་ལྟ་བུ་ན་བུ་ར་ཏི་རུ་སྤྲོད་དེ་གིས་སྦེ་ནཱ་མི་ཚུ་ར་ཨ་ནི་སྦེ་ནཱ་འབད་མི་ཚུགས་ནི་མས་ལགས། ཏེ་ང་བཅས་ད་ལྟོ་འགོ་དང་པ་དེ་ལས་ཨ་ནི་འབད་མི་འདི་ད་ནཱ་ལུ་ཁྱབ་བསྒྲགས་ཨ་ནི་ཡོངས་གྲགས་ཐོན་དགོ་ནི་མས་པ་ལགས། ད་འགོ་དང་པ་འབདཝ་ད་ཨིང་ལིཤ་ནང་འབད་བ་ཅིན་མར་ཀེཊ་པེ་ནི་ཊེ་ཤཱན་ཟེར། འགོ་དང་པ་ལུ་འདི་སྟོང་པ་སྦེ་བྱིན་དགོ་ནི་མས། གོ་ལེ་གོ་ལེ་སྦེ་ད་ཁོང་གིས་མི་ཨ་ནཱ་འོངམ་ད་ལུ་ཚོང་ལས་ཀྱི་གོ་སྐབས་ལེ་ཤ་འདུག་པ་ལགས། ཏི་རུ་བཟོ་ནི་གོ་སྐབས་ཡོདཔ་ད་ལུ་ཏེ་ཁོང་ར་གིས་རང་བཞིན་གྱིས་སྦེ་ར་ཏེ་ལས་རིམ་འདི་དེ་སྦེ་འགྱོ་དགོ་ནི་མས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་འདི་ད་ལེགས་ཤོམ་བྱུང་ཟེར་ར་ཨིན་ལགས། ཏེ་ད་ཨ་ནི་བཟུམ་མའི་གི་ལས་རིམ་སྦོམ་ཤོས་འགོ་འདྲེན་འཐབ་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་དང་དཀའ་ངལ་ཆེ་ཤོས་ཅིག་འདི་ཕྱགས་སྙིགས་དང་འབྲེལ་བའི་དཀའ་ངལ་དེ་ལས་གསང་སྤྱོད་དང་འབྲེལ་བའི་དཀའ་ངལ་ཅིག་ཨིན་པས། ཏེ་དེ་བཟུམ་སྦེ་ར་ཏེ་ད་རུང་ས་གནས་གཞན་ཁ་ལས་ཕར་ཏེ་ནཱ་མཇལ་མི་ཆ་ཁྱབ་ལགས། འཕྲོད་བསྟེན་དང་འབྲེལ་བའི་དཔེར་ན་ཨ་ནི་བཟུམ་མའི་ལ་དུག་ཐོབ་ནི་ཨ་ནི་འདི་ཚུ་གི་ཉེན་ཁ་འདུག་པ་ལགས། ང་བཅས་ནཱ་འབྲུག་མི་ཆེ་འབྲིང་ཆུང་གསུམ་ཆ་མཉམ་ལུ་ང་བཅས་ནཱ་བཀྲ་ཤིས་སྒང་མི་སེར་ཡོངས་ཀྱི་མགྲིན་ཚབ་སྦེ་ད་རིས་གོ་སྐབས་ཅིག་ཞུ་བཞག་པ་ཅིན་ད་རིས་ང་བཅས་ལཱ་ཁག་སྦེ་ཨ་ནི་སྦེ་ང་བཅས་འགོ་འདྲེན་འཐབ་ཧེ་མ་མེད་མི་གི་ང་བཅས་ནཱ་ལས་སྣ་འདི་ཚུ་ལས་འགུལ་ཨ་ནི་སྦེ་གཞི་བཙུགས་འབདཝ་ད་ཆ་མཉམ་གྱིས་དཔུང་འཛོམས་སྦེ་ཆ་མཉམ་གྱི་ཁ་ཐུག་ལས་དགའ་དགའ་སྤྲོ་སྤྲོ་སྦེ་ནཱ་བྱོན་ཚུགས་པའི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་དོ་ལགས། ངེའི་ཁ་ཐུག་ལས་དུས་རྟག་བུ་ན་བུ་ཞུ་ཞུ་ས་ར་ཨིན་ལགས། འཆར་གཞི་བརྩམ་འོང་ད་ང་བཅས་ནཱ་ལཱ་འབད་ཐངས་བྱ་ཐངས་འདི་ང་བཅས་མཉམ་རུབ་ཀྱི་ཐོག་ལས་སྤྱི་རུབ་ཀྱི་ཐོག་ལས་འབད་དགོཔ་འདི་ཁག་ཆེ་ཟེར། དཔེ་འབད་བ་ཅིན་ལགཔ་ཐལ་རྩེ་བརྡུང་པ་ཅིན་ལགཔ་གཉིས་ཀྱིས་དགོ་པས། གཅིག་གིས་རྩ་དང་སྤུ་ལས་ར་སྐད་རྐྱབ་མི་བཏུབ་པས། ཨ་ནི་འབདཝ་ད་ལགཔ་གཉིས་ཀྱིས་ང་བཅས་ཐལ་རྩེ་བརྡུང་པ་ཅིན་མི་སེར་ཆ་ཁྱབ་ཀྱི་རྒྱབ་སྐྱོར་གཞུང་གི་ཁ་ཐུག་ལས་རྒྱབ་སྐྱོར་ང་བཅས་ནཱ་ལཱ་འབད་མི་ཆ་ཁྱབ་ཁ་ཐུག་ལས་བརྩོན་ཤུགས་དང་མཉམ་རུབ་ཀྱི་ཐོག་ལས་འབད་ད་པ་ཅིན་ག་ཅི་ཅིག་འབད་རུང་ང་བཅས་བཟང་ལམ་ལམ་འགྲུལ་ལམ་ལམ་ཐོག་ལས་ང་བཅས་ཀྱིས་ནཱ་སྤྱན་འབུལ་འབད་ཚུགས་པས། ང་བཅས་ལས་སྣ་འདི་ཚུ་འགོ་འདྲེན་འཐབ་ཚུགས་པས་ཟེར་ཞུ་དོ་ལགས། ཨ་ནི་འབདཝ་ད་ཉིན་གྲངས་བདུན་གྱི་རིང་ཁར་ལུ་ཆ་མཉམ་གྱི་ཁ་ཐུག་ལས་དགའ་དགའ་སྤྲོ་སྤྲོ་གི་ཐོག་ལས་ནཱ་ལུ་བརྩི་སྲུང་ཞུ་ཚུགས་པའི་གི་དང་འབྲེལ་གཏོགས་འབད་ཚུགས་པའི་གི་རེ་བ་དང་སྨོན་ལམ་ངེའི་ཁ་ཐུག་ལས་བསྐྱེད་དོ་ཟེར་ཞུ་དོ་ལགས། བྱོན་པ་ལེགས་སོ་ཡོད་ཟེར་ཞུ་གེ་ལགས། མི་སེར་ཆ་ཁྱབ་ལུ། ང་བཅས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་བཀྲ་ཤིས་སྒང་རྫོང་ཁག་རོགས་བཀྲ་ཤིས་རྫོང་བདག་ལས་དབུ་ཁྲིད་དེ་གིས་སྦེ་དེ་ནང་ལུ་ལཱ་འབད་མི་ལེ་ཤ་ཡོད་ལགས། ཏེ་དང་ཅ་ང་བཅས་ཀྱིས་མཐོང་ཡང་མཐོང་ཡི་གོ་ཡང་གོ་ཡི་ལགས། དེ་ནང་ལུ་ཆརཔ་རྐྱབ་རླུང་འཕུ་དེ་ལས་ཁཝ་རྐྱབ་ཏེ་དེ་ནང་གནམ་མེད་ས་མེད་བྱང་། དེ་འབདཝ་ད་ཁོང་གིས་དེ་ནང་ལུ་ལཱ་རྩ་འགེངས་ཏེ་གིས་སྦེ་ཏེ་གནམ་མེད་ས་མེད་དེ་ནང་ཁོང་གིས་ཨ་ར་ལུ་ང་བཅས་ངལ་རངས་སྦོམ་ཡོད་ལགས། ཏེ་ད་རིས་བཟུམ་ཅིག་སྦེ་ང་བཅས་ཀྱིས་དེ་ནང་ལུ་ཨེ་ཏོ་མེ་ཊིག་གི་དུས་སྟོན་དེ་བཟུམ་མའི་བརྩི་སྲུང་བཟོ་ཚུགས་མི་འདི་ཅིག་ཁོང་གིས་ཨིན་ཟེར། ཏེ་ང་གིས་ཁ་ཙ་དག་པ་ཅིག་ལུ་སླབ་ཅི་ལགས། ད་ཁྱོད་ལུ་ད་ཁོང་གཞན་མི་འདི་ཚུ་གིས་ཁྱོད་ལུ་ལཱ་ལེགས་ཤོམ་འབད་ནུག་ཟེར་སླབ་སྟེ་མ་འོང་སྟེ་ར་འབད་རུང་ཁྱོད་ར་གི་སེམས་ཁར་འདི་ད་ང་ར་གིས་འདི་དེ་སྦེ་འབད་ཡི་ཟེར། ཏེ་འབྲུག་རྒྱལ་ཁབ་དང་ང་བཅས་མི་སྡེ་ལུ་ཕན་མི་གི་ལཱ་ཅིག་འབད་ཡི་ཟེར་ཁྱོད་ར་སེམས་ཁར་དེ་སྦེ་དེ་ནང་ལུ་དཔའ་ཉམས་བསྐྱེད་དགོ་ཟེར་ཁོང་ལུ་ཞུ་ཡི། ཏེ་ང་བཅས་ག་ར་གིས་ད་རང་རྐྱང་གིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་འདི་ག་ནི་བ་དྲགཔ་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་འདི་འགྲུབ་ཚུགསཔ་སྦེ་འབད་ཚུགས་པས་ལགས། ང་བཅས་ཀྱིས་ད་དཔྱེ་སྦེ་ཞུ་བ་ཅིན་ད་ནཱ་ལུ་ད་ཅི་ང་གོང་ལུ་ཞུ་ཡི་ལགས། རོགས་བུམོ་ཅིག་འདུག་ལགས། ནཱ་ལུ་ཨ་ནཱ་ཧེ་རི་ཊེཇ་ཝི་ལེཇ་ཟེར་ད་གཡུས་ཅིག་ཨ་ཡར་ལུ་གཡུས་ཆུང་ཀུ་ཅིག་འབད་ས་ལུ་ཏེ་མོ་ར་ནཱ་ཨ་ལུ་བལྟ་སྟེ་སྦེ་སྡོདཔ་མས་ལགས། ད་ལྟོ་ཏེ་ཨ་ནི་བཟུམ་གྱི་དུས་སྟོན་ལུ་བརྟེན་ཏེ་གིས་སྦེ་ང་བཅས་མོ་ལུ་བསྟན་བཅངས་ཀྱི་དོན་ལས་འབབ་ཁུངས་ཅིག་གི་ལས་རིམ་ཅིག་བཟོ་ཚུགས། ཏེ་མོ་ར་ནཱ་ལེགས་ཤོམ་སྦེ་ཏེ་དེ་བཟུམ་མའི་གི་གུང་སྟོང་དག་པ་ཅིག་འདུག་ལགས། དེ་ནང་ལུ་མི་དེ་ཚུ་ནཱ་ལོག་འོང་སྟེ་འབད་ཚུགས་པ་ཅིན་ང་བཅས་ཀྱི་རེ་བ་འདི་དེ་སྦེ་ར་ཨིན་མས་ཟེར་ཞུ་ནི། ཏེ་ང་བཅས་ན་གཞོན་དེ་ཚུ་ཕྱི་རྒྱལ་ཁབ་ནང་ལུ་ལོག་ནཱ་སྐྱེལ་ནི་གི་མི་དབང་མངའ་བདག་རིན་པོ་ཆེ་གི་རེ་བ་དེ་ར་དེ་མས་ལགས། ད་ལྟོ་ང་བཅས་ཀྱིས་ཏེ་ལཱ་རྩ་འགེངས་འབད་མི་དེ་ར་དེ་ཨིན་མས། ཏེ་དགེ་ལེགས་ཕུག་གི་ལས་འགུལ་ཡང་དེ་ཨིན་མས་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ཀྱི་ལྟ་བཤལ་ཁ་ཐུག་ལས་འབད་དེ་ར་འབད་རུང་དེ་བཟུམ་གྱི་དུས་སྟོན་གྱི་ཏེ་ལས་རིམ་ཅིག་བཟོ་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། དེ་ནང་ལུ་གོ་སྐབས་ལེགས་ཤོམ་སྦེ་ཕུལ་ཚུགས་མི་འདི་དེ་ལས་ང་བཅས་ནཱ་ཕྱག་ལཱ་གནང་མི་འདི་ཚུ་ལུ་གནམ་མེད་ས་མེད་ངལ་རངས་སྦོམ་ཡོད། ཏེ་དེ་བཟུམ་སྦེ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་ཡང་ནཱ་ལུ་འོང་སྟེ་གིས་སྦེ་ཏེ་མི་མང་གིས་ཤེས་ཚུགས་པས་ལགས། ཨ་ནི་འབདཝ་ད་ང་བཅས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ད་ལས་ཕར་ང་བཅས་ཀྱིས་སང་ཕོད་ལས་ཏེ་དེ་བ་དྲགཔ་སྦེ་ཏེ་མི་གི་གྱངས་ཁ་འབད་བ་ཅིན་ཏེ་སྟོང་ཕྲག་གཅིག་མངམ་དེ་བ་ལྷགཔ་སྦེ་གི་དེ་ལས་དྲགཔ་སྦེ་ད་རུང་ནཱ་གི་དེ་ཚུ་གི་ཕན་འབབ་ཁུངས་ལགས། དཔལ་འབྱོར་གྱི་འབབ་ཁུངས་དེ་ཚུ་ཡང་ང་བཅས་དེ་བ་དྲགཔ་སྦེ་བཟོ་བཏུབ་ཀྱི་ག་ནི་བ་ཡོངས་གྲགས་ཐོན་བཏུབ་པའི་གི་ཏེ་ལས་རིམ་བཟུམ་ལས་རིམ་ཅིག་བཟོ་ནི་གི་ང་བཅས་རེ་བ་ཡོད་ཟེར་ཞུ་ནི། དེ་བཟུམ་མའི་ང་བཅས་འབྲུག་རྒྱལ་ཁབ་གཞན་མི་ནང་ཡང་ཏེ་ལས་རིམ་དག་པ་ཅིག་ཡོད། དེ་བཟུམ་མའི་གི་མཉམ་འབྲེལ་གྱི་ཐོག་ལས་སྦེ་རྫོང་ཁག་གཞན་མི་དང་གཅིག་ཁར་སྦེ་འབད་དེ་གིས་སྦེ་ཏེ་དེ་སྦེ་འབད་ནི་གི་རེ་བ་ཡོད་ཟེར། ཏེ་ང་བཅས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ད་སྨོན་ལམ་འདི་ར་ད་ལེགས་ཤོམ་ཅིག་འགྱོ་བཅུག་ཟེར། ཏེ་ང་བཅས་ར་གི་ནཱ་ན་གཞོན་དེ་ཚུ་ལུ་གོ་སྐབས་ལཱ་གཡོག་གི་གོ་སྐབས་ལེགས་ཤོམ་ཅིག་ལེགས་ཤོམ་སྦེ་བྱིན་ཚུགས་ཟེར། དེ་ལས་ནཱ་མི་སྡེ་ལུ་ཕན་ཐོགས་བཅུག་ཟེར། རང་གཞན་གནས་སྟངས་ལུ་ད་ལེགས་ཤོམ་འགྱོ་བཅུག་ཟེར། ལེགས་ཤོམ་ཕན་ཐོགས་ནི་གི་དོན་ལས་རེ་བ་སྦོམ་བསྐྱེད་དེ་གིས་སྦེ་དེ་ནང་ལུ་ང་བཅས་ཏེ་འབད་ཚུགས་འོང་ཟེར་མནོ་བའི་རེ་བ་སྦོམ་ཡོད་ཟེར་ཞུ་ནི། ལགས་སོ། ཏེ་ནཱ་བུ་གཉིས་ལགས་ཏེ་ད་རེས་དུས་ཚོད་བཏོན་ཏེ་གིས་སྦེ་ཏེ་བཅའ་མར་གཏོགས་གནང་མི་ལུ་དགའ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཏེ་ཨ་ནི་ཨེ་ཏོ་མེ་ཏོ་གི་བདུན་ཕྲག་འདི་ལགས་ཏེ་ག་ནི་བ་མཛེས་ཆ་དང་ལྡན་པའི་རང་བཞིན་གནས་སྟངས་དང་ཏེ་ནཱ་མེ་རག་དང་སག་སྟེང་སྨོ་ལགས། འབྲོག་པའི་མི་སེར་གྱི་མི་སྡེ་གི་ལམ་སྲོལ་བཟང་པོ་དེ་ལས་ང་བཅས་འབྲུག་རྒྱལ་ཁབ་ཀྱི་བྱུང་རབས་དང་ཏེ་ཆོས་དང་འབྲེལ་བའི་གི་ཏེ་རྩ་ཆེན་ཚུ་ལུ་ཏེ་གཞི་བཞག་སྟེ་གིས་སྦེ་ཏེ་དེ་སྦེ་བརྩི་སྲུང་འབད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བདུན་ཕྲག་གཅིག་གི་རིང་ལུ་ལགས་རྐྱེན་བར་ཆད་ག་ནི་ཡང་མེད་པར་ལགས་ཏེ་དང་པ་ང་བཅས་ར་དཀོན་མཆོག་གསུམ་གྱི་ཐུགས་རྗེ་དང་གཉིས་པ་སྒོམ་བསོད་ནམས་ཅན་གྱི་ཏེ་སྨོན་ལམ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་ལས་རིམ་འདི་ག་ནི་བ་སྤྲོ་བ་ཆེ་ཏོག་ཏོ་དང་ཕུན་སུམ་ཚོགས་ཏོག་ཏོ་སྦེ་འགྱོ་འོང་མནོ་བའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ལགས་ཏེ་ཨ་ནི་དུས་སྟོན་གྱི་ཏེ་མཐོང་སྣང་མ་འདྲཝ་དང་ཏེ་ལས་རིམ་ཚུ་ལགས་ཏེ་ནངས་པ་གནངས་ཚེ་ང་གིས་ཏེ་ལས་རིམ་དམིགས་བསལ་གྱི་སྦེ་ར་ཏེ་བཟོ་སྟེ་ཕུལ་འོང་། ཏེ་ནཱ་བུ་གིས་གཟིགས་གནང་འོང་མནོ་བའི་རེ་བ་ཡོད། ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་དགའ་ཏེ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་ཀྱི་མདའ་གཞུ་ཐོག་སྤྱི་ལོ་2025ལོའི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་གྱི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་སྤྱི་ཟླ་4པའི་སྤྱི་ཚེས་21ལས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་ཏེ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་4པའི་སྤྱི་ཚེས་17དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5གི་ནང་འཁོད་ལུ་འཛུལ་འཐུས་དངུལ་ཀྲམ་15000དང་སྦྲགས་ཏེ་མདའ་རྩེདཔ་གི་མིང་ཐོ་དེ་ལས་ངོ་སྤྲོད་ལག་ཁྱེར་གྱི་གྲངས་དང་བཅསཔ་སྦེ་ཐོ་བཀོད་མཛད་གནང་ཟེར་ཨིན་མས། དོ་དམ་པ་ཚུ་གིས་ཞལ་འཛོམས་འདི་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་2དང་སྐར་མ་30ལུ་ལྕང་གླིང་མི་ཐང་གི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཨང་དང་པའི་མདའ་རྩེདཔ་མི་ངོ་རེ་ལུ་དངུལ་རྐྱང་གི་གསོལ་རས་15000དང་ཨང་གཉིས་པའི་རྩེད་འགྲན་པ་རེ་ལུ་དངུལ་རྐྱང་གི་གསོལ་རས་13000རེ་ཡོདཔ་ད་གཞན་མི་གསོལ་རས་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེགསི་པི་ལོར་ཨེ་མེ་ཛིང་ཧི་མ་ལ་ཡ་ལྟ་བཤལ་ལས་སྡེ་གིས་ཧེ་མ་ལས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་འགྱོ་ཡོདཔ་མ་ཚད་ད་རུང་ཡང་རང་ཟླ་3པའི་ཚེས་9ལས་རང་ཟླ་4པའི་ཚེས་1་སྤྱི་ཟླ་5པའི་སྤྱི་ཚེས་6ལས་28ཚུན་ཉིན་གྲངས་23གྱི་རིང་དུས་ཁེ་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤ་རོ་ལས་ནེ་པཱལ་དེ་ལས་སྐྱིད་རོང་བརྒྱུད་དེ་གནས་མཇལ་བར་འགྱོ་ནི་དང་ལྷ་ས་ལས་ལོག་འོངམ་ད་གནམ་གྲུ་གི་ཐོག་ལས་སྦེ་བེང་ཀོག་བརྒྱུད་དེ་འཁྱིད་ནི་དང་དེ་གི་སྐབས་ལུ་ཤེཝ་དང་དྲིལ་བྱ་སྦེ་ཉོ་ཚོང་རྐྱབ་ནི་གི་གོ་སྐབས་ཡང་ཐོབ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་4པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་ཀྱི་མི་སེར་ཚུ་གིས་འཚོ་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུ་གི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟར་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700ཏང་www.tashicell.com/tashicell-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་ཀྱི་མདའ་གཞུ་ཐོག་སྤྱི་ལོ་2025ལོའི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་གྱི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་སྤྱི་ཟླ་4པའི་སྤྱི་ཚེས་21ལས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་ཏེ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་4པའི་སྤྱི་ཚེས་17དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5གི་ནང་འཁོད་ལུ་འཛུལ་འཐུས་དངུལ་ཀྲམ་15000དང་སྦྲགས་ཏེ་མདའ་རྩེདཔ་གི་མིང་ཐོ་དེ་ལས་ངོ་སྤྲོད་ལག་ཁྱེར་གྱི་གྲངས་དང་བཅསཔ་སྦེ་ཐོ་བཀོད་མཛད་གནང་ཟེར་ཨིན་མས། དོ་དམ་པ་ཚུ་གིས་ཞལ་འཛོམས་འདི་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་2དང་སྐར་མ་30ལུ་ལྕང་གླིང་མི་ཐང་གི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཨང་དང་པའི་མདའ་རྩེདཔ་མི་ངོ་རེ་ལུ་དངུལ་རྐྱང་གི་གསོལ་རས་15000དང་ཨང་གཉིས་པའི་རྩེད་འགྲན་པ་རེ་ལུ་དངུལ་རྐྱང་གི་གསོལ་རས་13000རེ་ཡོདཔ་ད་གཞན་མི་གསོལ་རས་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་176824དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེགསི་པི་ལོར་ཨེ་མེ་ཛིང་ཧི་མ་ལ་ཡ་ལྟ་བཤལ་ལས་སྡེ་གིས་ཧི་མ་ལ་ཡའི་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་འགྱོ་ཡོདཔ་མ་ཚད་ད་རུང་ཡང་རང་ཟླ་3པའི་ཚེས་9ལས་རང་ཟླ་4པའི་ཚེས་1་སྤྱི་ཟླ་5པའི་སྤྱི་ཚེས་6ལས་28ཚུན་ཉིན་གྲངས་23གྱི་རིང་དུས་ཁེ་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤ་རོ་ལས་ནེ་པཱལ་དེ་ལས་སྐྱིད་རོང་བརྒྱུད་དེ་གནས་མཇལ་བར་འགྱོ་ནི་དང་ལྷ་ས་ལས་ལོག་འོངམ་ད་གནམ་གྲུ་གི་ཐོག་ལས་སྦེ་བེང་ཀོག་བརྒྱུད་དེ་འཁྱིད་ནི་དང་དེ་གི་སྐབས་ལུ་ཤེཝ་དང་འདྲིས་བྱ་སྦེ་ཉོ་ཚོང་རྐྱབ་ནི་གི་གོ་སྐབས་ཡང་ཐོབ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་4པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་ཀྱི་མི་སེར་ཚུ་གིས་འཚོ་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུ་གི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicell-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་བཀྲ་ཤིས་སྒང་མེ་རག་རྒེད་འོག་གི་ས་གནས་ཤེས་ལྡན་མི་སེར་སར་འགོ་དང་པ་འགོ་འདྲེན་འཐབ་མི་ཨེ་ཏོ་མེ་ཏོག་བདུན་ཕྲག་འདི་སྒོ་འབྱེད་མཛད་གནང་ཡི། ད་རེས་འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་རྒྱ་གུ་མཚན་རྟགས་བཀོད་ནུག། ཧེ་མ་གི་བདུན་ཕྲག་ནང་རྒྱལ་ས་ལུ་དྲུང་འཚོ་ཚུ་གིས་དོན་ཧིང་གུ་ལུ་དུང་ཐོན་ཡོད་མི་22 གཤག་བཅོས་འབད་མ་དགོ་པའི་སྨན་བཅོས་ཅིག་འབད་དེ་བསུབ་ཚུགས་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་བཀྲ་ཤིས་སྒང་མེ་རག་རྒེད་འོག་གི་ས་གནས་ཤེས་ལྡན་མི་སེར་ས་ལུ་འགོ་དང་པ་འགོ་འདྲེན་འཐབ་མི་ཨེ་ཏོ་མེ་ཏོག་གི་བདུན་ཕྲག་འདི་སྒོ་འབྱེད་མཛད་གནང་ཡི། ཏེ་དུས་སྟོན་འདི་ཁར་འབྲུག་ལུ་རྒྱ་གར་གྱི་སྐུ་ཚབ་ཀྱིས་གྲལ་ཁར་གཏོགས་ནུག། དུས་སྟོན་འདི་ནང་ནང་འཁོད་ལས་ཐོན་པའི་ཐོན་སྐྱེད་མ་འདྲཝ་ཚུ་དང་རང་ལུགས་ཀྱི་ལས་རིམ་ཚུ་སྟོན་ནི་ཨིནམ་ལས་ལས་རིམ་འདི་གིས་ཤར་ཕྱོགས་ཁ་ཐུག་ལུ་ལྟ་བཤལ་གོང་འཕེལ་གཏང་ནི་གི་རྩིས་རྐྱབ་ཨིན་མས། མེ་རག་དང་ས་སྟེང་ལུ་ཨེ་ཏོ་མེ་ཏོག་ཧམ་41ཡོདཔ་ད་དེ་ཚུ་ཡང་སྤྱི་ཟླ་གསུམ་པ་ལས་བརྒྱད་པ་ཚུན་ཚོད་ཤར་དོ་ཡོདཔ་ཨིན་མས། ལྟ་བཤལ་ལས་ཁུངས་དང་རྒྱལ་སྤྱིའི་རང་བཞིན་གནས་སྟངས་མ་དངུལ་དང་ཆ་མཉམ་འབྲེལ་འབད་དེ་སྦེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་མི་དུས་སྟོན་འདི་གཟའ་ཕུར་བུའི་ཚེ་མཇུག་བསྡུ་ནི་ཨིན་མས། བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཚུ་གིས་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་མེ་རི་ཊའིམ་ཊེ་རནསི་པོརཊ་ཟེར་མཚོ་གྲུ་དང་འབྲེལ་བའི་གི་གན་རྒྱ་ཅིག་གུ་མཚན་རྟགས་བཀོད་ནུག། ཏེ་གན་རྒྱ་འདི་གིས་བེང་གཱལ་མཚོ་ཁུག་གི་ལུང་ཕྱོགས་ནང་ལུ་ཚོང་དང་རྒྱུན་འགྲུལ་ཚུ་སྟབས་བདེ་ཏོག་ཏོ་བཟོ་སྟེ་ཡར་དྲག་གཏང་ནི་རྩིས་རྐྱབ་ཨིན་མས། གན་རྒྱ་གུ་མཚན་རྟགས་བཀོད་ཚར་ཞིནམ་ལས་ཕྱི་འབྲེལ་དང་ཕྱི་ཚོང་བློན་པོ་ཊི་ཨེན་དུང་ངེལ་གྱིས་བིམ་སི་ཊེཀ་གི་བློན་པོ་ལྷན་ཚོགས་ཀྱི་ཞལ་འཛོམས་ཐེངས་20པའི་ནང་གྲལ་ཁར་གཏོགས་གནང་ནུག། འབྲུག་དང་ཐའི་ལེནཌ་གྱི་བར་ན་ད་ལྟོ་ཚུན་ཚོད་ཞལ་འཛོམས་ཁག་བཞི་ཚོགས་པའི་ཤུལ་ལུ་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་གུ་ལུ་མཚན་རྟགས་བཀོད་ནུག། དེ་འབདཝ་ལས་རྒྱལ་ཁབ་གཉིས་ཀྱི་བར་ན་ཕྱི་ཚོང་དང་ནང་འདྲེན་འདི་ཧེ་མ་དང་ཕྱདཔ་ད་སྟབས་བདེ་ཏོག་ཏོ་སྦེ་འཐབ་ཚུགས་ནི་ཨིན་མས། ཏེ་ཐའི་ལེནཌ་འདི་འབྲུག་རྒྱལ་ཁབ་ཀྱི་ཚོང་འབྲེལ་མང་སུ་སྦེ་འཐབ་མི་རྒྱལ་ཁབ་བཞི་པ་ཨིན་མས། བིམ་སི་ཊེཀ་གི་ཞལ་འཛོམས་མ་ཚོགས་པའི་ཧེ་མ་ད་རེས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་དང་ཐའི་ལེནཌ་གྱི་ཚོང་འབྲེལ་བློན་པོ་པི་ཅའི་ན་རིབ་ཐ་ཕཱན་གྱིས་རྒྱལ་ཁབ་གཉིས་ཀྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་གུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གྱི་བློན་ཆེན་པེ་ཏོང་ཏཱན་ཤི་ན་ཝ་ཐྲ་ཡང་གྲལ་བཞུགས་གནང་ཡོདཔ་ཨིན་མས། ད་རེས་འབྲུག་གིས་ཐའི་ལེནཌ་ལུ་དབྱར་རྩྭ་དགུན་འབུབ་དང་སོ་ནམ་གྱི་ཐོན་སྐྱེད་ཚོད་བསྲེ་དང་ཤིང་འབྲས་དེ་ལས་བཞེས་སྒོའི་རྫས་སྦྱོར་ཚུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཏེ་ཚོང་ཁྲལ་བཀག་ཆ་མེད་པའི་སྐབས་འབྲུག་པའི་ཐོན་སྐྱེད་ཚུ་ཐའི་ལེནཌ་ལུ་ཕྱིར་ཚོང་འཐབཔ་ད་ཁྲལ་བརྒྱ་ཆ་5ལས་60གི་བར་ན་བཀལཝ་ཨིན་མས། དེ་བཟུམ་སྦེ་ཐའི་ལེནཌ་ལས་འབྲུག་ལུ་འཕྲུལ་རིག་གི་ཅ་ལ་དང་གསོ་བའི་ཅ་ཆས་ཚུ་ནང་འདྲེན་འབདཝ་ཨིན་མས། ཨིན་རུང་ཅ་ཆས་དང་ཞབས་ཏོག་གི་ཁྲལ་འདི་རྒྱལ་ཁབ་གཉིས་ཆ་ར་གིས་བཀལ་ནི་ཨིན་མས། གན་ཡིག་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་སྟབས་བདེ་ཏོག་ཏོ་འགྱོ་སྟེ་དཔལ་འབྱོར་གྱི་མཉམ་འབྲེལ་ཡར་དྲག་གཏང་ཚུགས་ནི་ཨིནམ་ད་གཞུང་གིས་གན་ཡིག་འདི་བསྟར་སྤྱོད་འབད་ནི་གི་དོན་ལུ་ཚོགས་ཁང་ནང་གསལ་ཞུ་ཕུལ་ནི་ཨིན་མས། ཏེ་ན་ཧིང་གི་ལོ་ནང་ར་རྒྱལ་ཁབ་གཉིས་ཀྱི་བར་ན་ཡུ་ཨེསི་ཌོ་ལར་ས་ཡ་31དེ་ཅིག་གནས་པའི་ཚོང་འབྲེལ་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བེང་ཀོག་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བིཊ་ཌི་འཇིགས་མེད་གླིང་སྒེར་སྡེ་གིས་གསར་སྤང་འཇིགས་མེད་གླིང་ལུ་གློག་ཤུགས་མེ་ག་ཝཊ་500འབད་མི་བིཊ་ཀོའིན་བསྡུ་ནི་གི་མཐུན་རྐྱེན་འདི་སྒོ་འབྱེད་འབད་ནུག། ལྟེ་བ་ནང་མཐུན་རྐྱེན་ཚུ་གཟའ་ལྷགཔ་ལས་གོ་རིམ་སྦེ་གཡོག་བཀོལ་ནི་འགོ་བཙུགས་ཡོདཔ་ད་ལཱ་ཧྲིལ་བུམ་འདི་སང་ཕོད་ལོ་ཕྱེད་དེ་ཅིག་ལས་བཀོལ་ཚུགས་པའི་རྩིས་ཨིན་མས། ལས་འགུལ་འདི་བིཊ་ཌི་ཨེར་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བར་ན་མཉམ་འབྲེལ་གྱི་ལས་འགུལ་ཅིག་ཨིན་མས། ཏེ་མཐུན་རྐྱེན་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་འཛིན་དྲག་ཤོས་བློ་གྲོས་ཚེ་རིང་དང་བླམ་གཉེར་སྡེ་གིས་སྦེ་སྒོ་འབྱེད་བཏང་ནུག། BitDeer's Gedu Data Center became fully operational. གནས་སྡུད་ལྟེ་བ་འདི་ས་ཆ་ཨེ་ཀར་900ནང་ཁྱབ་སྟེ་ཡོདཔ་ད་བིཊ་ཌི་ཨེར་ལས་སྡེ་གིས་ཡུ་ཨེསི་དང་ནོར་ཝེ་དེ་ལས་འབྲུག་ལུ་གནས་སྡུད་ལྟེ་བ་ཚུ་ལཱ་འབད་དོ་ཡོདཔ་ལས་འབྲུག་རྒྱལ་ཁབ་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་གསར་གཏོད་དང་རིག་རྩལ་གོང་འཕེལ་གྱི་འོས་འབབ་ཡོདཔ་ཨིན་མས། ལས་འགུལ་འཛིན་སྐྱོང་པ་གིས་སླབ་མི་ནང་ལྟེ་བ་འདི་གིས་འབྲུག་ལུ་དཔལ་འབྱོར་དང་འཕྲུལ་རིག་གི་ཁེ་ཕན་སྦོམ་འབྱུང་འོང་ཟེར་བཤད་ཅི། ད་རུང་ལྟེ་བ་འདི་ལས་བརྟེན་དེང་སང་གི་འཕྲུལ་རིག་བོ་ལོག་ཅེན་དང་བཅོས་རིག་དེ་ལས་ནུས་ཤུགས་ཆེ་བའི་གློག་རིག་གི་ལཱ་ཚུ་ཡང་འབད་ཚུགས་ནི་ཨིན་མས། ལས་འགུལ་གྱི་འཛིན་སྐྱོང་བཀོད་སྒྲིག་དེ་ལས་བཟོ་བཀོད་ཚུ་ཆ་མཉམ་འབྲུག་པའི་འཛིན་སྐྱོང་པ་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བཟོ་རིགཔ་ཚུ་གིས་འབད་དེ་རྒྱལ་ཁབ་ནང་གི་འཕྲུལ་རིག་གི་ལྕོགས་གྲུབ་ཚུ་བཏོན་ཚུགས་ཏེ་ཡོདཔ་ཨིན་མས། འཇིགས་མེད་གླིང་བཟོ་གྲྭ་ས་ཁོངས་ཀྱི་ས་ཆ་དང་གློག་མེའི་ཞབས་ཏོག་དེ་ལས་དགོས་མཁོ་ལྡན་པའི་གཞི་རྟེན་མཐུན་རྐྱེན་ཚུ་བྱིན་དོ་ཡོདཔ་ལས་གནས་སྡུད་ལྟེ་བ་སྦོམ་ཚུ་གཞི་བཙུགས་འབད་ནིའི་དོན་ལུ་འོས་འབབ་ཡོད་པའི་ས་གོ་ཅིག་ཨིན་མས། དེ་གུ་ལས་འགུལ་འདི་ལས་བརྟེན་གཡོག་གི་གོ་སྐབས་ཡང་མང་སུ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་རང་སོའི་འོང་འབབ་ཀྱི་ཁྲལ་དེ་དངུལ་ཀྲམ་ཐེར་འབུམ་གཅིག་མ་ལམ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པ་ཚུན་མི་སྟོང་ཕྲག་70་ལྷགཔ་ཅིག་གིས་རང་སོའི་འོང་འབབ་ཁྲལ་བཏབ་ཡོདཔ་ཨིན་མས། སྤྱི་ལོ་2024ལོའི་རང་སོའི་འོང་འབབ་ཀྱི་ཁྲལ་དེ་དངུལ་ཀྲམ་ཐེར་འབུམ་གསུམ་མ་ལམ་ཅིག་བསྡུ་ཡོདཔ་ཨིན་མས། ཏེ་སྤྱི་ལོ་2023ལུ་འབད་བ་ཅིན་ཁྲལ་དངུལ་ཀྲམ་ཐེར་འབུམ་གཉིས་དང་སྤྱི་ལོ་2022ལུ་ཐེར་འབུམ་གཉིས་མ་ལམ་ཅིག་བསྡུ་ནུག། ད་རུང་མི་སྟོང་ཕྲག་གསུམ་ལྷགཔ་ཅིག་གིས་འོང་འབབ་ཀྱི་ཁྲལ་མ་བཏབ་པར་ཡོདཔ་ལས་མ་དངུལ་ཡོངས་བསྡོམས་འདི་ཡར་སེང་འགྱོ་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་དང་འཁྲིལཝ་ད་ཞག་དུས་ཀྱི་ནང་འཁོད་ཁྲལ་མ་བཏབ་མི་ཚུ་ལུ་ཉིནམ་རེ་ལུ་ཉེས་བྱ་དངུལ་ཀྲམ་100་རེ་ཕོག་འོང་ཟེར་བཤད་ཅི། དེ་མ་ཚད་རང་སོའི་འོང་འབབ་ཀྱི་ཁྲལ་བཏབ་དགོཔ་ཡོད་མི་ལས་སྐྱེད་བརྒྱ་ཆ་24་ཡང་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་ལས་ཞབས་ཁྲ་འཐེན་མི་སྤྲོ་སྟོན་གྱི་ལས་རིམ་བྷུ་ཊཱན་ཨའི་ཌོལ་ཟེར་མི་འགོ་འདྲེན་འཐབ་མི་འདི་ལུ་ལས་རིམ་ཐེངས་དང་པའི་ནང་དྲག་ཤོས་ཐོན་མི་གསུམ་ལུ་དངུལ་ཀྲམ་ས་ཡ་གཉིས་དང་འབུམ་དྲུག་ལྷགཔ་ཅིག་སྤྲོད་དགོ་པའི་བཀའ་རྒྱ་བཏང་ནུག། དེ་ཡང་ཁོ་གིས་རྒྱལ་ཁ་ཐོབ་མི་ཚུ་ཨོསི་ཊེ་ལི་ཡ་ལུ་བཏང་ནི་སྦེ་ཁས་བླངས་འབད་མི་འདི་གྲུབ་མ་ཚུགས་མི་དང་དེ་གི་ཚབ་སྦེ་དངུལ་རྐྱང་གི་གསོལ་རས་ཡང་བྱིན་མ་ཚུགས་མི་ལུ་བརྟེན་ཨིན་མས། ཏེ་ཁོ་གིས་ཁས་བླངས་འདི་གྲུབ་མ་ཚུགསཔ་ལས་རྒྱལ་ཁ་ཐོབ་མི་ཚུ་གིས་དེ་གི་ཚབ་ལུ་དངུལ་རྐྱང་གི་གསོལ་རས་དགོ་པའི་ཞུ་བ་འབད་ནུག། འཁྲུན་ཆོད་འདི་ཡང་ཧེ་མའི་བདུན་ཕྲག་ནང་གནང་ཡོདཔ་ཨིན། འཁྲུན་ཆོད་དང་འཁྲིལཝ་ད་རྒྱལ་ཁ་ཐོབ་མི་ལུ་འགོ་འདྲེན་པ་གིས་དངུལ་ཀྲམ་ས་ཡ་གཅིག་སྤྲོད་དགོཔ་ད་ཨང་གཉིས་པ་ཐོན་མི་ལུ་དངུལ་ཀྲམ་འབུམ་བརྒྱད་དང་སྟོང་ཕྲག་75། དེ་ལས་ཨང་གསུམ་པ་ཐོན་མི་ལུ་དངུལ་ཀྲམ་འབུམ་བདུན་དང་སྟོང་ཕྲག་50་སྤྲོད་དགོཔ་སྦེ་ཨིན་མས། ཏེ་མ་དངུལ་འདི་ཚུ་ཡང་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་དྲུག་གི་ནང་འཁོད་སྤྲོད་དགོཔ་སྦེ་ཨིན་མས། མ་དངུལ་སྤྲོད་དགོ་མི་འདི་རྫོང་ཁག་ཁྲིམས་ཀྱི་འདུན་ས་གིས་འཁྲུན་ཆོད་གནང་མི་ལས་མཐོཝ་ཨིནམ་ད་དེ་ཡང་རྫོང་ཁག་ཁྲིམས་འདུན་གྱི་འཁྲུན་ཆོད་དང་འཁྲིལཝ་ད་འགོ་འདྲེན་པ་འདི་གིས་དངུལ་ཀྲམ་ས་ཡ་གཉིས་དང་འབུམ་གསུམ་ལྷགཔ་ཅིག་སྤྲོད་དགོཔ་སྦེ་ཨིན་མས། ཆེ་མཐོ་ཁྲིམས་འདུན་གྱི་འཁྲུན་ཆོད་འདི་ཡང་ལས་རིམ་འགོ་འདྲེན་འཐབ་མི་གིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ལཱ་གི་སྙན་ཞུ་ཕུལ་ཡོད་མི་གུ་གཞི་བཞག་སྟེ་ཨིནམ་ད་དེ་ཡང་ཁོ་གིས་ཞབས་ཁྲ་འཐེན་མི་དྲག་ཤོས་གསུམ་ལུ་སློབ་གཉེར་གྲོགས་རམ་ཚུ་བྱིན་ཡོདཔ་སྦེ་བཀོད་དེ་ཡོདཔ་ཨིན་མས། ད་རུང་ཁྲིམས་འདུན་ལས་ལས་རིམ་འགོ་འདྲེན་པ་འདི་གིས་དྲག་ཤོས་གསུམ་ལས་ཚོགས་རྒྱན་གྱི་འཐུས་དངུལ་ཀྲམ་འབུམ་ལྔ་ལྔ་ལེན་ཡོད་མི་དང་སྙན་ཞུ་ནང་སློབ་གཉེར་གྲོགས་རམ་བྱིན་ཡོདཔ་སྦེ་བཀོད་མི་ཚུ་བརྩི་འཇོག་གནང་ནུག། གནད་དོན་འདི་གི་སྐོར་ལས་རྩོད་གཞི་དང་པ་ར་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་ཡོདཔ་ད་དེའི་ཁ་ལས་ལས་རིམ་འགོ་འདྲེན་འཐབ་མི་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བསམ་རྩེ་སྨད་སྒང་གཡུས་ཚན་དང་རྩི་ས་གི་ལམ་གསརཔ་འདི་གིས་ས་གནས་ཀྱི་མི་སེར་ཚུ་གིས་མ་དོ་བར་དམིགས་བསལ་གྱིས་གནམ་བྱཱར་ན་གཞོན་ཚུ་ལུ་ཕན་ཐོགས་ཚུགས་པའི་རེ་བ་འདུག། ཨིན་རུང་ལས་འགུལ་འདི་མཇུག་བསྡུ་རནམ་ཅིག་ཁར་ལྷོདཔ་ད་ལུ་ལམ་གྱི་ཆ་ཤས་ཅིག་སྒེར་གྱི་ས་ཆ་ནང་ཚུད་དེ་ཡོདཔ་ལས་དེད་དགོཔ་ཐོན་ཡོདཔ་ཨིན་མས། ཀི་ལོ་མི་ཊར་ཕྱེད་དང་གཉིས་མ་ལངམ་ཅིག་ཡོད་མི་མི་ལམ་འདི་ནོར་བུ་སྒང་རྒེད་འོག་བདག་སྐྱོང་གིས་དང་ཞག་སྤྱི་ཟླ་12པའི་ནང་ལས་རྐྱབ་ནི་འགོ་བཙུགས་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་13་གནས་ནུག། ཏེ་མི་ལམ་གསརཔ་འདི་མཇུག་བསྡུ་བའི་སྒང་ལས་སྨད་སྒང་གཡུས་ཚན་གྱི་ཁྱིམ་གུང་པ་75གིས་མ་དོ་བར་བྲམ་ཟེ་སྒང་དང་ནོར་བུ་སྒང་གཡུས་ཚན་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། मा चाहिँ अलिकति हामीलाई राम्रो सुविधा हुन्छ। མི་ལམ་འདི་གནམ་བྱཱར་ལུ་ཕན་སྦོམ་སྦེ་ཐོགས་ཚུགས། དེ་ཡང་སློབ་ཕྲུག་ཨ་ལུ་ཚུ་འདམ་ནང་ལས་དཀའཝ་སྤྱད་དེ་འགྱོ་དགོཔ་ཐོནམ་མས། नानीहरूलाई पनि सुविधा हुँदैछ सर। ཧེ་མ་འབད་བ་ཅིན་ང་བཅས་ཀྱི་ཨ་ལུ་ཚུ་གནམ་བྱཱར་འདམ་ནང་ལས་ཕར་འགྱོ་དགོཔ་ཐོནམ་མས། ད་ལས་ཕར་ལས་འགུལ་འདི་གིས་སྦེ་མི་ལམ་ལེགས་ཤོམ་བཟོ་ཡོདཔ་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། बर्खाको पानी। སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལྷོདཔ་ད་ལྷམ་དང་ཨམ་སྲུ་ཚུ་འདམ་གྱིས་གང་སྟེ་ལྷོདཔ་མས། ད་ལས་ཕར་དེ་བཟུམ་གྱི་དཀའ་ངལ་མེད་པར་སེམས་དགའ་ཡི། सरकारले बनाइदिएकोमा बहुत धेरै धेरै धन्यवाद। ཨིན་རུང་ལམ་མི་ཊར་340་དེ་ཅིག་སའི་ཇོ་བདག་གི་གནང་བ་མེད་པར་སྒེར་གྱི་ས་ཆ་ནང་ལས་བཏོན་ཡོདཔ་ལས་ད་རེས་སྒེར་གྱི་ས་ཆ་ནང་ཚུད་མི་ཚུ་དེད་བཏང་དགོཔ་ཐོན་ནུག། ཨིན་རུང་ལམ་མི་ཊར་340་དེ་ཅིག་སའི་ཇོ་བདག་གི་གནང་བ་མེད་པར་སྒེར་གྱི་ས་ཆ་ནང་ལས་བཏོན་ཡོདཔ་ལས་ད་རེས་སྒེར་གྱི་ས་ཆ་ནང་ཚུད་མི་ཚུ་དེད་བཏང་དགོཔ་ཐོན་ནུག། ཏེ་ཟླཝ་དག་པ་ཅིག་གི་ཧེ་མ་སའི་ཇོ་བདག་འདི་གཡུས་ཁ་ལུ་འགྱོ་བའི་སྐབས་མི་ལམ་འདི་ཁོ་གི་ས་ནང་ཚུད་དེ་ཡོདཔ་ལས་རྒེད་འོག་ལུ་སྙན་ཞུ་འབད་ཡོདཔ་ཨིན་མས། དེ་ཡང་ཁོ་གིས་ས་ཆ་ནང་མི་ལམ་བཏོན་ཡོད་མི་དེ་མེདཔ་སྦེ་བཟོ་སྟེ་ས་ཆ་ཨ་རྟག་ཧ་ལུགས་བཟོ་ནི་དང་ཟད་འགྲོ་གནས་མི་ཚུ་རྒེད་འོག་གིས་འབག་དགོཔ་སྦེ་ཨིན་མས། ཏེ་ད་རེས་རྒེད་འོག་གིས་ལམ་གསརཔ་ཅིག་བཏོན་ནི་གི་དོན་ལུ་ས་འཇལ་གྱི་ལཱ་ཚུ་འབད་དེ་ཡོདཔ་ད་ལས་འགུལ་འདི་ཤུལ་མའི་གི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཧེ་མ་གི་བདུན་ཕྲག་ནང་རྒྱལ་ས་ལུ་དྲུང་འཚོ་ཚུ་གིས་དོན་ཧིང་གུ་ལུ་དུང་ཐོན་ཡོད་མི་ཉེར་2 གཤག་བཅོས་འབད་མ་དགོ་པའི་སྨན་བཅོས་ཅིག་འབད་དེ་བསུབ་ཚུགས་ནུག། ཏེ་ཨེ་ཊི་རི་ཡལ་སེབ་ཊལ་ཌི་ཕེཀཊ་ཟེར་དོན་ཧིང་གི་སྐྱོན་འདི་ཡང་སྐྱེ་བའི་སྒང་ལས་ར་ཐོན་དོ་ཡོདཔ་ད་དེ་སྨན་བཅོས་མ་འབད་བ་ཅིན་དོན་ཧིང་ལགཔ་སྦེ་མ་བཏུབ་ཐོན་ནི་དང་གཟེར་ཁམས་ཀྱི་ནད་ཚུ་ཐོབ་ནི་ཉེན་ཁ་ཡོདཔ་ཨིན་མས། ནདཔ་གཉིས་སྨན་བཅོས་འབད་མི་གི་གྲས་ལས་གཅིག་སྐྱེས་ལོ་70ལང་མི་བཀྲ་ཤིས་ཨིནམ་ད་མོ་ར་ལོ་8ཀྱི་རིང་བུང་བཏང་མ་ཚུགསཔ་ཐལ་བའི་ཁར་ལམ་ཐག་རིངམོ་སྦེ་འགྱོ་མ་ཚུགསཔ་ཐལ་ཡོདཔ་ཨིན་མས། ཏེ་མོ་ར་དགེ་ལེགས་ཕུག་སྨན་ཁང་ནང་ལས་ཐིམ་ཕུག་ལུ་བཏང་ནུག། དཀའ་ངལ་དེ་ཨ་ནི་དུང་གི་དེ་ཨ་ནི་སྦེ་བུང་ཆེ་ཨ་ནི་སྦེ་ཐོན་ཞིནམ་ལས་བུང་ཆེ་ཨ་ནི་སྦེ་གཟུགས་སྦོ་ད་བཟུམ་སྦེ་ཨ་ནི་སྦེ་སྡོད་ལགས། ཁྲལ་ཁྲལ་ཁར་ཨ་ནི་སྦེ་སྡོད། ཏེ་ཁྲལ་ཁྲལ་ཁར་སངས་ཨ་ནི་སྦེ་ཨོ་པ་རེ་ཤཱན་འབད་ཞིནམ་ལས་ཏེ་བུང་ཆེ་ནི་དང་ཨ་ནི་ཚུ་མེད། ད་ཏེ་ཧིང་སངས་ས་ར་འགྱོ་དོ། སྨན་བཅོས་འདི་ཡང་དང་པ་ར་དུང་ཅུང་ཅིག་ཁྲག་རྩ་བརྒྱུད་དེ་དོན་ཧིང་གུ་བཀལ་ཞིནམ་ལས་དྲུང་འཚོ་ཚུ་གིས་འཕྲུལ་ཆས་ལག་ལེན་འཐབ་སྟེ་དོང་ཡོད་མི་འདི་བསུབཔ་ཨིན་མས། དེ་ལས་དུང་ཅུང་འདི་ལོག་སྟེམ་ཨིན་མས། སྨན་བཅོས་འདི་ཕྱི་རྒྱལ་ལུ་འབད་དགོ་པ་ཅིན་དངུལ་ཀྲམ་འབུམ་གཉིས་ལས་འབུམ་ཕྱེད་དང་གསུམ་གྱི་བར་ན་སླབ་ཨིན་མས། སྨན་བཅོས་འབད་མི་འདི་དོན་ཧིང་གི་མཁས་མཆོག་དྲུང་འཚོ་མ་ཧེཤ་གུ་རུང་ཨིནམ་ད་ཁོ་གིས་སྨན་བཅོས་ཀྱི་བྱ་རིམ་འདི་ཅེན་ནའི་ལས་ཨིན་མི་དྲུང་འཚོ་ཀོ་ཐན་དམ་སི་ཝ་ཀུ་མར་དང་གཅིག་ཁར་སྦེ་འགོ་འདྲེན་འཐབ་ནུག། དྲུང་འཚོ་མ་ཧེཤ་གིས་སླབ་མི་ནང་སྨན་བཅོས་འདི་ཡང་དྲུང་འཚོ་ཀོ་ཐན་དམ་གྱིས་ལམ་སྟོན་བྱིན་མི་དང་ཅ་ཆས་ཚུ་ལྷོད་ཡོདཔ་ལས་འབད་ཚུགས་ཡི་ཟེར་ཨིན་མས། ང་བཅས་ཌི་ཝའིསི་ཀོ་ལོ་ཞར་ཟེར་སླབ་མི་ལགས། ཌི་ཝའིསི་ཀོ་ལོ་ཞར་གྱི་དོན་ལས་མར་བཏང་མི་འབད་དོ་ལགས། ཨ་ནི་ཨེ་ཨེསི་ཌི་ཡོད་མི་ཆ་ཁྱབ་ཌི་ཝའིསི་ལག་ལེན་འཐབ་སྟེ་དོང་འདི་བསུབ་ཚུགས་ག་མི་ཚུགས་ག་ཨ་ནི་བརྟག་དཔྱད་འབད་ནི་དོན་ལས་ང་བཅས་སི་ཀི་རི་ནིང་པོ་རོ་གརམ་ཅིག་བཟོ་ཡི་ལགས། ད་ཟླཝ་དང་པ་གི་ཚེས་10ལུ་ང་བཅས་འབད་ཡི་ལགས། ཨིན་རུང་སྨན་བཅོས་འདི་གིས་ཕན་ཐོགས་མ་ཚུགས་མི་ནདཔ་ཚུ་ཨིན་པ་ཅིན་དོན་ཧིང་ར་གཤག་བཅོས་འབད་དགོཔ་ཨིན་མས། ཏེ་དྲུང་འཚོ་གིས་སླབ་མི་ནང་དྲོད་རྒྱས་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་གི་ཞབས་ཏོག་འདི་ཡང་བྱིན་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། དེ་དང་གཅིག་ཁར་སྤྱི་ཟླ་ལྔ་པའི་ནང་ཡང་བཀྲ་ཤིས་བཟུམ་མའི་ནདཔ་མང་སུ་ཅིག་ལུ་སྨན་བཅོས་འདི་འབད་ནི་ལཱ་བཀོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཇ་པཱན་ལུ་སྤྱི་ལོ་2026ལོ་ཡི་ཨེ་ཤི་ཡན་རྩེད་རིགས་ལས་རིམ་འགོ་འདྲེན་འཐབ་ས་ལུ་སྤ་རོ་ཁང་ཁུག་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་མི་ར་རེཇ་མི་གིས་ན་གཞོན་གནས་ཚུལ་བསྡུ་ལེན་པ་སྦེ་འགྱོ་ནིའི་གོ་སྐབས་ཐོབ་ནུག། ཏེ་གནས་ཚུལ་བསྡུ་ལེན་པ་སྦེ་འགྱོ་ནིའི་གོ་སྐབས་ཀྱི་དོན་ལུ་སློབ་གྲྭ་བཞི་ལས་སློབ་ཕྲུག་200ལྷགཔ་ཅིག་གིས་གནས་ཚུལ་འབྲི་ཐངས་ཀྱི་འགྲན་བསྡུར་ཅིག་གྲལ་ཁར་གཏོགས་ནུག། འགྲན་བསྡུར་ཅིག་ནང་གྲལ་ཁར་གཏོགས་ནུག། སློབ་རིམ་11པའི་ནང་ལྷབ་དོ་ཡོད་མི་མི་ར་རིག་མི་གིས་ཐག་བཅད་འགྲན་བསྡུར་ནང་སློབ་ཕྲུག་བདུན་དང་དོ་འགྲན་འཐབ་པའི་ཤུལ་ལུ་གོ་སྐབས་འདི་མོ་གི་ཐོབ་ནུག། ཏེ་མོ་དང་གཅིག་ཁར་རྒྱལ་ཁབ་གཞན་ཚུ་ལས་ན་གཞོན་གནས་ཚུལ་བསྡུ་ལེན་པ་ཚུ་གིས་སྤྱི་ལོ་2026ལོའི་ཨེ་ཤི་ཡན་རྩེད་རིགས་ལས་རིམ་གྱི་སྐོར་ལས་གནས་ཚུལ་བསྡུ་ལེན་འབད་ནི་ཨིན་མས། ཏེ་མར་འགྱོ་ཞིནམ་ལས་ཡང་ཏེ་ང་གིས་གནས་ཚུལ་ཚུ་ཏེ་བསྡུ་ལེན་འབད་དེ་གིས་སྦེ་ཏེ་ང་རའི་རྒྱལ་ཁབ་ལུ་ག་དེ་ད་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། They will write. ཁོང་ཆ་ཁྱབ་ཀྱིས་རྩེད་འགྲན་འདི་མཇུག་མ་བསྡུ་ཚུན་གནས་ཚུལ་འབྲི་དགོ། ཏེ་ཁོང་གིས་བསྡུ་ལེན་འབད་མི་གནས་ཚུལ་འདི་ཨེ་ཤི་ཡའི་ཨོ་ལིམ་པིག་ཚོགས་པའི་ཡོངས་འབྲེལ་འཆར་སྒོ་དང་ཨེ་ཤི་ཡའི་ཨོ་ལིམ་པིག་ཨེ་སོ་སི་ཨེ་ཤཱན་ཝི་དའུཊ་ཨེ་ཤི་ཡ་དེ་ལས་ཚོགས་པའི་མི་སྡེ་བརྡ་བརྒྱུད་ནང་བཙུགས་ནི་ཨིན་མས། Writing. ད་རུང་སློབ་ཕྲུག་350ལྷགཔ་ཅིག་གིས་ཨེ་ཤི་ཡན་རྩེད་རིགས་ལས་རིམ་གྱི་པར་འབྲི་ནི་གི་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ད་པར་དྲག་ཤོས་20འདི་ཁ་ཙ་ལུང་ཕྱོགས་ཀྱི་གྲོས་འཛོམས་ཚོགས་ས་ལུ་གསལ་སྟོན་འབད་ནུག། དེ་བཟུམ་སྦེ་དྲག་ཤོས་བཞི་འདི་སང་ཕོད་ཀྱི་རྩེད་རིགས་ལས་རིམ་ནང་ཡང་གསལ་སྟོན་འབད་ནི་ཨིན་མས། ང་ནཱ་འགོ་དང་པ་འོངམ་ད་ལུ་གནམ་མེད་ས་མེད་ཡར་ཟ་དེ་ལས་ངོ་ཚ་བའི་དེ་དེ་ལས་ནཱ་ལྷོད་ཞིནམ་ལས་མི་འདི་ཚུ་ཧ་ལམ་མཐོང་ནི་དེ་གིས་ཨ་ཙི་སེམས་དགའ་ཡི། དེ་ལས་ནཱ་འོང་སྦེ་ཆ་རོགས་འདི་ཚུ་ཡང་མངམ་འཛོམས་ཡི། དེ་ལས་མི་ཧ་ལམ་འདི་ཚུ་མཇལ་ནི་གོ་སྐབས་ཡང་ཐོབ་ཅི། དེ་ལས་པར་འབྲི་ནི་གི་རིག་རྩལ་འདི་ཚུ་ཡང་ཧ་ལམ་ཅིག་ལྷབ་ཅི་ཟེར་ཞུ་ནི། ཏེ་ཉིནམ་གཉིས་ཀྱི་གྲོས་འཛོམས་ནང་ཨོ་ལིམ་པིག་གི་སྤྱི་མཐུན་དང་ལུས་རྩལ་གོང་འཕེལ་དེ་ལས་ཤུལ་ལས་ཀྱི་ལས་རིམ་སྦོམ་ཚུ་གི་དོན་ལུ་གྲ་སྒྲིག་གི་སྐོར་ལས་བསྟུན་གྲོས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་བཀྲ་ཤིས་སྒང་མེ་རག་རྒེད་འོག་གི་ས་གནས་ཤེས་ལྡན་མི་སེར་ས་ལུ་འགོ་དང་པ་འགོ་འདྲེན་འཐབ་མི་ཨེ་ཏོ་མེ་ཏོག་གི་བདུན་ཕྲག་འདི་སྒོ་འབྱེད་མཛད་གནང་ཡི། ད་རེས་འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་རྒྱ་གུ་མཚན་རྟགས་བཀོད་ནུག། ཧེ་མ་གི་བདུན་ཕྲག་ནང་རྒྱལ་ས་ལུ་དྲུང་འཚོ་ཚུ་གིས་དོན་ཧིང་གུ་ལུ་དུང་ཐོན་ཡོད་པའི་ནདཔ་གཉིས་གཤག་བཅོས་འབད་མ་དགོ་པའི་སྨན་བཅོས་ཅིག་འབད་དེ་བསུབ་ཚུགས་ནུག། ད་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་7་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི། ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩིས་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་བ་དན་ཉོ་ནི་འདི་གིས་དར་ཆགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཅིག་པའི་ཚེས་8་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཉི་ནག་དང་དབྱིབས་ལ་ལྟོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་སྦྱིན་སྲེག་འབད་ནི་དང་ཁྱིམ་གསར་པའི་ནང་འཛུལ་ནི་བང་མཛོད་བཙུགས་ནི་རྟེན་འབྲེལ་རྩིས་ནི་ལས་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་དུར་ས་བཅག་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་དང་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཐེངས་གཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20་གི་གནམ་གཤིས་གནས་སྟངས་དང་དེ་གི་ཤུལ་ལས་ར་ཁྱབ་བསྒྲགས་དང་པ་ཅིག་ཏེ་ལས་རིམ་ནང་འབད་བ་ཅིན་ནང་སྲིད་བློན་པོ་དང་གཅིག་ཁར་དངོས་དོན་དྲི་ལན་གྱི་ལས་རིམ་ཅིག་གཟིགས་ཚུགས། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གླིང་མི་ཐང་ལུ་ལྕགས་ཀྱི་དྲ་མིག་དང་རང་ཤི་ཁ་ལུ་ལྕགས་ཀྱི་རཝ་བསྒོར་ནི་དེ་ལས་དགེ་ལེགས་ཕུག་ལུ་ཌི་ཨི་ཇི་པི་ལེཊ་ཕོམ་དང་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4་པའི་སྤྱི་ཚེས་11་དང་16་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1713737ཀླད་ཀོར་དང་343434་དེ་ལས་ཐད་ཀར་ཨང་50003་དང་གློག་འཕྲིན་ཁ་བྱང་སོ་ནམ.བཟང་པོ908@bt.bt་དང་དེ་བཟུམ་སྦེ་ར་171733005་དང་ཐད་ཀར་ཨང་6013་ཡང་ན་བཀྲ་ཤིས.དབང་འདུས@bt.bt་གི་ནང་ལུ་འབྲེལ་བ་འཐབ་ནི་དང་དེ་མེན་www.tender.bt་ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། བུམ་ཐང་མཁར་ཆུ་གྲྭ་ཚང་དང་དབང་ལུང་སྦྱིན་བདག་གིས་རང་ཟླ་3་པའི་ཚེས་1་སྤྱི་ཟླ་4་པའི་སྤྱི་ཚེས་28་ལས་ཟླ་ངོ་གཅིག་གི་རིང་ཐིམ་ཕུག་སྟོན་པ་རྡོར་གདན་མའི་སྐུ་མདུན་ལུ་ནམ་མཁའི་སྙིང་པོ་རིན་པོ་ཆེ་གི་སྙིང་ཐིག་ཡ་བཞི་དང་འདུས་པ་མདོ་དབང་དཀྱིལ་འཁོར་རྒྱ་མཚོའི་འཇུག་ངོགས་ཀྱི་དབང་ལུང་གནང་ནི་ཨིན་མི་དུས་ཚོད་འདི་ཕར་འཕུལ་རྐྱབ་ཡོདཔ་ལས་དབང་ལུང་གནང་ནིའི་དུས་ཚོད་འདི་རང་ཟླ་3་པའི་ཚེས་8་ལས་རང་ཟླ་4་པའི་ཚེས་10། སྤྱི་ཟླ་5་པའི་སྤྱི་ཚེས་5་ལས་སྤྱི་ཟླ་6་པའི་སྤྱི་ཚེས་5་ཚུན་གནང་ནི་ཨིནམ་ལས་འབྲེལ་ཡོད་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་ཀྱི་མདའ་གཞུ་ཐོག་སྤྱི་ལོ་2025ལོའི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་གྱི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་སྤྱི་ཟླ་4པའི་སྤྱི་ཚེས་21ལས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་ཏེ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་4པའི་སྤྱི་ཚེས་17དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5གི་ནང་འཁོད་ལུ་འཛུལ་འཐུས་དངུལ་ཀྲམ་སྟོང་ཕྲག་15དང་སྦྲགས་ཏེ་མདའ་རྩེདཔ་གི་མིང་ཐོ་དེ་ལས་ངོ་སྤྲོད་ལག་ཁྱེར་གྱི་གྲངས་དང་བཅསཔ་སྦེ་ཐོ་བཀོད་མཛད་གནང་ཟེར་ཨིན་མས། དོ་དམ་པ་ཚུ་གིས་ཞལ་འཛོམས་འདི་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་2དང་སྐར་མ་30ལུ་ལྕང་གླིང་མི་ཐང་གི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཨང་དང་པའི་མདའ་རྩེདཔ་མི་ངོམ་རེ་ལུ་དངུལ་རྐྱང་གི་གསོལ་ར་སྟོང་ཕྲག་15དང་ཨང་གཉིས་པའི་རྩེད་འགྲན་པ་རེ་ལུ་དངུལ་རྐྱང་གི་གསོལ་ར་སྟོང་ཕྲག་13རེ་ཡོདཔ་ད་གཞན་མི་གསོལ་ར་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་176823དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེགསི་པི་ལོར་ཨེ་མེ་ཛིང་ཧི་མ་ལ་ཡ་ལྟ་བཤལ་ལས་སྡེ་གིས་ཧེ་མ་ལས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་འགྱོ་ཡོདཔ་མ་ཚད་ད་རུང་ཡང་རང་ཟླ་3པའི་ཚེས་9ལས་རང་ཟླ་4པའི་ཚེས་1་སྤྱི་ཟླ་5པའི་སྤྱི་ཚེས་6ལས་ ལས་28 ཚུན་ཉིན་གྲངས་23 གྱི་རིང་འཐུས་ཁེ་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤ་རོ་ལས་ནེ་པཱལ་དེ་ལས་སྐྱིད་རོང་བརྒྱུད་དེ་གནས་མཇལ་བར་འགྱོ་ནི་དང་ལྷ་ས་ལས་ལོག་འོངམ་ད་གནམ་གྲུ་གི་ཐོག་ལས་སྦེ་བེང་ཀོག་བརྒྱུད་དེ་འཁྱིད་ནི་དང་དེ་གི་སྐབས་ལུ་ཤེཝ་དང་དྲིལ་བྱ་སྦེ་ཉོ་ཚོང་རྐྱབ་ནི་གི་གོ་སྐབས་ཡང་ཐོབ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861 དང་77354259 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གི་ བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སེལ་ཁུངས་སེལ་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་སྐུ་མགྲོན་འདི་ཨིན་པ་ཅིན་མི་རྗེ་ནང་སྲིད་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། ད་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་དེ་ཚེ་གཅིག་ཁ་ལས་ང་བཅས་ར་གཞུང་གི་མི་རྗེ་བློན་པོ་ཚུ་ནང་བཞུགས་ཏེ་གི་སྦེ་དྲི་ལན་གྱི་རིམ་པ་ཚུ་ཕུལ་བའི་སྒང་ར་ཡོད་འདི་གིས་ག་ར་གིས་མཁྱེན་ལགས། ཨིན་རུང་བཅུད་བསྡུ་སྟེ་གི་སྦེ་ཞུཝ་འདྲཝ་ཅིག་འབད་བ་ཅིན་ལྷན་ཁག་གི་འཆར་གཞི་དང་ལས་རིམ་ཚུ་ལོ་གཅིག་གི་ནང་འཁོད་ནང་ག་དེ་སྦེ་ར་འགྱོ་དོ་ག་དུས་ནཱ་ལས་ཕར་ཡང་དེ་ཚུ་ག་དེ་སྦེ་ར་མཛད་ནི་ཨིན་ན་གོ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་ནང་སྲིད་ལྷན་ཁག་ཟེར་བའི་སྒང་ལས་དེ་ནང་ལུ་ལོ་རྒྱུས་སླབ་དགོ་ནི་ལེ་ཤ་ཞུ་དགོ་པས་ཟེར། ཨིན་རུང་ཡང་ང་ར་གིས་དག་པ་ཅིག་དོན་ཚན་དག་པ་ཅིག་གདམ་ཁ་རྐྱབ་སྟེ་གི་སྦེ་དྲི་བ་གི་རིམ་པ་ནང་མི་རྗེ་ལུ་ཕུལ། མི་རྗེ་གིས་གསུང་ལན་གནང་སྟེ་གི་སྦེ་འགོ་བཙུགས་གེ་ཟེར། དེ་ཚུ་གི་གྲས་ལས་དང་པ་ར་རྐྱེན་ངན་འཛིན་སྐྱོང་གི་སྐོར་ལས་ཅིག་ཞུ་དགོ་ནི་འདྲས་ཟེར་ལགས་མི་རྗེ། ད་རྐྱེན་ངན་འཛིན་སྐྱོང་ཟེརཝ་ད་ལུ་སྟབས་མ་བདེཝ་ལེ་ཤ་ཡོདཔ་སྦེ་མཇལཝ་མས་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་ནང་ལས་ཏེ་ན་ཧིང་ཤིང་གཅིག་ཁ་ལས་ར་ང་ར་རྐྱེན་ངན་འཛིན་སྐྱོང་དང་འབྲེལ་བའི་གི་ལས་རིམ་ལེ་ཤ་འགོ་འདྲེན་འཐབ་འབདཝ་ད་ལུ་གཙུག་སྡེ་ཁག་གི་ནང་འཁོད་ནང་ལུ་རང་གི་འགན་ཁུར་ཧིང་སངས་ས་མེདཔ་སྦེ་ཅིག་ཨ་ནི་མཐོངམ་ཨིན་པས་ཟེར། གཅིག་འདི་གཙུག་སྡེ་ལེ་ཤ་འདུག་ལགས། དེ་ཚུ་གདོང་ལེན་འབད་དགོ་ནི། ཨིན་རུང་ཡང་གཙུག་སྡེ་ཁག་གི་ནང་འཁོད་ནང་མཉམ་འབྲེལ་ལེགས་ཤོམ་མེད་པའི་གི་སྐྱོན། དེ་ལས་གཅིག་འདི་ད་རྐྱེན་ངན་དེ་ཚུ་ཧང་ཏུ་མ་ཐོན་འབད་བ་ཅིན་གྲ་སྒྲིག་འདི་གནམ་མེད་ས་མེད་ཁག་ཆེ་ལགས། ད་ལྟོ་ཡོད་པའི་གྲ་སྒྲིག་གི་འཆར་གཞི་དེ་ཚུ་ཏེ་བློ་གཏད་ཚུགསཔ་སྦེ་མེད་པའི་གི་དཀའ་ངལ། དེ་ཚུ་ལས་བརྟེན་ཏེ་གི་སྦེ་གློ་བུར་དུ་ཏེ་མེ་རྐྱེན་རེ་འདྲཝ་རང་བཞིན་གྱི་རྐྱེན་ངན་རེ་ཐོན་འབད་བ་ཅིན་མཐའ་མ་དེ་ལས་བརྟེན་ཏེ་གི་སྦེ་འཐུས་ཤོར་ནི་གི་ཉེན་ཁ་སྐྱེ་ས་སྐྱེ་ནི་གི་ཉེན་ཁ་ཚུ་དེ་སྦེ་ཡོདཔ་སྦེ་ཅིག་ཨིན་ཟེར། ད་ད་རེས་མི་རྗེ་ཁྱོད་ར་ལྷན་ཁག་གི་དབུ་ཁྲིདཔ་སྦེ་བྱོན་ཏེ་གི་སྦེ་ལོ་གཅིག་ལྷག་འབདཝ་ད་ལུ་དེ་ཚུ་ནང་ཡང་འགྱུར་བ་ཅིག་ག་ཅི་མཛད་ཡི་ག་ཟེར་མི་ཅིག་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ལྷན་ཁག་གི་ད་མི་རྗེ་གི་དབུ་ཁྲིད་ཀྱི་ཐོག་ལུ་སྦེ་ཕྱག་ལཱ་ཅིག་ག་ཅི་གནང་ཡི་ག་སྟབས་མ་བདེཝ་སེལ་ནི་གི་ཐབས་ཤེས་ཅིག་ག་ཅི་བྲིས་དོ་ག་ཟེར་མི་ཅིག། ལགས་སོ། ད་དང་པ་ར་ཏེ་སློབ་དཔོན་ཕུན་ཚོགས་ཁྱོད་རའི་གི་དྲི་བ་གི་ལན་འདི་མ་ཞུ་བའི་གི་ཧེ་མ་ལུ་ཏེ་ད་ད་རེས་ཀྱི་ཁག་ཆེ་ཏོག་ཏོ་གི་ལས་རིམ་གཟིགས་ཏེ་སྦེ་བཞུགས་ཡོད་མི་གི་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་སྦེ་ཏེ་སློབ་དཔོན་ཕུན་ཚོགས་ཁྱོད་ར་གི་འགོ་འདྲེན་གྱི་ཐོག་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ད་ཨ་རྟག་ར་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཁག་ཆེ་ཏོག་ཏོ་གི་ལས་རིམ་ཏེ་དུས་དང་དུས་སུ་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་སྟེ་སྦེ་གནང་མི་འདི་ལུ་ཏེ་ང་རའི་གི་ཁ་ཐུག་ལས་ཧིང་དྭངས་མའི་གི་དཀྱིལ་ལས་ར་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་རེས་ཁྱོད་རའི་གི་དྲི་བ་དང་པ་ཏེ་ང་བཅས་ར་གི་རྐྱེན་ངན་འཛིན་སྐྱོང་ཟེར་ཏེ་ད་དེ་སྦེ་འགོ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་རྐྱེན་ངན་ཚབས་ཆེ་དྲགས་ཀྱི་ཏེ་འབྱུང་སྲིད་པའི་གི་ཏེ་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། ད་དཔེ་འབད་རྐྱེན་ངན་ཟེརཝ་ད་ལུ་ང་བཅས་ར་གི་ས་རུད་ཆུ་རུད་ཏེ་ང་བཅས་ར་གི་ས་ཡོམ་མེ་རྐྱེན་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་འབྱུང་སྲིད་པའི་གི་རྒྱལ་ཁབ་ཅིག་ཨིན། ཨིན་དེ་ར་འབད་དེ་འབད་རུང་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་གོང་མའི་གི་སྐུ་བསོད་དབང་ཐང་གྲྭ་ཚང་འཕགས་པའི་གི་དགེ་འདུན་དང་ཆོས་སྡེ་ཁག་ཚུ་གི་ཐུགས་སྨོན་ཏེ་ང་བཅས་ར་གི་མི་སེར་ཆ་ཁྱབ་ཀྱི་ཁ་རྗེ་དང་བསོད་ནམས་ལུ་བརྟེན་ཏེ་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་རྐྱེན་ངན་འདི་བྱུང་ཡི། ཨིན་རུང་ཏེ་རྒྱལ་ཁབ་གཞན་ཁ་ལུ་བཟུམ་སྦེ་སྦོམ་སྦེ་མ་བྱུང་ཟེར་ཞུ་ནི་ལགས། ཏེ་དུམ་གྲ་རེ་ཐོན་སྦེ་འབད་མི་ཚུ་ནང་ལུ་ཏེ་ང་བཅས་ར་གི་མི་དབང་རིམ་བྱོན་ཆ་ཁྱབ་ཀྱིས་ཁོང་ར་གི་ཞབས་ཀྱིས་བཅགས་སྤྱན་གྱིས་གཟིགས་ཏེ་སྦེ་ཏེ་མི་སེར་གྱི་སྐྱིད་སྡུག་འདི་ཚུ་ཏེ་མ་བཏུབ་བཏུབ་སྦེ་གཟིགས་ཏེ་སྦེ་ཡོད་ཟེར་ཞུ་ནི། ཏེ་དེ་ནང་ལུ་གཅིག་ད་ང་བཅས་ར་གི་དྲག་ཁག་གསུམ་གྱི་ཏེ་དམག་མི་ཆ་ཁྱབ་བདེ་སྲུངཔ་ཆ་ཁྱབ་དེ་ནང་ལུ་འབྲེལ་བ་ཡོད་པའི་ག་ར་གི་ཁ་ཐུག་ལས་དེ་ནང་ལུ་གཅིག་མཚུངས་སྦེ་ཏེ་དེ་ནང་ལུ་ད་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ད་ང་བཅས་ར་གི་རྐྱེན་ངན་འདི་ཚུ་གི་ཏེ་གདོང་ལེན་འདི་ཚུ་ཏེ་ལེགས་ཤོམ་སྦེ་འབད་ཚུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ང་ར་ཏེ་ད་ནཱ་ལུ་ནང་སྲིད་ལྷན་ཁག་ནང་ལུ་ཏེ་ཕྱག་ཞུ་སྦེ་ཏེ་ད་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི། ད་ཨ་ནི་གི་ནང་འཁོད་ནང་ལུ་ད་དང་པ་ར་ཏེ་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་རྐྱེན་ངན་ལྷན་ཁག་འདི་གཅིག་ཏེ་རྐྱེན་ངན་འཛིན་སྐྱོང་ལྟ་དགོ་མི་ཅིག་སྦེ་འབདཝ་ད་ལུ་ཏེ་རྐྱེན་ངན་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་ཏེ་དང་པ་ར་མི་རྗེ་བློན་ཆེན་ ཁོ་རའི་གི་དབུ་ཁྲིད་ཀྱི་འོག་ལུ་སྦེ་ང་བཅས་ར་གི་རྒྱལ་ཡོངས་སྐད་གཉིས་འཛིན་སྐྱོང་དབང་འཛིན་ཟེར་ད་ཨ་ནི་ཅིག་ཡོད་པས་ཟེར་ཞུ་ནི་ལགས། ད་ཨ་ནི་གིས་ཁོ་རའི་གི་ཁྲི་འཛིན་མཛད་དེ་སྦེ་ང་བཅས་ཀྱི་ཞལ་འཛོམས་ཐེངས་གཉིས་ཚོགས་ཅི་ཟེར་ཞུ་ནི། ད་ཨ་ནི་རྒྱལ་ཡོངས་སྐད་གཉིས་འཛིན་སྐྱོང་དབང་འཛིན་འདི་ནང་ལུ་ཁག་ཆེ་ཏོག་ཏོ་གི་ཏེ་ད་མི་རྗེ་བློན་ཆེན་ཁོ་ར་དེ་ལས་ཅིག་ང་ར་དེ་ལས་ང་བཅས་ལྷན་ཁག་དགུ་གི་ཏེ་དྲུང་ཆེན་ག་ར་འདི་ནང་ལུ་མི་ཁག་ཆེ་ཏོག་ཏོ་ག་ར་འདི་ནང་ལུ་ཡོད་ཟེར་ཞུ་ནི་ལགས། ཐག་བཅད་མི་ཏེ་སྐད་གཉིས་བྱུང་མི་འབདཝ་ད་ལུ་དེ་འཕྲོ་ལས་ཐག་བཅད་ཚུགས་མི་གི་ད་ཨ་ནི་གི་ཞལ་འཛོམས་ཐེངས་གཉིས་ཚོགས་སྦེ་ཏེ་དེ་གི་ནང་ལུ་ཏེ་གྲུབ་འབྲས་ཁག་ཆེ་ཏོག་ཏོ་ཅིག་ག་ཅི་ཐོན་ཡི་ག་ཟེར་བ་ཅིན་ང་བཅས་ཀྱི་NEOC ཟེར་སླབ་ཨིན་ལགས། ཏེ་ད་རྒྱལ་ཡོངས་ཚབ་བསྡུར་འགོ་འདྲེན་ལྟེ་བ་ཟེར་སླབ་མས། ཏེ་ཨ་ནི་ཅིག་ཏེ་ད་ང་བཅས་ཀྱིས་ཨ་ནི་ད་གསརཔ་རྐྱབ་ནི་སྦེ་ཏེ་ཨ་ནི་ཅིག་ངོ་མ་འདི་ར་ཁག་ཆེ་ཏོག་ཏོ་འདི་ཏེ་གྲུབ་འབྲས་ཨ་ནི་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འདི་NEOC ཟེར་མི་འདི་ང་བཅས་ལུ་National Emergency Operating Center ཟེར་ཞུཝ་ཨིན་པས། ད་ཨ་ནི་འདི་ཏེ་ཨ་རུ་རྒྱལ་ཁབ་གཞན་ཁ་ལུ་འབད་བཟུམ་ཅིག་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ད་ལྟོ་ཨ་ནི་ཅིག་ང་བཅས་ཀྱིས་ཐད་རི་བ་རི་སྦེ་འབད་མ་ཚུགས་པས། ད་ཨ་ནི་ང་བཅས་དུས་ཚོད་འདི་ནང་ལུ་ཐག་བཅད་གཞུང་གི་ཁ་ཐུག་ལས་ཏེ་ད་དེ་ཚུ་གི་མ་དངུལ་འདི་ཚུ་མ་ཐུབ་ཐུབ་སྦེ་གནང་སྟེ་སྦེ་ད་ཨ་ནི་རྐྱབ་ནི་གུ་ཐག་བཅད་དེ་སྦེ་ཡར་སོ་ཡི་ཟེར་ཞུ་ནི། ད་ཨ་ནི་ཁག་ཆེ་དགོ་མི་འདི་ང་བཅས་ར་གིས་ཏེ་ད་ལྟོ་ཚུན་ཚོད་སྦེ་འབདཝ་ད་ལུ་རྐྱེན་ངན་འདི་ཚུ་བྱུང་སྦེ་འབད་བའི་གི་སྐབས་ལུ་ག་ར་གི་ཁ་ཐུག་ལས་བཅའ་རྡོ་འཐབ་སྟེ་སྦེ་རྐྱེན་ངན་བྱུང་ས་གི་ས་གོ་ནང་ལུ་ག་ར་གིས་ཨེབ་ཏ་རྐྱབ་གབ་ཏ་རྐྱབ་སྟེ་སྦེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འགྱོ་སྦེ་འབདཝ་ད་ལུ་དེ་ནང་ལུ་རྐྱེན་ངན་གྱི་སྐོར་ལས་ཤེས་མི་འདུག་མ་ཤེས་མི་འདུག། ཨ་ནི་སྦེ་འབད་བའི་སྒང་ལས་ཕར་ཆ་རོགས་འབད་བར་འགྱོ་མི་ལྟ་མ་ཉེསཔ་ཐོན་ནི་གི་ཉེན་ཁ་དེ་སྦེ་གཟིགས་ཏེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་གི་ལྟེ་བ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཨ་ནཱ་ལས་ཏེ་ང་བཅས་ར་གི་ཏེ་ད་ཨ་ནཱ་ལུ་གི་འཐུས་མི་ཆ་ཁྱབ་ཏེ་ཨ་ནཱ་ལུ་འོང་། ཨ་ནཱ་ལས་སྦེ་ཏེ་རང་རང་སོ་གི་འགན་ཁུར་འགན་འཁྲི་ཚུ་ག་ཅི་ཨིན་ན་ཨ་ནཱ་ལས་བགོ་བཀྲམ་འབད་དེ་སྦེ་ཏེ་དེ་འཕྲོ་ལས་སྦེ་འབདཝ་ད་ལུ་ཨ་ནི་གིས་ཅིག་ཏེ་ཕན་སྦོམ་སྦེ་ཐོགས་ཚུགས་ཟེར་ཞུ་ནི་ལགས། ཏེ་ད་ཅིག་འདི་ཁག་ཆེ་ཏོག་ཏོ་འདི་ད་མི་རྗེ་བློན་ཆེན་ཁོ་ར་གིས་དམིགས་བསལ་གྱི་བཀའ་གནང་སྟེ་སྦེ་ཏེ་ད་ད་རེས་ནངས་པ་ང་བཅས་ར་མེན་མར་ལུ་ག་དེ་ཅིག་ཏེ་ས་ཡོམ་གྱི་ཏེ་རྐྱེན་ངན་ཐོན་སྦེ་འབདཝ་ད་ལུ་ད་དཔེ་རོགས་ལུ་ཞབས་ད་འདི་དྲག་སྦེ་ཏེ་ལྟ་མ་ད་ཨ་ནི་ཅིག་དོན་རང་ལུ་ཁོ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མནོ་མ་ཚུགས་པའི་གི་ཉེན་ཁ་སྦེ་འགྱོ་ནི་གི་ཅིག་དེ་སྦེ་མཐོངམ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ད་རུང་དང་ཅིག་ལས་ར་ཅིག་འདི་ཏེ་ང་བཅས་ར་མངའ་བདག་རིན་པོ་ཆེ་གིས་མཇལ་ཁྲིད་གནང་སྦེ་འབདཝ་ད་ལུ་ས་ཡོམ་ཅིག་སྦོམ་སྦེ་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ཆ་ཁྱབ་ཀྱིས་གྲ་སྒྲིག་ཡོད་ག་ཟེར། གྲ་སྒྲིག་མིན་འདུག་ཟེར། ད་ཨ་ནི་ཅིག་གྲ་སྒྲིག་འབད་དགོ་པས། ཏེ་དེ་ནང་ལུ་མི་རྗེ་བློན་ཆེན་གྱིས་ཏེ་ད་ང་བཅས་ཀྱིས་དེ་འཕྲོ་ལས་འབད་དགོ་པས། དམིགས་བསལ་གྱིས་ང་བཅས་ར་གི་ཐིམ་ཕུག་ལུ་ཚར་གཅིག་དཔེ་ཅིག་བཞག་སྟེ་སྦེ་རྐྱེན་ངན་ཏེ་ད་ཤུགས་ད་ས་ཡོམ་ད་ང་བཅས་ཀྱི་ཚད་གཞི་འབད་བ་ཅིན་7.5དེ་ཅིག་རྐྱབ་སྟེ་སྦེ་ཏེ་གནམ་དགུན་ནུབ་མོ་ལུ་རྐྱབ་པ་ཅིན་ང་བཅས་ཀྱིས་གྲ་སྒྲིག་ཅིག་ག་དེ་སྦེ་འབད་ཚུགས་པ་ག་ཟེར་དམིགས་བསལ་གྱིས་ཨ་ནི་བཟུམ་མའི་གི་འཆར་གཞི་ཅིག་བཟོ་ཟེར་དེ་སྦེ་བཀའ་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཀའ་གནང་མི་གི་ཤུལ་ལས་དེ་ལས་ང་བཅས་ར་གི་ལྷན་ཁག་ཨ་ནི་གི་ནང་ལུ་འབྲེལ་བ་ཡོད་མི་ག་ར་དེ་ནང་ལུ་འགོ་འདྲེན་འཐབ་ཞལ་འཛོམས་ཐེངས་མང་ཧེ་དེམ་ཅིག་ཚོགས་ཞིནམ་ལས་ད་ཨ་ནི་ཧ་ལམ་ཏེ་གྲ་སྒྲིག་ཚུད་ཅི་ཟེར་ཞུ་ནི། ད་ཨ་ནི་མི་རྗེ་བློན་ཆེན་ལུ་ཕུལ། དེ་ལས་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ད་རུང་ཕྱི་ཁ་གི་མཁས་མཆོག་ལགས། ད་ཨ་ནི་འདི་གིས་སྦེ་དེ་ལས་ཚར་གཅིག་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནི་ང་བཅས་ཀྱི་ཆ་འཇོག་གྲུབ་པའི་སྒང་ལས་དེ་ལས་དང་པ་ར་ང་བཅས་ཀྱི་ནཱ་ཐིམ་ཕུག་ལུ་བལྟ་ནི་ལགས། དེ་ལས་སྦེ་ཨ་ནི་ལེགས་ཤོམ་སྦེ་ཡར་སོང་པ་ཅིན་ད་ང་བཅས་ཀྱིས་སི་མུ་ལེ་ཤཱན་ཟེར་ཞུཝ་མས་པ་ལགས། སི་མུ་ལེ་ཤཱན་ཟེར་བ་ཅིན་ད་ཨ་ནི་ངོ་མ་སྦེ་བྱུང་བྱུངམ་བཟུམ་སྦེ་ཚར་གཅིག་ང་བཅས་ཀྱིས་མོ་བཏབ་བཟུམ་ཅིག་སྦེ་འབད་ནི་སྦེ་ཨིན་ཟེར་ཞུ་ནི། ད་ཨ་ནི་ཏེ་ཐིམ་ཕུག་ལུ་སྦེ་ལགས། ད་ཨ་ནཱ་ལུ་དེ་ལས་ལེགས་སྦེ་ཐོན་ནི་མས་སོབ་སྦེ་ཐོན་ནི་མས། ཨ་ནཱ་ལས་ང་བཅས་ཀྱིས་ལེགས་བཅོས་འབད་ཚུགས་ཟེར། ཨ་ནི་འབད་ཞིནམ་ལས་དེ་ལས་ང་བཅས་ཀྱིས་གྲ་སྒྲིག་ཡོད་ག་མེད་ག་ཅིག་ཨ་ནཱ་ལས་བལྟ་ཚུགས་ཟེར་ལགས། ཏེ་ད་རེས་ང་བཅས་ཀོན་ཊིན་ཇེན་སི་པི་ལཱན་ཟེར་མི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཐིམ་ཕུག་གི་ཟམ་ག་དེམ་ཅིག་འདུག་ཟེར་ཟམ་གྱི་གྱངས་ཁ། དེ་ལས་ཏེ་ཨ་ནཱ་ལས་ཟམ་ངོ་མ་བདག་འཛིན་འབད་དགོཔ་ཨ་ནི་གི་ཚབ་མ་སྦེ་ག་དེམ་ཅིག་དགོ་པས་ག་ཟེར། ཟམ་གྱི་གྱངས་ཁ་ལམ་ག་དེ་ཁག་ཆེ་ག་ཟེར། དེ་ལས་ང་བཅས་བཟའ་འཐུང་གི་ཁ་ཐུག་ལས་འབད་བ་ཅིན་ག་གི་ལྷན་ཁག་ག་གི་དེ་སྦེ་འབད་ནི། ཨ་ནི་གི་ང་བཅས་ཀོན་ཊིན་ཇེན་སི་པི་ལཱན་ནང་ལུ་ལྷན་ཁག་རེ་རེ་གི་ཁ་ཐུག་ལས་འགན་ཁུར་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་བཀལ་ཏེ་སྦེ་རྐྱེན་ངན་བྱུང་སྟེ་སྦེ་ཡར་སོང་པ་ཅིན་བཅའ་རྡོ་འཐབ་སྟེ་སྦེ་སྡོད་མ་དགོ་པར་ང་བཅས་ཀྱིས་གཅིག་གིས་གཅིག་ལུ་བརྒྱུད་འཕྲིན་བཏང་སྟེ་སྦེ་སྡོད་མ་དགོ་པར་འབད་ཞིནམ་ལས་ག་ར་དུས་ཚོད་ལས་རྐྱེན་ངན་བྱུངམ་ཅིག་རང་རང་སོ་གི་འགན་ཁུར་འབག་སྟེ་སྦེ་འབད་ཚུགས་པའི་གི་ང་བཅས་ཀྱིས་ཨ་ནི་བཟུམ་མའི་གི་ཅིག་གྲ་སྒྲིག་དེ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི། ལགས་སོ། ཨ་ནི་གུ་ར་འཕྲོ་ནེམ་འདི་འདི་གུ་ར་ཞུ་དགོ་ནི་མས་ཟེར། ད་རྐྱེན་ངན་འཛིན་སྐྱོང་ཟེརཝ་ད་ང་བཅས་ར་གི་རྒྱལ་ཁབ་ནང་ལོ་དུས་ཅི་སང་ཕོད་མེད་པར་ཉེན་ཁ་ཅིག་འདི་ནགས་ཚལ་མེ་རྐྱེན་འདི་ར་ཨིན་པས་ཟེར། ལགས་སོ། དཔྱེ་འབད་ཞུ་ན་སྤྱི་ལོ་2000ལུ་2020ལུ་ཨིན་པ་ཅིན་གྱངས་ཁ་26དེ་ཅིག་ཐོནམ་མས་ཟེར། དེ་ནང་ལས་ཡར་སེང་འགྱོ་ཡི་འགྱོ་ཡི་འགྱོ་ཡི་ན་ཧིང་སྤྱི་ལོ་2024ལུ་ཨིནམ་འདྲཝ་ཅིག་འབད་བ་ཅིན་གྱངས་ཁ་ལས་བཅད་སོང་པ་ཅིན་ཡོདཔ་ཅིག་ནགས་ཚལ་མེ་རྐྱེན་ཁག་87དེ་ཅིག་61དེ་ཅིག་གིས་ཡར་སེང་སོང་སྟེ་གིས་སྦེ་སོང་འདུག་ཟེར། དུས་ཅི་བཟུམ་ཅིག་འབད་བ་ཅིན་ད་རིས་ར་དཔེ་བཞག་བཏུབ། ཡར་བདེ་མཆོག་གླིང་དང་རི་ནང་ལུ་མེ་འབརཝ་མས་ཟེར། ཕར་ཧཱ་བཟུམ་ཅིག་འབད་བ་ཅིན་ཧཱ་ཀ་སུ་ལུ་མེ་རྐྱེན་ཚུ་ཨ་ནི་སྦེ་བྱུང་བའི་བསྒང་ར་འདུག་ཟེར། གྱངས་ཁ་ལས་བཅད་སོང་པ་ཅིན་ཟླཝ་གཅིག་ནང་ལུ་མེ་རྐྱེན་ཁག་40དེ་ཅིག་བྱུང་བྱུང་བའི་གི་སྙན་ཞུ་འདུག་ལགས། ཨ་ནི་འབདཝ་ད་རྐྱེན་ངན་འཛིན་སྐྱོང་གི་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་ གྲ་སྒྲིག་འདི་སྤྱིར་བཏང་ག་ཅི་ནང་ཡང་ཁག་ཆེ་ལགས། ཨིན་རུང་ཡང་ད་རེས་ཐད་ཀར་དུ་ཨ་ནི་བཟུམ་མའི་གི་འཚུབ་འདི་ཚུ་ད་འབདཝ་ད་འདི་མེ་རྐྱེན་ནང་ལུ་འདི་ཐད་ཀར་དུ་གདོང་ལེན་འབད་ཚུགས་པའི་གི་གྲ་སྒྲིག་ཅིག་འོང་དགོ་ནི་མས་ཟེར། དེ་ཡང་མི་རྗེ་གིས་གསུང་མི་འདི་ནང་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག། ལགས། དེ་ཚུ་ཡང་ལྷན་ཁག་གིས་ག་དེ་སྦེ་མཛད་དོ་ག་ཟེར། ལགས། བཀའ་དྲིན་ཆེ་ལགས། ད་གཅིག་ཨ་ནི་ང་བཅས་ར་གི་གདོང་ལེན་ཟེར་སླབ་རུང་ཁག་ཆེ་ཏོག་ཏོ་ཟེར་སླབ་རུང་གཅིག་འདི་ཨ་ནི་མེ་རྐྱེན་འདི་ཨིན་ཟེར་ཞུ་ནི་ལགས། ཏེ་ད་ང་ར་ཏེ་མེ་རྐྱེན་ཐེངས་མང་ཧེ་དེ་ཅིག་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ད་ནཱ་ལས་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ཨ་ནི་ཚུ་གི་ཏེ་ཉམས་མྱོང་ཡང་ཏེ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ད་མེ་རྐྱེན་འདི་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ནཱ་ལུ་ད་ལྟོ་གསུང་དོ་བཟུམ་སྦེ་མེ་རྐྱེན་འདི་ས་གོ་ཐེམ་དེ་ཁ་ལས་བྱུང་ཧེ་མ་ལས་བྱུང་ནུག། ད་དུས་ཅི་ལེ་ཤ་བྱུང་སྦེ་འབདཝ་ད་ལུ་ཏེ་ད་ང་བཅས་ར་ག་ར་ཚ་གྱང་ལང་ཡི་ཟེར་ཞུ་ནི་ལགས། ཏེ་ང་བཅས་IFFCG ཟེར་ཅིག་ཡོད་པས་ལགས། ད་ང་བཅས་ར་གི་ནགས་ཚལ་མེ་རྐྱེན་ལས་སྲུང་སྐྱོབ་ཀྱི་ཚོགས་ཆུང་ཟེར་ཅིག་ཡོད་པས་ལགས། ད་ཨ་ནི་ཧེ་མ་ལས་སྡོད་ནུག། ཨིནམ་ད་ལུ་ཏེ་དེ་ཏེ་ལ་ནང་གི་འཐུས་མི་ཚུ་ཏེ་ལ་ལུ་ཕྱི་ཁར་བྱོན་ཏེ་ཡར་སོ་ནུག། ལ་ལུ་ཚེ་ལས་འདས་སོ་ནུག། ཏེ་ད་ང་ར་གིས་ཨ་ནི་གི་ཁྲི་འཛིན་ཅིག་སྦེ་འབད་ཞིནམ་ལས་ང་ར་གིས་འགོ་འདྲེན་འཐབ་སྟེ་སྦེ་འབད་ཞིནམ་ལས་ཏེ་ང་བཅས་ཀྱིས་ཞལ་འཛོམས་ཐེངས་མང་ཧེ་དེ་ཅིག་ཚོགས་ཅི་ཟེར་ཞུ་ནི་ལགས། ཨ་ནི་སྦེ་ཚོགས་ཏེ་སྦེ་སྡོད་སྡོད་པའི་གི་བར་ན་ལུ་ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ད་ཅི་ཡར་ལུ་ཞུ་མི་དེ་ར་ཨ་ནི་ཅིག་མི་འདྲ་ཟེར་ཞུ་ནི། ལགས། ད་དམིགས་བསལ་གྱི་ཏེ་ང་བཅས་ཀྱིས་ཐབས་ལམ་དང་འཆར་གཞི་ཅིག་བཟོ་དགོ་པས་ཟེར། ད་ཨ་ནི་ཧའི་ལེ་ཝེལ་ཀོ་མི་ཊི་ཟེར་ཆེ་མཐོ་གི་ཏེ་ཚོགས་ཆུང་ཅིག་བཙུགས་ཞིནམ་ལས་ར་ཏེ་ད་ང་བཅས་ཀྱིས་མེ་རྐྱེན་འདི་ཏེ་ག་ཅི་སྦེ་བཀག་མ་ཚུགས་པས་ན་གནས་ཚུལ་ཚུ་ག་དེ་སྦེ་ཐོན་དགོ་པས་ན་ཚར་ཅིག་བལྟ་ཟེར་དམིགས་བསལ་གྱི་མི་རྗེ་བློན་ཆེན་གྱིས་བཀའ་གནང་སྟེ་སྦེ་ང་བཅས་ཀྱིས་ཨ་ནི་གི་ཚོགས་ཆུང་ཅིག་ཚོགས་ཅི་ཟེར་ཞུ་ནི་ལགས། ད་ཨ་ནི་ཚོགས་ཆུང་གི་གྲངས་སུ་ལུ་འཐུས་མི་ག་དང་ག་ཡོད་ག་ཟེར་བ་ཅིན་ད་ཅི་གློག་མེ་ལས་འཛིན་གྱི་ཁ་ཐུག་ལས་ཡོད་ཟེར་ཞུ་ནི། ད་གློག་མེ་ལས་འཛིན་ཁོ་ར་གི་འཛིན་སྐྱོང་མདོ་ཆེན་ལགས། དེ་ལས་ང་བཅས་ཀྱི་རྒྱལ་གཞུང་འབྲུག་གི་འགག་སྡེ་བདེ་སྲུང་དེ་ལས་ང་བཅས་ཀྱི་ས་གནས་གཞུང་གི་ད་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ང་བཅས་མི་ངོམ་ཨ་ནེམ་ཅིག་ཁག་ཆེ་ཏོག་ཏོ་ང་བཅས་དེ་ནང་ལུ་སྡོད་ཞིནམ་ལས་ང་བཅས་ཀྱིས་དོ་རུང་དེ་གི་ནགས་ཚལ་མེ་རྐྱེན་ལས་སྲུང་སྐྱོབ་འབད་ཚུགས་པའི་གི་ཐབས་ལམ་དང་འཆར་གཞི་ཅིག་ཏེ་ད་ལེགས་ཤོམ་སྦེ་བཟོ་ཚར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་བཟོ་ཚར་སྦེ་འབད་ཞིནམ་ལས་ཏེ་མི་རྗེ་བློན་ཆེན་ཁོ་ར་ལུ་ཕུལ་ཏེ་སྦེ་ཡོད། ཏེ་ད་ནཱ་ལུ་མི་རྗེ་བློན་ཆེན་ཁོ་ར་གིས་ཚར་ཅིག་གཟིགས་སྦེ་འབད་ཞིནམ་ལས་དེ་ལས་ནཱ་ལས་ཕར་ཨ་ནི་ང་བཅས་རྫོང་ཁག་20ནང་ག་ར་ལུ་དེ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ང་བཅས་དེ་ནང་ལུ་ཁག་ཆེ་ཏོག་ཏོ་ཅིག་གསུང་གྲོས་ག་ཅི་བྱུང་ཡི་ག་ཟེར་བ་ཅིན་གཙོ་བོ་ར་མེ་རྐྱེན་འདི་cause of fire ཟེར། Forest fire ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་ན་ཟེར། ཨ་ནི་གི་ཐབས་ལམ་ག་དེ་སྦེ་སྒྲིག་ནི་ཨིན་ན་ཟེར། ག་གིས་འཐུས་ཤོར་སོང་ནུག་ག་ཟེར། འགན་ཁུར་འགན་འཁྲི་ག་དེ་སྦེ་ཕོགཔ་མས་ག་ཟེར། ཏེ་ང་བཅས་ཨ་ནི་ཚུ་གུ་གསུང་གྲོས་ལེ་ཤ་སྦེ་ར་གནང་ཡི་ཟེར་ཞུ་ནི་ཨིན་ལགས། ད་ཁག་ཆེ་ཏོག་ཏོ་ཅིག་ད་ད་ལྟོ་ཚུན་ཚོད་ཅིག་ཏེ་ད་འབྲུག་གློག་མེ་ལས་འཛིན་གྱིས་ར་ཏེ་མེ་རྐྱེན་བྱུངམ་ཨིན་མས་ཟེར་བའི་གི་ཏེ་ག་ར་གིས་དེ་སྦེ་གསུང་གྲོས་དེ་སྦེ་ཐོན་ཏེ་སྦེ་ཡོད། ཏེ་ད་ཨ་ནི་ཚུ་ཡང་ང་བཅས་ཁོ་ར་དང་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་རྐྱབ་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་སྟབས་མ་བདེཝ་ཅིག་ག་དེ་སྦེ་ཐོན་ཏེ་སྦེ་འདུག་ག་ཟེར་བ་ཅིན་ཏེ་ད་འབྲུག་གློག་མེ་ལས་འཛིན་ལུ་ང་བཅས་ཀྱིས་right of way ཟེར་སླབ་མས་པ་ལགས། ཏེ་ད་ཁོང་ར་གི་གློག་ཐག་གི་འོག་ལས་ཕར་འགྱོ་མི་གི་ང་བཅས་ར་གི་ཚལ་མ་འདི་ཚུ་བརྫམ་དགོ་པས་པ་ལགས། ཤིང་འགས་ནི་གི་ཤིང་མེ་རྐྱེན་ཅིག་འདི་ཤིང་འགས་ཞིནམ་ལས་མེ་ཐག་གུ་རེ་མེ་ཐག་གུ་ལས་སྦེ་མེ་མར་བུད་ཞིནམ་ལས་ཅིག་མེ་རྐྱེན་དེ་ལས་སྦེ་བྱུངམ་མས། ཨ་ནི་ཚུ་གི་ཁ་ཐུག་ལུ་ད་ལྟོ་ཚུན་ཚོད་right of way འདི་ཁོང་ལུ་BPC ལུ་མ་ཐོབ་པར་འདུག་ཟེར་ཞུ་ནི་ལགས། ད་ང་བཅས་གསུང་གྲོས་ཅིག་ག་ཅི་བྱུང་ཡི་ག་ཟེར་བ་ཅིན་ཁོང་ཆ་ཁྱབ་ལུ་right of way འདི་ད་རུང་འབྲུག་གློག་མེ་ལས་འཛིན་ལུ་ཤིང་འགས་ནི་གི་ཉེན་ཁ་ཡོདཔ་འདྲཝ་ཅིག་འབད་བ་ཅིན་བརྡབ་ད་ཟེར། ལགས། ཏེ་ད་ཁོང་ར་གིས་ག་དེམ་ཅིག་ཆབ་སྲིད་ཀྱི་ཨ་ནཱ་ཕར་ལུ་བརྡབ་རུང་བརྡབ་དགོ་པས། ཏེ་ཨ་ནི་བཟུམ་མའི་གི་right of way ཁོང་ལུ་ཅིག་ཏེ་ཅིག་ཁག་ཆེ་ཏོག་ཏོ་ཅིག་གསུང་གྲོས་འདི་བྱུང་ཡི་ཟེར་ཞུ་ནི་ལགས། དེ་ལས་ཅིག་འདི་ཨ་ནི་ད་ཁོང་གི་sub station ཟེར་ད་ང་བཅས་ར་གི་བི་ཇི་ལི་གི་ཨམ་འདུག་པ་སྨོ་ལགས། ད་ཨ་ནི་ཚུ་ཡོདཔ་ད་ལུ་ཅིག་ཨ་ནཱ་ལས་ཁྲིད་ཁྲིད་དེ་ཨ་ནི་མེ་རེ་འབར་སྦེ་འབདཝ་ད་ལུ་ཨ་ནཱ་ལས་མེ་རྐྱེན་བྱུངམ་མས་ཟེར། ཨ་ནི་གི་ས་གོ་ཡོད་རིགས་ཡོད་ཚད་ཅིག་ད་ང་བཅས་ཀྱིས་ཨ་ནི་ད་རྩིས་ས་བཏང་དགོ་པི་སི་སི་རྐྱབ་དགོ་པས། ལགས། ད་ཁོང་ར་གིས་རུང་ཏེ་འབད་ནི་སྦེ་ཞལ་གྱིས་བཞེས་ཅི་ཟེར་ཞུ་ནི་ལགས། ད་ཨ་ནི་ཚུ་ཡང་ང་བཅས་ད་པི་སི་སི་རྐྱབ་སྦེ་ཏེ་ད་མ་བཏུབ་བཏུབ་སྦེ་བཟོ་དགོ་པས། ཏེ་ཅིག་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི། དེ་ལས་ད་ཅིག་འདི་ང་བཅས་ར་གི་ནགས་ཚལ་འདི་མེ་རྐྱེན་འདི་བྱུང་སྦེ་འགྱོ་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ཚ་གྱང་ངོ་མ་ཅིག་ད་དཔེ་འབད་བ་ཅིན་ད་རྒྱ་མ་མཚམས་ར་དགོན་པ་གི་འོག་ལས་མེ་རྐྱེན་བྱུང་སྦེ་འབདཝ་ད་ལུ་ཏེ་ཞབས་ཕྱི་པ་ཁོ་ར་མར་བྱོན་ཏེ་གནམ་མེད་ས་མེད་ཀྱི་ཐུགས་ཀྱི་ཚ་གྱང་བཞེས་ཡི་ཟེར་ཞུ་ནི་ལགས། ད་ལྷ་ཁང་འདི་མེ་ལུ་ཤོར་མི་འོང་ག་ཟེར། ད་ཨ་ནི་བཟུམ་སྦེ་འབདཝ་ད་ལུ་ད་ནཱ་ལས་ཕར་ད་ང་བཅས་ཀྱི་ལྷ་ཁང་དགོན་སྡེ་རྩ་ཆེ་ཏོག་ཏོ་འདི་ཚུ་ག་ར་བསྐོར་རེ་གི་དེ་སྦེ་ཏེ་ང་བཅས་ཀྱི་fire line ཟེར་ཞུཝ་མས། ཨིང་ལིཤ་ནང་སྦེ། ད་ང་བཅས་ར་རྫོང་ཁ་ནང་འབད་བ་ཅིན་མེ་གི་རོ་ཟེར་མེ་རོ་རྐྱབ་དགོ་ཟེར་ཞུཝ་མས་ལགས། ད་ཨ་ནི་ཚུ་ཡང་ང་བཅས་ག་ར་ད་ཤིང་བཏོག་ནི་ཨིན་རུང་ཚལ་མ་བརྫམ་ནི་ཨིན་རུང་ཏེ་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་བཀག་ཆ་མ་འབད་བར་འབད་ཞིནམ་ལས་ཨ་ནི་ཚུ་ཡང་ག་ར་འབད་དགོ་པས། ཏེ་ང་བཅས་ཅིག་ཨ་ནི་ཚུ་བྱུང་ཡི་ཟེར་ཞུ་ནི་ལགས། དེ་ལས་ད་དགོངསམ་མ་ཁྲེལ་ལགས། དེ་ལས་ད་ཅི་འདི་ད་ད་ལྟོ་ང་བཅས་ར་གི་ནཱ་ལས་ཕར་ལུ་ཏེ་མེ་རྐྱེན་འདི་ཚུ་བྱུང་སྦེ་འབདཝ་ད་ལུ་ཏེ་ད་རྩི་དང་ཟེར་བཏང་མི་མེད། ཏེ་མེ་སྤར་དོ་རུང་ཁྱད་མེད་པའི་གི་ཐུགས་བཞེད་དེ་སྦེ་གནང་དོ་ཡོད་དོ་འོང་ནི་མས་ལགས། ད་ཅི་ང་བཅས་ཀྱིས་ད་ནཱ་ལས་ཕར་བཟུམ་ཅིག་འབད་བ་ཅིན་ཨ་ནི་འདི་ཆ་འཇོག་གྲུབ་སྦེ་འགྱོ་ནི་ལས་ཉེས་བྱ་དང་ཉེས་ཁྲིམས་འདི་ཚུ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་ལུ་ ད་ང་བཅས་ཀྱིས་ནགས་ཚལ་མེ་རྐྱེན་བཏང་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ཚུ་ལུ་ང་བཅས་ཀྱིས་ཉེས་བྱ་དང་ཉེས་ཁྲིམས་སྦོམ་སྦེ་བཀལ་འོང་། ད་ཉེས་བྱ་དང་ཉེས་ཁྲིམས་ཟེརཝ་ད་ལུ་ཏེ་ད་ཅིག་འབད་བ་ཅིན་ད་གྱངས་ཁ་འདི་ག་དེ་སྦེ་བཞག་སྟེ་ཡོད་ཟེར་བ་ཅིན་ཏེ་ཤིང་རེ་རེ་ལུ་ཏི་རུ་100་རེ་སྦེ། ཏེ་ཨ་ནི་བཟུམ་མའི་གི་ཉེས་ཁྲིམས་ཏེ་ས་གི་རྒྱ་ཚད་འབད་བ་ཅིན་ཨེ་ཀར་རེ་རེ་ལུ་ཏི་རུ་200་རེ་ཕོགཔ་སྦེ། ཏེ་ཨ་ནི་ཚུ་ཁོང་ར་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ལྟ་རྟོག་འབད། དེ་ལས་ཏེ་ད་མེ་བཏང་མི་འདི་ཚུ་ག་ཨིན་ན་CCTV་གི་འཕྲུལ་ཆས་འདི་ཚུ་བཙུགས་ཏེ་སྦེ་ཏེ་ང་བཅས་ཨ་ནི་ཚུ་ག་ར་ཏེ་ད་ང་བཅས་ཀྱིས་ཨ་ནཱ་ལུ་སྒྲིག་གཞི་ལམ་ལུགས་འདི་ཚུ་མ་ཏོག་ཏོ་སྦེ་ཚུད་དེ་ཡོད་ལགས། དེ་ལས་ད་ཅིག་ཁག་ཆེ་ཏོག་ཏོ་འདི་ར་གནམ་དགུན་ཐོན་རིམ་བཞིན་ཏེ་ང་བཅས་ར་གི་ད་གློག་མེ་ལས་འཛིན་གྱིས་གཅིག། དེ་ལས་ས་གནས་གཞུང་གིས་གཉིས། དེ་ལས་ང་བཅས་ཅིག་ནགས་ཚལ་འགོ་དཔོན་ཨ་ནི་གསུམ་མཉམ་རུབ་ཀྱི་ཐོག་ཏུ་སྦེ་འབད་ཞིནམ་ལས་གནམ་དགུན་ཚར་གཅིག་ག་ར་ཞིབ་དཔྱད་འབད་དགོ་འགྱོ་དགོཔ་ཨིན་ལགས། ཤིང་འགྱེལ་ནི་ཉེན་ཁ་འདུག་ག་ཟེར་མིན་འདུག་ག་ཟེར་བལྟ་ཞིནམ་ལས་ཁོང་གིས་སྙན་ཞུ་འདི་ཚུ་འབད་དགོཔ་ཨིན་ལགས། ད་ཨ་ནི་ཚུ་ལྟ་མ་གལ་སྲིད་ཀྱི་ཁོང་གིས་མ་འབད་བར་ཨ་ནི་ལས་བརྟེན་ཏེ་སྦེ་མེ་རྐྱེན་བྱུང་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནཱ་ལུ་ཁོང་ལུ་འགན་ཁུར་འགན་འཁྲི་ཨ་ནི་ཉེས་བྱ་འདི་ཚུ་ག་དེ་སྦེ་ཕོགཔ་ཨིན་ན་ག་ར་ཧིང་སངས་ས་སྦེ་བཙུགས་ཏེ་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། མི་རྗེ་བཀའ་དྲིན་ཆེ། བཅའ་སྒྲིག་མ་བཏུབ་བཏུབ་སྦེ་ཚུད་དོ་ཡོད་པའི་གི་ལོ་རྒྱུས་མས་ཟེར། ད་སང་ཕོད་དུས་ཚོད་ཨ་ནེམ་ཅིག་ཁར་ཨ་ནི་བཟུམ་མའི་རྐྱེན་ངན་འདི་ཚུ་ཏེ་སྦོམ་སྦེ་མ་བྱུང་པར་ཏེ་ལེགས་ཤོམ་སྦེ་སྡོད་ཚུགས་པའི་གི་རེ་བ་ཡོད་ཟེར། གལ་སྲིད་ད་རེས་བཅའ་སྒྲིག་ཨ་ནི་བཟུམ་སྦེ་རྐྱབ་བཙུགས་ཏེ་ཁག་གིས་མཉམ་འབྲེལ་སྦེ་གྲ་སྒྲིག་ཨ་ནི་སྦེ་ཚུད་དེ་འབད་རུང་ཏེ་ཐང་ཐེངས་ཅིག་འབདན་ལོག་སྟེ་ར་མི་རྗེ་ཁྱོད་ར་ལུ་ར་གསོལཝ་བཏབ་དགོཔ་འོང་ཟེར། བཀའ་དྲིན་ཆེ་ལགས་མི་རྗེ། ད་རྐྱེན་ངན་འཛིན་སྐྱོང་གི་འདི་ཨ་ནེམ་ཅིག་སྦེ་བཞག་སྦེ་ད་ནང་སྲིད་ལྷན་ཁག་ནང་ཁག་ཆེ་ཤོས་ཅིག་ས་གནས་གཞུང་འདི་ཨིན་ཟེར། ད་ས་གནས་གཞུང་ཟེརཝ་ད་ལུ་མ་པ་གྲུབ་འབྲས་ལེ་ཤ་བཏོན་ཏེ་ལགས་ལོགས་ཅིག་ཁ་ལས། དེ་འབདཝ་ད་ངེ་གི་འདི་སྟབས་མ་བདེཝ་ཅིག་གུ་སྦེ་ཞུ་དགོ་ནི་མས་ཟེར། ད་འཕྲལ་ཁམས་ཅིག་ཁར་ས་གནས་གཞུང་གིས་ད་ང་བཅས་ར་གི་རྒྱལ་ཁབ་ནང་འཆར་དངུལ་ལངམ་སྦེ་མི་ཐོབ་པས་ཟེར་གྱི་བརྗེད་ཀྱི་ཤོར་མི་ལེ་ཤ་ཡོད་ལགས་བཙུགས་ཏེ། དེ་ལས་ལོགས་ཅིག་ཁ་ལས་ཏེ་འདི་ཚུ་བཏང་མི་ཚུ་ཡང་དུས་ཚོད་ཁར་མཇུག་བསྡུ་མ་ཚུགས། དེ་ལས་ལག་ལེན་འཐབ་མི་ཚུ་ཡང་ཕར་གཙོ་རིམ་དང་འཁྲིལ་ཏེ་གིས་སྦེ་ལག་ལེན་འཐབ་མ་ཚུགས་པས་ཟེར་ས་གནས་གཞུང་གི་ནང་ས་གོ་ནང་ལས་ཕར་ཡང་ཨ་ནི་བཟུམ་མའི་གི་དཀའ་ངལ་ཐོན་འབདཝ་ད་ནང་སྲིད་ལྷན་ཁག་འབྲེལ་བ་ཡོད་པའི་གི་ལྷན་ཁག་འདི་ཨིན་པ་ཅིན་ནང་སྲིད་ལྷན་ཁག་ཨིན་པས་ཟེར། ཏེ་དོགས་པ་འདི་ག་ཅི་ཆགསཔ་སྨོ་ཟེར་བ་ཅིན་ས་གནས་གཞུང་ལུ་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་མི་ཐོབ་པས་ཟེར། ང་བཅས་ཀྱི་མཐོང་སྣང་ལུ་ཡང་ཨ་ནི་སྦེ་མཐོངམ་མས་ལགས། ས་གནས་གཞུང་གི་འཐུས་མི་ཚུ་གིས་འདི་ཤེསཔ་ཨིན་པས་ཟེར། ལམ་སྟོན་དང་སྒྲིག་གཞི་འདི་ཚུ་གི་གོ་བརྡ་འདི་ཚུ་ཁོང་ལུ་དགོཔ་འདི་ཧིང་སངས་ས་སྦེ་མ་ཐོབ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཚུ་ཨ་ནི་སྦེ་ཐོནམ་མེན་ན་ཟེར། ད་སྟབས་མ་བདེཝ་འདི་ཚུ་སེལ་དགོ་ལྷན་ཁག་གི་འཆར་གཞི་དང་གཙོ་རིམ་དང་ར་འཁྲིལ་དགོ་པས་ཟེར། ཨ་ནི་འབདཝ་ད་དགོས་མཁོ་ཡོད་པའི་གི་སྦྱོང་བརྡར་གནང་ནི་དེ་ལས་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་དུས་ཚོད་ཁར་སྤྲོད་ནི་གི་ཐང་ཐེངས་ཅིག་ལྷན་ཁག་ལས་ཤོར་དོ་མེན་ན་ཟེར་མི་ཅིག་དོགས་པ་ཨ་ནི་སྦེ་ཆགསཔ་ཨིན་པས། ཉམས་མྱོང་ཡང་ཨ་ནི་སྦེ་བརྡུང་མི་འདུག་ཟེར། ཨ་ནི་འབདཝ་ད་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ག་ཅི་མཛད་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་ཅི་ད་ང་བཅས་ར་གི་ས་གནས་གཞུང་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན། ས་གནས་གཞུང་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གིས་གསུང་ནི་ཡོད་ལགས། མི་སེར་གྱི་དོན་ལུ་ཐག་ཉེ་ཤོས་ཀྱི་གཞུང་ཨིན་ཟེར། མི་སེར་ལུ་ཐད་ཀར་དུ་ཕན་ཐོགས་མི་གི་གཞུང་འདི་ཅིག་ཏེ་ས་གནས་གཞུང་ཨིན་ཟེར། ཏེ་ད་ང་བཅས་ར་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ས་གནས་གཞུང་འདི་ཁག་ཆེ་ཏོག་ཏོ་སྦེ་ད་ཨ་ནི་འདི་ང་བཅས་ཀྱིས་འདི་ལུ་བརྩོན་ཤུགས་སྦོམ་སྦེ་ར་བསྐྱེད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཅི་ཏེ་ང་བཅས་ར་གི་ཏེ་ད་མི་སེར་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་འགོ་ཁྲིདཔ་ཆ་ཁྱབ་དེ་ལས་ས་གནས་གཞུང་ནང་ལུ་ཕྱག་ལཱ་གནང་མི་འདི་ཚུ་ཁོང་གི་རིག་རྩལ་ཁོང་གི་ཤེས་ཚད་ག་ཅི་ར་འབད་དེ་འབད་རུང་ཏེ་ཁོང་གིས་མ་བཏུབ་བཏུབ་སྦེ་བཟོ་དགོ་པས་ཟེར་ཞུ་ནི་ཨིན་ལགས། ད་ཨ་ནི་གི་དོན་ལུ་འབད་དགོཔ་འདྲཝ་ཅིག་འབད་བ་ཅིན་ཁོང་མཁས་རིག་ཅན་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་དེ་ལས་སྦེ་ཕུན་ཚོགས་ཁྱོད་ར་གིས་ད་ལྟོ་ནཱ་ལུ་གསུང་དོ་བཟུམ་སྦེ་ཨིན། ཏེ་ཁོང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་དགོ་པས་ཟེར་ཞུ་ནི་ཨིན་ལགས། ཏེ་སྦྱོང་བརྡར་གྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་མ་འདྲཝ་མ་འདྲཝ་སྦེ་ཏེ་སྦྱོང་བརྡར་ཁག་ལེ་ཤ་ཏེ་ད་ལྟོ་ས་གནས་བཟུམ་ཅིག་འབད་བ་ཅིན་ལ་ལུ་མར་གསར་ཤརཔ་ལུ་སྦེ་འབད་དོ། ལ་ལུ་མར་རྩི་རང་ལུ་སྦེ་འབད་དོ་ཟེར་ཞུ་ནི། ད་སྦྱོང་བརྡར་གྱི་གྲལ་ཁ་ལས་ཏེ་ད་ལྟོ་ཚུན་ཚོད་ག་ཅི་ར་འབད་དེ་ཡོད་ག་ཟེར་བ་ཅིན་མི་སྡེ་དང་གཅིག་ཁར་ལུ་འབྲེལ་གཏོགས་ཟེར། ཏེ་ད་ཨ་ནི་གི་ནང་ལུ་མི་ངོམ་འབད་བ་ཅིན་ཏེ་དེ་ནང་ལུ་རྒཔོ་དམངས་མི་ཚོགས་པ་དེ་ལས་ང་བཅས་ར་གི་རྒེད་འོག་བདག་སྐྱོང་ཆ་ཁྱབ་འབདཝ་ད་ལུ་མི་ངོམ་122་དེ་ཅིག་ལུ་ཏེ་མི་སྡེ་དང་འབྲེལ་གཏོགས་ཟེར་བའི་གི་ཏེ་སྦྱོང་བརྡར་ཅིག་ཏེ་དང་ཅ་དེ་སྦེ་ཕུལ་སོཔ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ད་རུང་ཨ་ནི་ནང་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི། དེ་ལས་གཅིག་འདི་ད་མི་སྡེ་འགན་འཁྲི་གོ་བསྡུར་ཞལ་འཛོམས་ཟེར་མི་ཅིག། ད་ཨ་ནཱ་ལུ་ཏེ་ཁོང་ཆ་ཁྱབ་ཀྱི་དོན་ལུ་ཏེ་ང་བཅས་ཀྱིས་སྦྱོང་བརྡར་དེ་སྦེ་བྱིན་དགོ་མི་འདི་ཏེ་མི་སྡེ་དང་གཅིག་ཁར་ལུ་འབྲེལ་གཏོགས་འབད་འབདཝ་ད་ལུ་ཐ་ན་ལུ་ང་བཅས་ཀྱིས་འཆར་གཞི་བརྩམ་ནི་འདི་ཚུ་བརྩམ་ཐངས་ག་དེ་སྦེ་ཨིན་ན། དེ་ལས་དེ་ནང་ལུ་ང་བཅས་ར་གི་མི་སྡེ་ནང་ལུ་བཞུགས་མི་གི་མི་སེར་ཆ་ཁྱབ་ཀྱི་འགན་ཁུར་འགན་འཁྲི་ཚུ་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་གི་སྐོར་ལས་སྦེ་ང་བཅས་ཀྱིས་ཏེ་ཨ་ནི་གི་སྦྱོང་བརྡར་ཅིག་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ད་ཁག་ཆེ་ཏོག་ཏོ་ར་ཏེ་ང་བཅས་ར་རྒཔོ་ཆ་ཁྱབ་ཨིན་པས། ང་བཅས་ར་གི་ས་གནས་གཞུང་གི་ཏེ་རྒཔོ་ཧ་ལམ་ཏེ་ཡོདཔ་ཅིག་ང་བཅས་ཀྱི་ད་རྒཔོ་ཧེ་མ་ལས་ བཞུགས་མི་རྙིངམ་ཆ་ཁྱབ་ལུ་འདི་ང་བཅས་ཀྱིས་བྱིན་མ་ཚུགས་ཟེར་ཞུ་ནི། ཨིན་རུང་རྒཔོ་གསརཔ་སྦེ་བྱོན་མི་ཚུ་ལུ་ད་ཁོང་གིས་ཤེས་དགོ་ཟེར་ཁོང་གིས་ཧ་གོ་དགོ་ཟེར་སླབ་ཞིནམ་ལས་རྒཔོ་གསརཔ་ག་ར་ལུ་ང་བཅས་ཀྱིས་སྦྱོང་བརྡར་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ད་དེ་ང་བཅས་ཀྱིས་ནཱ་ལས་ཕར་ལུ་འཕྲོ་མཐུད་དེ་སྦེ་ར་འབད་དོ་ཟེར་ཞུ་ནི། དེ་ལས་གཅིག་འདི་ང་བཅས་ར་གི་ཏེ་རྫོང་ཁག་20གི་དྲག་ཤོས་རྫོང་རབ་ཆ་ཁྱབ་དེ་ལས་དྲུང་པ་ཆ་ཁྱབ་ཨིན་པས་ལགས། ཏེ་དང་ཞག་ཁོང་ཏེ་རྫོང་ཁག་20གི་རྫོང་རབ་དང་དྲུང་པ་འདི་ཚུ་ལས་ཏེ་ང་བཅས་ཀྱིས་ཁོང་གི་ཏེ་ད་ང་བཅས་ར་གི་ཨ་ནི་ཨིན་པས་ལགས། བསྐྱར་གསོ་གོ་བསྡུར་ཞལ་འཛོམས་ཟེར་རི་ཕྲེ་ཤར་ཀོརསི་ཟེར་སླབ་མས་པ། ཨ་ནི་ཚུ་གི་ད་སྦྱོང་བརྡར་འདི་ཚུ་ཡང་ང་བཅས་ཁོང་མ་བཏུབ་བཏུབ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི། དེ་ལས་ད་ད་རེས་ང་བཅས་སྤྱི་ཚེས་14ལས་ལགས། སྤྱི་ཚེས་14ལས་འགོ་བཙུགས་ཏེ་སྦེ་སྤྱི་ཚེས་18ཚུན་ཚོད་ལུ་ཏེ་དོ་རུང་ཕར་བུམ་ཐང་ལུ་ཏེ་ང་བཅས་ཏེ་ད་རྫོང་ཁག་20གི་དྲག་ཤོས་རྫོང་བདག་དང་དེ་ལས་ང་བཅས་ཁྲོམ་སྡེ་གི་འཐུས་མི་ཆ་ཁྱབ་ཏེ་ང་བཅས་ཕར་ལུ་བུམ་ཐང་ལུ་སྦེ་ཏེ་དོ་རུང་ཏེ་ད་ག་ར་དམིགས་བསལ་གྱིས་ང་བཅས་ནི་ས་གནས་གཞུང་གུ་སྦེ་ཏེ་མནོ་བསམ་བཏང་ཞིནམ་ལས་ཏེ་ག་ཅི་སྦེ་ད་མི་སེར་ལུ་ག་དེ་སྦེ་ཕན་ཐོགས་ནི་ན་ཏེ་འཆར་དངུལ་འདི་ཚུ་ག་ཅི་སྦེ་བཏང་མ་ཚུགས་པས་ན་ཨ་ནི་ཚུ་གུ་དེ་ལས་རྐྱེན་ངན་འཛིན་སྐྱོང་གུ་དེ་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཏེ་ད་རེས་ཕར་གྱི་ང་བཅས་ར་གི་གསུང་གྲོས་གནང་དགོཔ་འདི་ཚུ་ག་ར་དེ་གུ་སྦེ་གཞི་བཞག་སྟེ་སྦེ་ཏེ་ང་བཅས་ཕར་ཉིནམ་ལྔ་དེ་ཅིག་གི་ཏེ་སྦྱོང་བརྡར་ཅིག་ཕར་ཏེ་བུམ་ཐང་ལུ་དེ་སྦེ་ཚོགས་དོ་ཟེར་ཞུ་ནི་ཨིན་ལགས། ད་དུས་དང་དུས་སུ་གི་ཏེ་ད་ང་བཅས་ས་གནས་གཞུང་གི་འགོ་ཁྲིདཔ་ཨིན་རུང་འདྲ་སྦེ་ཏེ་ག་ར་ལུ་ཏེ་ད་ཨ་ནི་ཚུ་འབད་ར་འབད་དགོ་ཟེར། ཐ་ན་ལུ་སྤྱི་འོག་གི་ས་གོ་ནང་ཚུན་ཚོད་ལུ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་འབད་དགོ་ཟེར། ཏེ་ང་བཅས་ཨ་ནི་ལུ་གཙོ་བོ་སྦོམ་སྦེ་བཏོན་ཏེ་སྦེ་སྦྱོང་བརྡར་འདྲ་མིན་སྣ་ཚོགས་སྦེ་ཏེ་ང་བཅས་ཀྱིས་དེ་སྦེ་འཆར་གཞི་བརྩམས་ཏེ་སྦེ་འབད་བའི་སྒང་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས། ད་ཅི་ཨ་ནི་གུ་ར་ཞུ་དགོ་ནི་མས་ཟེར། ད་མི་རྗེ་གི་ཁ་ཐུག་ལས་གསུང་ལན་སྦེ་མེན་པར་སྤྱིར་བཏང་མཐོང་སྣང་ནང་ག་དེ་སྦེ་འགྱོཝ་སྨོ་ཟེར་བ་ཅིན་གཞུང་ལྟེ་བ་ལུ་ས་གནས་གཞུང་ལུ་དགོས་མཁོ་མེད་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་མི་ཐོབ་པས་ཟེརཝ་ད་ནཱ་ལས་རིམ་པ་ལེ་ཤ་སྒྲིག་གནང་གནང་བའི་གི་སྙན་ཞུ་སྦེ་གསུང་གནངམ་ཨིན་པས་ཟེར། ས་གནས་གཞུང་གི་འཐུས་མི་ཚུ་དང་ཕྱད་འབདཝ་ད་ལུ་ང་བཅས་ལུ་དགོ་པའི་གི་སྦྱོང་བརྡར་འདི་ཚུ་ལངམ་སྦེ་མི་ཐོབ་པས་ཟེར་མི་གི་ཉམས་མྱོང་འདི་ཚུ་དེ་སྦེ་ར་འདུག་མས་ཟེར། ཨ་ནི་ཅིག་ནཱ་ལས་ཕར་མི་རྗེ་གིས་འཆར་གཞི་གི་རིམ་པ་ལེ་ཤ་ཡོདཔ་སྦེ་གསུངས་ཏེ་སྦྱོང་བརྡར་གྱི་རིམ་པ་ཚུ་གནང་འབདཝ་ད་ལུ་འདི་ཚུ་ནང་ཡང་གཟིགས་དགོཔ་འདུག་ཟེར། མ་པ་སྤྱིར་བཏང་ཐུགས་ཀྱི་དྲན་གསོ་ཨིན་ལགས། ས་གནས་གཞུང་གི་འགོ་ཁྲིདཔ་ཟེརཝ་འབད་ནི་མིན་འདུག། ནཱ་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་གིས་ཨ་ནི་ཚུ་གིས་ག་ཏེ་ཅིག་གསར་དུ་ཐོན་དོ་ག་ཟེར་མི་ཅིག་ཏེ་བར་ན་ལུ་ང་བཅས་དྲི་བ་དྲིས་ལན་རེ་སྦེ་ལས་རིམ་རེ་བཟོ་འབདཝ་ད་ལུ་གསར་དུ་ཅིག་ག་ཏེ་ཐོན་དོ་ག་ང་བཅས་ཀྱིས་ཏན་ཏན་སྦེ་བདའ་མི་ཟུན་པས་ལགས། དེ་ལས་ཅིག་འདི་ས་གནས་གཞུང་ར་མང་ནི་དེ་གིས་ལེགས་ཤོམ་སླབ་མི་སྡེ་ཚན་ཅིག་ཐོན། དེ་ལས་མ་བཏུབ་སྦེ་སླབ་མི་སྡེ་ཚན་ཅིག་ཐོན་པའི་སྒང་ལས་དེ་ཚུ་ནང་ལུ་ཆ་སྙོམས་ཏོག་ཏོ་སྦེ་མི་འགྱོ་དོ་འདྲས་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས་ཟེར། ད་ས་གནས་གཞུང་ཟེརཝ་ད་ལུ་ད་ས་གནས་གཞུང་དང་འབྲེལ་བའི་གི་འཆར་གཞི་ལེ་ཤ་ཡོད་པས། ཧེ་མ་ལས་ལོ་རྒྱུས་ཐོན་ཡི་ལགས། གཅིག་འདི་ག་ཅི་ཐོན་ཡི་ཟེར་བ་ཅིན་དྲུང་ཁག་འདི་ཚུ་སྒོ་བསྡམ་དྲགས་ག་བཞག་ནི་ཨིན་ན་ཟེར། ལ་ལུ་ཁྲེ་ཁྲེ་སྒོ་བསྡམ་ནི་ཨིན་པས་ཟེར་གྱི་ལོ་རྒྱུས་ཡང་ཐོན་ཡི། དེ་ལས་ལྷན་ཁག་གིས་འབད་ལོ་ཡང་འདི་ཚུ་དབྱེ་ཞིབ་གནང་དོ་ཟེར་གྱི་སྙན་ཞུ་ཅིག་ཐོན་ཡི་ལགས། ཨིན་རུང་ད་རེས་ཀྱི་བར་ན་ཡང་ལྷན་ཁག་དྲུང་ཁག་འདི་ཚུ་སྒོ་བསྡམ་པའི་ཟེར་བ་ཡང་མིན་འདུག་ཟེར། སྒོ་བསྡམ་པའི་ཟེར་འཆར་གཞི་ཡོད་པའི་ཟེར་སླབ་པའི་སྒོ་བསྡམ་བསྡམ་ཡང་ཅིག་ཡང་མ་མཇལ་ཟེར། ཏེ་སྒོ་མ་བསྡམ་དེ་སྦེ་ར་བཞག་ནི་ཨིན་པས་ཁག་ཆེ་ཟེར་བ་ཅིན་ལ་ལུ་ཅིག་ནང་ལུ་དྲུང་པ་ཡང་མེད་པའི་གི་གནས་སྟངས་ཚུ་ཡོད་པའི་གི་སྙན་ཞུ་ཚུ་ང་བཅས་ཀྱིས་གོཝ་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ཡང་ལྷན་ཁག་གིས་གཟིགས་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས་ལགས། ལུ་ཕུན་ཚོགས་ཨ་ནི་ད་ད་ལྟོ་ཨ་ནི་གུ་མ་ཞུ་ཧེ་མ་ད་ད་ཅི་གཞན་མི་ཚུ་མ་ཐོབ་པར་འདུག་ཟེར་ཏེ་ད་ལ་ལུ་ཅིག་ཨ་ནི་སྦེ་ཉུང་ཤས་རེ་སྐྱེ་མི་ཐོན་དོ་བ་ནི་མས། ད་དེ་ཚུ་གི་ཐད་ཁར་ལྷོདཔ་ད་ལུ་ཐུགས་ཀྱི་ཚ་གྱང་མ་བཞེས་ཟེར། ད་ང་བཅས་ཀྱིས་ནཱ་མར་གོ་རིམ་སྦེ་ཐོན་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གི་ད་ལྟོ་ཏེ་ད་ད་ཅི་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་དེ་ནང་འགོ་ཁྲིདཔ་ར་མང་སྟེ་ལེ་ཤ་སྦེ་གྱངས་ཁ་ར་མང་སྦེ་འགྱོ་འབད་ནི་གི་དེ་འཕྲོ་ལས་སྟབས་གཅིག་ལུ་དེ་སྦེ་འབད་མི་ཚུགས་པས་ཟེར། ང་བཅས་གོ་ལེ་གོ་ལེ་སྦེ་ག་ར་ལུ་ང་བཅས་ཀྱིས་དམིགས་གཏད་ར་དེ་སྦེ་བསྐྱེད་དེ་སྦེ་ཡོད་ཟེར་ཞུ་ནི་ལགས། ད་ག་ར་ལུ་ཐོན་འོང་ཟེར། ལགས། སྦྱོང་བརྡར་གྱི་རིམ་པ། ལགས་ལགས། ཏེ་ད་དྲུང་ཁག་གི་ཨིན་མས་སྨོ་ལགས། ཏེ་དྲུང་ཁག་གི་ཐད་ཁར་ལྷོདཔ་ད་ལུ་ཏེ་ད་དྲུང་ཁག་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་རྫོང་ཁག་10གྱི་ནང་ལུ་དྲུང་ཁག་ཡོད་མནོ་འབད་བ་ཅིན་15དེ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་15ལས་ད་གཅིག་འདི་ཏེ་མར་གསར་སྤང་ང་བཅས་ར་དྲན་ཤེས་ཁྲོམ་གྱི་ནང་ལུ་ཚུད་སྦེ་འབདཝ་ད་ལུ་ཏེ་ཨུམ་གླིང་གི་དྲུང་ཁག་འདི་ཨིན་པས། ད་ཨ་ནི་འདི་ང་བཅས་ཀྱིས་མི་བཞག་ནི་སྦེ་ཏེ་ད་བསྡུ་དགོ་པའི་གནས་སྟངས་གུ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ད་དྲུང་ཁག་14འདི་ཏེ་ད་ང་བཅས་ཀྱིས་ཏེ་ད་བཞག་དགོ་པས་ར། ཏེ་ད་འདི་ནང་ལས་ཏེ་ཁག་ཆེ་ཏོག་ཏོ་འདི་ར་ཏེ་ད་ལྟོ་དྲུང་པ་མེད་པའི་གི་ས་གོ་བཟུམ་ཅིག་འབད་བ་ཅིན་ཏེ་གཅིག་འདི་ད་གསོམ་པའི་ཁ་དང་གཅིག་འདི་ཁྲིམས་ཤིང་ལུ་ཨིན་ཟེར་ཞུ་ནི་ལགས། དྲུང་པ་ཏེ་གཞན་མི་ནང་འདི་ག་ར་ཡོད་ཟེར། ད་གཅིག་ཏེ་ཡར་གླིང་བཞི་གི་དྲུང་ཁག་སྦེ་འབདཝ་ད་ལུ་ཏེ་ད་ཁོ་ར་ཚེ་ལས་འདས་སྦེ་འབདཝ་ད་ལུ་ད་ང་བཅས་ད་ཨ་ནི་གི་ས་སྟོང་གི་གསལ་བསྒྲགས་འདི་ཚུ་ཡང་འབད་ནི་གི་འགོ་བཙུགས་ཏེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་མཇུག་བར་ཏེ་ཡར་གྱི་འདི་ང་བཅས་ཀྱིས་ཚང་ངེས་སྟོན་འབད་ཚུགས་ཟེར་ཞུ་ནི། ད་གསོམ་པའི་ཁ་དང་ཁྲིམས་ཤིང་གི་དྲུང་ཁག་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་ཏེ་ལྷན་ཁག་ནང་ལུ་ཏེ་གསུང་གྲོས་མང་ཡོད་དེ་ཅིག་གནང་ཡི་ཟེར་ཞུ་ནི་ལགས། དྲུང་ཁག་འདི་གིས་ཕན་ཐོགས་ཅིག་འདུག་ག་ཟེར། འདུག་ད་པ་ཅིན་ དེ་གིས་ཕན་པ་དང་གནོད་པ་ག་དེ་སྦེ་འདུག་ག་ཟེར། བཞག་པ་ཅིན་ཕན་པ་དང་གནོད་པ་ག་དེ་སྦེ་འདུག་ག་ཟེར། ང་བཅས་གནམ་མེད་ས་མེད་ཀྱི་ཁ་སླབ་ཅི་ཟེར་ཞུ་ནི་ཨིན་ལགས། ཏེ་ཁ་སླབ་པའི་གི་མཐའ་མ་ལུ་ཏེ་ད་ང་བཅས་དྲུང་ཁག་འདི་བཞག་ནི་སྦེ་ཏེ་ང་བཅས་ར་གིས་ལས་ཐུགས་ཐག་དེ་སྦེ་བཅད་ཅི་ཟེར་ཞུ་ནི། ཏེ་ང་བཅས་ཀྱིས་ལས་བཞག་དགོ་པའི་ཐུགས་ཐག་བཅད་སྦེ་འབད་ཞིན་ན་སྦེ་ཏེ་ད་ད་ལྟོ་མར་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། དགོཔ་སྦེ་ར་ཨིན་ལགས། ཨིན་ལགས། དགོཔ་སྦེ་ར་ཨིན་ཟེར་ཞུ་ནི། ཏེ་ད་མར་ལས་ད་ཁོང་གིས་ཚར་གཅིག་དེ་ནང་ལུ་གཟིགས། ཏེ་མར་ལས་ཆ་འཇོག་གྲུབ་པའི་གི་ཤུལ་མ་ལུ་ཏེ་ང་བཅས་ཀྱི་ད་དྲུང་ཁག་འདི་ཚུ་ནང་ལུ་ཏེ་ག་ར་དྲུང་པ་འདི་ཚུ་ལྷོད་ཚུགསཔ་ཟེར་ཞུ་ནི་ཨིན་ལགས། ཏེ་དྲུང་ཁག་ནང་ལུ་དྲུང་ཁག་འདི་བཞག་དགོ་མི་འདི་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་འབདཝ་ད་ལུ་ཏེ་ཨ་ནི་གིས་མི་སྡེ་ལུ་ཕན་ཐོགས་པའི་གི་ཏེ་སྙན་ཞུ་སྦེ་ཐོན་ཡི་ཟེར་ཞུ་ནི། ཕན་ཐོགས་པས་ཟེརཝ་ད་ལུ་ཏེ་ད་ཅི་ཏེ་ས་གནས་ལ་ལུ་གནམ་མེད་ས་མེད་ཀྱི་མཐའ་ཟུར་གྱི་ས་གོ་ནང་ལུ་ད་ཀི་ལོ་མི་ཊར་གྱི་གྱངས་ཁ་ལས་གཅིག་དེ་སྦེ་འགྱོ་བ་ཅིན་དྲུང་ཁག་ལས་རྫོང་ཁག་ནང་ཚུན་ཚོད་ར་འབད་དེ་འབད་རུང་ལ་ལུ་ཀི་ལོ་མི་ཊར་90དང་100གི་བར་ན་འདུག་ཟེར་ཞུ་ནི་ལགས། ལ་ལུ་ཅིག་རྫོང་ཁག་དང་གཡུས་སྒོ་གི་ནང་ལས་དོ་རུང་དྲུང་ཁག་ནང་ལས་གཡུས་སྒོ་ནང་སྦེ་འགྱོ་འབདཝ་ད་ཡོདཔ་ཅིག་ཀི་ལོ་མི་ཊར་ཏེ་100ཡང་ལྷག་སྟེ་སྦེ་འགྱོཝ་མས་ཟེར། ད་ཨ་ནི་སྦེ་འབདཝ་ད་ལུ་མི་སེར་ལུ་གནམ་མེད་ས་མེད་ཀྱི་བརྡབ་གསིག་འདུག་ཟེར། ད་ཨ་ནི་དྲུང་ཁག་འདི་ས་གོ་ཅིག་ནང་ལུ་ཡོད་པ་ཅིན་དེ་གིས་ཕན་པ་ག་དེ་སྦེ་འདུག་གོ་ཟེར་བ་ཅིན་ཏེ་དྲུང་ཁག་ཅིག་ཆགས་སྦེ་འབད་ཞིནམ་ལས་ཏེ་དེ་ནང་ལུ་ཁྲོམ་ཡང་ཆུང་ཀུ་ཅིག་ཆགས། ཁྲོམ་དེ་སྦེ་ཆགས་སྦེ་འབད་ཞིནམ་ལས་དེ་ནང་ལུ་ཞི་གཡོགཔ་དག་པ་ཅིག་སྡོད། དེ་ལས་མི་སེར་ཚུ་ཡང་དེ་ནང་ལས་ཁྲོམ་འདི་གོ་ལེ་གོ་ལེ་སྦེ་རྒྱ་སྐྱེད་འགྱོ་སྦེ་འབདཝ་ད་ལུ་ང་བཅས་ཀྱི་གུང་སྟོང་ཐོན་ནི་གི་ཚ་གྱང་ཅིག་ཡོདཔ་སྨོ་ལགས། ད་ཨ་ནི་ཚུ་ལས་ཕན་ཐོགས་པས་ཟེར། དེ་ལས་དེ་ནང་ལས་མི་སེར་ཆ་ཁྱབ་ཀྱིས་སོ་ནམ་གྱི་ལཱ་འབད་ཁོང་གིས་ཚོད་བསྲེ་འདི་ཚུ་བཙོང་། དེ་ལས་གཞུང་གཡོགཔ་འདི་ཚུ་གིས་དེ་ནང་ལས་ཉོ་སྟེ་སྦེ་བཞེས་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་སྟབས་བདེ་ཏོག་ཏོ་སྦེ་འདུག་ཟེར། དེ་ལས་རབ་སྡེ་འདི་ཚུ་ཡང་དེ་ནང་ལས་ཕར་ལུ་ཆགས། རང་གི་ཆོས་དང་ལམ་སྲོལ་འདི་ཚུ་ལུ་ཕན་ཐོགས་པས། ཏེ་ང་བཅས་ར་གི་ནང་ལས་ཕར་ལུ་ཕན་སྦོམ་སྦེ་ཐོགས་པས། ད་ཨ་ནི་བཟུམ་མའི་གི་ཞིབ་འཚོལ་འདི་ཚུ་ལེ་ཤ་ཐོན་སྦེ་འབདཝ་ད་ལུ་ཏེ་ང་བཅས་ཀྱིས་དྲུང་ཁག་འདི་བཞག་དགོ་མི་གི་ཐག་བཅད་དགོ་མི་འདི་ཏེ་དེ་སྦེ་ཨིན་ཟེར་ཞུ། ལགས་སོ། བཀའ་དྲིན་ཆེ་ལགས། མི་རྗེ་གི་ཁ་ཐུག་ལས་དྲུང་ཁག་འདི་ཚུ་རང་འཇགས་སྦེ་བཞག་ནི། ཨོམ་གླིང་བཟུམ་ཅིག་འབད་བ་ཅིན་དགེ་ལེགས་ཕུག་གི་འཆར་གཞི་དང་འཁྲིལཝ་ད་ལུ་སྒོ་བསྡམ་དགོཔ་ཐོན་སོ་ཡི་ཟེར། གཉིས་དེ་ཅིག་ནང་ད་ལྟོ་དྲུང་པ་མེད། དེ་ཚུ་ནང་ཡང་འགྱོ་བར་ར་བཏང་འོང་ཟེར་བཅུད་དེ་ཨ་ནི་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། དེ་ཚུ་དགོཔ་སྦེ་ཐོན་སོ་ཡི། མི་སྡེ་ལུ་ཁེ་ཕན་འདུག། ང་བཅས་ར་གི་རྒྱལ་ཁབ་ནང་ར་དེ་གི་འགྱུར་བ་ཅིག་ལེགས་ཤོམ་འབག་འོང་ཚུགས་པའི་གི་འོས་འབབ་ཡོདཔ་མི་རྗེ་གིས་དེ་གསུངས་མི་ཨིན་པས། བཀའ་དྲིན་ཆེ་ཟེར། མི་རྗེ་ད་ལྟོ་བར་མཚམས་དུམ་གྲ་ཅིག་ལེན་འབད་ཞིནམ་གནད་དོན་ཞུ་དགོཔ་བཅར་དགོཔ་ཚུ་དུམ་གྲ་ཅིག་མཇུག་མ་བསྡུ་འཕྲོ་མཐུད་དེ་གི་སྦེ་ར་ཞུ་ནི་ཡོད་པས། བཀའ་དྲིན་བསྐྱང་དགོ་པས་ཟེར། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་གི་སྦེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། C4CD པླཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The main emphasize འདི་ང་བཅས plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་ཡང་འོངམ་ད་ཡང་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཞིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཞིག་ཁར་ཕེ་མི་ལི་མེམ་བར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་གོ་ནང་ལས་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་ད་རེས་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་ རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་གནམ་མེད་ས་མེད་ཡར་རྒྱས་ཟེར་ཨིན་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་གསར་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་སོ་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་དང་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1ཇི་ཤི་ལས་ཚུར་འདི་ཟླཝ་3 ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3 ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐུ་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལུ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལུ་སི་དོ་སི་དུང་སྐྱེས་སུ་ཟེར་དེ་སྦེ་ལགས། अरूको लागि उमेरको अनुसारमा राम्रो जाँदैछ, ल। अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་ཀྱི་མདའ་གཞུ་ཐོག་སྤྱི་ལོ་2025ལོའི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་གྱི་རྒྱལ་ཡོངས་མདའ་རྩེད་འགྲན་བསྡུར་འདི་སྤྱི་ཟླ་4པའི་སྤྱི་ཚེས་21ལས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་ཏེ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་4པའི་སྤྱི་ཚེས་17དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5གི་ནང་འཁོད་ལུ་འཛུལ་འཐུས་དངུལ་ཀྲམ་15000དང་སྦྲགས་ཏེ་མདའ་རྩེདཔ་གི་མིང་ཐོ་དེ་ལས་ངོ་སྤྲོད་ལག་ཁྱེར་གྱི་གྲངས་དང་བཅསཔ་སྦེ་ཐོ་བཀོད་མཛད་གནང་ཟེར་ཨིན་མས། དོ་དམ་པ་ཚུ་གི་ཞལ་འཛོམས་འདི་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་2དང་སྐར་མ་30ལུ་ལྕང་གླིང་མི་ཐང་གི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཨང་དང་པའི་མདའ་རྩེདཔ་མི་ངོ་རེ་ལུ་དངུལ་རྐྱང་གི་གསོལ་རས་15000དང་ཨང་གཉིས་པའི་རྩེད་འགྲན་པ་རེ་ལུ་དངུལ་རྐྱང་གི་གསོལ་རས་13000རེ་ཡོདཔ་ད་གཞན་མི་གསོལ་རས་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་བསྡུས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རིས་བཀྲ་ཤིས་སྒང་མེ་རག་རྒེད་འོག་གི་ས་གནས་ཤེས་ལྡན་མི་སེར་ས་སྐུ་དང་པ་འགོ་འདྲེན་འཐབ་མི་ཧེ་ཐོག་མེ་ཏོག་གི་བདུན་ཕྲག་འདི་སྒོ་འབྱེད་མཛད་གནང་ཡི། ད་རིས་འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་རྒྱ་གུ་མཚན་རྟགས་བཀོད་ནུག། ཧེ་མ་གི་བདུན་ཕྲག་ནང་རྒྱལ་ས་ལུ་དྲུང་འཚོ་ཚུ་གིས་དོན་ཧིང་གུ་གདོང་ཐོན་ཡོད་མི་ནདཔ་གཉིས་གཤག་བཅོས་འབད་མ་དགོ་པར་སྨན་བཅོས་ཅིག་འབད་དེ་བཙུགས་ཚུགས་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རིས་བཀྲ་ཤིས་སྒང་མེ་རག་རྒེད་འོག་གི་ས་གནས་ཤེས་ལྡན་མི་སེར་ས་ལུ་སྐུ་དང་པ་འགོ་འདྲེན་འཐབ་མི་ཧེ་ཐོག་མེ་ཏོག་གི་བདུན་ཕྲག་འདི་སྒོ་འབྱེད་མཛད་གནང་ཡི། ཏེ་དུས་སྟོན་འདི་ཁར་འབྲུག་ལུ་རྒྱ་གར་གྱི་སྐུ་ཚབ་ཀྱིས་གྲལ་ཁར་གཏོགས་ནུག། དུས་སྟོན་འདི་ནང་ནང་འཁོད་ལས་ཐོན་པའི་ཐོན་སྐྱེད་མ་འདྲཝ་ཚུ་དང་རང་ལུགས་ཀྱི་ལས་རིམ་ཚུ་སྟོན་ནི་ཨིནམ་ལས་ལས་རིམ་འདི་གིས་ཤར་ཕྱོགས་ཁ་ཐུག་ལུ་ལྟ་བཤལཔ་གོང་འཕེལ་གཏང་ནི་གི་རྩིས་རྐྱབ་ཨིན་མས། མེ་རག་དང་སྲ་བརྟན་ལུ་ཧེ་ཐོག་མེ་ཏོག་ཧམ་41ཡོདཔ་ད་དེ་ཚུ་ཡང་སྤྱི་ཟླ་3པ་ལས་8པ་ཚུན་ཚོད་ཤར་དོ་ཡོདཔ་ཨིན་མས། ཏེ་ལྟ་བཤལ་ལས་ཁུངས་དང་རྒྱལ་སྤྱིའི་རང་བཞིན་གནས་སྟངས་མ་དངུལ་དང་ཆ་མཉམ་འབྲེལ་འབད་དེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་མི་དུས་སྟོན་འདི་གཟའ་ཕུར་བུའི་ཚེ་མཇུག་བསྡུ་ནི་ཨིན་མས། བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཚུ་གིས་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་མེ་རི་ཊའིམ་ཊཱནསི་པོརཊ་ཟེར་མཚོ་གྲུ་དང་འབྲེལ་བའི་གི་གན་རྒྱ་ཅིག་གུ་མཚན་རྟགས་བཀོད་ནུག། ཏེ་གན་རྒྱ་འདི་གིས་བེང་གཱལ་མཚོ་ཁུག་གི་ལུང་ཕྱོགས་ནང་ལུ་ཚོང་དང་རྒྱུན་འགྲུལ་ཚུ་སྟབས་བདེ་ཏོག་ཏོ་བཟོ་སྟེ་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། གན་རྒྱ་ཚུ་གུ་མཚན་རྟགས་བཀོད་ཚར་ཞིནམ་ལས་ཕྱི་འབྲེལ་དང་ཕྱི་ཚོང་བློན་པོ་ཌི་ཨེན་དུང་གེལ་གྱིས་བིམ་སི་ཊེཀ་གི་ཕྱི་འབྲེལ་བློན་པོ་ལྷན་ཚོགས་ཀྱི་ཞལ་འཛོམས་ཐེངས་20པའི་ནང་གྲལ་ཁར་གཏོགས་གནང་ནུག། འབྲུག་དང་ཐའི་ལེནཌ་གྱི་བར་ན་ད་ལྟོ་ཚུན་ཚོད་ཞལ་འཛོམས་ཁག་བཞི་ཚོགས་པའི་ཤུལ་ལུ་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་གུ་མཚན་རྟགས་བཀོད་ནུག། དེ་འབདཝ་ལས་རྒྱལ་ཁབ་གཉིས་ཀྱི་བར་ན་གི་ཕྱི་ཚོང་དང་ནང་འདྲེན་འདི་ཧེ་མ་དང་ཕྱདཔ་ད་སྟབས་བདེ་ཏོག་ཏོ་སྦེ་འཐབ་ཚུགས་ནི་ཨིན་མས། ཏེ་ཐའི་ལེནཌ་འདི་འབྲུག་རྒྱལ་ཁབ་ཀྱི་ཚོང་འབྲེལ་མང་སུ་སྦེ་འཐབ་མི་རྒྱལ་ཁབ་བཞི་པ་ཨིན་མས། བིམ་སི་ཊེཀ་གི་ཞལ་འཛོམས་མ་ཚོགས་པའི་ཧེ་མ་ད་རིས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་དང་ཐའི་ལེནཌ་གྱི་ཚོང་འབྲེལ་བློན་པོ་པི་ཅའི་ན་རིབ་ཐ་ཕཱན་གྱིས་རྒྱལ་ཁབ་གཉིས་ཀྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་ཡིག་གུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གྱི་བློན་ཆེན་པེ་ཏོང་ཏཱན་ཤི་ན་ཝ་ཏྲ་ཡང་གྲལ་བཞུགས་གནང་ཡོདཔ་ཨིན་མས། ད་རིས་འབྲུག་གིས་ཐའི་ལེནཌ་ལུ་དབྱར་རྩྭ་དགུན་འབུབ་དང་སོ་ནམ་གྱི་ཐོན་སྐྱེད་ཚོད་བསྲེ་དང་ཤིང་འབྲས་དེ་ལས་བཞེས་སྒོའི་རྫས་སྦྱོར་ཚུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཏེ་ཚོང་ཁྲལ་བཀག་ཆ་མེད་པའི་སྐབས་འབྲུག་པའི་ཐོན་སྐྱེད་ཚུ་ཐའི་ལེནཌ་ལུ་ཕྱིར་ཚོང་འཐབ་ད་ཁྲལ་བརྒྱ་ཆ་5ལས་60གི་བར་ན་བཀལཝ་ཨིན་མས། དེ་བཟུམ་སྦེ་ཐའི་ལེནཌ་ལས་འབྲུག་ལུ་འཕྲུལ་རིག་གི་ཅ་ལ་དང་གསོ་བའི་ཅ་ཆས་ཚུ་ནང་འདྲེན་འབདཝ་ཨིན་མས། ཨིན་རུང་ཅ་ཆས་དང་ཞབས་ཏོག་གི་ཁྲལ་འདི་རྒྱལ་ཁབ་གཉིས་ཆ་ར་གིས་བཀལ་ནི་ཨིན་མས། གན་ཡིག་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་སྟབས་བདེ་ཏོག་ཏོ་འགྱོ་སྟེ་དཔལ་འབྱོར་གྱི་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིནམ་ད་གཞུང་གིས་གན་ཡིག་འདི་བསྟར་སྤྱོད་འབད་ནི་གི་དོན་ལུ་ཚོགས་ཁང་ནང་གསལ་ཞུ་ཕུལ་ནི་ཨིན་མས། ཏེ་ན་ཧིང་གི་ལོ་ནང་ར་རྒྱལ་ཁབ་གཉིས་ཀྱི་བར་ན་ཡུ་ཨེསི་ཌོ་ལར་ས་ཡ་31དེ་ཅིག་གནས་པའི་ཚོང་འབྲེལ་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བེང་ཀོག་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བི་ཌི་ཨེལ་འཇིགས་མེད་གླིང་དགེ་སྡེ་གིས་གསར་སྤང་འཇིགས་མེད་གླིང་ལུ་གློག་ཤུགས་མེ་ག་ཝཊ་500འབད་མི་བིཊ་ཀོའིན་བསྡུ་ནིའི་མཐུན་རྐྱེན་འདི་སྒོ་འབྱེད་འབད་ནུག། ལྟེ་བ་ནང་ལུ་མཐུན་རྐྱེན་ཚུ་གཟའ་ལྷགཔ་ལས་གོ་རིམ་སྦེ་གཡོག་བཀོལ་ནི་འགོ་བཙུགས་ཡོདཔ་ད་ལཱ་ཧྲིལ་བུམ་འདི་སང་ཕོད་ལོ་ཕྱེད་དེ་ཅིག་ལས་བཀོལ་ཚུགས་པའི་རྩིས་ཨིན་མས། ལས་འགུལ་འདི་BDA་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བར་ན་མཉམ་འབྲེལ་གྱི་ལས་འགུལ་ཅིག་ཨིན་མས། ཏེ་མཐུན་རྐྱེན་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་འཛིན་དྲག་ཤོས་བློ་གྲོས་ཚེ་རིང་དང་བླམ་གཉེར་གཏད་ཀྱིས་སྦེ་སྒོ་འབྱེད་གནང་ནུག། BITDA's Gedu Data Center became fully operational. BITDA་ལས་སྡེ་གིས་US་དང་ནོར་ཝེ་དེ་ལས་འབྲུག་ལུ་གནས་སྡུད་ལྟེ་བ་ཚུ་ལཱ་འབད་དོ་ཡོདཔ་ལས་འབྲུག་རྒྱལ་ཁབ་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་གསར་གཏོད་དང་རིག་རྩལ་གོང་འཕེལ་གྱི་འོས་འབབ་ཡོདཔ་ཨིན་མས། ལས་འགུལ་འཛིན་སྐྱོང་པ་གིས་སླབ་མི་ནང་ལྟེ་བ་དེ་གིས་འབྲུག་ལུ་དཔལ་འབྱོར་དང་འཕྲུལ་རིག་གི་ཁེ་ཕན་སྦོམ་འབྱུང་འོང་ཟེར་བཤད་ཅི། ད་རུང་ལྟེ་བ་འདི་ལས་བརྟེན་དེང་སང་གི་འཕྲུལ་རིག་བོལོག་ཅེན་དང་བཅོས་རིག་དེ་ལས་ནུས་ཤུགས་ཆེ་བའི་གློག་རིག་གི་ལཱ་ཚུ་ཡང་འབད་ཚུགས་ནི་ཨིན་མས། ལས་འགུལ་གྱི་འཛིན་སྐྱོང་བཀོད་སྒྲིག་དེ་ལས་བཟོ་བཀོད་ཚུ་ཆ་མཉམ་འབྲུག་པའི་འཛིན་སྐྱོང་པ་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བཟོ་རིགཔ་ཚུ་གིས་འབད་དེ་རྒྱལ་ཁབ་ནང་གི་འཕྲུལ་རིག་གི་ལྕོགས་གྲུབ་ཚུ་བཏོན་ཚུགས་ཏེ་ཡོདཔ་ཨིན་མས། འཇིགས་མེད་གླིང་བཟོ་གྲྭ་ས་ཁོངས་ཀྱི་ས་ཆ་དང་གློག་མེའི་ཞབས་ཏོག་དེ་ལས་དགོས་མཁོ་ལྡན་པའི་གཞི་རྟེན་མཐུན་རྐྱེན་ཚུ་བྱིན་དོ་ཡོདཔ་ལས་གནས་སྡུད་ལྟེ་བ་སྦོམ་ཚུ་གཞི་བཙུགས་འབད་ནིའི་དོན་ལུ་འོས་འབབ་ཡོད་པའི་ས་གོ་ཅིག་ཨིན་མས། དེ་གུ་ལས་འགུལ་འདི་ལས་བརྟེན་གཡོག་གི་གོ་སྐབས་ཡང་མང་སུ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་རང་སོའི་འོང་འབབ་ཀྱི་ཁྲལ་འདི་དངུལ་ཀྲམ་ཐེར་འབུམ་གཅིག་མ་ལངམ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པ་ཚུན་མི་སྟོང་ཕྲག་70་ལྷགཔ་ཅིག་གིས་རང་སོའི་འོང་འབབ་ཁྲལ་བཏབ་ཡོདཔ་ཨིན་མས། སྤྱི་ལོ་2024་ལོའི་རང་སོའི་འོང་འབབ་ཀྱི་ཁྲལ་འདི་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་བསྡུ་ཡོདཔ་ཨིན་མས། ཏེ་སྤྱི་ལོ་2023་ལུ་འབད་བ་ཅིན་ཁྲལ་དངུལ་ཀྲམ་ཐེར་འབུམ་གཉིས་དང་སྤྱི་ལོ་2022་ལུ་ཐེར་འབུམ་གཉིས་མ་ལངམ་ཅིག་བསྡུ་ནུག། ད་རུང་མི་སྟོང་ཕྲག་གསུམ་ལྷགཔ་ཅིག་གིས་འོང་འབབ་ཀྱི་ཁྲལ་མ་བཏབ་པར་ཡོདཔ་ལས་མ་དངུལ་ཡོངས་བསྡོམས་འདི་ཡར་སེང་འགྱོ་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་དང་འཁྲིལཝ་ད་ཞག་དུས་ཀྱི་ནང་འཁོད་ཁྲལ་མ་བཏབ་མི་ཚུ་ལུ་ཉིནམ་རེ་ལུ་ཉེས་བྱ་དངུལ་ཀྲམ་100་རེ་ཕོག་འོང་ཟེར་བཤད་ཅི། དེ་མ་ཚད་རང་སོའི་འོང་འབབ་ཀྱི་ཁྲལ་བཏབ་དགོཔ་ཡོད་མི་ལས་སྐྱེད་བརྒྱ་ཆ་24་ཡར་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་ལས་ཞབས་ཁྲ་འཐེན་ནི་སྤྲོ་སྟོན་གྱི་ལས་རིམ་བྷུ་ཊཱན་ཨའི་ཌོལ་ཟེར་མི་འགོ་འདྲེན་འཐབ་མི་འདི་ལུ་ལས་རིམ་ཐེངས་དང་པའི་ནང་ལུ་དྲག་ཤོས་ཐོན་མི་གསུམ་ལུ་དངུལ་ཀྲམ་ས་ཡ་གཉིས་དང་འབུམ་དྲུག་ལྷགཔ་ཅིག་སྤྲོད་དགོ་པའི་བཀའ་རྒྱ་བཏང་ནུག། དེ་ཡང་ཁོ་གིས་རྒྱལ་ཁ་ཐོབ་མི་ཚུ་ཨོསི་ཊེ་ལི་ཡ་ལུ་བཏང་ནི་སྦེ་ཁས་བླངས་འབད་མི་འདི་གྲུབ་མ་ཚུགས་མི་དང་དེ་གི་ཚབ་སྦེ་དངུལ་རྐྱང་གི་གསོལ་ར་ཡང་བྱིན་མ་ཚུགས་མི་ལུ་བརྟེན་ཨིན་མས། ཏེ་ཁོ་གིས་ཁས་བླངས་འདི་གྲུབ་མ་ཚུགསཔ་ལས་རྒྱལ་ཁ་ཐོབ་མི་ཚུ་གིས་དེ་གི་ཚབ་ལུ་དངུལ་རྐྱང་གི་གསོལ་ར་དགོ་པའི་ཞུ་བ་འབད་ནུག། འཁྲུན་ཆོད་འདི་ཡང་ཧེ་མའི་བདུན་ཕྲག་ནང་གནང་ཡོདཔ་ཨིན་མས། འཁྲུན་ཆོད་དང་འཁྲིལཝ་ད་རྒྱལ་ཁ་ཐོབ་མི་ལུ་འགོ་འདྲེན་པ་གིས་དངུལ་ཀྲམ་ས་ཡ་གཅིག་སྤྲོད་དགོཔ་དང་ཨང་གཉིས་པ་ཐོན་མི་ལུ་དངུལ་ཀྲམ་འབུམ་བརྒྱད་དང་སྟོང་ཕྲག་75། དེ་ལས་ཨང་གསུམ་པ་ཐོན་མི་ལུ་དངུལ་ཀྲམ་འབུམ་བདུན་དང་སྟོང་ཕྲག་50་སྤྲོད་དགོཔ་སྦེ་ཨིན་མས། ཏེ་མ་དངུལ་འདི་ཚུ་ཡང་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་དྲུག་གི་ནང་འཁོད་སྤྲོད་དགོཔ་སྦེ་ཨིན་མས། མ་དངུལ་སྤྲོད་དགོ་མི་འདི་རྫོང་ཁག་ཁྲིམས་ཀྱི་འདུན་ས་གིས་འཁྲུན་ཆོད་གནང་མི་ལས་མཐོཝ་ཨིནམ་ད་དེ་ཡང་རྫོང་ཁག་ཁྲིམས་འདུན་གྱི་འཁྲུན་ཆོད་དང་འཁྲིལཝ་ད་འགོ་འདྲེན་པ་འདི་གིས་དངུལ་ཀྲམ་ས་ཡ་གཉིས་དང་འབུམ་གསུམ་ལྷགཔ་ཅིག་སྤྲོད་དགོཔ་སྦེ་ཨིན་མས། ཆེ་མཐོ་ཁྲིམས་འདུན་གྱི་འཁྲུན་ཆོད་འདི་ཡང་ལས་རིམ་འགོ་འདྲེན་འཐབ་མི་གིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ལཱ་གི་སྙན་ཞུ་ཕུལ་ཡོད་མི་གུ་གཞི་བཞག་སྟེ་ཨིནམ་ད་དེ་ཡང་ཁོ་གིས་ཞབས་ཁྲ་འཐེན་མི་དྲག་ཤོས་གསུམ་ལུ་སློབ་གཉེར་གྲོགས་རམ་ཚུ་བྱིན་ཡོདཔ་སྦེ་བཀོད་དེ་ཡོདཔ་ཨིན་མས། ད་རུང་ཁྲིམས་འདུན་ལས་ལས་རིམ་འགོ་འདྲེན་པ་འདི་གིས་དྲག་ཤོས་གསུམ་ལས་ཚོགས་རྒྱན་གྱི་འཐུས་དངུལ་ཀྲམ་འབུམ་ལྔ་ལྔ་ལེན་ཡོད་མི་དང་སྙན་ཞུ་ནང་སློབ་གཉེར་གྲོགས་རམ་བྱིན་ཡོདཔ་སྦེ་བཀོད་མི་ཚུ་བརྩི་འཇོག་གནང་ནུག། གནད་དོན་འདི་གི་སྐོར་ལས་རྩོད་གཞི་དང་པ་ར་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་ཡོདཔ་ད་དེའི་ཁ་ལས་ལས་རིམ་འགོ་འདྲེན་འཐབ་མི་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བསམ་རྩེ་སྨན་ཁང་གཡུས་ཚན་ནང་ལུ་རྩི་ས་གི་མི་ལམ་གསརཔ་འདི་གིས་ས་གནས་ཀྱི་མི་སེར་ཚུ་གིས་མ་དོ་བར་དམིགས་བསལ་གྱི་གནམ་བྱཱར་ན་གཞོན་ཨ་ལུ་ཚུ་ལུ་ཕན་ཐོགས་ཚུགས་པའི་རེ་བ་འདུག། ཨིན་རུང་ལས་འགུལ་འདི་མཇུག་བསྡུ་རནམ་ཅིག་ཁར་ལྷོདཔ་ད་ལུ་ལམ་ཆ་ཤས་ཅིག་སྒེར་གྱི་ས་ཆ་ནང་ཚུད་དེ་ཡོདཔ་ལས་དེ་དགོཔ་ཐོན་ཡོདཔ་ཨིན་མས། ཀི་ལོ་མི་ཊར་ཕྱེད་དང་གཉིས་མ་ལངམ་ཅིག་ཡོད་མི་མི་ལམ་འདི་ནོར་བུ་སྒང་རྒེད་འོག་བདག་སྐྱོང་གིས་དང་ཞག་སྤྱི་ཟླ་12པའི་ནང་ལས་རྐྱབ་ནི་འགོ་བཙུགས་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་13་གནས་ནུག། ཏེ་མི་ལམ་གསརཔ་འདི་མཇུག་བསྡུ་བའི་སྒང་ལས་སྨན་སྒང་གཡུས་ཚན་གྱི་ཁྱིམ་གུང་པ་75གིས་མ་དོ་བར་བྲམ་ཟེ་སྒང་དང་ནོར་བུ་སྒང་གཡུས་ཚན་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། मा चाहिँ अलिकति हामीलाई राम्रो सुविधा हुन्छ। མི་ལམ་འདི་གནམ་བྱཱར་ལུ་ཕན་སྦོམ་སྦེ་ཐོགས་ཚུགས། དེ་ཡང་སློབ་ཕྲུག་ཨ་ལུ་ཚུ་འདམ་ནང་ལས་དཀའཝ་སྤྱད་དེ་འགྱོ་དགོཔ་ཐོནམ་མས། नानीहरूलाई पनि सुविधा हुँदैछ सर। ཧེ་མ་འབད་བ་ཅིན་ང་བཅས་ཀྱི་ཨ་ལུ་ཚུ་གནམ་བྱཱར་འདམ་ནང་ལས་ཕར་འགྱོ་དགོཔ་ཐོནམ་མས། ད་ལས་ཕར་ལས་འགུལ་འདི་གིས་སྦེ་མི་ལམ་ལེགས་ཤོམ་བཟོ་ཡོདཔ་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། बर्खाको पानी। སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལྷོདཔ་ད་ལྷམ་དང་ཨོམ་སོ་ཚུ་འདམ་གྱིས་གང་སྟེ་ལྷོདཔ་མས། ད་ལས་ཕར་དེ་བཟུམ་གྱི་དཀའ་ངལ་མེད་པར་སེམས་དགའ་ཡི། सरकारले बनाइदिएकोमा बहुत धेरै धेरै धन्यवाद। ཨིན་རུང་ལམ་མི་ཊར་340་དེ་ཅིག་སའི་ཇོ་བདག་གི་གནང་བ་མེད་པར་སྒེར་གྱི་ས་ཆ་ནང་ལས་བཏོན་ཡོདཔ་ལས་ད་རེས་སྒེར་གྱི་ས་ཆ་ནང་ཚུད་མི་ཚུ་དེད་བཏང་དགོཔ་ཐོན་ནུག། ཏེ་ཟླཝ་དག་པ་ཅིག་གི་ཧེ་མ་སའི་ཇོ་བདག་འདི་གཡུས་ཁ་ལུ་འགྱོ་བའི་སྐབས་མི་ལམ་འདི་ཁོ་གི་ས་ནང་ཚུད་དེ་ཡོདཔ་ལས་རྒེད་འོག་ལུ་སྙན་ཞུ་འབད་ཡོདཔ་ཨིན་མས། འདི་ཡང་ཁོ་གི་ས་ཆ་ནང་མི་ལམ་བཏོན་ཡོད་མི་འདི་མེདཔ་སྦེ་བཟོ་སྟེ་ས་ཆ་ཨ་རྟག་ཧ་ལུགས་བཟོ་ནི་དང་ཟད་འགྲོ་གནས་མི་ཚུ་རྒེད་འོག་གིས་འབག་དགོཔ་སྦེ་ཨིན་མས། ཏེ་ད་རེས་རྒེད་འོག་གིས་ལམ་གསརཔ་ཅིག་བཏོན་ནི་གི་དོན་ལུ་ས་འཇལ་གྱི་ལཱ་ཚུ་འབད་དེ་ཡོདཔ་ད་ལས་འགུལ་འདི་ཤུལ་མའི་གི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཧེ་མ་གི་བདུན་ཕྲག་ནང་རྒྱལ་ས་ལུ་དྲུང་འཚོ་ཚུ་གིས་ཏུན་ཧོང་གུ་དུང་ཐོན་ཡོད་མི་ནདཔ་གཉིས་གཤག་བཅོས་འབད་མ་དགོ་པའི་སྨན་བཅོས་ཅིག་འབད་དེ་བསུབ་ཚུགས་ནུག། ཏེ་ཨེ་ཊི་རི་ཡལ་སེབ་ཊལ་ཌི་ཕེཀཊ་ཟེར་ཏུན་ཧོང་གི་སྐྱོན་འདི་ཡང་སྐྱེ་བའི་སྒང་ལས་ར་ཐོན་དོ་ཡོདཔ་ད་དེ་སྨན་བཅོས་མ་འབད་བ་ཅིན་ཏུན་ཧོང་ལཱ་འབད་མ་བཏུབ་ཐལ་ནི་དང་གཟེར་ཁམས་ཀྱི་ནད་ཚུ་ཐོབ་ནི་ཉེན་ཁ་ཡོདཔ་ཨིན་མས། ནདཔ་གཉིས་སྨན་བཅོས་འབད་མི་གི་གྲས་ལས་གཅིག་སྐྱེས་ལོ་70་ལང་མི་བཀྲ་ཤིས་ཨིནམ་ད་མོ་ར་ལོ་8་ཀྱི་རིང་བུང་བཏང་མ་ཚུགསཔ་ཐལ་བའི་ཁར་ལམ་ཐག་རིངམོ་སྦེ་འགྱོ་མ་ཚུགསཔ་ཐལ་ཡོདཔ་ཨིན་མས། ཏེ་མོ་ར་དགེ་ལེགས་ཕུག་སྨན་ཁང་ནང་ལས་ཐིམ་ཕུག་ལུ་བཏང་ནུག། དཀའ་ངལ་དེ་ཨ་ནི་དུང་ཧོང་དེ་ཨ་ནི་སྦེ་བུང་ཆད་ཨ་ནི་སྦེ་ཐོན་ཞིནམ་ལས་བུང་ཆད་ཨ་ནི་སྦེ་གཟུགས་སྦོ་ད་བཟུམ་སྦེ་ཨ་ནི་སྦེ་སྡོད་ལགས། འཕྲལ་འཕྲལ་ཁར་ཨ་ནི་སྦེ་སྡོད། ཏེ་འཕྲལ་འཕྲལ་ཁར་སངས་ཨ་ནི་སྦེ་ར་ཨོ་པ་རེ་ཤཱན་འབད་ཞིནམ་ལས་ཏེ་བུང་ཆད་ནི་དང་ཨ་ནི་བཟུམ་མའི་ད་ཏེ་ཧིང་སངས་ས་ར་འགྱོ་དོ། སྨན་བཅོས་འདི་ཡང་དང་པ་ར་དུང་ཅུང་ཅིག་ཁྲག་རྩ་བརྒྱུད་དེ་དུང་ཧོང་གུ་བཀལ་ཞིནམ་ལས་དྲུང་འཚོ་ཚུ་གིས་འཕྲུལ་ཆས་ལག་ལེན་འཐབ་སྟེ་དོང་ཡོད་མི་འདི་བསུབཔ་ཨིན་མས། དེ་ལས་དུང་ཅུང་འདི་ལོག་སྟེམ་ཨིན་མས། སྨན་བཅོས་འདི་ཕྱི་རྒྱལ་ལུ་འབད་དགོ་པ་ཅིན་དངུལ་ཀྲམ་འབུམ་གཉིས་ལས་འབུམ་ཕྱེད་དང་གསུམ་གྱི་བར་ན་སླབ་ཨིན་མས། སྨན་བཅོས་འབད་མི་འདི་དུང་ཧོང་གི་མཁས་མཆོག་དྲུང་འཚོ་མ་ཧེཤ་གུ་རུང་ཨིནམ་ད་ཁོ་གིས་སྨན་བཅོས་ཀྱི་བྱ་རིམ་འདི་ཅེན་ནའི་ལས་ཨིན་མི་དྲུང་འཚོ་ཀོ་ཐན་དམ་སི་ཝ་ཀུ་མར་དང་གཅིག་ཁར་སྦེ་འགོ་འདྲེན་འཐབ་ནུག། དྲུང་འཚོ་མ་ཧེཤ་གིས་སླབ་མི་ནང་སྨན་བཅོས་འདི་ཡང་དྲུང་འཚོ་ཀོ་ཐན་དམ་གྱིས་ལམ་སྟོན་བྱིན་མི་དང་ཅ་ཆས་ཚུ་ལྷོད་ཡོདཔ་ལས་འབད་ཚུགས་ཡི་ཟེར་ཨིན་མས། ང་བཅས་ཌི་ཝའིསི་ཀོ་ལོ་ཞར་ཟེར་སླབ་མི་ལགས། ཌི་ཝའིསི་ཀོ་ལོ་ཞར་གྱི་དོན་ལས་མར་བཏང་འབད་དོ་ལགས། ཨ་ནི་ཨེ་ཨེསི་ཌི་ཡོད་མི་ཆ་ཁྱབ་ཌི་ཝའིསི་ལག་ལེན་འཐབ་སྟེ་དོང་འདི་བསུབ་ཚུགས་ག་མི་ཚུགས་ག་ཨ་ནི་བརྟག་དཔྱད་འབད་ནིའི་དོན་ལས་ང་བཅས་སི་ཀི་རི་ནིང་པོ་རོ་གརམ་ཅིག་བཟོ་ཡི་ལགས། ད་ཟླཝ་དང་པ་གི་ཚེས་10་ལུ་ང་བཅས་འབད་ཡི་ལགས། ཨིན་རུང་སྨན་བཅོས་འདི་གིས་ཕན་ཐོགས་མ་ཚུགས་མི་ནདཔ་ཚུ་ཨིན་པ་ཅིན་དུང་ཧོང་ར་གཤག་བཅོས་འབད་དགོཔ་ཨིན་མས། ཏེ་དྲུང་འཚོ་གིས་སླབ་མི་ནང་དྲོད་རྒྱས་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཞབས་ཏོག་འདི་ཡང་བྱིན་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། དེ་དང་གཅིག་ཁར་སྤྱི་ཟླ་ལྔ་པའི་ནང་ཡང་བཀྲ་ཤིས་བཟུམ་མའི་ནདཔ་མང་སུ་ཅིག་ལུ་སྨན་བཅོས་འདི་འབད་ནི་ལཱ་བཀོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཇ་པཱན་ལུ་སྤྱི་ལོ་2026་ལོ་གི་ཨེ་ཤི་ཡན་རྩེད་རིགས་ཀྱི་ལས་རིམ་འགོ་འདྲེན་འཐབ་ས་ལུ་སྤ་རོ་ཁང་ཁུག་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་མི་ར་རེག་མི་གིས་ན་གཞོན་གནས་ཚུལ་བསྡུ་ལེན་པ་སྦེ་འགྱོ་ནིའི་གོ་སྐབས་ཐོབ་ནུག། ཏེ་གནས་ཚུལ་བསྡུ་ལེན་པ་སྦེ་འགྱོ་ནིའི་གོ་སྐབས་ཀྱི་དོན་ལས་སློབ་གྲྭ་བཞི་ལས་སློབ་ཕྲུག་200་ལྷགཔ་ཅིག་གིས་གནས་ཚུལ་འབྲི་ཐངས་ཀྱི་འགྲན་བསྡུར་ཅིག་ནང་གྲལ་ཁར་གཏོགས་ནུག། སློབ་རིམ་10་པའི་ནང་ལྷབ་དོ་ཡོད་མི་མི་ར་རེག་མི་གིས་མཐའ་དཔྱད་འགྲན་བསྡུར་ནང་སློབ་ཕྲུག་བདུན་དང་དོ་འགྲན་འབད་བའི་ཤུལ་ལུ་གོ་སྐབས་འདི་མོ་གིས་ཐོབ་ནུག། ཏེ་མོ་དང་ཆ་གཞན་རྒྱལ་ཁབ་ཚུ་ལས་ན་གཞོན་གནས་ཚུལ་བསྡུ་ལེན་པ་ཚུ་གིས་སྤྱི་ལོ་2026་ལོའི་ཨེ་ཤི་ཡན་རྩེད་རིགས་ལས་རིམ་གྱི་སྐོར་ལས་གནས་ཚུལ་བསྡུ་ལེན་འབད་ནི་ཨིན་མས། ཏེ་མར་འགྱོ་ཞིནམ་ལས་ཡང་ཏེ་ང་གིས་གནས་ཚུལ་ཚུ་ཏེ་བསྡུ་ལེན་འབད་དེ་གིས་སྦེ་ཏེ་ང་རའི་རྒྱལ་ཁབ་ལུ་ག་དེ་ད་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། They will write. ཁོང་ཆ་ཁྱབ་ཀྱིས་རྩེད་འགྲན་འདི་མཇུག་མ་བསྡུ་ཚུན་གནས་ཚུལ་འབྲི་དགོ། ཏེ་ཁོང་གིས་བསྡུ་ལེན་འབད་མི་གནས་ཚུལ་འདི་ཨེ་ཤི་ཡའི་ཨོ་ལིམ་པིག་ཚོགས་པའི་ཡོངས་འབྲེལ་འཆར་སྒོ་དང་Asia Olympic Association Without Asia དེ་ལས་ཚོགས་པའི་མི་སྡེ་བརྡ་བརྒྱུད་ནང་བཙུགས་ནི་ཨིན་མས། Writing. ད་རུང་སློབ་ཕྲུག་350་ལྷགཔ་ཅིག་གིས་ཨེ་ཤི་ཡན་རྩེད་རིགས་ལས་རིམ་གྱི་པར་འབྲི་ནི་གི་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ད་པར་དྲག་ཤོས་ཁལ་གཅིག་འདི་ཁ་ཙ་ལུང་ཕྱོགས་ཀྱི་གྲོས་འཛོམས་ཚོགས་ས་ལུ་གསལ་སྟོན་འབད་ནུག། དེ་བཟུམ་སྦེ་པར་དྲག་ཤོས་བཞི་པ་འདི་སང་ཕོད་ཀྱི་རྩེད་རིགས་ལས་རིམ་ནང་ཡང་གསལ་སྟོན་འབད་ནི་ཨིན་མས། ང་ནཱ་འགོ་དང་པ་འོངམ་ད་ལུ་གནམ་མེད་ས་མེད་ཡར་ཟ་དེ་ལས་ངོ་ཚ་བའི་དེ་དེ་ལས་ནཱ་ལྷོད་ཞིནམ་ལས་མི་འདི་ཚུ་ཧ་ལམ་མཐོང་ནི་འདི་གིས་ཨ་ཙི་སེམས་དགའ་ཡི། དེ་ལས་ནཱ་འོང་སྦེ་ཆར་འདི་ཚུ་ཡང་མངམ་བཟོ་ཡི། དེ་ལས་མི་ཧ་ལམ་འདི་ཚུ་ཕྱད་ནི་གོ་སྐབས་སྦེ་ཐོབ་ཅི། དེ་ལས་པར་འབྲི་ནི་གི་རིག་རྩལ་འདི་ཚུ་ཡང་ཧ་ལམ་ཅིག་ལྷབ་ཅི་ཟེར་ཞུ་ནི། ཏེ་ཉིནམ་གཉིས་ཀྱི་གྲོས་འཛོམས་འདི་ནང་ཨོ་ལིམ་པིག་གི་གཅིག་མཐུན་དང་ལུས་རྩལ་གོང་འཕེལ་དེ་ལས་ཤུལ་ལས་ཀྱི་ལས་རིམ་སྦོམ་ཚུ་གི་དོན་ལས་གྲ་སྒྲིག་གི་སྐོར་ལས་བསྟུན་གྲོས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རིས་བཀྲ་ཤིས་སྒང་མེ་རག་རྒེད་འོག་གི་ས་གནས་ཤེལ་ཏེ་མེ་སེལ་ས་འགོ་དང་པ་འགོ་འདྲེན་འཐབ་མི་ཨེ་ཏོ་མེ་ཏོག་གི་བདུན་ཕྲག་འདི་སྒོ་འབྱེད་མཛད་གནང་ཡི། ད་རིས་འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་གན་རྒྱ་གུ་མཚན་རྟགས་བཀོད་ནུག། ཧེ་མ་གི་བདུན་ཕྲག་ནང་རྒྱལ་ས་ལུ་དྲུང་འཚོ་ཚུ་གིས་དོན་ཧིང་གུ་དུང་ཐོན་ཡོད་མི་ནདཔ་གཉིས་གཤག་བཅོས་འབད་མ་དགོ་པའི་སྨན་བཅོས་ཅིག་འབད་དེ་བསུབ་ཚུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་7་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་ཁྱིམ་ཐོག་བཀབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་འབྲུ་ནོར་ཕྱིར་ཚོང་འཐབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་8་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཉི་ནག་དང་དབྱིབས་ལ་དོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོད་ནི་དེ་གིས་ཀླུ་མཆོད་ནི་དང་ཀླུ་བསང་བཏང་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་སྦྱིན་སྲེག་འབད་ནི་དང་ཁྱིམ་གསར་པའི་ནང་འཛུལ་ནི་བང་མཛོད་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དུར་ས་བཅག་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དང་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌི་ཇི་ཊལ་ཨོ་ཌི་ཡོ་རེ་ཀོར་ཌིང་ཌི་ཝའིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་15་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་ཀྱི་མདའ་གཞུ་ཐོག་སྤྱི་ལོ་2025ལོའི་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་གྱི་རྒྱལ་ཡོངས་མདའ་རྩེད་འགྲན་བསྡུར་དེ་སྤྱི་ཟླ་4པའི་སྤྱི་ཚེས་21ལས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་ཏེ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་4པའི་སྤྱི་ཚེས་17་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5གི་ནང་འཁོད་ལུ་འཛུལ་འཐུས་དངུལ་ཀྲམ་15000དང་སྦྲགས་ཏེ་མདའ་རྩེདཔ་གི་མིང་ཐོ་དེ་ལས་ངོ་སྤྲོད་ལག་ཁྱེར་གྱི་གྲངས་དང་བཅསཔ་སྦེ་ཐོ་བཀོད་མཛད་གནང་ཟེར་ཨིན་མས། དོ་དམ་པ་ཚུ་གིས་ཞལ་འཛོམས་དེ་སྤྱི་ཟླ་4པའི་སྤྱི་ཚེས་18ཀྱི་ཉིན་མ་ཆུ་ཚོད་2དང་སྐར་མ་30ལུ་ལྕང་གླིང་མི་ཐང་གི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཨང་དང་པའི་མདའ་རྩེདཔ་མི་ངོ་རེ་ལུ་དངུལ་རྐྱང་གི་གསོལ་རས་15000དང་ཨང་གཉིས་པའི་རྩེད་འགྲན་པ་རེ་ལུ་དངུལ་རྐྱང་གི་གསོལ་རས་13000རེ་ཡོདཔ་ད་གཞན་མི་གསོལ་རས་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེགསི་པི་ལོར་ཨེ་མེ་ཛིང་ཧི་མ་ལ་ཡ་ལྟ་བཤལ་ལས་སྡེ་གིས་ཧེ་མ་ལས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་འགྱོ་ཡོདཔ་མ་ཚད་ད་རུང་ཡང་རང་ཟླ་གསུམ་པའི་ཚེས་9ལས་རང་ཟླ་བཞི་པའི་ཚེས་1 སྤྱི་ཟླ་ལྔ་པའི་སྤྱི་ཚེས་6ལས་28ཚུན་ཉིན་གྲངས་23གྱི་རིང་དུས་ཁེལ་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤ་རོ་ལས་ནེ་པཱལ་དེ་ལས་སྐྱིད་རོང་བརྒྱུད་དེ་གནས་མཇལ་བར་འགྱོ་ནི་དང་ལྷ་ས་ལས་ལོག་འོངམ་ད་གནམ་གྲུ་གི་ཐོག་ལས་སྦེ་བེང་ཀོག་བརྒྱུད་དེ་འཁྱིད་ནི་དང་དེ་གི་སྐབས་ལུ་ཤེཝ་དང་འཁྲིལ་རྐྱབ་སྦེ་ཉོ་ཚོང་རྐྱབ་ནི་གི་གོ་སྐབས་ཡང་ཐོབ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་སངས་རྒྱས་རྡོ་རྗེ་དང་གཅིག་ཁར་17749861དང་773542 59གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་ཡང་ཐང་ལུ་སྦེ་སྤྱི་ཟླ་བཞི་པའི་སྤྱི་ཚེས་7ལས་9ཚུན་དགའ་སྐྱིད་སྤྲོ་གསུམ་གྱི་ངང་ལས་བརྩི་སྲུང་ཞུ་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ས་གནས་ཀྱི་མི་སེར་ཚུ་གིས་འཚོ་སྐྱོང་ལུ་རྒྱབ་སྐྱོར་དང་འདྲཝ་སྦེ་ཧཱ་རྫོང་ཁག་གི་སྔར་སྲོལ་དང་ས་ཆ་མཛེས་ཉམས་ཚུ་གི་སྐོར་ལས་ཤེས་ནི་དང་དེ་ལས་བརྟེན་དགའ་སྤྲོའི་ཚོར་བ་འབྱུང་ཐབས་ལུ་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གླིང་མི་ཐང་ལུ་ལྕགས་ཀྱི་དྲ་མིག་དང་རང་ཤིང་ཁ་ལུ་ལྕགས་ཀྱི་རཝ་བསྒོར་ནི་དེ་ལས་དགེ་ལེགས་ཕུག་ལུ་DEG པི་ལེཊ་ཕོམ་དང་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11དང་16ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1713370དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་སོ་ནམ.བཟང་པོ908@bt.bt དང་དེ་བཟུམ་སྦེ་ར་17113305དང་ཐད་ཀར་ཨང་6013ཡང་ན་བཀྲ་ཤིས.དབང་འདུས@bt.bt གི་ནང་ལུ་འབྲེལ་བ་འཐབ་ནི་དང་དེ་མེན་www.tender.bt ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། བུམ་ཐང་མཁར་ཆུ་གྲྭ་ཚང་དང་དབང་ལུང་སྦྱིན་བདག་གིས་རང་ཟླ་གསུམ་པའི་ཚེས་1སྤྱི་ཟླ་བཞི་པའི་སྤྱི་ཚེས་28ལས་ཟླ་ངོ་གཅིག་གི་རིང་ཐིམ་ཕུག་སྟོན་པ་རྡོར་གདན་མའི་སྐུ་མདུན་ལུ་ནམ་མཁའི་སྙིང་པོ་རིན་པོ་ཆེ་གི་སྙིང་ཐིག་ཡ་བཞི་དང་འདུས་པ་མདོ་དབང་དཀྱིལ་འཁོར་རྒྱ་མཚོའི་མཇུག་བསྔོ་གི་དབང་ལུང་གནང་ནི་ཨིན་མི་དུས་ཚོད་འདི་ཕར་འཕུལ་རྐྱབ་ཡོདཔ་ལས་དབང་ལུང་གནང་ནིའི་དུས་ཚོད་འདི་རང་ཟླ་གསུམ་པའི་ཚེས་8ལས་རང་ཟླ་བཞི་པའི་ཚེས་10། སྤྱི་ཟླ་ལྔ་པའི་སྤྱི་ཚེས་5 ལས་སྤྱི་ཟླ་དྲུག་པའི་སྤྱི་ཚེས་5 ཚུན་གནང་ནི་ཨིནམ་ལས་འབྲེལ་ཡོད་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁོངས་སུ་གི་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ནཱ་མི་རྗེ་བློན་པོ་གིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ཟེར། ད་ན་ཧིང་སྤྱི་ལོ་2024སྤྱི་ཟླ་དྲུག་པའི་ནང་ལུ་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁག་འདི་ ཏེ་རྒྱལ་ཁབ་ནང་ལུ་ཞལ་འཛོམས་ག་ཏེ་ར་གནང་སྟེ་འབད་རུང་གསུང་གྲོས་ཀྱི་རིམ་པ་དང་དེ་ལས་གསུང་བཤད་ཀྱི་རིམ་པ་ཚུ་རྫོང་ཁ་ནང་གནང་དགོ་པའི་གི་འཛིན་སྐྱོང་གི་བཀའ་རྒྱ། དེ་བཟུམ་སྦེ་ར་ཏེ་གཞུང་འབྲེལ་གྱི་ཡིག་འགྲུལ་དེ་ཚུ་རྫོང་ཁའི་གི་ཐོག་ལུ་སྦེ་ལག་ལེན་འཐབ་དགོ་པའི་གི་བཀའ་རྒྱ་གནང་ཡི་ཟེར། ཨིན་རུང་ཏེ་བཀའ་རྒྱ་གནང་མི་དང་འཁྲིལ་ཏེ་གིས་སྦེ་ད་རེས་ལག་ལེན་འཐབ་མི་གི་ཐད་ཁར་ལྷོད་པ་ཅིན་སྐྱོན་འདྲ་ཅིག་སྦེ་མཐོངམ་ཨིན་པས་ཟེར། དུམ་གྲ་ཅིག་ཆེམ་ཅིག་མཇལ་ར་མི་མཇལ་ལགས། ལག་ལེན་འཐབ་མི། ཨ་ནི་སྦེ་འབདཝ་ད་ལུ་ཏེ་རྩིས་བདའ་ཅིག་མེདཔ་འདྲས་ཟེར་བའི་གི་དོགས་པ་ཆགས་མི་ལེ་ཤ་ཐོནམ་ཨིན་པས་ལགས། ང་བཅས་ར་འབད་རུང་དོགས་པ་དེ་སྦེ་ཆགསཔ་མས་ཟེར། ད་རྩིས་བདའ་ཟེརཝ་ད་ལུ་འབྲེལ་བ་ཡོད་པའི་གི་ལྷན་ཁག་ཟེར་རུང་གཙུག་སྡེ་ཟེར་རུང་ནང་སྲིད་ལྷན་ཁག་འབདཝ་ད་ནང་སྲིད་ལྷན་ཁག་གིས་དེ་གི་རྟིང་བདའ་རྩིས་བདའ་རེ་ག་དེ་སྦེ་བཏང་དོ་ག་ཟེར་དོགས་པ་ཐུགས་ཀྱི་དོགས་པ་བཞེས་མི་ལེ་ཤ་ཅིག་ཡོད་དེ་འདུག་ལགས། དེ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག། ལགས། ད་ང་བཅས་ར་རྫོང་ཁ་ཁག་ཆེ་བའི་གི་ཐུགས་ཀྱི་ཚ་གྱང་འདི་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་མཇལ་ཁྲིད་ཚར་ལེ་ཤ་ར་ཞུ་ཡི། ད་ཨ་ནི་ག་ར་གི་ནང་ལུ་ཏེ་ང་བཅས་ཀྱི་རྫོང་ཁ་འདི་གོང་འཕེལ་གཏང་དགོ་པས་ཟེར། རྫོང་ཁ་འདི་གནམ་མེད་ས་མེད་ཀྱི་ཉམས་ཏེ་སྦེ་འགྱོ་དེས་ཟེར། ཏེ་ད་ཤུལ་ལས་ཏེ་ཨ་ལུ་འདི་ཚུ་གིས་ཏེ་ད་རྫོང་ཁ་ར་སླབ་མ་ཤེསཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར། ཏེ་ད་བཀའ་སློབ་ཏེ་ཚར་ལེ་ཤ་ར་ཞུ་ཡི་ཟེར་ཞུ་ནི། དེ་ལས་དེ་གུ་ལུ་མི་རྗེ་བློན་ཆེན་གྱིས་ཏེ་ད་ཕུན་ཚོགས་ཆོས་ར་གིས་ད་ལྟོ་ནཱ་ལུ་གསུངས་དོ་བཟུམ་སྦེ་ཏེ་འཛིན་སྐྱོང་གི་བཀའ་རྒྱ་ཅིག་དེ་སྦེ་གནང་ཡི་ཟེར་ཞུ་ནི་ལགས། ད་འཛིན་སྐྱོང་གི་བཀའ་རྒྱ་ཅིག་གནང་སྦེ་འབདཝ་ད་ལུ་ཏེ་བཀའ་རྒྱ་འདི་གནང་སྦེ་བཞག་ད་པ་ཅིན་ཏེ་དོན་དག་མིན་འདུག་ཟེར་ཞུ་ནི། ཏེ་དེ་གུ་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ལྟ་རྟོག་རྩིས་བདའ་ག་དེ་སྦེ་གྲུབ་འབྲས་ག་དེ་སྦེ་ཐོན་ནུག་ག་ཏེ་ལྟ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་ཟེར། ད་དེ་གི་ཐད་ཁར་ལྷོདཔ་ད་ལུ་དང་པ་དེ་གི་འགན་ཁུར་འདི་ང་བཅས་ར་ནང་སྲིད་ལྷན་ཁག་ལུ་ཐད་ཀར་དུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་གིས་སྦེ་ཏེ་ད་ང་བཅས་ར་དཔེ་འདི་ཏེ་རོགས་ལུ་མ་སླབ་པའི་ཧེ་མ་ལུ་དཔེ་རང་གིས་སྟོན་དགོ་ཟེར། ད་ང་བཅས་ར་གི་ལྷན་ཁག་བཟུམ་ཅིག་ནང་ལུ་བཟུམ་ཅིག་འབད་བ་ཅིན་ཡིག་འབྲེལ་འབད་དེ་འབད་རུང་ག་ར་རྫོང་ཁ་གི་ཐོག་ལུ་སྦེ་རྩ་འགེངས་ཏེ་ར་དེ་སྦེ་འབད་དོ་ཟེར་ཞུ་ནི། དེ་ལས་ད་ང་བཅས་ར་གི་ཏེ་ད་མི་རེ་མགྱོནམ་རེ་ཡོད། ད་ང་བཅས་ར་གི་ཨ་ནི་ལས་རིམ་ཁག་ཆེ་ཏོག་ཏོ་རེ་ཡོད་པའི་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་གསུང་གྲོས་ཚུ་གནང་སྦེ་འབདཝ་ད་ལུ་ཏེ་ཨིན་ཅི་མིན་ཅི་ང་བཅས་རྫོང་ཁ་གི་ཐོག་ལུ་སྦེ་འབད་དགོ་ཟེར། ད་དེ་ནང་ལས་རུང་ག་ར་ཏེ་ཕྱི་ཁ་གི་མགྱོནམ་ཨིན་པ་ཅིན་འདི་ཞུ་ནི་མིན་འདུག། ཏེ་དེ་ནང་ལུ་མགྱོནམ་རེ་རེ་གཉིས་གཉིས་ཅིག་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་དེ་གི་མཐའ་དོན་ལུ་བལྟ་ཞིནམ་ལས་ཏེ་ང་བཅས་ཀྱིས་ད་སོ་སོ་མངམ་སྦེ་ཡོད་མི་ཚུ་ང་བཅས་ར་གི་ཁ་སྐད་ནང་གི་ནང་ལུ་མ་སླབ་པར་ཨིང་སྐད་ནང་ལུ་སླབ་དོ་འབད་བ་ཅིན་མི་བཏུབ་ཟེར་སླབ་ཞིནམ་ལས་ང་བཅས་ཡར་ལྷན་ཁག་ནང་ལུ་ཏེ་ཨ་ནི་གུ་གཙོ་བོ་སྦེ་ར་བཏོན་ཏེ་སྦེ་ད་ལྟོ་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། ཏེ་ད་དེ་དང་འབྲེལ་ཏེ་སྦེ་ཏེ་ད་ཅི་ད་ང་བཅས་ར་གི་རྣོ་རྣོ་བའི་གི་ཤིང་གུ་ལུ་སྲབ་སྲབ་མི་གི་ལྕགས་ཟེར་ཏེ་ད་ང་བཅས་ར་ནང་སྲིད་ལྷན་ཁག་དང་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཏེ་གཉིས་མཉམ་འབྲེལ་གྱི་ཐོག་ལུ་སྦེ་ཏེ་ད་སྤྱི་ཟླ་དང་པའི་གི་སྤྱི་ཚེས་3་ལུ་ཨིན་པས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་རུང་ནཱ་ལས་མར་ལུ་ཨ་ནི་ཁྱབ་བསྒྲགས་ཅིག་འབད་ཡི་ཟེར་ཞུ་ནི་ཨིན་ལགས། ད་ཁྱབ་བསྒྲགས་དེ་ཏེ་ད་ང་བཅས་ཀྱི་བདག་སྐྱོང་ལས་རོགསཔ་འདི་ཚུ་ཨིན་པས། ཏེ་གྱངས་ཁ་འབད་བ་ཅིན་ཏེ་ད་ཡོདཔ་ཅིག་817་དེ་ཅིག་འདུག། ད་ཨ་ནི་འདི་ཚུ་ལུ་ཏེ་ད་ཁོང་གིས་ང་བཅས་རྫོང་རྒྱུགས་ཟེར་ཏེ་རྫོང་ཁ་གི་རྒྱུགས་བཀལ་དགོཔ་ཅིག་ཨིན་པས་ལགས། ཏེ་ང་བཅས་ར་འབད་བ་ཅིན་ཨིང་སྐད་ནང་འབད་བ་ཅིན་IELTS་ཟེར་སླབ་མི་ད་ཨ་ནི་ཅོག་ར་འཐདཔ་སྦེ་ཏེ་ང་བཅས་ཀྱི་རྫོང་ཁ་ནང་ལས་ཨ་ནི་བཟུམ་མའི་གི་རྫོང་རྒྱུགས་ཟེར་མི་གི་ད་ཨ་ནི་ཅིག་མཐར་འཁྱོལ་དགོ་ཟེར། ཏེ་ལོ་གཉིས་ཀྱི་ནང་འཁོད་ནང་ལུ་ཏེ་སྐུ་གི་ཚད་གཞི་འབད་བ་ཅིན་ཉུང་མཐའ་ཏེ་ཉུང་ཤོས་ཏེ་སྐུ་གི་ཚད་གཞི་5་དེ་ཅིག་དགོ་ཟེར་ཨ་ནི་བཟུམ་མའི་གི་ཁྱབ་བསྒྲགས་ཅིག་དེ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་གནང་མི་གི་ཉིནམ་ལས་འགོ་བཟུང་ཞིནམ་ལས་ཏེ་ད་ང་བཅས་མཉམ་འབྲེལ་གྱི་ཐོག་ལུ་སྦེ་ཏེ་ད་ཁོང་བདག་སྐྱོང་ལས་རོགསཔ་ཆ་ཁྱབ་ལུ་ཏེ་ད་ང་བཅས་ཀྱིས་ཁོང་གི་དེ་གི་སྦྱོང་བརྡར་དེ་ཚུ་ག་དེ་སྦེ་འབད་ནི་ཨིན་ན། ལྷབ་དགོཔ་ག་ཅི་ཨིན་ན། དེ་ལས་དེ་ནང་ལུ་འབྲེལ་བ་འཐབ་སྟེ་སྦེ་ང་བཅས་ཀྱིས་ཞིབ་འཚོལ་དེ་ཚུ་ག་ཅི་འབད་དགོ་ག་ཟེར་ག་ར་ང་བཅས་ཡར་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་སྦེ་ཁོང་ལུ་མཉམ་འབྲེལ་གྱི་ཐོག་ལུ་ཏེ་དེ་སྦེ་སྟོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་ཏེ་247་དེ་ཅིག་ལུ་དེ་ཚུ་གི་སྦྱོང་བརྡར་བྱིན་ཚར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་གིས་སྦེ་ད་ནཱ་ལས་ཕར་ད་ཨ་ནི་རྫོང་རྒྱུགས་ཀྱི་ཏེ་ད་ད་ལྟོ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་དམིགས་ཡུལ་འདི་ཏེ་མི་ངོམ་817་དེ་ཅིག་ལུ་ཏེ་བྱིན་དགོཔ་སྦེ་ཨིན་པས་ལགས། ད་ཨ་ནི་ཅིག་བྱིན། དེ་ལས་ནཱ་ལས་ཕར་ད་རུང་འཕྲོ་མཐུད་དེ་སྦེ་ར་གཞན་མི་ལུ་འབད་དགོཔ་སྦེ་ཅིག་ཨ་ནི་གུ་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་མཉམ་འབྲེལ་གྱི་ཐོག་ལུ་སྦེ་འབད་དོ་ཟེར་ཞུ་ནི། ཏེ་ད་ཨ་ནི་དེ་སྦེ་འབད་འབད་འགྱོ་ཡི་ང་ལས་དེ་ལས་ང་བཅས་གོ་ལེ་གོ་ལེ་སྦེ་འབད་ང་ལས་དེ་ནང་ལུ་རྫོང་ཁ་ལུ་ལྷབ་སྟེ་གི་སྤྲོ་བ་དང་དང་འདོད་ཀྱི་ཏེ་ཚ་གྱང་ཅིག་འབག་སྦེ་འབདཝ་ད་ལུ་རྫོང་ཁ་འདི་དེ་ལས་ཀྱི་སྦེ་ར་ཏེ་བྱང་སྟེ་སྦེ་འགྱོ་ནི་ཉེན་ཁ་གོ་སྐབས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ད་ཅི་ག་ཅི་གུ་བལྟ་དོ་ག་ཟེར་བ་ཅིན་ད་ང་བཅས་ར་གི་རྫོང་ཁ་གི་བརྡ་གཞུང་ དེ་ལས་ང་བཅས་ར་གི་ཏང་ཡིག་འདི་ཚུ་འབྲི་ཐངས་དེ་ལས་ང་བཅས་ར་ངག་རྒྱུན་གྱི་ཁ་ཐུག་ལས་ཨིན་པས། འདི་ངག་གི་ངག་རྒྱུན་འདི་ཏེ་པྲོ་ནན་སི་ཨེ་ཤཱན་འདི་ཨིན་པས། དེ་ལས་གཅིག་འདི་ང་བཅས་ཀྱི་ཁ་སླབ་ཐངས་འདི་ཚུ་ད་ཨ་ནི་གུ་གཞི་བཞག་སྟེ་སྦེ་ཏེ་ད་ཨ་ནི་གུ་ད་ལྟོ་གཙོ་བོ་བཏོན་ཏེ་སྦེ་ཏེ་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་བྱིན་ཏེ་སྦེ་ད་ལྟོ་ལེགས་ཤོམ་སྦེ་ཏེ་འགྱོ་བའི་བསྒང་ཡོད་ཟེར་ཞུ་ནི་ཨིན་ལགས། གཅིག་མ་ནི་གིས་ང་བཅས་ཀྱི་རྫོང་ཁ་ཏེ་འཛིན་སྐྱོང་གི་བཀའ་རྒྱ་དེ་ལས་རྫོང་ཁ་གོང་འཕེལ་བཏང་མི་འདི་ལུ་ཨ་ནི་གིས་ཕན་སྦོམ་སྦེ་ཐོགས་ཚུགས་ཟེར། དེ་ལས་ད་གཅིག་འདི་ང་བཅས་སྐད་ཡིག་གོང་འཕེལ་འགོ་དཔོན་ཟེར། ད་ཨ་ནི་ཁོང་ཆ་ཁྱབ་ལུ་ཡང་ཏེ་ད་ང་བཅས་ར་གི་ཡར་ལས་ཁུངས་ནང་ལུ་བཟུམ་ཅིག་འབད་བ་ཅིན་ཁོང་མི་དགུ་དེ་ཅིག་ཡོད་ལགས། དེ་ལས་མི་ངོམ་བརྒྱད་དེ་ཅིག་འདི་ལྷན་ཁག་ཁག་ཆེ་ཏོག་ཏོ་འདི་ཚུ་ནང་ལུ་ཕར་ལུ་ད་ལྟོ་དེ་སྦེ་བཙུགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཁོང་གི་འགན་ཁུར་འདི་ཏེ་ད་ཅི་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ང་བཅས་ཀྱི་ད་ལྷན་ཁག་ནང་ལས་ཕར་ལུ་རྫོང་ཁ་འདི་ཤུགས་ག་དེ་སྦེ་བཏོན་ནི་ག་ཡིག་འབྲེལ་འདི་ཚུ་ག་དེ་སྦེ་འབད་དེ་ག་གསུང་བཤད་འདི་ཚུ་ག་དེ་སྦེ་གནང་དེ་ག་ད་ལྷན་ཁག་ནང་གི་གསུང་བཤད་འདི་ཚུ་ད་རྫོང་ཁ་གི་ཐོག་ལུ་འབྲི་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་སྦེ་ཆ་རོགས་འབད་དེ་སྦེ་ཏེ་ལྷན་ཁག་ཁག་ཆེ་ཏོག་ཏོ་དཔེ་འབད་བ་ཅིན་ད་ང་བཅས་གཅིག་དངུལ་རྩིས་ལྷན་ཁག་ནང་ལུ་ཏེ་གཅིག་འདི་རྒྱལ་གཞུང་འཕྲུལ་རིག་ལས་སྡེ། དེ་ལས་ཨ་ནི་བཟུམ་སྦེ་དེ་ལས་རྩིས་ཞིབ་དབང་འཛིན་ནང་ལུ་དེ་ལས་ཨ་ནི་བཟུམ་མའི་ལྷན་ཁག་ཁག་ཆེ་ཏོག་ཏོ་ཚུ་གི་ནང་ལས་ཕར་ལུ་ང་བཅས་ཀྱིས་ད་ལྟོ་དེ་སྦེ་བཙུགས་སྦེ་འབདཝ་ད་ལུ་ཨ་ནི་ཚུ་གི་ལྟ་རྟོག་གིས་ཁོང་གིས་འབད་དོ་ཟེར་ཞུ་ནི་ཨིན་ལགས། དེ་ལས་ད་ནཱ་ལས་ཕར་ལུ་ཁོང་གིས་རྫོང་ཁ་ནང་ལུ་ཤུགས་བཏོན་མ་ཚུགས་པར་ཧ་གོ་མ་ཚུགས་པར་ཡོད་པ་ཅིན་ད་ཨ་ནི་གི་ཆ་རོགས་འདི་ཚུ་ཡང་ཁོང་གིས་འབད་དེ་སྦེ་ཅིག་དེ་ལས་བརྟེན་ཏེ་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་གིས་རྫོང་ཁ་ལུ་ཕན་སྦོམ་སྦེ་ར་ཐོགས་ཟེར། ད་ཁག་ཆེ་ཏོག་ཏོ་འདི་ད་ལྟོ་དེང་སང་གི་དུས་ཨ་ནི་བཟུམ་ཅིག་ནང་ལུ་ད་ང་བཅས་ཀྱི་རྫོང་ཁ་འདི་ལྷབ་དགོ་པ་ཅིན་ད་མར་ལས་སྦེ་འགོ་བཙུགས་དགོ་པས་ལགས། ཆུང་ཀུ་གི་ཆུང་རྩེད་མི་གི་སྒང་ལས་ར་ཨ་ལུ་འདི་རྫོང་ཁ་ལུ་སྤྲོ་བ་དང་དང་འདོད་ཀྱིས་ཁོང་ལུ་ཉམས་མྱོང་ཅིག་རྫོང་ཁ་ཟེར་མི་ཨ་ནི་བཟུམ་ཅིག་ཨིན་ཟེར་ཤེསཔ་སྦེ་བཟོ་དགོ་པས་ལགས། དེ་འབདཝ་ད་ལུ་ད་རེས་ཨ་ནི་བཟུམ་མའི་གི་དུས་ཨ་ནི་བཟུམ་ཅིག་ནང་ལུ་ཏེ་ད་རུང་ག་ཅི་ར་འབད་དེ་འབད་རུང་ཨིང་སྐད་ཀྱི་ཐོག་ལས་ཐོབ་འཇམ་ཏོང་ཏོ་ལྟ་དགོ་མནོ་སི་སི་ཏེ་མ་འདྲཝ་མ་འདྲཝ་ཏེ་ཧམ་པ་གདམ་ཁ་ལེ་ཤ་སྦེ་འདུག་ཟེར་ཞུ་ནི་ཨིན་ལགས། ང་བཅས་ར་གི་རྫོང་ཁ་འདི་ཉུང་སུ་ཅིག་སྦེ་འབདཝ་ད་ལུ་ཨ་ནི་གཉིས་འགྲན་བསྡུར་འབད་འབདཝ་ད་ལུ་ཕར་གྱི་འདི་ཤུགས་གནམ་མེད་ས་མེད་ཆེ་སྟེ་སྦེ་ཡར་སོང་སྦེ་ད་ཨ་ནི་བདའ་མི་ཚུགས་མས་ཟེར། ཨ་ནི་གིས་ང་བཅས་གནམ་མེད་ས་མེད་ཀྱི་ཚ་གྱང་ཡོད་ཟེར། ད་ང་བཅས་ཨ་ནི་བཟུམ་ཅིག་ཚ་གྱང་ལང་སྟེ་སྦེ་ར་སྡོད་དོ་བ་ལུ་ཏེ་ད་རུང་ཨེ་ཇུ་ཀེར་ཟེར་སླབ་མས་སྨོ། ད་ཨ་ནི་ཁོང་གི་ལས་སྡེ་དང་གཅིག་ཁར་ལུ་ཏེ་ང་བཅས་ཀྱིས་མནོ་སྟེ་སྦེ་སྡོད་དོ་བ་ཁོང་གིས་ཧེ་མ་ལས་ལཱ་འབད་དེ་སྦེ་འགོ་བཙུགས་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་བཟུམ་ཅིག་འབད་བ་ཅིན་ནང་དོན་དེ་གི་གྱངས་ཁ་འབད་བ་ཅིན་500་དེ་ཅིག་འདུག་ཟེར་ཞུ་ནི། ཏེ་ད་ལྟོ་ང་བཅས་ར་མི་མང་ཤོས་ཅིག་གི་ཁ་ཐུག་ལས་ཨེ་ཇུ་ཀེར་ཟེར་མི་འདི་ཏེ་ལེགས་ཤོམ་ཅིག་སྦེ་ཧ་མ་གོ་ཡི་ཟེར། ཧ་གོ་མི་འདི་ཚུ་གིས་འདི་ཁ་ཐུག་ལས་འདི་གནམ་མེད་ས་མེད་ས་སོ་སོ་སྦེ་ར་ལང་སྟེ་སྦེ་ཕན་ཐོགས་པས་ཟེར། ཏེ་ད་ལྟོ་ཁོང་རའི་གི་ཁ་ཐུག་ལས་སློབ་གྲྭ་ཁག་ནང་ལས་ཕར་ལུ་གོ་བ་བརྡ་སྤྲོད་འདི་ཚུ་འབད་སྦེ་འགྱོཝ་ད་ལུ་དང་སློབ་དབུ་འཛིན་ཆ་ཁྱབ་ཀྱིས་ལེགས་ཤོམ་སྦེ་ཧ་གོ། སློབ་དཔོན་ཆ་ཁྱབ་ཀྱིས་ཧ་གོ། ཤེས་རིག་འགོ་དཔོན་ཆ་ཁྱབ་ཀྱིས་ཧ་གོ་སྦེ་འབདཝ་ད་ལུ་ད་ཨ་ནི་བཟུམ་སྦེ་དགོཔ་སྦེ་གནམ་མེད་ས་མེད་ཀྱི་ཐོན་ཏེ་སྦེ་ཡར་སོང་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ལས་བརྟེན་ཏེ་སྦེ་ད་ང་བཅས་ར་གིས་ཨ་ནཱ་ལུ་འཛུལ་ཏེ་སྦེ་བལྟ་སྦེ་འབད་བ་ཅིན་ཏེ་གནམ་མེད་ས་མེད་ཀྱི་ལྟ་དགོ་མནོ་སི་སི་ཨ་ལུ་ཚུ་གིས་ད་རྩེདམོ་རྩེ་བའི་གི་ཞོར་ཁ་ལུ་སྦེ་ང་བཅས་ཀྱི་རྫོང་ཁ་ལྷབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ང་བཅས་ར་ཨིང་སྐད་ནང་འབད་བ་ཅིན་གེམ་ཟེར་སླབ་མས་སྨོ། ཨ་ནི་རྩེ་བའི་ཞོར་ཁར་སྦེ་ཞབས་ཁྲ་འཐེན་མི་གི་ཞོར་ཁར་སྦེ་ཏེ་ཨ་ནི་གནད་དོན་མ་འདྲཝ་མ་འདྲཝ་མ་འདྲཝ་སྦེ་གནམ་མེད་ས་མེད་ཀྱི་འདུག། ད་ཨ་ནི་གནམ་མེད་ས་མེད་ཀྱི་ཁྱབ་ཆེ་དྲགས་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཅི་ང་བཅས་ཨ་ནི་གིས་ཕན་སྦོམ་སྦེ་ར་ཐོགས་ཚུགས་ཟེར། ཏེ་ད་ཨ་ནི་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ཏེ་ན་ཧིང་སློབ་རིམ་དྲུག་པ་ནང་ལས་ཏེ་རྫོང་ཁ་ནང་ལས་སྐུགས་མཐོ་ཤོས་ཐོབ་མི་ད་སྐུགས་88་དེ་ཅིག་ཨིན་པས་ལགས། ཏེ་སྐུགས་གསུམ་གྱི་བདག་མོ་བཟུམ་ཅིག་འོང་ནི་མས། ད་འདི་རྫོང་ཁ་ནང་ལས་མཐོ་ཤོས་ཏེ་སློབ་རིམ་དྲུག་ནང་ཨ་ནི་འདི་ཏེ་ད་ཁོང་རའི་ང་བཅས་གནས་ཚུལ་བཟུམ་ཅིག་སྦེ་ང་བཅས་ཀྱིས་ཤེས་དོ་བཟུམ་ཅིག་འབད་བ་ཅིན་ཨ་ནི་ཚུ་ཨེ་ཇུ་ཀེར་གྱི་ནང་དོན་འདི་ལས་བརྟེན་ཏེ་སྦེ་ཕན་སྦོམ་སྦེ་ཐོགས་ཅི་ཟེར། ད་མ་པ་ཨ་ལུ་རུང་ཁོ་ར་ཨ་ནི་ཁོ་ཨིན་རུང་མོ་ཨིན་རུང་ཏེ་ད་ཁོ་ར་ཕ་མ་གིས་ལེགས་ཤོམ་སྦེ་བདག་འཛིན་འབད་ཨ་ལུ་འདི་ཅོག་ར་འབད་བའི་གུ་ལུ་ཨེ་ཇུ་ཀེར་འདི་གིས་སྦེ་འབད་ཞིནམ་ལས་གནམ་མེད་ས་མེད་ཀྱི་ཕན་ཐོགས་པའི་གི་ལོ་རྒྱུས་སྦེ་ཏེ་ང་བཅས་དེ་སྦེ་གོ་ཡི་ཟེར་ལགས། ད་ཨ་ནི་གནས་ཚུལ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས། ཏེ་ད་ཨ་ནི་ལུ་ཏེ་ད་ང་བཅས་ར་ནཱ་འབྲུག་གི་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ཁྱབ་བསྒྲགས་འདི་ཚུ་ལེགས་ཤོམ་སྦེ་གནང་སྟེ་འདུག། ཏེ་ད་ང་བཅས་ར་མི་སྡེ་འདི་ཚུ་གི་ཁ་ཐུག་ལས་ད་ཨ་ནི་འདི་ཚུ་གི་ནང་དོན་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གིས་ཤེསཔ་སྦེ་ཏེ་བཟོ་ནི་གི་དོན་ལུ་ཆ་རོགས་མཛད་དགོ་པས་ཟེར་ཞུ་ནི་ཨིན་ལགས། དེ་ལས་ཏེ་དེ་བཟུམ་སྦེ་ང་བཅས་ར་གི་ཕམ་འདི་ཚུ་གིས་ཏེ་ད་ང་བཅས་ར་བརྒྱུད་འཕྲིན་འདི་ཚུ་ནང་ལུ་བལྟ་སྦེ་འབདཝ་ད་ལུ་བལྟ་བཏུབ་མ་བཏུབ་ལེ་ཤ་འདུག། ཨ་ནི་འབདཝ་ད་ལུ་ཏེ་ཨ་ལུ་ཚུ་ད་ཨ་ནི་ཨེ་ཇུ་ཀེར་འདི་ནང་ལུ་ལྷབ་ནི་གི་ཏེ་ཤུགས་ཅིག་སྦྱང་བ་ཅིག་བྱིན་ད་པ་ཅིན་དེ་ལས་ང་བཅས་ཀྱི་རྫོང་ཁ་འདི་ཉམས་ཉམས་ཤུགས་ཀྱིས་སྦེ་འབད་ཞིནམ་ལས་ཡར་རྒྱས་སྦོམ་སྦེ་བཏང་ཚུགས་པའི་གོང་འཕེལ་བཏང་ཚུགས་པའི་གི་གོ་སྐབས་འདི་ད་ང་བཅས་ཀྱིས་སྦོམ་སྦེ་འདུག་ཟེར་ཨ་ནི་ཞུ་ནི། མི་རྗེ་གིས་མ་བཏུབ་བཏུབ་སྦེ་ར་གསུང་ལན་མ་བཏུབ་བཏུབ་སྦེ་གནང་ཡི། མི་རྗེ་གི་གསུང་ལན་འདི་གུ་གཞི་བཞག་སྟེ་གིས་སྦེ་ར་དྲི་བ་ཁག་གཉིས་སྦེ་ཞུ་དགོ་ནི་མས་ཟེར། གཅིག་འདི་ཞི་གཡོག་ལྷན་ཚོགས་དང་མཉམ་འབྲེལ་གྱི་ཐོག་ལུ་སྦེ་ད་རེས་རྟོགས་པ་ཡོདཔ་ཅིག་མི་87་དེ་ཅིག་གིས་ཏེ་རྫོང་རྒྱུ་གི་མཇུག་བསྐྱལ་དགོ་པའི་གི་རིམ་པ་ཅིག་བཟོ་སྟེ་གིས་སྦེ་འདུག་ཟེར། ད་ལག་ལེན་འདི་ཡོངས་སུ་རྫོགསཔ་གིས་སྦེ་འཐབ་དགོ་པ་ཅིན་ 817ཙམ་ཅིག་མེན་པར་ཞི་གཡོགཔ་ཁྲི་སྦེ་ཡོད་སྨོ་ལགས། ཁྲི་ལྷག་སྟེ་གི་སྦེ་ཡོད། འདི་ཚུ་ག་ར་གིས་ལག་ལེན་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་བརྗེ་སྐད་འདི་ག་ཅི་གུ་ཤོརཝ་སྨོ་ཟེར་བ་ཅིན་ཞི་གཡོགཔ་གི་གནས་རིམ་ཡར་ཡར་འགྱོ་ཡི་འགྱོ་ཡི་འདི་ང་བཅས་ར་རྫོང་ཁག་གི་ལག་ལེན་ཡང་མིན་འདུག། ཏེ་ཆེ་མཐོ་གི་འགོ་དཔོན་ཚུ་གིས་འདི་ནང་ལུ་དག་སྣང་ཡང་ཆེམ་ཅིག་མིན་འདུག་ཟེར་མི་ཅིག། ཨ་ནི་རྫོང་རྒྱུ་གི་རིམ་པ་འདི་ཞི་གཡོགཔ་ཡོད་ཚད་ཅིག་ལུ་འགོ་བཙུགས་ནི་གི་འོས་འབབ་ཡོད་ག་དེ་སྦེ་གཟིགས་དོ་ག་ཟེར། ད་ང་བཅས་རྫོང་རྒྱུ་གི་ལོ་རྒྱུས་འདི་ཏེ་ཨ་ནི་སྦེ་ཞུ་སྦེ་འབདཝ་ད་ལུ་ཏེ་ག་ར་གིས་ཏེ་ད་ཝའི་ད་མེན་ཏེ་འདི་ནང་ལས་ང་བཅས་ཀྱིས་མཐར་འཁྱོལ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ལུ་ཐོ་རེ་མི་ཕོག་ག་ཟེར། ང་བཅས་ཀྱིས་འདི་ནང་ལས་ག་དེ་སྦེ་མཐར་འཁྱོལ་ཚུགས་ག་ཟེར་ཐུགས་ཀྱི་ཚ་གྱང་དེ་སྦེ་བཞེས་དོ་འོང་ཟེར་ཞུ་ནི་ལགས། ཏེ་ད་རིས་གོ་སྐབས་ཅིག་ཞུ་སྟེ་སྦེ་ཏེ་ད་དེ་ཚུ་ཚུ་གི་ཐུགས་ཀྱི་ཚ་གྱང་བཞེས་དགོཔ་མེད་ཟེར་ཞུ་ནི། ག་ར་གིས་འདི་ནང་ལས་ལེགས་ཤོམ་སྦེ་མཐར་འཁྱོལ་ཚུགས་ཟེར། མཐར་འཁྱོལ་ཚུགས་ཟེར་ཞུ་དགོ་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱིས་འདི་ནང་ལུ་ག་དེ་སྦེ་འབད་ནི་ན་དེ་གི་སྦྱང་བ་འདི་ཚུ་ང་བཅས་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གིས་འབད་ཞིནམ་ལས་ག་ར་གིས་མཐར་འཁྱོལ་ཚུགས་ཟེར་ད་ག་ར་ཐུགས་ཚ་གྱང་མ་བཞེས་ཟེར་འཇམ་ཏོང་ཏོ་སྦེ་མཐར་འཁྱོལ་ཚུགསཔ་སྦེ་ང་བཅས་ར་གིས་ད་ལྟོ་ཚུན་ཚོད་ཆ་རོགས་འབད་དེ་སྦེ་ར་ཕུལ་ཏེ་སྦེ་ར་ཡོད། ཏེ་ནཱ་ལས་ཕར་འབད་དེ་སྦེ་ར་འཕྲོ་མཐུད་དེ་སྦེ་འབད་འོང་ཟེར། ཏེ་ད་ད་ལྟོ་འགོ་འདི་ཏེ་ང་བཅས་ཁོང་ལས་བཙུགས་པས་ཟེར་ཞུ་ནི་ལགས། དེ་ལས་ནཱ་ལས་ཕར་སྦེ་ཏེ་གོ་ལེ་གོ་ལེ་སྦེ་ཏེ་ག་ར་ལུ་ཧེ་མ་ཁོང་ལས་འགོ་བཙུགས། དེ་ལས་སྦེ་ང་བཅས་གོ་ལེ་གོ་ལེ་སྦེ་འབདཝ་ད་ལུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ཏེ་རྫོང་ཁག་འདི་ལུ་ཁག་ཆེ་ཏོག་ཏོ་ཏེ་དགོཔ་ཅིག་ཨིན་ཟེར་བརྩོན་ཤུགས་བསྐྱེད་བཅུག། སྤྲོ་བ་དང་དང་འདོད་ཅིག་བསྐྱེད་བཅུག་སྦེ་དེ་སྦེ་ཡར་སོང་པ་ཅིན་ཏེ་ལས་ཀྱི་ར་ཕན་གོང་འཕེལ་དང་ཨ་ནཱ་ལུ་གོང་འཕེལ་ལེགས་ཤོམ་སྦེ་འགྱོ་ཚུགས་པའི་གི་གོ་སྐབས་འདི་སྦོམ་སྦེ་ར་ཡོད་ཟེར། ཨ་ནི་ཅིག་སྦྱང་བ་ཚུ་མ་བཏུབ་བཏུབ་སྦེ་ལྷན་ཁག་གིས་གནང་ཐུགས་རྣམ་རྟོག་མ་བཞེས་མ་བཞེས་ཟེར། བཀའ་དྲིན་ཆེ་ལགས། ལགས་སོ། ཅིག་མི་རྗེ་གིས་ཨ་ནི་ཨེ་ཌུ་ཀེར་གྱིས་གནམ་མེད་ས་མེད་ཕན་ཐོགས་པས་ཟེར་གསུངམ་ད་ལུ་ཏེ་ང་ར་འདི་དོགས་པ་ཡོད་ཟེར། ག་ཅི་སྦེ་དོགས་པ་ཡོདཔ་སྨོ་ཟེརཝ་ད་ལུ་རིམ་ལུགས་དེ་སྦེ་བཟོ་མི་ལས་བརྟེན་ཏེ་གིས་སྦེ་ཕན་ཐོགས་པས་ཟེར་བཤད་མི་འདི་ལེ་ཤ་ཐོན་དོ་ལགས། དེ་འབདཝ་ད་ལུ་མ་འོངས་པའི་ནང་ལུ་ཚ་གྱང་དང་ཉེན་ཁ་འདི་ག་ཅི་ཡོདཔ་སྦེ་མཐོངམ་མས་ཟེར་བ་ཅིན་སྒེར་གྱི་སྤེལ་ཁང་ཅིག་སྦེ་འབད་བའི་སྒང་ལས་ཚོང་གི་ཁེ་སང་ལུ་ཤུགས་ཐལ་ཏེ་གིས་སྦེ་ད་མ་འོངས་པའི་ནང་ལུ་རྫོང་ཁག་ཟེར་བའི་སྒང་ལས་རྒྱལ་ཁབ་རང་དབང་གི་ངོ་རྟགས་བཙན་ཏོག་ཏོ་ཅིག་འདི་ཨིན་པས་ཟེར། དེ་ནང་ལུ་ནང་དོན་འདི་ཚུ་དབྱེ་ཞིབ་དང་ལྟ་རྟོག་ཚུ་ཡང་གནང་དོ་ཟེར་གསུངས་གནང་དེས་ལགས། དབྱེ་ཞིབ་དང་ལྟ་རྟོག་འདི་ག་དེ་སྦེ་ར་གནང་དོ་ག་ཟེར་མི་ཅིག་མི་མང་གིས་མཁྱེན་དགོཔ་འདུག་ཟེར། ག་ཅི་སྨོ་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཕན་འདི་ཐོགས་པས། ཨིནམ་ད་ལུ་ཡུན་བརྟན་གྱི་དོན་ལུ་མ་འོངས་པའི་ནང་ལས་ཕར་ལོ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབད་བའི་སྒང་ལས་སྒེར་གྱི་སྤེལ་ཁང་ཅིག་སྦེ་ཚོང་གི་ཁེ་སང་གི་དབང་ལུ་ཐལ་འབད་བ་ཅིན་དེ་གིས་འདི་བརྟན་ཏོག་ཏོ་ཅིག་ག་དེ་སྦེ་འོང་ག་ཟེར་ང་ར་ར་མནོ་བསམ་ཨ་ནི་སྦེ་བཏང་དོ་ཟེར། ལགས་ལགས་ལགས། དེ་སྦེ་ཐུགས་ཚ་གྱང་མ་བཞེས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ད་ཧེ་མ་ང་རའི་འགོ་དང་པ་འདི་ཚར་གཅིག་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་ང་ར་དེ་གི་གྲངས་སུ་ཏེ་ཧ་ཡང་མ་གོ། ཏེ་ལོག་ཤུལ་མ་ཏེ་ང་བཅས་ར་ཡར་གྱི་འགོ་དཔོན་ཆ་ཁྱབ་ཀྱིས་ཏེ་ཨ་ནི་བཟུམ་མའི་གི་ལས་སྡེ་ཅིག་འདུག་ཟེར། ད་ཨེ་ཌུ་ཀེར་དང་གཅིག་ཁར་ལུ་ད་རེས་རྐྱངམ་ཅིག་མེན་མས་ཟེར་ཞུ་ནི་ལགས། ད་ཧེ་མ་ལས་ར་འབྲེལ་བ་འཐབ་སྟེ་སྦེ་འདུག་ཟེར་ཞུ་ནི། ད་དཔེ་འབད་བ་ཅིན་ཏེ་ཧེ་མ་གི་བསམ་འཕེལ་ལོ་ག་ཅི་ལོ་ཟེར་འདུག་པ་སྨོ། ཨ་ནི་བཟུམ་ནང་ལུ་ཡང་འབྲེལ་བ་འཐབ་སྟེ་སྦེ་འདུག། ཏེ་ད་ང་བཅས་ར་ཝའི་ཨེ་ཌུ་ཀེར་ཟེར་མི་འདི་གིས་ཏེ་ད་མ་ང་བཅས་ལུ་ཕན་ག་དེ་སྦེ་ཐོགས་ཚུགས་ག་ཟེར་ང་བཅས་ཡར་ལུ་དྲིས་སྦེ་བལྟཝ་ད་ལུ་ཏེ་ཁོང་གིས་ཁོང་ལུ་ལྕོགས་གྲུབ་ཅིག་ག་དེ་སྦེ་འདུག་ག་ཟེར། ཁོང་གིས་སྤུས་ཚད་ཅིག་ག་དེ་སྦེ་སྟོན་ཚུགས་པ་ག་ཟེར། ད་ང་བཅས་ཨ་ནི་ཅིག་བལྟ་དགོ་ཟེར་དེ་སྦེ་ཁ་སླབ་ཅི་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་མི་རྗེ་བློན་ཆེན་གྱི་ཁ་ཐུག་ལས་ར་འབད་དེ་འབད་རུང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ར་འབད་དེ་འབད་རུང་ད་དེ་སྦེ་འགོ་འཆར་གཞི་བརྩམས་ཏེ་སྦེ་དེ་སྦེ་སྡོད་ལོང་མིན་འདུག་ཟེར། དེ་འཕྲོ་ལས་འཐུས་ཚུགསཔ་སྦེ་དགོ་པས་ལགས། ད་ཚ་ངེས་བསྟུན་ཏེ་སྦེ་ར་འབད་དགོ་པས། ཏེ་གནམ་མེད་ས་མེད་ང་བཅས་ར་འབད་བ་ཅིན་གློ་བུར་ཨེ་མར་ཇེན་སི་བཟུམ་ཅིག་སྦེ་ཏེ་དེ་འཕྲོ་ལས་འབད་དགོ་པས། ད་ཨ་ནི་བཟུམ་འབད་དགོ་པ་ཅིན་དེ་ལས་ལས་སྡེ་འདི་ར་ལྕོགས་གྲུབ་ཡོད་མི་ཅིག་དེ་ནང་ལུ་ཉམས་མྱོང་ཡོད་མི་འབད་ཚུགས་པའི་གི་ལས་སྡེ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་སྦེ་ང་བཅས་ད་ལེགས་ཤོམ་སྦེ་ཞིབ་འཚོལ་འབད་ད་ང་ར་གི་ཡར་གྱི་འགོ་དཔོན་ཚུ་ཏེ་ད་ལྟ་བ་བཏང་སྦེ་འབདཝ་ད་ལུ་ཨེ་ཌུ་ཀེར་འདི་ནང་ལུ་མི་གི་མ་གི་ལཱ་འབད་མི་གི་གྱངས་ཁ་ར་མི་300དེ་ཅིག་འདུག་ཟེར་དེ་སྦེ་གོ་ཡི་ཟེར་ཞུ་ནི་ལགས། འཕྲུལ་རིག་གི་ཐད་ཁར་ལས་འབད་དེ་འབད་རུང་གནམ་མེད་ས་མེད་ཀྱི་སྤུས་ཚད་དང་ལྡན་མི་གི་ཏེ་ག་དེ་ནང་ལས་སེམས་དགའ་ཏོག་ཏོ་ཅིག་ག་ཅི་འདུག་ག་ཟེར་བ་ཅིན་ག་ར་ཏེ་ལཱ་འབད་མི་འདི་ཕྱི་ཁ་གི་མི་མིན་འདུག་ཟེར་ཞུ་ནི་ལགས། ག་ར་ང་བཅས་ར་འབྲུག་རྒྱལ་ཁབ་ནང་གི་ན་གཞོན་ཆ་ཁྱབ་ཀྱིས་ཏེ་གནམ་མེད་ས་མེད་ལྕོགས་གྲུབ་མ་འདྲཝ་སྦེ་སྟོན་ཏེ་སྦེ་ཏེ་མི་300དེ་ཅིག་གིས་ཨ་ནི་ནང་ལུ་ལས་སྡེ་འདི་ནང་ལུ་དེ་སྦེ་ལཱ་འབད་དེས་ཟེར། ཏེ་ཨ་ནི་ཞུ་ནི་ལགས། གནམ་མེད་ས་མེད་སེམས་དགའ་ཏོག་ཏོ་ཅིག་ཨ་ནི་འདུག་ཟེར། ད་ཨ་ནཱ་ལུ་ལྷོདཔ་ད་ལུ་ད་ཅི་ང་བཅས་ཀྱིས་ད་ཁོང་གིས་འཕྲུལ་རིག་གི་ཁ་ཐུག་ལས་ག་ར་ཁོང་གིས་འབད་ཚུགས་པས་པ། ད་ང་བཅས་ནང་དོན་གུ་ལྷོདཔ་ད་ལུ་ཏེ་ད་ཅི་འདི་རྫོང་ཁ་གི་མཁས་མཆོག་དེ་ར་དགོ་པས། དེ་ལས་མར་ལས་ཞི་འཇམ་ནང་ལས་ར་བཏོན་མི་ས་ད་མར་རྫོང་ཁ་འདི་ཕྱི་བཞུགས་སྦེ་དེབ་འདི་ཕྱི་བཞུགས་སྦེ་ཡར་སོང་པ་ཅིན་ཟེར་བའི་གི་ཚ་གྱང་ལང་ཡི་ཟེར་ཞུ་ནི། དེ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ད་ཨེ་ཌི་ཊིང་འདི་ཨ་ནི་ཞུན་དག་འབད་ནི་འདི་ཏེ་ང་བཅས་ར་ཡར་རྫོང་ཁ་གོང་འཕེལ་སྡེ་ཚན་དང་གཅིག་ཁར་ལུ་ཏེ་ཁོང་གིས་མར་གྱི་འདི་བཟོ་ཚརཝ་ཅིག་དེ་ལས་ཁོང་གིས་ཡར་ལས་ང་བཅས་པྲི་བིའུ་ཟེར་ཁོང་གིས་ལྟ་རྟོག་འབད་དོ་ཟེར་ཞུ་ནི་ལགས། སྡེབ་སྦྱོར་འདི་ཚུ་ག་དེ་སྦེ་འགྱོ་ཡི་ག་ང་བཅས་ཁ་གི་བརྗོད་སྒྲ་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་ག་ར་བལྟ་སྟེ་སྦེ་ང་བཅས་ཀྱིས་ཡར་ལས་ད་ལྟོ་མཉམ་འབྲེལ་གྱི་ཐོག་ལུ་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་དེ་ནང་ལུ་ང་བཅས་ཀྱི་སྤུས་ཚད་ཀྱི་ཐད་ཁར་སྡེབ་སྦྱོར་གྱི་ཐད་ཁར་ལུ་ཐུགས་ཀྱི་དོགས་པ་བཞེས་དགོཔ་རྩ་ལས་ར་མེད་ཟེར། ད་ནཱ་གི་ལན་ཁག་ཆེ་ཏོག་ཏོ་འདི་ར་ ད་ཁོང་གིས་ལྟ་རྟོག་ག་དེ་སྦེ་འབད་དོ་ག་ཟེར། སྒེར་གྱི་ལས་སྡེ་ཅིག་ཨིན་པས་ཟེར། ཏེ་ཚོང་གི་ཁེབ་ས་ལུ་བལྟ་སྟེ་སྦེ་ཡར་སོང་པ་ཅིན་ཕན་ག་དེ་སྦེ་ཐོགས་ག་ཟེར། དེ་ད་ཨིན་ཟེར་ཞུ་ནི་ལགས། ད་དེ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ག་ར་གིས་ཤེས་དགོ་མི་འདི་ད་ཁོང་གི་ནང་དོན་འདི་ཚུ་བཟོ་ནི་གི་ནང་ལུ་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་ཏི་རུ་ཤི་ཀི་ལེབ་ཅིག་ཁོང་ལུ་དེ་སྦེ་སྤྲོད་དེ་སྦེ་མེད་ཟེར་ཞུ་ནི་ལགས། ད་ཨ་ནི་ཚུ་ཁོང་གི་ནང་དོན་500་དེ་ཅིག་འདུག། ད་ཨ་ནི་བཟུམ་ཉོ་དགོ་པ་ཅིན་རེ་རེ་ལུ་ར་ཡོདཔ་ཅིག་ཏེ་འབུམ་ཁལ་སྦེ་འགྱོ་བའི་གི་གནད་དོན་ཨིན་མས་ཟེར། ཨེ་ནི་མེ་ཤཱན་ཟེརཝ་ད་ལུ་ང་བཅས་ཀྱིས་ཕེ་རེམ་སེ་ཀེནཌ་ཨ་ནི་སྦེ་རྩིས་རྐྱབ་སྟེ་སྦེ་འགྱོ་དགོ་པས། གནམ་མེད་ས་མེད་ཀྱི་ལཱ་ཁག་ཡོད་ལགས། ཏེ་ཁོང་གིས་ཨ་ནི་བཟུམ་ནང་དོན་500་དེ་ཅིག་འདུག། ད་ཨ་ནི་ཚུ་གི་ཏི་རུ་གི་ད་ཨ་ནི་བཟོ་བཟོ་བའི་གི་བཏང་པ་ཅིན་ང་བཅས་ཏི་རུ་གི་ཏེ་ཕོ་ར་མ་ཐོབ་མི་གི་ལཱ་ཨིན་པས་ལགས། ཏེ་ཁོང་ར་གིས་ད་ང་བཅས་ཀྱིས་དགའ་ཚོར་བསྐྱེད་དགོ་པས་དགའ་ཚོར་བསྐྱེད་དགོ་པས་གསུངས། ཨ་ནི་བཟོ་མི་གི་ནང་ལུ་ཁོང་གིས་ཏི་རུ་རྩིས་མ་རྐྱབ་ཟེར། ང་བཅས་ལྷན་ཁག་གི་ཁ་ཐུག་ལས་ཁོང་ལུ་ག་ཅི་དགོ་ཡོད་པ་ཅིན་སབ་སི་ཀིརིབ་ཤཱན་ཟེར། ད་ཨ་ནི་ནང་ལུ་ད་ཁོང་གིས་ད་དཔེ་འབད་བ་ཅིན་སློབ་ཕྲུག་འདི་ཚུ་གི་ཁ་ཐུག་ལས་ད་ཨ་ནི་ལྟ་དགོཔ་འདྲཝ་ཅིག་འབད་བ་ཅིན་སློབ་ཕྲུག་རེ་རེ་ལུ་ད་ང་བཅས་ཀྱིས་ཏི་རུ་200་རེ་སྦེ་ཟླཝ་རེ་རེ་ལུ། ལགས། ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཁོང་གིས་དེ་ནང་ལུ་ཨ་ལུ་རེ་གིས་ཐོ་བཀོད་རྐྱབ་ད་པ་ཅིན་ཏེ་ཏི་རུ་200་དེ་ཅིག་ཏེ་ཁོང་གིས་ང་བཅས་ཟླ་རིམ་ཁོང་ལུ་ཨ་ནི་ལྟ་བའི་གི་ཨ་ནི་སབ་སི་ཀིརིབ་ཤཱན་འབད་འབདཝ་གི་དོན་ལུ་རྐྱངམ་ཅིག་ང་བཅས་ཀྱིས་ཁོང་ལུ་ཏི་རུ་ཕུལ་དོ་ཟེར། ད་ཨ་ནི་ད་སབ་སི་ཀིརིབ་ཤཱན་ག་དེ་སྦེ་འབད་ག་ཟེར་མི་འདི་ང་བཅས་ཀྱིས་ལྟ་དགོ་པས་སྨོ་ཤིག་ལགས། ཏེ་ཁོང་གིས་ཨ་ནེམ་ཅིག་འབད་ཟེར་བཞག་པ་གིས་མི་བཏུབ་པས། ད་ཨ་ནི་གི་དོན་ལུ་ད་ལྟ་བཤལ་མི་མཁས་མཆོག་ཅིག་དགོ་པས་ཟེར་ཞུ་ནི་ལགས། ཏེ་ང་བཅས་གབ་ཊེཀ་གི་ཁ་ཐུག་ལས་ཏེ་དེ་ནང་ལས་མི་ངོམ་ཅིག་ཏེ་བཙུགས་ཏེ་སྦེ་ཡོད་ཟེར་ཞུ་ནི། ང་བཅས་རའི་གི་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་མི་བཙུགས་ཞིནམ་ལས་སྡེ་ཚན་ཅིག་བཟོ་ཞིནམ་ལས་ཁོང་གིས་སྦེ་ས་གོ་ནང་འགྱོ་ཟླ་རིམ་ལུ་མི་གིས་སབ་སི་ཀིརིབ་ཤཱན་ག་དེམ་ཅིག་འབད་ནུག་ག། ཨ་ནི་ཚུ་གི་གྱངས་ཁ་འདི་ཚུ་ང་བཅས་ག་ར་ར་བལྟ་ཞིནམ་ལས་ཏེ་ཕན་ག་དེ་སྦེ་ཐོགས་ཏེ་ག་ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ང་བཅས་ཀྱིས་རྩིས་ད་བཏང་དབྱེ་བ་ཅིག་སྟེ་སྦེ་ཨ་ནི་སྦེ་འགྱོ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཨ་ནི་ཐུགས་ཉེན་ཁ་མི་ཐོན། ཐུགས་ཀྱི་དོགས་པ་ཞི་དགོཔ་མེད་ཟེར་ཞུ་ནི་ལགས། ཨ་ནི་གིས་ཕན་སྦོམ་སྦེ་ར་ཐོགས་དོ་ཟེར། ལགས། བཀའ་དྲིན་ཆེ་ལགས་མི་རྗེ། ད་ད་རེས་འགོ་བཙུགསཔ་ད་འདི་ཏེ་དེ་སྦེ་ར་འགྱོ་འོང་ཟེར་ང་ར་གིས་འབད་བ་ཅིན། ག་ཅི་སྨོ་ཟེར་བ་ཅིན་ཚོང་ལཱ་གི་ལཱ་འབདཝ་ད་ལུ་ཚོང་ལཱ་འཐབ་མི་ག་ར་གིས་འགོ་བཙུགསཔ་ད་ལུ་གནམ་མེད་ས་མེད་ཤུགས་ཐོན་པ་ཅིག་ལགས། ཏེ་ལྷན་ཁག་ར་འབད་རུང་ཕྲང་སྟེ་ར་ཞུ་དགོ་པས་ཟེར། འགོ་བཙུགསཔ་ད་ལུ་ད་གཙོ་རིམ་ཅིག་བཟུང་སྦེ་སྦེ་ཕྱག་ལཱ་འགོ་བཙུགསཔ་ད་ལུ་གནམ་མེད་ས་མེད་རྩིས་ད་བཏང་ལྟ་རྟོག་འབད་དབྱེ་ཞིབ་འབད་དེ་གིས་སྦེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་སྡོད་པའི་བར་ན་ར་ཡོདཔ་ཅིག་ཁ་ལས་ལྷན་ཁག་ལུ་སྲིད་བྱུས་ཅིག་འོང་དགོ་ཟེར། ལྷན་ཁག་གི་སྲིད་བྱུས་དང་འགལ་བ་སྦེ་ཐོན་སོང་པ་ཅིན་ཁོང་གིས་འབད་མི་འདི་དེ་གི་ངོས་ལེན་ཅིག་དང་ལེན་ཅིག་ག་དེ་སྦེ་མཛད་འོང་ག་ཟེར། ཏེ་དེ་སྦེ་ར་བཞག་རུང་མི་བཏུབ་པས་སྨོ་ལགས། ལགས་ལགས། མ་གཞི་མི་རྗེ་གི་འོས་འབབ་ལས་བྱེད་རུང་ད་རེས་མི་སྟོབས་ལས་བྱེད་རུང་ཁྱད་རིག་གི་ཐད་ལུ་འོས་འབབ་ཡོད་ཟེར་གསུངས་གནང་སྟེ་དེ་ཡང་ཅིག་གི་ངོས་ལེན་དང་ཡིད་ཆེས་ཕུལ་འོང་ལགས། གལ་ཏེ་དེ་སྦེ་མཛད་མི་གིས་ཏེ་རྫོང་ཁག་ལུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་མི་ཆེམ་ཅིག་མི་ཐོན་སྨོ་ཟེར། ཨིནམ་ད་ལུ་མ་འོངས་པའི་གི་ས་ཆ་དེ་ནཱ་ལས་ཕར་ལྷན་ཁག་གིས་ལྟ་རྟོག་གནང་འབདཝ་ད་སྲིད་བྱུས་དང་འགལ་བ་ཐོན་སོང་པ་ཅིན་དང་ལེན་ཅིག་ག་ཅི་མཛད་འོང་ཟེར། ལགས་ལགས། ད་དེ་སྦེ་མི་ཐོན་ཟེར་ཏེ་ང་ར་གིས་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཁོང་རའི་གི་ཁ་ཐུག་ལས་རོགས་ཧིང་ལས་སྦེ་ར་ཏེ་ཕན་ཐོགས་སྦེ་ཡར་སོང་ནུག་པ་ལགས། ཨ་ནི་ག་ཅི་འབད་རུང་མ་འོངས་པའི་གི་དོན་ལུ་མནོ་བསམ་བཏང་ཐག་རིང་ས་གི་དོན་ལུ་མནོ་བསམ་བཏང་ཞིནམ་ལས་ད་ལྟོ་འདི་ང་བཅས་སློབ་རིམ་དྲུག་པ་ཚུན་ཚོད་ཨིན་ལགས། ད་ནཱ་ལས་ཕར་ཁོང་གི་སློབ་རིམ་12་ཚུན་ཚོད་ཀྱི་ནང་ལུ་ཡང་ཏེ་ཁ་ཙ་ང་བཅས་ཞལ་འཛོམས་ཅིག་ཚོགས་ཚརཝ་ཅིག་ཨིན། ད་ནཱ་ལས་ཕར་ལུ་བལྟཝ་ད་ལུ་ཏེ་སློབ་རིམ་12་པ་ཚུན་ཚོད་ཀྱི་ནང་ལུ་ཡང་ཏེ་མ་འདྲཝ་སྦེ་དེ་སྦེ་ཕན་ཐོགས་སྦེ་བཟོ་དེས་ཟེར། ད་རྫོང་ཁག་གོང་འཕེལ་འདི་བཏང་དགོ་པ་ཅིན་ཨ་ནི་སྦེ་ར་བཏང་དགོ་པས་ཟེར་ཞུ་ནི་ལགས། ད་གལ་སྲིད་ཀྱིས་ང་བཅས་ཁོང་དང་གཅིག་ཁར་ལུ་མ་འགྲིག་པའི་ཐོན་ཡར་སོང་ཁོང་དང་ང་བཅས་ཨ་ནི་སྦེ་འགྲིག་མ་སོང་པ་ཅིན་གུས་ཞབས་ར་ང་བཅས་ར་ཨིན་ཟེར་ཞུ་ནི་ལགས། ད་མ་པ་གུས་འདི་ཁོང་ལུ་ཡང་གུས་པས། ཨ་ལུ་མ་ཧེ་དེབ་ཅིག་དེ་ནང་ལུ་ལཱ་གཡོག་བྱིན་ཏེ་འདུག། ཨིན་རུང་ང་བཅས་ཀྱིས་རྫོང་ཁག་གོང་འཕེལ་བཏང་དགོ་པ་ཅིན་གཞན་མི་གི་ཁ་ཐུག་ལས་འདི་འབད་ར་མི་ཚུགས་པས་ཟེར་ཞུ་ནི་ལགས། ཨ་ནི་སྦེ་ར་བཏང་དགོ་ང་བཅས་གུས་འོང་ཟེར། ད་དེ་འབདཝ་ད་ལུ་ཏེ་ང་ར་གིས་ཅིག་ཏེ་ད་ང་བཅས་ད་གན་རྒྱ་ཏེ་ཆིངས་ཡིག་ང་བཅས་ཀྱིས་མཚན་རྟགས་བཀོད་སྦེ་འབདཝ་ད་ལུ་ཏེ་ད་ནཱ་ལུ་ང་བཅས་ཀྱིས་ལེགས་ཤོམ་སྦེ་ཏེ་དེ་ནང་ལུ་སྒྲིག་གཞི་དང་ལམ་ལུགས་འདི་ཚུ་ང་བཅས་མ་བཏུབ་བཏུབ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གནས་དགོཔ་ག་ཅི་ཨིན་ན་གནས་མ་དགོཔ་ག་ཅི་ཨིན་ན་ཏེ་ཁོང་གིས་དེ་ལུ་གནས་ཏེ་སྦེ་མ་འགྱོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་དེ་ཆ་མེད་བཏང་དགོ་པས། ད་ཨ་ནི་བཟུམ་འདི་ཚུ་ཡང་ང་བཅས་ག་ར་ཧིང་སངས་ས་སྦེ་ཚུད་དེ་སྦེ་ཡོད་ཟེར། གན་ཡིག་གི་ཁ་གསལ་ལས་བརྒལ་སོང་པ་ཅིན་ཆ་མེད་བཏང་ནི་སྦེ་ཏེ་ནང་སྲིད་ལྷན་ཁག་གི་ཕྱག་འགན་བསྣམ་ནི་ཨིན་པས། ལེགས་ཤོམ་ཨིན་པས། ད་ད་རིས་ཀྱི་ཕན་ཐོགས་ཀྱི་ཐད་ཁར་ལྷོདཔ་ད་ལུ་ད་ཅི་གོང་ལུ་ལོ་རྒྱུས་ཐོན་དོ་བཟུམ་སྦེ་ཨིན་ལགས། ཕན་ཐོགས་པས་ཟེར་བཤད་མི་ཡང་ལེ་ཤ་འདུག་ཟེར། ལག་ལེན་གྱི་ཐད་ཁར་ལྷོདཔ་ད་ལུ་ཡོངས་སུ་རྫོགསཔ་གིས་ལག་ལེན་འཐབ་མས་ག་ཟེར་བ་ཅིན་འདི་ད་ལྟོ་འདྲ་མི་ཆགས་པས་པ་སྨོ་ལགས། ན་གཞོན་ར་འབད་རུང་ད་ལུ་ཕམ་ཚུ་གིས་ཚ་གྱང་ལང་སྟེ་གིས་སྦེ་འདི་ལག་ལེན་འཐབ་མི་འདུག། ཏེ་ང་རའི་ན་གཞོན་གྱི་ཕམ་ཨིན། ང་བཅས་ཀྱིས་བཟུམ་ཅིག་འབད་བ་ཅིན་འདི་ལག་ལེན་ར་མ་འཐབ་ཟེར། ད་ལག་ལེན་འཐབ་དགོ་ནི་ཅིག་འདི་ཁག་ཆེ་ཏོག་ཏོ་ཅིག་ལྷན་ཁག་གཉིས་ཀྱི་བར་ན་གསུང་གྲོས་གནང་དགོཔ་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་མཇལཝ་མས་ཟེར། ཤེས་རིག་ལྷན་ཁག་གི་ཁ་ཐུག་ལས་ད་ལྟོ་ཨ་ནི་བཟུམ་སྦེ་ཨེ་ཇུ་ཀེར་གྱིས་མཛད་མི་གི་རིམ་ལུགས་ནང་སྲིད་ལྷན་ཁག་གིས་མཉམ་འབྲེལ་གྱི་ཐོག་ལས་མཛད་མི་ཚུ་ལུ་ཡིད་ཆེས་དང་ངོས་ལེན་ཅིག་གནང་དགོ་ནི་མས་ཟེར། ཨ་ནི་འབདཝ་ད་ ད་ཕན་ཐོགས་དགོ་ན་གཞོན་ག་ར་ལུ་ཐོགས་དགོ་ནི་མས་ཟེར། ལག་ལེན་འཐབ་དགོ་ན་གཞོན་ག་ར་གིས་འཐབ་དགོ་ནི་མས། གཅིག་མཚུངས་མེད་པའི་གི་དཀའ་ངལ་ལག་ལེན་ནང་ལུ་སྟབས་མ་བདེཝ་འདི་ག་ར་ལུ་འདུག་ཟེར་ལགས། ཨ་ནི་འབདཝ་ད་ལུ་ལྷན་ཁག་གཉིས་ཀྱི་བར་ན་གསུང་གྲོས་རེ་ག་དེ་སྦེ་གནང་དོ་ག་ཟེར། ལགས་ལགས། ད་དེ་གི་ཐད་ཁར་ལྷོདཔ་ད་ལུ་ཏེ་ང་རའི་གི་གོ་དོ་བཟུམ་ཅིག་འབད་བ་ཅིན་ཏེ་ཧེ་མ་ལས་ཁོང་ད་དེ་ནང་ལུ་ཁོང་ར་ཞལ་འཛོམས་ཐེངས་མང་ཧེང་ཅིག་ཚོགས་པའི་གི་ལོ་རྒྱུས་སྦེ་ཏེ་ཧེ་མ་འདས་པའི་གི་ལོ་ཚུ་ནང་ལུ་ཚོགས་ཅི་ཟེར་དེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཞལ་འཛོམས་ཚོགས་པའི་འབདཝ་ད་ལུ་ཧེ་མ་ད་སྟབས་བདེཝ་མ་བདེཝ་སྡེབ་སྦྱོར་གྱི་ཏེ་ཨ་ཙི་རེ་སྟབས་མ་བདེཝ་གི་ལོ་རྒྱུས་སྦེ་ཏེ་ལྷན་ཁག་གཅིག་གིས་འབད་བ་ཅིན་ང་བཅས་ར་ས་བ་དང་བ་བ་འདྲེན་པ་སྦེ་ཏེ་ད་ལགས། ཨའུ་བ་དང་བེ་ཟེར་བའི་གི་ཏེ་ཨ་ནི་བཟུམ་མའི་གི་ལོ་རྒྱུས་ཏེ་གཅིག་མཚུངས་སྦེ་འགྱོ་མ་བཏུབ། ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་འབད་བ་ཅིན་གཅིག་ཁུངས་བཀལ། ནང་སྲིད་ལྷན་ཁག་གི་ཁ་ཐུག་ལས་འབད་བ་ཅིན་གཅིག་ཁུངས་བཀལ་སྦེ་ཏེ་ཨ་ནི་ཚུ་ཡང་འགྱོ་མ་བཏུབ་པར་ཏེ་ཚར་གཅིག་ཁོང་ར་ཏེ་ད་རྫོང་ཁག་གི་མཁས་མཆོག་ཏེ་ག་ར་གཅིག་མཚུངས་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཨ་ནི་ཚུ་ཡང་དོགས་པ་སེལ་ཚུགས་པའི་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་ད་ཁོང་གིས་ཤེས་རིག་ལྷན་ཁག་ནང་ལུ་ཏེ་ད་རྩ་གཞུང་འདི་ཚུ་ཏེ་བརྩམས་སྦེ་འབདཝ་ད་ལུ་ཏེ་ང་བཅས་ནཱ་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཡར་ལུ་འབྲེལ་གཏོགས་དེ་སྦེ་འབད་དེ་སྦེ་ར་ཡོད་ཟེར་ཏེ་ད་ང་ལུ་ང་ར་དེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་གཅིག་གཅིག་ལུ་འབྲེལ་བ་མེདཔ་འདི་མེན་མས། ཏེ་འབྲེལ་བ་འདི་འདུག་ཟེར། ད་འབྲེལ་བ་གནམ་མེད་ས་མེད་སྦོམ་སྦེ་ར་འདི་ཏེ་ད་ང་ར་གིས་ཞུ་ནི་མེད། ཏེ་ཨིན་རུང་ད་དེ་ཚེ་ང་བཅས་ར་ཡང་ཤེས་རིག་གི་མདོ་ཆེན་དང་གཅིག་ཁར་ལས་ཏེ་ང་བཅས་ར་ཆོས་རིག་གི་ཚོགས་ཐེངས་ཅིག་ནང་ལུ་ཏེ་ང་བཅས་གཅིག་ཁར་ཕྱད་སྦེ་འབདཝ་ད་ལུ་ཨ་ནི་གི་གསུང་གྲོས་ཅིག་ཐོན་ཡི་ཟེར་ཞུ་ནི་ལགས། ད་ང་བཅས་ཤེས་རིག་ལྷན་ཁག་དང་རྫོང་ཁག་གོང་འཕེལ་སྡེ་ཚན་གཉིས་འདི་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཏེ་འབད་དགོ་པས་ཟེར། ང་བཅས་ད་ཡར་གྱི་ཅིག་འབད་ནཱ་གི་ཅིག་འབད་འབདཝ་ད་ལུ་དེ་ལས་དེ་ནང་ལུ་ག་ར་ཨ་ནི་རྒྱུ་ཟད་པའི་གི་དེམ་ཅིག་ཨིན་པས་ལགས། ཏེ་ཁག་གཉིས་གཉིས་སྦེ་འགྱོ་ནི་མས་ཟེར། ཨ་ནི་ཚུ་མི་འགྱོ་ནི་གི་དོན་ལུ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ནཱ་ལས་ཕར་ལུ་ཞལ་འཛོམས་འདི་ཚུ་ལེ་ཤ་ཚོགས། སྟབས་མ་བདེཝ་འདི་ཚུ་སྦོ་ལོགས་བཙུགས་ཏེ་སྦེ་སེལ། ཏེ་མཐའ་མཇུག་མཐའ་མཇུག་ལུ་ང་བཅས་ར་གི་རྒྱལ་ཁབ་ཀྱི་ཏེ་ན་གཞོན་ཚུ་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་སྦེ་རྫོང་ཁག་འདི་ལུ་ཏེ་ལེགས་ཤོམ་སྦེ་ག་ར་གིས་ཡིད་ཆེས་ཚུགསཔ་སྦེ་ངལ་རངས་ཚུགསཔ་སྦེ་བཟོ་དགོ་ཟེར་ང་བཅས་ཨ་ནི་བཟུམ་མའི་གི་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་ལུ་ང་རའི་གི་རེ་བ་ཨིན། ཏེ་ད་ང་རའི་གི་འཆར་གཞི་ནང་དེ་སྦེ་ཚུད་དེ་སྦེ་ཡོད། ད་ཤེས་རིག་ལྷན་ཁག་གི་ཁོང་གི་འགོ་དཔོན་ཆ་ཁྱབ་དང་ང་བཅས་ར་ནཱ་རྫོང་ཁག་གོང་འཕེལ་སྡེ་ཚན་འདི་ཚུ་གཅིག་ཁར་འདུས་ཏེ་སྦེ་ཞལ་འཛོམས་འདི་ཚུ་ཚོགས་ནི་གི་ཏེ་འཆར་གཞི་འདི་ཚུ་དེ་སྦེ་བརྩམས་ཏེ་སྦེ་ཁྱེད་འཆམ་འདི་གིས་སྦེ་ལག་ལེན་གཅིག་མཚུངས་འགྱོ་ཚུགས་པའི་གི་རེ་བ། ལགས། བཀའ་དྲིན་ཆེ་ལགས་མི་ཆེ། ད་འདི་གུ་ཨ་ནེམ་ཅིག་སྦེ་བཞག་སྦེ་སྦེ་ད་རེས་མཇུག་གི་གོ་སྐབས་ཅིག་མི་ཆེ་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་རྒྱལ་ཁབ་རང་དབང་གི་ངོ་རྟགས་ལམ་སྲོལ་བཟངམ་ལེ་ཤ་ཡོད་ཟེར། དེ་ཚུ་གི་གྲས་ལས་གཅིག་འདི་མེད་ཐབས་མེདཔ་ཅིག་འདི་ང་བཅས་སྒྲིག་ལམ་ཆོས་གསུམ་འདི་སྦེ་མཐོངམ་མས་ཟེར། ཨིན་ཡང་མི་གིས་དེ་སྦེ་ར་སླབ་མས་ལགས། སྒྲིག་ལམ་ཁག་ཆེ་རྒྱལ་ཁབ་ཀྱི་ངོ་རྟགས་ཨིན་ཟེར། ཁ་གིས་འབད་ཟེར་དེ་སྦེ་སླབ་ད་སྦེ་ལག་ལེན་གྱི་ཐད་ཁར་ལྷོདཔ་ད་ལུ་གཅིག་མཚུངས་མེད་མི་འདི་ཏེ་རོགས་སྒྲིག་ལམ་གྱི་མཁས་མཆོག་ཚུ་གིས་ཏེ་ལོས་བྱུང་ང་བཅས་ཀྱིས་བལྟ་སྟེ་འབད་རུང་ཡང་མཐོངམ་ཨིན་པས་ཟེར། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཅིག་ནང་ལུ་ལམ་སྲོལ་ཅིག་ལམ་སྲོལ་ཅིག་འདི་ལག་ལེན་ཅིག་སྦེ་འགྱོ་དགོ་ག་ཅི་མཛད་དོ་ག་ཟེར་མི་ཅིག་ཏེ་ང་བཅས་ཀྱིས་ཤེས་པ་ཅིན་བཀའ་དྲིན་ཆེ་ནི་མས། ལགས་ལགས། ད་ང་བཅས་རའི་རྒྱལ་ཁབ་འདི་ཏེ་ད་རུང་ཕྱི་ཁ་ལས་ཕར་ལུ་ག་ཅི་སླབ་ང་བཅས་ལམ་ལུགས་སྲོལ་ཆོས་པའི་གི་རྒྱལ་ཁབ་ཟེར་ཏེ་སྒྲིག་ལམ་རྣམ་གཞག་གི་ཐད་ལས་གུས་ཞབས་དེ་ལས་ཏེ་བཟའ་བཅའ་འགྲོ་གསུམ་གྱི་ཐད་ཁར་ལས་འབདཝ་ད་ལུ་གཞན་མི་རྒྱལ་ཁབ་དང་རྩ་ལས་ར་མི་འདྲ། ང་བཅས་རྒྱལ་ཁབ་འདི་མ་འདྲཝ་ཅིག་སྦེ་ཡོད་ཟེར་ང་བཅས་ག་ཏེ་ར་འགྱོ་རུང་ཁ་དེ་སྦེ་སླབ་དོ་ཟེར་ཞུ་ནི་ཨིན་ལགས། ཏེ་ད་ཁ་དེ་སྦེ་སླབ་སྦེ་འབད་བ་གིས་མི་བཏུབ་པས། ཏེ་ཁ་དང་ལག་ལེན་འདི་ད་མཐུན་དགོ་པས་ཟེར། ཁ་ལག་ལེན་འདི་ད་མཐུན་དགོཔ་འདྲཝ་ཅིག་འབད་བ་ཅིན་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ད་ལྟོ་ནཱ་གསུངས་དོ་བཟུམ་སྦེ་ད་ཨ་ནི་ཚུ་ཏེ་ད་ང་བཅས་ར་རྒྱལ་ཁབ་ཅིག་ལུ་མི་གཅིག་བཟུམ་སྦེ་ཁྲིམས་གཅིག་བཟུམ་སྦེ་ཏེ་ད་ག་ར་གིས་ཏེ་ག་ར་ཅོག་ར་འཐདཔ་སྦེ་འབད་དགོཔ་འདི་ཁག་ཆེ་བས་ལགས། ཏེ་གཅིག་གི་ཁ་ཐུག་ལས་སོ་སོ་ཅིག་སྦེ་གཅིག་གི་ལོག་གཅིག་གི་ཁ་ཐུག་ལས་སོ་སོ་སྦེ་ཡར་སོང་བ་ཅིན་ང་བཅས་ར་ཁྲོ་ལོག་ལོག་སྦེ་ཏེ་རྟ་སྤོ་ལོ་མེད་ཀྱི་གྲི་ཟེར་སླབ་མས་སྨོ། ཏེ་ཨ་ནི་བཟུམ་སྦེ་ཏེ་ཨ་ཙི་ཁྲོ་ལོག་ལོག་ཚར་ཅིག་སྦེ་འགྱོ་ནི་མས། ཏེ་ཨ་ནི་འཇའ་ཆི་ཆི་སྦེ་ག་ར་གཅིག་སྦེ་འབད་ཚུགས་པ་ཅིན་དེ་སྦེ་འཇའ་ཆི་ཆི་ཐོན་ནི་ཨིན་པས་ཟེར། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་སྒྲིག་ལམ་རྣམ་གཞག་འདི་ཏེ་གནམ་མེད་ས་མེད་ཀྱི་ཁག་ཆེཝ་སྦེ། ད་སྒྲིག་ལམ་རྣམ་གཞག་ཟེརཝ་ད་ལུ་ང་བཅས་ཀྱི་བཟའ་བཅའ་འགྲོ་གསུམ་འདི་ཚུ་ཨིན་པས། ད་ཨ་ནི་ཚུ་གི་ཐད་ཁར་ཏེ་ད་ལྟོ་ང་བཅས་ར་ཨ་ནི་སྒྲིག་ལམ་སྡེ་ཚན་གྱི་ཁ་ཐུག་ལས་སྦེ་ཏེ་སློབ་གྲྭ་ཁག་དེ་ལས་བདེ་སྲུང་འདི་ཚུ་ནང་ལས་ཕར་ལུ་དེ་ལས་རྒྱལ་སྲུངཔ་འདི་ཚུ་དེ་ལས་ང་བཅས་ར་གི་ལྟ་བཤལ་གྱི་ལམ་སྟོན་པ་ཆ་ཁྱབ་ལུ་ཏེ་ད་ལྟོ་ཚུན་ཚོད་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཚུན་ཚོད་ཀྱི་ནང་ལུ་གྱངས་ཁ་འབད་བ་ཅིན་ག་དེ་ཅིག་དེ་ཅིག་ལུ་ཕུལ་ཏེ་སྦེ་འདུག་ག་ཟེར་བ་ཅིན་ཡོདཔ་ཅིག་ 11270 དེ་ཅིག། ད་རུང་ནཱ་ལས་ཕར་ལུ་ཏེ་འཕྲོ་མཐུད་དེ་ར་ལེ་ཤ་ཏེ་ང་བཅས་ཀྱིས་འབད་ནི་སྦེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་སྒྲིག་ལམ་རྣམ་གཞག་འདི་གུ་གནམ་མེད་ས་མེད་ཀྱི་གཙོ་བོ་བཏོན་དོ་ཟེར། ད་ཨ་ནི་གིས་སྦེ་འབད་ཞིནམ་ལས་ཏེ་གཙོ་བོ་ར་ང་བཅས་ཀྱིས་ཅིག་ད་ལྟོ་སློབ་དཔོན་ཆ་ཁྱབ་ལུ་དེ་སྦེ་བཏོན་དོ་ཟེར་ཞུ་ནི་ཨིན་ལགས། སློབ་གྲྭ་གི་སློབ་དཔོན་ཆ་ཁྱབ་ལུ་ལགས། ཏེ་ སློབ་དཔོན་ཆ་ཁྱབ་ལུ་ང་བཅས་ཀྱིས་ད་ཨ་ནི་བཟུམ་མའི་གི་འབྲི་ཀློག་རྣམ་གཞག་གི་སྦྱོང་བརྡར་ཕུལ་སྦེ་འབདཝ་ད་ལུ་ཏེ་ཁོང་ལས་བརྟེན་ཏེ་སྦེ་སློབ་ཕྲུག་ཚུ་ཨིན་པས་ལགས། ཏེ་དང་པ་ར་ཏེ་ང་བཅས་ར་ལ་ལུ་ཅིག་གིས་ང་བཅས་ར་གོ་དོ་བཟུམ་ཅིག་འབད་བ་ཅིན་ཏེ་རང་ལུ་རོགས་ལུ་ཚུ་མེད་པར་ཏེ་ད་རྐབ་ནི་རྐབ་ཐངས་ལས་འགོ་བཙུགས་ཏེ་ཆང་བ་བཅའ་ཐངས་ལས་འགོ་བཙུགས་ཏེ་སྦེ་ཏེ་རང་གི་བཟའ་བཅའ་འགྲོ་སོང་འདི་ཚུ་དེ་ལས་ང་བཅས་ར་གི་གོ་གྱོན་ཐངས་མིག་ཏོ་ལྟ་ཐངས་རང་གི་བསམ་པ་སེམས་ཀྱི་ཏེ་རང་གི་ཀུན་སྤྱོད་རྣམ་གཞག་འདི་ཚུ་ད་ཨ་ནི་ཚུ་ག་ར་ཁག་ཆེ་བས་ལགས། ད་ཨ་ནི་ཚུ་གུ་གཙོ་བོ་བཏོན་ཏེ་སྦེ་ད་ལྟོ་ང་བཅས་ཡར་སྒྲིག་ལམ་སྡེ་ཚན་གྱི་ཁ་ཐུག་ལས་ཨ་ནི་གུ་བརྩོན་ཤུགས་བསྐྱེད་དེ་སྦེ་སློབ་གྲྭ་གི་སློབ་དཔོན་མང་ཤོས་དེ་ཅིག་ལུ་ང་བཅས་ཀྱིས་ད་ལྟོ་དེ་སྦེ་སྦྱོང་བརྡར་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་སྦེ་སློབ་དཔོན་ཕུད་རྡོག་གཅིག་བཀོ་མ་བཞག་པར་ང་བཅས་ག་ར་ལུ་ཕུལ་ཚུགསཔ་སྦེ་ར་དེ་སྦེ་ཕུལ་ནི་སྦེ་ཏེ་ང་བཅས་ཀྱིས་ད་ལྟོ་ལས་རིམ་འདི་ཚུ་དེ་སྦེ་སྒྲིག་སྟེ་སྦེ་ཡོད་ཟེར་ཞུ་ནི། ལགས། ད་སྒྲིག་ལམ་གྱི་ལག་ལེན་ཐད་ཁར་ཡོདཔ་ད་སློབ་དཔོན་རྐྱངམ་ཅིག་མེན་པར་གཙུག་སྡེ་ཁག་ལས་ཕར་དཔེ་འབད་བ་ཅིན་ང་བཅས་བརྡ་བརྒྱུད་ལས་འགོ་བཙུགས་ཏེ་གིས་སྦེ་ར་ལག་ལེན་འཐབ་དགོ་པའི་གི་གནས་སྟངས་ལེ་ཤ་ཤརཝ་ཨིན་པས། ག་ར་ལུ་འཆར་གཞི་ག་དེ་སྦེ་ཡོད། ད་ཨ་ནི་འདི་ད་ད་ལྟོ་ང་བཅས་འགོ་འདི་ཨ་ནི་ལས་བཙུགས་དོ་ཟེར་ཞུ་ནི་ལགས། ད་ཨ་ནི་གིས་སྦེ་ད་ང་བཅས་ར་གི་ཁ་ཐུག་ལས་ད་བཟུམ་འབད་ཚུགས་པ་ཅིན་འདི་ག་ར་ལུ་འབད་དགོ་ཟེར། གཅིག་འདི་ད་ང་བཅས་ཀྱི་བརྡ་བརྒྱུད་ཆ་ཁྱབ་ཁག་ཆེ་བས་ལགས། ཏེ་བརྡ་བརྒྱུད་འདི་ཚུ་ལུ་ཏེ་ང་བཅས་ཀྱིས་ཕུལ་ར་ཕུལ་འོང་ཟེར་ཞུ་ནི། དེ་ལས་ང་བཅས་ར་ཡར་སྤྱི་ཚོགས་ཀྱི་འཐུས་མི་ཆ་ཁྱབ་ལུ་ཕུལ་དོ། དེ་ལས་ལྟ་བཤལ་གྱི་ལམ་སྟོན་པ་ཆ་ཁྱབ། ད་ཁོང་འདི་ང་བཅས་ར་མི་དྲག་ཞན་ཆེ་ཆུང་མེདཔ་ག་ར་ལུ་གཅིག་ཁར་ལུ་འགོ་འདྲེན་འཐབ་དགོ་པས། ཨ་ནི་སྦེ་འཐབ་སྦེ་འབདཝ་ད་ལུ་ཏེ་ཁོང་གིས་ཤེས་དགོ་པས་ཟེར་ཁོང་ལུ་ང་བཅས་གཙོ་བོ་བཏོན་ཏེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་ལས་ད་ཅི་ང་བཅས་ད་ད་ལྟོ་གོ་གནས་ཀྱི་རིམ་པ་ཟེར་ང་བཅས་ཀྱི་Order of Precedence ཟེར་ཏེ་ཨ་ནི་བཟུམ་མའི་གི་ནང་ལུ་ཡང་ད་ཧེ་མ་སྟབས་བདེཝ་མ་བདེཝ་ཏེ་ང་བཅས་ར་གི་བཞུགས་གནས་ཀྱི་རིམ་པ་འདི་ཚུ་ཨིན་པས། ཨ་ནི་ཚུ་ནང་ལུ་ཡང་སྟབས་བདེཝ་མ་བདེཝ་སྦེ་ཐོན་ཏེ་འདུག། ད་ཨ་ནི་ཚུ་གི་དོན་ལུ་ད་ང་བཅས་ར་ནཱ་ལས་ཕར་ལུ་ག་ར་གིས་ཆ་བཞག་ཚུགསཔ་ཏེ་བློ་གཏད་ཚུགས་པའི་གི་དོན་ལུ་ཨ་ནི་བཅའ་སྒྲིག་གི་ལམ་སྟོན་གྱི་ཀི་དེབ་ཟེར་མི་ཅིག། ལགས། ད་ང་བཅས་ཨ་ནི་ཅིག་ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་གསལ་སྟོན་འབད་འོང་ཟེར་ཞུ་ནི་ལགས། ད་ཨ་ནི་ད་ཡོདཔ་ཅིག་ཧ་ལམ་ག་ར་ད་རུང་ཆེ་མཐོ་གི་འགོ་དཔོན་ཆ་ཁྱབ་དང་གཅིག་ཁར་ལུ་ད་དཔེ་འབད་བ་ཅིན་དྲག་ཁག་གསུམ་གྱི་ཏེ་ད་མ་གི་འགོ་དཔོན་ཨིན་པས། ཏེ་ཁོ་ར་དང་གཅིག་གཙོ་འཛིན་དང་གཅིག་ཁར་ལུ་ཁ་སླབ། ལགས་སོ། ཏེ་མར་ལས་བསྟུན་གྲོས་འབད་ཏེ་ང་བཅས་ར་གྲྭ་ཚང་གི་ཁ་ཐུག་ལས་འབད་བ་ཅིན་ཏེ་རྡོར་སློབ་རིན་པོ་ཆེ་ཨིན་པས། ཁོ་དང་གཅིག་ཁར་ལུ་གསུང་གྲོས་འདི་ཚུ་འབད། འབྲུག་གི་བློན་ཆེན་དང་གཅིག་ཁར་ལུ་ཕུལ། ཏེ་ཡར་ཁྲིམས་སྤྱི་བློན་པོ་དང་གཅིག་ཁར་ལུ་ཕུལ། བཏུབ་མ་བཏུབ་འདི་ཚུ་ང་བཅས་ག་ར་ད་ཧེ་མ་གི་མ་འགྲིགཔ་འཕྲོ་ལོག་ལོག་སྦེ་ཡོད་མི་ཚུ་ག་ར་ང་བཅས་བདེ་གཞིག་རྐྱབ་སྟེ་སྦེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་འདི་ཀི་དེབ་འདི་ད་ང་བཅས་བཅའ་སྒྲིག་གི་ལམ་སྟོན་ཟེར་མི་གི་ཀི་དེབ་འདི་ད་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་འདི་ཕྱི་ཁར་ཐོན་སྦེ་འབད་བའི་སྒང་ལས་ད་ག་ར་གིས་ད་ཨ་ནི་གི་ཨམ་བཟུམ་ཅིག་སྦེ་ད་ཨ་ནི་ལུ་དཔེ་བལྟ་སྟེ་སྦེ་ཨ་ནི་དང་འཁྲིལ་ཏེ་སྦེ་འགྱོ་དགོ་ཟེར། ལགས་སོ། ཨ་ནི་གིས་དེ་ལས་ཕན་སྦོམ་སྦེ་ར་ཐོགས་ཚུགས། ཨ་ནི་ཤུལ་བཞག་སྦོམ་ཅིག་སྦེ་ལུས་འོང་ཟེར། ལགས་སོ། ཨ་ནི་ཅིག་བཀའ་དྲིན་ཆེ་ལགས། བཀའ་དྲིན་ཆེ། ང་ར་གིས་འདྲི་དགོ་མནོ་སི་སི་ལེ་ཤ་ཡོད་ལགས། མི་ཅིག་གིས་ཉན་དགོ་མནོ་སི་སི། ཏེ་གནམ་མེད་ས་མེད་ཕན་ཐོགས་ལེ་ཤ་གསུངས་གནང་ཡི། བཀའ་དྲིན་ཆེ་ཟེར། དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The mom emphasize འདི་ང་བཅས plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་ཡང་འོངམ་ད་ཡང་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་པི་ཨེཆ་སི་ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ཨོ་ཨར་སི་ནང་འབད་བ་ཅིན་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ཨོ་ཨར་སི་ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌཀཊ་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་ར་ཨ་ལུ་རིག་པ་གསལ་དུ་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན་ཨ་ལུ་ལུ་ བློ་ག་དེ་སྦེ་སླབ་ན་ག་ཅི་བསྟན་བྱིན་ན་ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་བསྟན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་སི་ཕུ་སི་འདི་བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་དོ་ཟེར་ཡར་རྒྱས་སོ་ཡི་ལགས། C4CD+ གི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD+གི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCDST ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་ Kuzuzangpo, this is the English news segment of the BBS. I am Phupkhe. In tonight's top stories, His Royal Highness Khesar Jigme Dorji Wangchuck inaugurates Bhutan's first Rhododendron Week in Merak to promote tourism. Bhutan and Thailand ink free trade agreement, eliminating customs duties on traded goods. And doctors perform Bhutan's first non-invasive heart procedure, closing a hole in the heart without surgery. His Royal Highness Khesar Jigme Dorji Wangchuck inaugurated the Rhododendron Week, a first-of-its-kind event at Shetimi of Merak Gewog in Trashigang today. The Indian ambassador to Bhutan was also present at the ceremony. The event aims to boost tourism in eastern Bhutan, featuring a showcase of locally made products and vibrant cultural performances. Merak and Sakteng are home to 41 species of rhododendrons, with their blooming season stretching from March to August. The week-long celebration, organized by the Trashigang District Administration in collaboration with the Department of Tourism and the Global Environment Fund, will continue until Wednesday. The revenue from personal income tax increased by nearly 1 billion ngultrum this time. As of March this year, more than 70,000 taxpayers have filed their personal income tax. As of 31st March, the total personal income tax revenue for the income year 2024 amounts to nearly 3 billion ngultrum. In 2023, it was 2 billion ngultrum and almost same amount in 2022. The total collection is going to increase further since more than 3,000 have not filed their personal income tax yet. According to the Department of Revenue and Customs, late filers will have to pay a late fee of 100 ngultrum per day. and an additional 24% penal interest on the amount of tax due for late payment. The last day to file the personal income tax was 20th of February. For Sangay Chozom, Devika Pradhan for BBS News. The foreign ministers from the BIMSTEC member states signed an agreement on maritime transport this morning in Bangkok, Thailand. The agreement aims to promote efficient and continuous growth of both trade and travel within the Bay of Bengal region. Following the signing, Foreign Affairs and External Trade Minister DN Dhungel attended the 28th BIMSTEC ministerial meeting. The meeting serves as the key platform for deliberation, decision-making and monitoring with organization. After four rounds of negotiations, Bhutan and Thailand signed the free trade agreement today. The agreement allows the two countries to trade goods without paying customs duties on each other's products. Customs duty is a tax imposed on imported goods. Thailand is Bhutan's fourth largest trading partner. Ahead of the sixth BIMSTEC summit, which starts tomorrow, Industry, Commerce and Employment Minister and Thailand's Minister of Commerce signed the free trade agreement. The signing ceremony took place in the presence of the prime ministers from the two countries at the Government House in Bangkok. The agreement will exempt customs duty and provide duty-free market access to Thai market for Bhutanese products. Bhutan currently exports cordyceps and agricultural produce such as vegetables, fruits and spices to Thailand. Currently, the Bhutanese goods are subject to customs duty ranging from 5% to 60% when exported to Thailand. Meanwhile, as per the Customs Duty Act of Bhutan 2021, most goods imported from third countries, including Thailand, are levied 10% customs duty. Bhutan imports goods such as automatic data processing units, ovens, cookers, smartphones, medical equipment and appliances, among others, from Thailand. However, other taxes such as goods and services tax and value-added tax will continue to be imposed on goods in both countries. The government expects that the agreement will allow seamless bilateral trade and deepen economic ties. The government plans to present the agreement for ratification later this year in the parliament for implementation. Last year alone, the trade between the two countries accounted to 31 million US dollars. For Pema Tshewang in Bangkok, Sonam Yuden for BBS News. Bitdeer Jigme Ling Private Limited has launched a 500 megawatt data center at Jigme Ling in Sarpang. Phased operation began on Tuesday with full-scale operation set by mid of next year. The project is a joint venture between Bitdeer and Druk Holding and Investments. Tapsho Doctor Lotay Tshering and Sarpang Nete inaugurated the data center. Bitdeer's Gedu Data Center became fully operational. Being a world leader in data center operation in the United States, Norway and now in Bhutan, Bitdeer has the scope for innovation and talent development for Bhutan and Gelephu Mindfulness City. The project manager said this center will bring immense economic and technological advantages to Bhutan. It also enables the exchange of advanced technologies such as blockchain, artificial intelligence, and high-performance computing. Bhutanese managers and engineers of DHI conducted the entire project management, layout and design, showcasing the nation's technological capacity and high-performance computing potential. Jigme Ling Industrial Park offers huge land, stable power supply, and necessary infrastructure, which is most appropriate for large data center operation. Moreover, the project will help to generate employment opportunities. For Karma Wangdi in Sarpang, this is Kipchu for BBS News. The High Court has ordered the organizer of the singing reality show Bhutan Idol to pay over 2.6 million ngultrum to the top three winners of its first season. The decision follows the organizer's failure to pay the promised cash prizes after he was unable to send the winners to Australia as initially promised. When the promise fell through, the winners requested cash prizes instead. The judgment was passed last week. According to the judgment, the organizer must pay 1 million ngultrum to the winner, along with 875,000 and 750,000 ngultrum to the second and third place winners respectively. These payments must be made within 6 months of the judgment. This amount is higher than what the district court initially ordered. The district court's judgment required the organizer to pay more than 2.3 million ngultrum. The High Court based its decision on the work report submitted by the organizer to BICMA, where he claimed to have awarded scholarships to the top three contestants. The court also considered the 500,000 ngultrum cash vote collected from each of the top three contestants by the organizer, as well as the scholarships mentioned in the report. The case was first registered with the Thimphu District Court last year and reached the High Court following an appeal by the organizer. Tashi Dekar, BBS News. A new footpath in Medgaon village in Samtse was supposed to bring relief to residents, especially young children, during the monsoon. However, just as the project neared completion, a portion of the concrete footpath had to be dismantled after it was found to be constructed on private land without approval. The Norbugang Gewog administration initiated the construction of 1.3 kilometer concrete footpath in December. The project was worth about 1.3 million ngultrum. The footpath, once completed, will benefit not just the 78 households of Medgaon, but also those in Dramsigaon and Norbugang villages. मा चाहिँ अलिकति हामीलाई राम्रो सुविधा हुन्छ। This footpath will be very helpful, especially in the monsoon. Our children used to struggle through the mud just to get to school. नानीहरूलाई पनि सुविधा हुँदैछ, sir. Before, our children had to walk through thick mud every summer. But now, thanks to this project, we will have a proper walkway. We are truly grateful. बर्खाको पानी। Our children used to arrive at school with their shoes and socks soaked in mud. That will no longer be a problem. सरकारले बनाइदिएकोमा बहुत धेरै धेरै धन्यवाद। But just as things were falling into place, an unexpected hurdle disrupted progress. Around 340 meter section had to be dismantled as it was constructed on private land without the owner's approval. A few months ago, the landowner visited the village and noticed the concrete footpath on his land. He then lodged a complaint. The Gewog was then asked to demolish the concrete stretch, halt the construction, and restore the land to its original state and bear the cost incurred for the construction. For now, the Gewog administration has conducted a new survey and is working on an alternative route. Despite the setback, works are expected to be complete by next month. For Pasang Dorji in Samtse, Devika Pradhan for BBS News. A groundbreaking heart procedure was successfully performed in the capital last week. Doctors closed a hole in a patient's heart using a non-invasive technique, meaning no major surgery and no scars. This condition, called atrial septal defect or ASD, is a birth defect where there is a hole between the heart's upper chambers. If left untreated, it can lead to serious problems like heart failure or stroke. 70-year-old Tashi is one of the two patients who underwent the procedure. She suffered from shortness of breath and a lack of energy to walk long distances for 8 years. The Gelephu Hospital referred her to Thimphu. I struggled to breathe and felt like my body was swelling. Sometimes I felt that way and other times I was fine. After the procedure, my breathing improved and I have been feeling good ever since. During the procedure, a tube is inserted through a small incision in the groin. From there, the tube will be threaded through blood vessels to the heart. Next, the doctor will place a device across the defect to plug the hole. The device will stay in the heart and prevent blood from crossing between the upper chambers. Then, the tube will be removed from the body. This procedure costs around 200,000 to 250,000 ngultrum if referred abroad. And this is the man behind the procedure, Doctor Mahesh Gurung, an interventional cardiologist. The procedure was conducted along with Doctor Kothamdam Sivakumar from Chennai. Dr. Mahesh said the procedure was possible through his guidance and the arrival of devices. It's a minimal invasive procedure. So we put a mesh, umbrella kind of mesh, into the heart, squeeze it through a pipe, and then deploy it to close the atrial septal defects. In January 10th, we did a comprehensive screening for ASD and assessment of all the ASD patients to assess whether these are device closable or not. However, an open heart surgery must be performed for those who cannot be treated with this method. The doctor added that gradually the National Referral Hospital aims to provide this service as well. Meanwhile, more patients like Tashi are expected to undergo the procedure in May. Singye Dema, BBS News. As a youth reporter, Mira Regmi from Khanku Middle Secondary School in Paro will be attending the 2026 Asian Games in Japan. For that spot, more than 200 students from four schools took part in a writing competition. Mira Regmi, a class 10 student, was selected after competing against seven finalists. She, along with youth reporters from other countries, will be writing about the 2026 Asian Games. So it's a huge honor, and then that honor comes with a lot of burden as well. But then I'll make sure to make my country proud as a youth reporter. They will write story during the entire game period. The OCA official website, oca.asia, as well as OCA social media, will use their writing. Over 350 students also participated in the Asian Games art competition, and the top 20 artworks were displayed at the regional forum yesterday. The top four will also be showcased at next year's Asian Games. When I first got here, I was very nervous, but I was also excited to see whose art will get selected. The two-day forum focused on Olympic solidarity, athlete development, and preparation for major upcoming events. For Karmo Wangdi, Namgay Dem, BBS News. A recap of our main stories. His Royal Highness Gyaltsab Jigme Dorji Wangchuck inaugurates Bhutan's first Rhododendron Week in Merak to promote tourism. Bhutan and Thailand sign free trade agreement eliminating customs duties on traded goods. And doctors perform Bhutan's first non-invasive heart procedure, closing a hole in the heart without surgery. In the weather forecast, partly to mostly cloudy weather is expected across the country, with light rain over isolated places during the next 3 days. Strong gusty winds are likely over isolated places of the country during the next 2 days. That is all we have from the newsroom. All our stories are on our website, bbs.bt, and our social media pages. Thank you for watching. See you next time with more news and updates. The Organization of Youth Empowerment re-announces the availability of four full scholarship slots for the Master of Technology program in Green Energy Technology at Pondicherry University, India, through the Madanjit Singh Group Scholarships Program. Interested applicants are invited to submit their documents to bhutanoye@gmail.com by April 28th, 2025. For more details, please visit www.pondiuni.edu.in/department/Center for Green Energy Technology. The Bhutan Indigenous Games and Sports Association invites all archery enthusiasts to participate in the Jigme Dorji Wangchuck Memorial Archery Tournament, which will be held on traditional equipment from 21st April 2025 at the Changlimithang National Archery Stadium in Thimphu. Interested teams are kindly requested to register by 17th April 2025 during office hours. The registration fee is Ngultrum 15,000, and each team must submit a copy of the CID for all players along with the team's name. The tournament fixtures will be drawn at the team captains meeting scheduled for 18th April 2025 at 2:30 PM to be held at the Changlimithang Conference Hall, Thimphu. Prize details. First prize, Ngultrum 15,000 per player. Second prize, Ngultrum 13,000 per player. Additionally, attractive individual prizes will be awarded for outstanding performances. For further details, please call 17682423 or 77655511. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, Head Office, BBS in Thimphu within 15th of April 2025 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. The Ha Spring Festival, now in its re-imaged spring iteration, invites you to experience the vibrant traditions and pristine landscapes of Bhutan's Ha Valley. Join us in celebrating Ha's resilience and beauty while supporting local livelihoods through sustainable practices, scheduled from 7th to 9th April 2025 at Yangthang Ground. The Druk Air Corporation Limited announces vacancies for one store associate and one passenger service agent. Interested Bhutanese candidates who have the required eligibility criteria may apply to the HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 16th of April 2025 before 5 PM. For further information on eligibility criteria, required documents, and other important details of the position, please visit www.drukair.com.bt. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website, www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Telecom Limited invites e-tenders from eligible bidders for the construction of chain link fencing at Lingmethang Shelter and barbed wire fencing at Rangshikar, BTL, and construction of DEG platforms and sheds under Gelephu. Tender documents for the construction of chain link fencing at Lingmethang Shelter and barbed wire fencing at Rangshikar must be submitted within 11 April 2025 before 12 noon, and it will be open on the same day at 2:30 PM at Eastern Region Office, Samdrup Jongkhar. Likewise, tender documents for construction of DEG platforms and sheds under Gelephu must be submitted within 16th April 2025 before 12 noon, and it will be open on the same day at 2:30 PM at Central Region Office, Gelephu. For more details, please call 17123370 or 343434 or extension number 5003 or email at sonam.sangpo908@bt.bt for Rangshikar BTL. For tender at Gelephu, please call 17113305 or 343434 or extension number 6013 or tashi.wangdi@bt.bt. You may also log on to www.tender.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 PM. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 PM. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 PM. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 p.m. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Kuzuzangpo la and welcome. I'm Samten Dolkar. Today we are honored to be joined by Ms. Andrée Wochner, the Country Director for Bhutan at the United Nations Population Fund, or UNFPA. Based in New Delhi, she is currently in Bhutan for a visit. UNFPA collaborates closely with Bhutan to advance reproductive health, gender equality, and youth empowerment. In this interview, we will explore UNFPA's impact, ongoing initiatives, and future plans for Bhutan. Stay with us for this insightful conversation. Now, over to you, Ms. Andrée. Welcome to Bhutan, and thank you so much for joining us today. Thank you so much. Kuzuzangpo la. Yes. Now, to kickstart, Bhutan became a member of UNFPA in the 1970s, and I believe the first country program started in 1988. So, how has the partnership between UNFPA and the Royal Government of Bhutan evolved over the years, especially in the context of, you know, changing demographic and social challenges? Okay, thank you so much. It's always a delight to be here in Bhutan. I'm based in Delhi and I come frequently to work with the team here. And because Bhutan is so committed to what we call the International Conference on Population and Development, and that was a famous conference that took place in 1994, so 20 years after Bhutan had already started working with UNFPA. But that conference was really about changing how the world sees population, not as numbers, but as human beings who have potential that needs to be developed to preserve dignity and for us to blossom and live as full-fledged humans. But if I roll back to our partnership that began in the 70s, it really began with a program on family planning, as did the work of UNFPA in many countries in the 70s, including India, by the way, which started even earlier. At that time, you might not remember, you're a bit young, but the world was worried about population explosions. And the world was worried, countries were worried about being able to respond to the needs of their populations, whether it was food, whether it was sanitation, whether it was education, whether it was health. And so many countries initiated family planning programs. So that was our very first program with Bhutan. Now, Ms. Andrée, you said it wasn't, you know, back then it wasn't focused on numbers. But now, talking about numbers, UNFPA started its program, like you said, in Bhutan by formally integrating family planning into the healthcare system. So in 70s. So in fact, a lot of programs from 70s to 80s were on family planning. So Bhutan then was following this principle called, you know, small family, happy family policy. And now looking at the current trend, Bhutan's total fertility rate has, you know, decreased, has fallen below replacement level. We have two sources, like from the national survey, it's 2%. From the NSP from 2017, our fertility rate has dropped to 1.7. So now, what were the key factors that led to the integration of family planning into Bhutan's primary healthcare system first? And what are the crucial factors to consider in developing policies or interventions to address this trend now and ensure a balanced and sustainable future? So first I want to say, what Bhutan is experiencing is not out of the ordinary. There are many countries in Asia who have also experienced a rapid decline in fertility rates, and many countries around the world. But it's not a sign for panic. Really, it's a sign of an achievement for humanity. Because let's look at the population structure. Why does fertility decline? There are several reasons. One of them is populations begin to age, right? And it's because life expectancy is increasing. So you have people living longer. You have people also living healthier lives. So that's already an achievement for humanity. People are not dying of all those vicious diseases that they were before and living very short lives. So when you introduce family planning, it gives women and couples the opportunity to choose when, if, with whom, and how many children they would like to have, which can correspond then to the individual's means to support that child and also the country's means to provide services, whether it's in education or health, or available jobs. So these are some of the factors that will influence. But if we look at Bhutan's education system, Bhutan has had a very strong education system, and it has a very highly educated population, almost 100%, almost universal education. It has a very highly educated English-speaking population, which is very sought after by many other countries. So that has also led to changes in the way that women and couples see the need for large families. It's one thing when you're living on a farm and you need a lot of hands to pick crops. It's another when you're working using your mind and your educated brain to perform a service or a task. And so that also has a big impact on people's desire for smaller family sizes. The other is, of course, as life becomes more expensive, economies grow, they modernize, it becomes more expensive to have more children. So families are taking the decision that instead of having many children that they can't feed properly, they can't educate properly, they prefer to have smaller numbers that they can see through to their full human potential, if I can say it that way. And then finally, there's the worldwide scenario, and it's not unique to Bhutan, of an inequality in the household. So the fact of the matter is, here in Bhutan, you actually have more women going to university. And we see that trend in many countries. But what we don't see in many countries is men taking on a greater share of the household labor. I'm not saying it's not happening, it does, it is, and many, many men have come along, but it's far from the norm. It's far from the norm in other countries, and it's far from the norm in Bhutan. So when women are given choices and options, they choose to prioritize their own development and their own contributions to society through work and education, as opposed to as householders. UNFPA has contributed a lot in reproductive health, in family planning, in a lot of other areas. So now, how has Bhutan's approach to reproductive health changed over the decades? How have you seen it changing over the times? Okay. There are some really great examples and statistics here in Bhutan. First of all, maternal mortality has greatly reduced. It's now down to 53 per 100,000 women giving birth. That's way below the Sustainable Development Goal target. It's not great because, of course, even one preventable maternal death is too many, but already 53 is a very good number. And Bhutan has really declined several hundred percent each time it goes to measure that. So it's doing very, very well. And we are working with government now to try to figure out where are those last remaining maternal deaths occurring and why. That's what we need to find out. And it's really what we call the last mile, looking at the data, looking at where it's happening and why, and trying to then set up systems and procedures to prevent that from happening. So that's a very positive example for Bhutan. Another is Bhutan's ability to manage HIV and sexually transmitted diseases. Bhutan was very open. And thanks, I have to say, to Her Majesty Sangay Wangchuck, she has been an indomitable force, and she has gone from low to high and back again, and from left to right and across to really spread the word. And she's been doing that for over 25 years. And we really can't even put a qualifier on how much that has done, because there are very few countries that have that kind of backing like that over two and a half decades. And her voice has been so important in influencing people to change their norms, to understand how to be healthy, and to seek services. So Bhutan has done very well in managing its HIV and sexually transmitted diseases. And if I give the specific case of HPV, Bhutan has done a fabulous job on human papillomavirus vaccine. And it has also vaccinated not just girls, but boys, because boys can be transmitters and they can also end up as cancer victims because of HPV. But most countries don't vaccinate boys. They don't go to that trouble. But Bhutan has, and it's done an amazing job. So that's very, very commendable. Bhutan has done a really good job on meeting unmet need for family planning. There's still a little bit of work to do, and that's really linked at the lower levels of the population, the younger girls, the under 19, like the 15 to 19-year-olds, where we're seeing teen pregnancies still happening. But otherwise, it's done well on unmet need. And it has introduced new contraceptives that give women and couples more choice. The long-acting ones that allow them to pursue education and to pursue careers that other methods maybe would not be so appropriate for. Right. So it's really nice to hear that Bhutan has improved a lot in some area. But now talking about an area which is again taken care of by UNFPA is gender-based violence. And gender-based violence remains a significant, it's a very significant issue in Bhutan, with studies showing that two in five ever partnered women have experienced, you know, some form of violence in their lifetime. So what specific actions is UNFPA taking in partnership with the government and the civil society organization to tackle this issue? A lot of people don't even know what gender-based violence means. We could maybe say violence against women as a short way of saying it, but it doesn't always mean just women. It's sexual violence against all people. But when we talk about gender-based violence, it's a complex issue, and it requires a multi-sectoral response. So we've worked with the government and civil society and academia on many different facets. The first is on a framework for the elimination of gender-based violence, which was launched today. And that framework really sets about how the government and partners can work across the various sectors. So first you have always services to respond to gender-based violence and making sure those services are friendly, that they don't stigmatize women, that they don't blame women, that they don't accuse them of being the ones who caused the problem. The next is making sure they're confidential and making sure they're available in all places. The next is making sure there's psychosocial support, because of course it's extremely traumatic and it's usually not a one-off affair. It's usually something that continues. The next is making sure there's police support and that police are well sensitized to a survivor-centered approach, which means you always take into account the person who has undergone that trauma and try not to re-traumatize them while you're giving them that police support. And then the final is juridical in the courts, if it ever goes to that stage, making sure that all are well briefed on the laws, that they understand what the laws are, and that the woman is given proper support to take her case through if she desires. So, once again, Her Majesty has been an amazing force, not just on sexual and reproductive health, but also on the elimination of gender-based violence. And she has advocated far and wide on why this needs to change. We've also worked with civil society organizations, with her NGO, Renew, who has been extremely active in setting up community service centers and making sure that there are resources available across the country. We conducted a study last year on social norms assessment here in Bhutan. And it's always important to do that because norms can differ from place to place. And the violence can be caused by different reasons. In some places, it's because there's a desire to protect honor of the family. And so women are treated in a particular way if they're perceived to dishonor the family. In some places, it's just linked to economics. Other places, it's linked to alcohol abuse. There are many different reasons. In some cases, it's urbanization. In other cases, it's a rural phenomenon, or both. So we undertook this assessment and will be unlocking and really unraveling what the content of that assessment to try to understand where are the best entry points and where government resources need to be most invested for preventing and responding to. We also work, and we haven't yet talked about it, but one of our big programs here is the life skills education and comprehensive sexuality education. And please allow me to clarify, we don't say comprehensive sex education. We don't teach sex to anybody. Right. We teach sexuality, human sexuality, which is a naturally occurring phenomenon. And we have hormones, we have bodies, we have physical reactions, that's what we teach. We don't teach sex. So, through these programs, we start to change mindsets and we start to work on critical thinking and helping people understand that they have rights based on your constitution and that they are entitled to those rights. We also work on attitudes. We work with young girls and boys on what does it mean to be positively masculine? What does it mean to be toxic masculine? And what does it mean to be an empowered woman? And what does it mean to not assume one's rights? So, these are some of the ways we work across different sectors, prevention, services, and most of all, attitudes. Right. Now, recently, talking about the life skills, 3, 4 days back, UNFPA, in partnership with the Central Monastic Body, also launched the life skill curriculum in the monastic schools. So, what's the main objective? Of course, you said why it has been introduced to young boys and girls in schools. Now, why particularly specific to Central Monastic Body? UNFPA works in many countries with religious leaders, because they're very influential. And who do we listen to in life? We listen to our parents, usually. We listen to our teachers. We listen to our religious leaders. We listen to our king or to our government leaders. Here, that was a missing piece, was working through the monastics, because they have such an influence, and people respect them so much. So we worked, it started already more than 20 years ago, these discussions, but really bringing the course into the curriculum has just come about now. And it was through, frankly, the far-sightedness of the monastics. They see that there's a need there. They see a changing world. They see the importance of those children, girls and boys, having those critical thinking skills. And so that's why we approached them, and that's why we wanted to help support them to introduce this into their curriculum. Now, Miss Andre, earlier you spoke about how Bhutan, like any other countries, is facing this challenge of having more aging population. In fact, Bhutan's elderly population is expected to reach 14% of the population. And then we have lesser and lesser working age population. So now, what challenges should Bhutan prepare for, and how can UNFPA assist in addressing the needs of an aging population? Okay. Yes, it's true. Bhutan's population will reach 14%. I think it's 2053. So there's a little bit of time, at least a generation. And good that Bhutan's thinking about it. Because what happens is, as we know, without proper social protection systems and pension systems, elderly people become very vulnerable and they're very dependent. So the idea is to assist countries to make sure that they're planning for that eventuality, so that that older population is not dependent, just like the younger non-working age population is very dependent. And so when you have a huge youth population that's not working, if your population's like a pyramid, that's very heavy to support on the bottom and on the top when you have a small working age population. So the idea is to make sure you're already planning for those populations. So we worked with the government on the senior citizens policy 2 years ago, and now we're working with the government to do what's called national transfer accounting. And what that does is look at the country's needs and resources and expenditures across time and across generations as a population is changing. So the reality is you have a smaller aging population now, so the needs of that population are small in comparison. But as they start to grow and as the working population stabilizes and may eventually even decrease a bit, how will they be able to support the rising, you know, that large youth population will grow old and then become the elderly population. So how to support them? And what we try to do with governments is talk about a life cycle or a life course approach, whereby we go from cradle to grave. What are the best investments a government can make to make sure that that baby is born healthy? And that starts with prenatal care and good treatment of the mother during the pregnancy. That starts with a healthy delivery. That continues with a healthy childhood, with vaccinations, with nutrition. Then you go into adolescence. And that's why we insert the comprehensive sexuality education at that time, although we actually do it even earlier here in Bhutan, to make sure that young people understand how to protect their bodies and how to take care of their bodies and their minds so that they can move into the next phases of their lives. Because an adolescent who only eats chips and chocolate and drinks Coca-Cola is not gonna be a healthy adult. And that unhealthy adult will then be a burden on the Bhutanese medical system when they contract diabetes and high blood pressure and cholesterol problems. So you see, it really has to start from before the womb and carry on all the way through. So we're looking at where the best investments can be made with a government's limited resources and how they can get the most bang for their ngultrum in keeping the population healthy, living a dignified life, and also have savings to live off of. Now, Miss Andre, lastly but not the least, looking ahead, what are some of the other areas, beside what you just spoke about? What are new and emerging issues that you see shaping future collaboration between UNFPA and the Bhutanese government? And how can both the parties work together to address these challenges effectively? There are a couple of things in general that not just Bhutan, but all countries are facing, and that is the digital divide and making sure that girls and boys have the same access, because we all know that the future is digital, and making sure that elderly have access to digital, because we all know that that will become the way of them receiving a lot of information and services, and even keeping them from being isolated, which is a huge issue. The next will be on gender-based violence online. Online bullying and harassment is a huge problem, and very unfortunately, it's growing across the world. As you know, with fake news, it's your business, it's what you do. As you know, with algorithms and how it impacts what we see on our screens, we have to be very, very vigilant about what especially young men and young boys are being fed online, because we see a very disturbing trend of misogynistic, anti-woman postings and trying to influence those men into very harmful behaviors and attitudes. So that's something that we'll be working on. We'll be looking at innovations. How can we reach the furthest behind populations, whether it's persons with diverse sexuality orientations, whether it's rural populations, whether it's persons with disability, and we've already worked on the disability policy with the government, how to make sure we're reaching them through innovations, whether they're tech or alternative means of meeting their needs. Because, of course, all those populations I just mentioned are between 6 and 10 times more vulnerable to abuse. Right, right. So, again, that brings us to the end of our conversation. We sincerely thank you, Miss Andre, for sharing us your insights. And as the country continues its journey toward, you know, improved reproductive health, gender equality, youth empowerment, and areas you spoke about right now, collaborations like these play a crucial role in shaping a better future. So thank you so much again. Tashi delek, thank you so much, and we will be together for as long as Bhutan has needs. Thank you. Thank you. The Bhutan Telecom Limited invites e-tenders from eligible bidders for the construction of chain link fencing at Lingmethang Shelter and barbed wire fencing at Rangshikar, BTL, and construction of DEG platforms and sheds under Gelephu. Tender documents for the construction of chain link fencing at Lingmethang Shelter and barbed wire fencing at Rangshikar must be submitted within 11 April 2025 before 12 noon, and it will be open on the same day at 2:30 PM at Eastern Region Office, Samdrup Jongkhar. Likewise, tender documents for construction of DEG platforms and sheds under Gelephu must be submitted within 16th April 2025 before 12 noon, and it will be open on the same day at 2:30 PM at Central Region Office, Gelephu. For more details, please call 17123370 or 343434 or extension number 5003 or email at sonam.sangpo908@bt.bt for Rangshikar BTL. For tender at Gelephu, please call 17113305 or 343434 or extension number 6013 or tashi.wangdi@bt.bt. You may also log on to www.tender.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 p.m. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 p.m. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 p.m. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 p.m. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Kuzuzangpo, this is the English news segment of the BBS. I am Pupgem. In tonight's top stories, His Royal Highness Khesar Jigme Dorji Wangchuck inaugurates Bhutan's first Rhododendron Week in Merak to promote tourism. Bhutan and Thailand ink free trade agreement, eliminating customs duties on traded goods. And doctors perform Bhutan's first non-invasive heart procedure, closing a hole in the heart without surgery. His Royal Highness Khesar Jigme Dorji Wangchuck inaugurated the Rhododendron Week, a first of its kind event at Shetimi of Merak Gewog in Trashigang today. The Indian ambassador to Bhutan was also present at the ceremony. The event aims to boost tourism in eastern Bhutan, featuring a showcase of locally made products and vibrant cultural performances. Merak and Sakteng are home to 41 species of rhododendrons, with their blooming season stretching from March to August. The week-long celebration, organized by the Trashigang District Administration in collaboration with the Department of Tourism and the Global Environment Fund, will continue until Wednesday. The revenue from personal income tax increased by nearly 1 billion ngultrum this time. As of March this year, more than 70,000 taxpayers have filed their personal income tax. As of 31st March, the total personal income tax revenue for the income year 2024 amounts to nearly 3 billion ngultrum. In 2023, it was 2 billion ngultrum and almost same amount in 2022. The total collection is going to increase further since more than 3,000 have not filed their personal income tax yet. According to the Department of Revenue and Customs, late filers will have to pay a late fee of 100 ngultrum per day and an additional 24% penal interest on the amount of tax due for late payment. The last day to file the personal income tax was 20th of February. For Sangay Chozom, Devika Pradhan for BBS News. The foreign ministers from the BIMSTEC member states signed an agreement on maritime transport this morning in Bangkok, Thailand. The agreement aims to promote efficient and continuous growth of both trade and travel within the Bay of Bengal region. Following the signing, Foreign Affairs and External Trade Minister DN Dhungel attended the 28th BIMSTEC ministerial meeting. The meeting serves as the key platform for deliberation, decision-making and monitoring with organization. After four rounds of negotiations, Bhutan and Thailand signed the free trade agreement today. The agreement allows the two countries to trade goods without paying customs duties on each other's products. Customs duty is a tax imposed on imported goods. Thailand is Bhutan's fourth largest trading partner. Ahead of the sixth BIMSTEC summit, which starts tomorrow, Industry, Commerce and Employment Minister and Thailand's Minister of Commerce signed the free trade agreement. The signing ceremony took place in the presence of the prime ministers from the two countries at the Government House in Bangkok. The agreement will exempt customs duty and provide duty-free market access to Thai market for Bhutanese products. Bhutan currently exports cordyceps and agricultural produce such as vegetables, fruits and spices to Thailand. Currently, the Bhutanese goods are subject to customs duty ranging from 5% to 60% when exported to Thailand. Meanwhile, as per the Customs Duty Act of Bhutan 2021, most goods imported from third countries, including Thailand, are levied 10% customs duty. Bhutan imports goods such as automatic data processing units, ovens, cookers, smartphones, medical equipment and appliances, among others, from Thailand. However, other taxes such as goods and services tax and value-added tax will continue to be imposed on goods in both countries. The government expects that the agreement will allow seamless bilateral trade and deepen economic ties. The government plans to present the agreement for ratification later this year in the parliament for implementation. Last year alone, the trade between the two countries accounted to 31 million US dollars. For Pema Tshewang in Bangkok, Sonam Yuden for BBS News. Bitdeer Jigme Ling Private Limited has launched a 500 megawatt data center at Jigme Ling in Sarpang. Phased operation began on Tuesday with full-scale operation set by mid of next year. The project is a joint venture between Bitdeer and Druk Holding and Investments. Tapsho Doctor Lotay Tshering and Sarpang Nete inaugurated the data center. Bitdeer's Gedu data center became fully operational. Being a world leader in data center operation in the United States, Norway and now in Bhutan, Bitdeer has the scope for innovation and talent development for Bhutan and Gelephu Mindfulness City. The project manager said this center will bring immense economic and technological advantages to Bhutan. It also enables the exchange of advanced technologies such as blockchain, artificial intelligence, and high-performance computing. Bhutanese managers and engineers of DHI conducted the entire project management, layout and design, showcasing the nation's technological capacity and high-performance computing potential. Jigme Ling Industrial Park offers huge land, stable power supply, and necessary infrastructure, which is most appropriate for large data center operation. Moreover, the project will help to generate employment opportunities. For Karma Wangdi in Sarpang, this is Kipchu for BBS News. The High Court has ordered the organizer of the singing reality show Bhutan Idol to pay over 2.6 million ngultrum to the top three winners of its first season. The decision follows the organizer's failure to pay the promised cash prizes after he was unable to send the winners to Australia as initially promised. When the promise fell through, the winners requested cash prizes instead. The judgment was passed last week. According to the judgment, the organizer must pay 1 million ngultrum to the winner, along with 875,000 and 750,000 ngultrum to the second and third place winners respectively. These payments must be made within 6 months of the judgment. This amount is higher than what the district court initially ordered. The district court's judgment required the organizer to pay more than 2.3 million ngultrum. The High Court based its decision on the work report submitted by the organizer to BICMA, where he claimed to have awarded scholarships to the top three contestants. The court also considered the 500,000 ngultrum cash vote collected from each of the top three contestants by the organizer, as well as the scholarships mentioned in the report. The case was first registered with the Thimphu District Court last year and reached the High Court following an appeal by the organizer. Tashi Dekar, BBS News. A new footpath in Medgaon village in Samtse was supposed to bring relief to residents, especially young children, during the monsoon. However, just as the project neared completion, a portion of the concrete footpath had to be dismantled after it was found to be constructed on private land without approval. The Norbugang Gewog administration initiated the construction of 1.3 kilometer concrete footpath in December. The project was worth about 1.3 million ngultrum. The footpath, once completed, will benefit not just the 78 households of Medgaon, but also those in Dramzigang and Norbugang villages. मा चाहिँ अलिकति हामीलाई राम्रो सुविधा हुन्छ। This footpath will be very helpful, especially in the monsoon. Our children used to struggle through the mud just to get to school. नानीहरूलाई पनि सुविधा हुँदैछ, sir. Before, our children had to walk through thick mud every summer. But now, thanks to this project, we will have a proper walkway. We are truly grateful. बर्खाको पानी। Our children used to arrive at school with their shoes and socks soaked in mud. That will no longer be a problem. सरकारले बनाइदिएकोमा बहुत धेरै धेरै धन्यवाद। But just as things were falling into place, an unexpected hurdle disrupted progress. Around 340 meter section had to be dismantled as it was constructed on private land without the owner's approval. A few months ago, the landowner visited the village and noticed the concrete footpath on his land. He then lodged a complaint. The Gewog was then asked to demolish the concrete stretch, halt the construction and restore the land to its original state and bear the cost incurred for the construction. For now, the Gewog administration has conducted a new survey and is working on an alternative route. Despite the setback, works are expected to be complete by next month. For Pasang Dorji in Samtse, Devika Pradhan for BBS News. A groundbreaking heart procedure was successfully performed in the capital last week. Doctors closed a hole in a patient's heart using a non-invasive technique, meaning no major surgery and no scars. This condition, called atrial septal defect or ASD, is a birth defect where there is a hole between the heart's upper chambers. If left untreated, it can lead to serious problems like heart failure or stroke. 70-year-old Tashi is one of the two patients who underwent the procedure. She suffered from shortness of breath and a lack of energy to walk long distances for 8 years. The Gelephu Hospital referred her to Thimphu. I struggled to breathe and felt like my body was swelling. Sometimes I felt that way and other times I was fine. After the procedure, my breathing improved and I have been feeling good ever since. During the procedure, a tube is inserted through a small incision in the groin. From there, the tube will be threaded through blood vessels to the heart. Next, the doctor will place a device across the defect to plug the hole. The device will stay in the heart and prevent blood from crossing between the upper chambers. Then, the tube will be removed from the body. This procedure costs around 200,000 to 250,000 ngultrum if referred abroad. And this is the man behind the procedure, Dr. Mahesh Gurung, an interventional cardiologist. The procedure was conducted along with Dr. Kothandam Sivakumar from Chennai. Dr. Mahesh said the procedure was possible through his guidance and the arrival of devices. It's a minimal invasive procedure. So we put a mesh, umbrella kind of mesh, into the heart, squeeze it through a pipe, and then deploy it to close the atrial septal defects. In January 10th, we did a comprehensive screening for ASD and assessment of all the ASD patients to assess whether these are device closable or not. However, an open heart surgery must be performed for those who cannot be treated with this method. The doctor added that gradually the National Referral Hospital aims to provide this service as well. Meanwhile, more patients like Tashi are expected to undergo the procedure in May. Singye Dema, BBS News. As a youth reporter, Mira Regmi from Khanku Middle Secondary School in Paro will be attending the 2026 Asian Games in Japan. For that spot, more than 200 students from four schools took part in a writing competition. Mira Regmi, a class 10 student, was selected after competing against seven finalists. She, along with youth reporters from other countries, will be writing about the 2026 Asian Games. So it's a huge honor, and then that honor comes with a lot of burden as well. But then I'll make sure to make my country proud as a youth reporter. They will write story during the entire game period. The OCA official website, oca.asia, as well as OCA social media, will use their writing. Over 350 students also participated in the Asian Games art competition, and the top 20 artworks were displayed at the regional forum yesterday. The top four will also be showcased at next year's Asian Games. When I first got here, I was very nervous, but I was also excited to see whose art will get selected. The two-day forum focused on Olympic solidarity, athlete development, and preparation for major upcoming events. For Karmo Andi, Namgay Dem, BBS News. A recap of our main stories. His Royal Highness Gyaltsab Jigme Dorji Wangchuck inaugurates Bhutan's first Rhododendron Week in Merak to promote tourism. Bhutan and Thailand sign free trade agreement eliminating customs duties on traded goods. And doctors perform Bhutan's first non-invasive heart procedure, closing a hole in the heart without surgery. In the weather forecast, partly to mostly cloudy weather is expected across the country, with light rain over isolated places during the next 3 days. Strong gusty winds are likely over isolated places of the country during the next 2 days. That is all we have from the newsroom. All our stories are on our website, bbs.bt, and our social media pages. Thank you for watching. See you next time with more news and updates. Bhutan Telecom Limited invites e-tenders from eligible bidders for the construction of chain link fencing at Lingmethang Shelter and barbed wire fencing at Rangshikar, BTL, and construction of DEG platforms and sheds under Gelephu. Tender documents for the construction of chain link fencing at Lingmethang Shelter and barbed wire fencing at Rangshikar must be submitted within 11 April 2025 before 12 noon, and it will be opened on the same day at 2:30 PM at Eastern Region Office, Samdrup Jongkhar. Likewise, tender documents for construction of DEG platforms and sheds under Gelephu must be submitted within 16th April 2025 before 12 noon, and it will be opened on the same day at 2:30 PM at Central Region Office, Gelephu. For more details, please call 17123370 or 343434 or extension number 5003 or email at sonam.sangpo908@bt.bt for Rangshikar BTL. For tender at Gelephu, please call 17133305 or 343434 or extension number 6013 or tashi.wangdi@bt.bt. You may also log on to www.tender.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 PM. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 PM. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 PM. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 PM. Finally, in the second season of Osmosis from Elsevier, Produced by osmosis.org, learn about health and medicine with fun visuals, animations, and tools. Trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Kuzuzangpo la and welcome. I'm Samten Dolkar. Today we are honored to be joined by Ms. Andrée Wochner, the country director for Bhutan at the United Nations Population Fund, or UNFPA. Based in New Delhi, she is currently in Bhutan for a visit. UNFPA collaborates closely with Bhutan to advance reproductive health, gender equality, and youth empowerment. In this interview, we will explore UNFPA's impact, ongoing initiatives, and future plans for Bhutan. Stay with us for this insightful conversation. Now, over to you, Ms. Andrée. Welcome to Bhutan, and thank you so much for joining us today. Thank you so much. Kuzuzangpo la. Yes. Now, to kickstart, Bhutan became a member of UNFPA in the 1970s, and I believe the first country program started in 1988. So, how has the partnership between UNFPA and the Royal Government of Bhutan evolved over the years, especially in the context of, you know, changing demographic and social challenges? Okay, thank you so much. It's always a delight to be here in Bhutan. I'm based in Delhi and I come frequently to work with the team here. And because Bhutan is so committed to what we call the International Conference on Population and Development, and that was a famous conference that took place in 1994, so 20 years after Bhutan had already started working with UNFPA. But that conference was really about changing how the world sees population, not as numbers, but as human beings who have potential that needs to be developed to preserve dignity and for us to blossom and live as full-fledged humans. But if I roll back to our partnership that began in the 70s, it really began with a program on family planning, as did the work of UNFPA in many countries in the 70s, including India, by the way, which started even earlier. At that time, you might not remember, you're a bit young, but the world was worried about population explosions. And the world was worried, countries were worried about being able to respond to the needs of their populations, whether it was food, whether it was sanitation, whether it was education, whether it was health. And so many countries initiated family planning programs. So that was our very first program with Bhutan. Now, Ms. Andrée, you said it wasn't, you know, back then it wasn't focused on numbers. But now, talking about numbers, UNFPA started its program, like you said, in Bhutan by formally integrating family planning into the healthcare system. So in 70s. So in fact, a lot of programs from 70s to 80s were on family planning. So Bhutan then was following this principle called, you know, small family, happy family policy. And now looking at the current trend, Bhutan's total fertility rate has, you know, decreased, has fallen below replacement level. We have two sources, like from the national survey, it's 2%. From the NSP from 2017, our fertility rate has dropped to 1.7. So now, what were the key factors that led to the integration of family planning into Bhutan's primary healthcare system first? And what are the crucial factors to consider in developing policies or interventions to address this trend now and ensure a balanced and sustainable future? So first I want to say, what Bhutan is experiencing is not out of the ordinary. There are many countries in Asia who have also experienced a rapid decline in fertility rates, and many countries around the world. But it's not a sign for panic. Really, it's a sign of an achievement for humanity, because let's look at the population structure. Why does fertility decline? There are several reasons. One of them is populations begin to age, right? And it's because life expectancy is increasing. So you have people living longer. You have people also living healthier lives. So that's already an achievement for humanity. People are not dying of all those vicious diseases that they were before and living very short lives. So when you introduce family planning, it gives women and couples the opportunity to choose when, if, with whom, and how many children they would like to have, which can correspond then to the individual's means to support that child and also the country's means to provide services, whether it's in education or health, or available jobs. So these are some of the factors that will influence. But if we look at Bhutan's education system, Bhutan has had a very strong education system, and it has a very highly educated population, almost 100%, almost universal education. It has a very highly educated English-speaking population, which is very sought after by many other countries. So that has also led to changes in the way that women and couples see the need for large families. It's one thing when you're living on a farm and you need a lot of hands to pick crops. It's another when you're working using your mind and your educated brain to perform a service or a task. And so that also has a big impact on people's desire for smaller family sizes. The other is, of course, as life becomes more expensive, economies grow, they modernize, it becomes more expensive to have more children. So families are taking the decision that instead of having many children that they can't feed properly, they can't educate properly, they prefer to have smaller numbers that they can see through to their full human potential, if I can say it that way. And then finally, there's the worldwide scenario, and it's not unique to Bhutan, of an inequality in the household. So the fact of the matter is, here in Bhutan, you actually have more women going to university. And we see that trend in many countries. But what we don't see in many countries is men taking on a greater share of the household labor. I'm not saying it's not happening, it does, it is, and many, many men have come along, but it's far from the norm. It's far from the norm in other countries, and it's far from the norm in Bhutan. So when women are given choices and options, they choose to prioritize their own development and their own contributions to society through work and education, as opposed to as householders. UNFPA has contributed a lot in reproductive health, in family planning, in a lot of other areas. So now, how has Bhutan's approach to reproductive health changed over the decades? How have you seen it changing over the times? Okay. There are some really great examples and statistics here in Bhutan. First of all, maternal mortality has greatly reduced. It's now down to 53 per 100,000 women giving birth. That's way below the Sustainable Development Goal target. It's not great because, of course, even one preventable maternal death is too many, but already 53 is a very good number. And Bhutan has really declined several hundred percent each time it goes to measure that. So it's doing very, very well. And we are working with government now to try to figure out where are those last remaining maternal deaths occurring and why. That's what we need to find out. And it's really what we call the last mile, looking at the data, looking at where it's happening and why, and trying to then set up systems and procedures to prevent that from happening. So that's a very positive example for Bhutan. Another is Bhutan's ability to manage HIV and sexually transmitted diseases. Bhutan was very open. And thanks, I have to say, to Her Majesty Sangay Wangchuck, She has been an indomitable force, and she has gone from low to high and back again, and from left to right and across to really spread the word. And she's been doing that for over 25 years. And we really can't even put a qualifier on how much that has done, because there are very few countries that have that kind of backing like that over two and a half decades. And her voice has been so important in influencing people to change their norms, to understand how to be healthy, and to seek services. So Bhutan has done very well in managing its HIV and sexually transmitted diseases. And if I give the specific case of HPV, Bhutan has done a fabulous job on human papillomavirus vaccine. And it has also vaccinated not just girls, but boys, because boys can be transmitters and they can also end up as cancer victims because of HPV. But most countries don't vaccinate boys. They don't go to that trouble. But Bhutan has, and it's done an amazing job. So that's very, very commendable. Bhutan has done a really good job on meeting unmet need for family planning. There's still a little bit of work to do, and that's really linked at the lower levels of the population, the younger girls, the under 19, like the 15 to 19-year-olds, where we're seeing teen pregnancies still happening. But otherwise, it's done well on unmet need. And it has introduced new contraceptives that give women and couples more choice. The long-acting ones that allow them to pursue education and to pursue careers that other methods maybe would not be so appropriate for. Right. So it's really nice to hear that Bhutan has improved a lot in some area. But now talking about an area which is again taken care of by UNFPA is gender-based violence. And gender-based violence remains a significant, it's a very significant issue in Bhutan, with studies showing that two in five ever partnered women have experienced, you know, some form of violence in their lifetime. So what specific actions is UNFPA taking in partnership with the government and the civil society organization to tackle this issue? A lot of people don't even know what gender-based violence means. We could maybe say violence against women as a short way of saying it, but it doesn't always mean just women. It's sexual violence against all people. But when we talk about gender-based violence, it's a complex issue, and it requires a multi-sectoral response. So we've worked with the government and civil society and academia on many different facets. The first is on a framework for the elimination of gender-based violence, which was launched today. And that framework really sets about how the government and partners can work across the various sectors. So first you have always services to respond to gender-based violence and making sure those services are friendly, that they don't stigmatize women, that they don't blame women, that they don't accuse them of being the ones who caused the problem. The next is making sure they're confidential and making sure they're available in all places. The next is making sure there's psychosocial support, because of course it's extremely traumatic and it's usually not a one-off affair. It's usually something that continues. The next is making sure there's police support and that police are well sensitized to a survivor-centered approach, which means you always take into account the person who has undergone that trauma and try not to re-traumatize them while you're giving them that police support. And then the final is juridical in the courts, if it ever goes to that stage, making sure that all are well briefed on the laws, that they understand what the laws are, and that the woman is given proper support to take her case through if she desires. So, once again, Her Majesty has been an amazing force, not just on sexual and reproductive health, but also on the elimination of gender-based violence. And she has advocated far and wide on why this needs to change. We've also worked with civil society organizations, with her NGO, Renew, who has been extremely active in setting up community service centers and making sure that there are resources available across the country. We conducted a study last year on social norms assessment here in Bhutan. And it's always important to do that because norms can differ from place to place. And the violence can be caused by different reasons. In some places, it's because there's a desire to protect honor of the family. And so women are treated in a particular way if they're perceived to dishonor the family. In some places, it's just linked to economics. Other places, it's linked to alcohol abuse. There are many different reasons. In some cases, it's urbanization. In other cases, it's a rural phenomenon, or both. So we undertook this assessment and will be unlocking and really unraveling what the content of that assessment to try to understand where are the best entry points and where government resources need to be most invested for preventing and responding to. We also work, and we haven't yet talked about it, but one of our big programs here is the life skills education and comprehensive sexuality education. And please allow me to clarify, we don't say comprehensive sex education. We don't teach sex to anybody. Right. We teach sexuality, human sexuality, which is a naturally occurring phenomenon. And we have hormones, we have bodies, we have physical reactions, that's what we teach. We don't teach sex. So through these programs, we start to change mindsets and we start to work on critical thinking and helping people understand that they have rights based on your constitution and that they are entitled to those rights. We also work on attitudes. We work with young girls and boys on what does it mean to be positively masculine? What does it mean to be toxic masculine? And what does it mean to be an empowered woman? And what does it mean to not assume one's rights? So these are some of the ways we work across different sectors, prevention, services, and most of all, attitudes. Right. Now, recently, talking about the life skills, 3, 4 days back, UNFPA, in partnership with the Central Monastic Body, also launched the life skill curriculum in the monastic schools. So, what's the main objective? Of course, you said why it has been introduced to young boys and girls in schools. Now, why particularly specific to Central Monastic Body? UNFPA works in many countries with religious leaders because they're very influential. And who do we listen to in life? We listen to our parents, usually. We listen to our teachers. We listen to our religious leaders. We listen to our king or to our government leaders. Here, that was a missing piece, was working through the monastics, because they have such an influence, and people respect them so much. So we worked, it started already more than 20 years ago, these discussions, but really bringing the course into the curriculum has just come about now. And it was through, frankly, the far-sightedness of the monastics. They see that there's a need there. They see a changing world. They see the importance of those children, girls and boys, having those critical thinking skills. And so that's why we approached them, and that's why we wanted to help support them to introduce this into their curriculum. Now, Miss Andre, earlier you spoke about how Bhutan, like any other countries, is facing this challenge of having more aging population. In fact, Bhutan's elderly population is expected to reach 14% of the population. And then we have lesser and lesser working age population. So now, what challenges should Bhutan prepare for, and how can UNFPA assist in addressing the needs of an aging population? Okay. Yes, it's true. Bhutan's population will reach 14%. I think it's 2053. So there's a little bit of time, at least a generation. And good that Bhutan's thinking about it. Because what happens is, as we know, without proper social protection systems and pension systems, elderly people become very vulnerable and they're very dependent. So the idea is to assist countries to make sure that they're planning for that eventuality, so that that older population is not dependent, just like the younger non-working age population is very dependent. And so when you have a huge youth population that's not working, if your population's like a pyramid, that's very heavy to support on the bottom and on the top when you have a small working age population. So the idea is to make sure you're already planning for those populations. So we worked with the government on the senior citizens policy 2 years ago. And now we're working with the government to do what's called national transfer accounting. And what that does is look at the country's needs and resources and expenditures across time and across generations as a population is changing. So the reality is you have a smaller aging population now, so the needs of that population are small in comparison. But as they start to grow and as the working population stabilizes and may eventually even decrease a bit, how will they be able to support the rising, you know, that large youth population will grow old and then become the elderly population. So how to support them? And what we try to do with governments is talk about a life cycle or a life course approach, whereby we go from cradle to grave. What are the best investments a government can make to make sure that that baby is born healthy? And that starts with prenatal care and good treatment of the mother during the pregnancy. That starts with a healthy delivery. That continues with a healthy childhood, with vaccinations, with nutrition. Then you go into adolescence. And that's why we insert the comprehensive sexuality education at that time, although we actually do it even earlier here in Bhutan, to make sure that young people understand how to protect their bodies and how to take care of their bodies and their minds so that they can move into the next phases of their lives. Because an adolescent who only eats chips and chocolate and drinks Coca-Cola is not gonna be a healthy adult. And that unhealthy adult will then be a burden on the Bhutanese medical system when they contract diabetes and high blood pressure and cholesterol problems. So you see, it really has to start from before the womb and carry on all the way through. So we're looking at where the best investments can be made with a government's limited resources and how they can get the most bang for their ngultrum in keeping the population healthy, living a dignified life, and also have savings to live off of. Now, Miss Andre, lastly but not the least, looking ahead, what are some of the other areas, beside what you just spoke about? What are new and emerging issues that you see shaping future collaboration between UNFPA and the Bhutanese government? And how can both the parties work together to address these challenges effectively? There are a couple of things in general that not just Bhutan, but all countries are facing, and that is the digital divide and making sure that girls and boys have the same access, because we all know that the future is digital, and making sure that elderly have access to digital, because we all know that that will become the way of them receiving a lot of information and services, and even keeping them from being isolated, which is a huge issue. The next will be on gender-based violence online. Online bullying and harassment is a huge problem, and very unfortunately, it's growing across the world. As you know, with fake news, it's your business, it's what you do. As you know, with algorithms and how it impacts what we see on our screens, we have to be very, very vigilant about what especially young men and young boys are being fed online, because we see a very disturbing trend of misogynistic, anti-woman postings and trying to influence those men into very harmful behaviors and attitudes. So that's something that we'll be working on. We'll be looking at innovations. How can we reach the furthest behind populations, whether it's persons with diverse sexuality orientations, whether it's rural populations, whether it's persons with disability, and we've already worked on the disability policy with the government, how to make sure we're reaching them through innovations, whether they're tech or alternative means of meeting their needs. Because, of course, all those populations I just mentioned are between 6 and 10 times more vulnerable to abuse. Right, right. So, again, that brings us to the end of our conversation. We sincerely thank you, Miss Andre, for sharing us your insights. And as the country continues its journey toward, you know, improved reproductive health, gender equality, youth empowerment, and areas you spoke about right now, collaborations like these play a crucial role in shaping a better future. So thank you so much again. Tashi delek, thank you so much, and we will be together for as long as Bhutan has needs. Thank you. Thank you. The Organization of Youth Empowerment re-announces the availability of four full scholarship slots for the Master of Technology program in Green Energy Technology at Pondicherry University, India, through the Madanjit Singh Group Scholarships Program. Interested applicants are invited to submit their documents to bhutanoye@gmail.com by April 28th, 2025. For more details, please visit www.pondiuni.edu.in/department/Center for Green Energy Technology. The Bhutan Indigenous Games and Sports Association invites all archery enthusiasts to participate in the Jigme Dorji Wangchuck Memorial Archery Tournament, which will be held on traditional equipment from 21st April 2025 at the Changlimithang National Archery Stadium in Thimphu. Interested teams are kindly requested to register by 17th April 2025 during office hours. The registration fee is Ngultrum 15,000, and each team must submit a copy of the CID for all players along with the team's name. The tournament fixtures will be drawn at the team captains meeting scheduled for 18th April 2025 at 2:30 PM to be held at the Changlimithang Conference Hall, Thimphu. Prize details. First prize, Ngultrum 15,000 per player. Second prize, Ngultrum 13,000 per player. Additionally, attractive individual prizes will be awarded for outstanding performances. For further details, please call 17682423 or 77655511. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 15th of April 2025 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. The Ha Spring Festival, now in its re-imaged spring iteration, invites you to experience the vibrant traditions and pristine landscapes of Bhutan's Ha Valley. Join us in celebrating Ha's resilience and beauty while supporting local livelihoods through sustainable practices, scheduled from 7th to 9th April 2025 at Yangthang Ground. The Druk Air Corporation Limited announces vacancies for one store associate and one passenger service agent. Interested Bhutanese candidates who have the required eligibility criteria may apply to the HR and Administration Section, Druk Air Corporation Limited, Paro Town, with duly filled Druk Air Employment Application Form along with relevant documents within 16th of April 2025 before 5 p.m. For further information on eligibility criteria, required documents, and other important details of the position, please visit www.drukair.com.bt. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.